ཁབ་ལ་འགྲོ་རེ། མ་འདུག་ཟེར་ན་བུ་མོ་རེ། འཐུང་ལ་ཟེར་ན་བུ་མོའི་གཟུགས་ལ་སྐྱིད་རེ། འཐུང་ལ་ཟེར་ན་བུ་མོའི་གཟུགས་ལ་སྐྱིད་རེ། མ་རྒྱབ་ཤ་བའི་བུ་ཆོ་རེ། རྒྱབ་ལ་ཟེར་ན་བུ་མོའི་ཞབས་ལ་འགྲོ་རེ། རྒྱབ་ལ་ཟེར་ན་བུ་མོའི་ཞབས་ལ་འགྲོ་རེ། ད་ད་ལྟོ་གི་སྙན་ཆ་འདི་དང་གཅིག་ཁར་ཏེ་རྒྱང་བསྒྲགས་འཕྲུལ་ཁང་ནང་ལས་ཉིནམ་གསུམ་གྱི་གཟའ་སྐར་བཟང་ངན་ཆུ་སྐྱེས་ལགས། ཏེ་ནངས་པ་རང་ཟླ་6པའི་ཚེས་19། སྤྱི་ཟླ་8པའི་སྤྱི་ཚེས་15 གཟའ་མིག་དམར་སྐར་མ་ཁྲུམས་སྟོད་རྟེན་འབྲེལ་གྱི་ཆེ་འཕྲོད་སྦྱོར་མེ་ཉིན་བྱ་བ་ཉིནམ་ས་རྟ་ཨིན་པས། ཏེ་ནངས་པ་གཟའ་ཉི་མ་ཆུ་ཚོད་12 ཚུན་ཚོད་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི། སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ལྷ་གསོལ་གསོལ་ནི་དང་དར་འཕྱར་ནི་གཤིན་པོའི་གི་ལཱ་འབད་ནི་ཚུ་མི་བཏུབ་པས། དུས་ཚོད་འདི་དྲོ་པ་ཆུ་ཚོད་10ལས་11གི་བར་ན་ལུ་བཟང་པས། བགེགས་ཀྱི་རྒྱུ་ལམ་ལྷོ་ལུ་ཨིན་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་10དང་སྐར་མ་05ལས་ཏེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཏེ་བུམ་པ་གང་བ་ལྷོ་དང་ཡར་འཕེལ་འདི་ནུབ་ལུ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་རང་ཟླ་6པའི་ཚེས་20། སྤྱི་ཟླ་8པའི་གི་སྤྱི་ཚེས་16། གཟའ་ལྷགཔ་སྐར་མ་ཁྲུམས་སྨད་རྟེན་འབྲེལ་མུན་གཟུགས་འཕྲོད་སྦྱོར་ཆུ་གཉིས་འཕྲད་པ་ཉིནམ་ལྕགས་ཡོས་ཨིན་པས། ཏེ་གནངས་ཚེ་ཉིནམ་འདི་ཁ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་གྱི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྐྱེ་ཤི་མེ་ཏོག་བཙུགས་ནི་དང་ཏེ་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། དེ་བཞིན་ས་ཐག་རིང་སར་འགྲོ་འགྲུལ་འབད་ནི་འདི་མི་བཏུབ་པས། ཏེ་དྲོ་པ་དུས་ཚོད་འདི་དྲོ་པ་ཆུ་ཚོད་7དང་8ཀྱི་བར་ན་བཟང་པས་ལགས། བགེགས་ཀྱི་རྒྱུ་ལམ་ནུབ་བྱང་དང་ཕྱི་རུ་ཆུ་ཚོད་10དང་སྐར་མ་1ལས་ཤར་ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཨིན་པས། བུམ་པ་གང་བའི་ཕྱོགས་ལྷོ་དང་ཏེ་ཡར་འཕེལ་ནུབ་ལུ་ཨིན་པས། མཇུག་ར་ཤིང་ཚེས་རང་ཟླ་6པའི་21 གཟའ་ཕུརཔ་སྐར་མ་ནམ་གྲུ་རྟེན་འབྲེལ་རྣམ་ཤེས་འཕྲོད་སྦྱོར་ཆུ་ཀླུང་འཕྲད་པ་ཉིནམ་ཆུ་འབྲུག་ཨིན་པས། དེ་བཞིན་ཚེ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་བགེགས་ཀྱི་རྒྱུ་ལམ་འདི་ཤར་དང་ཕྱི་རུ་ཆུ་ཚོད་10དང་སྐར་མ་05ལས་ནུབ་བྱང་ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་དང་ཕྱི་རུ་ཆུ་ཚོད་10དང་སྐར་མ་05ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་ཨིན་པས། ཏེ་བུམ་པ་གང་བ་ལྷོ་དང་ཡར་འཕེལ་འདི་འབད་བ་ཅིན་ནུབ་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་ཉིནམ་གསུམ་གྱི་གཟའ་སྐར་བཟང་ངན་ཚུ་ཏེ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་དང་གཅིག་ཁར་ལུ་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་རང་ལུགས་འདས་ལོ་3071དང་ཏེ་གནམ་ལོ་ཆུ་ཕོ་སྟག་ལོ་རང་ཟླ་6པའི་ཚེས་18ཏེ་གཟའ་ཟླཝ་སྤྱི་ལོ་2022སྤྱི་ཟླ་8པའི་གི་སྤྱི་ཚེས་14གི་ཏེ་ལས་རིམ་ཚུ་དངོས་སུ་སྦེ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་བའི་བསྒང་ཡོད། ཏེ་རྒྱང་བསྒྲགས་ཀྱི་ལས་རིམ་ཚུ་ཡང་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་ཨེཕ་ཨེམ་མེ་ག་ཧརཊས་90.92དེ་ལས་98ཀྱི་ཐོག་ལས་ག་ར་གིས་སྤྲོ་བ་ཆེ་ཏོག་ཏོ་སྦེ་གསན་དོ་འོང་ནི་རེ་བ་ཡོད། ཆུ་ཚོད་5དང་སྐར་མ་30ལས་འབད་བ་ཅིན་ཏེ་ཨ་ལུ་དང་སྙན་ཆ་གི་ལས་རིམ་འདི་ཨིན། ཏེ་ལས་རིམ་འདི་ མ་ཕུལ་ཧེ་མ་ལུ་ཏེ་ཐུགས་སྤྲོ་བའི་གླུ་གཞས་བོད་ར་ལུང་དགོན་པའི་གདན་ས་ལས་གཞས་དགའ་བ་ཉི་མའི་ལྷོ་ལུ་སྒུག་ཟེར་བའི་གི་གླུ་གཞས་འདི་གསན་གནང་། རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་ཕྱེད་དང་དྲུག་ཀྲིག་ཀྲི་བདུན་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ཨ་ལུ་དང་སྙན་ཆ་གི་ལས་རིམ་འདི་ཨིན་ཟེར་ཞུ་ནི། ཏེ་མ་གཞི་གི་ཨ་རྟག་འབད་བ་ཅིན་ཏེ་ད་ཨ་རྟག་ཟེར་མེན་པར་ད་ཧེ་མ་འབད་བ་ཅིན་ཨ་ལུ་དང་སྙན་ཆ་གི་ལས་རིམ་འདི་ཏེ་ཆུ་ཚོད་དྲུག་དང་སྐར་མ་30ལུ་ཨིན། ཏེ་ཨིན་རུང་ཏེ་ད་བར་སྐབས་ཅིག་ལས་ཏེ་ད་ང་བཅས་ད་འཛིན་སྐྱོང་གི་ནང་ལུ་ཏེ་གསུང་གྲོས་འདི་ཚུ་རྒྱས་ཤིང་རྒྱས་པ་ར་གནང་སྟེ་ད་ལས་རིམ་གསན་མི་གི་དབང་ལུ་བཏང་། དེ་ལས་ལས་རིམ་ནང་ལུ་བར་ཁ་གཏོགས་མི་ཚུ་གི་དབང་དུ་ལུ་བཏང་སྟེ་གི་སྦེ་ཏེ་ང་བཅས་ཀྱི་ཨ་ལུ་དང་སྙན་ཆ་གི་ལས་རིམ་འདི་ཏེ་དུས་ཚོད་དུམ་གྲ་ཅིག་ཏེ་ད་སོར་ཏེ་གི་སྦེ་ཏེ་དུས་ཚོད་ད་ཨ་ལུ་དང་སྙན་ཆ་གི་ལས་རིམ་འདི་ཏེ་ཆུ་ཚོད་ལྔ་དང་སྐར་མ་30ལུ་འགོ་འདྲེན་འཐབ་ནི་གི་སྦེ་འགོ་འདྲེན་འཐབ་ནི་སྦེ་ཏེ་དེ་སྦེ་ཐག་བཅད་དེ་སྦེ་ཏེ་ད་ཨ་ལུ་དང་སྙན་ཆ་གི་ལས་རིམ་འདི་ཏེ་ལྟ་བུ་ར་གཟའ་ཟླཝ་ཏེ་ཕྱི་རུ་ཆུ་ཚོད་ལྔ་དང་སྐར་མ་30ལས་འགོ་འདྲེན་འཐབ་སྟེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ཏེ་དེ་ནང་ལུ་ཡང་ཏེ་ད་ག་ར་གིས་མ་མཁྱེནམ་མེད། ཨ་ལུ་དང་སྙན་ཆ་གི་ལས་རིམ་འདི་ནང་ལུ་ཏེ་གཙོ་བོ་ར་ཁོང་ར་རོགས་ཨ་ལུ་ལོ་12འོག་རྒྱུ་འབད་མི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་ད་ཁོང་གི་རྒྱུད་ལུ་ཏེ་ད་ང་བཅས་ར་བརྡ་དོན་སྤྲོད་ལེན་དང་ཚུ་ནང་ལུ་ཏེ་ཉམས་མྱོང་དང་གོམས་འདྲིས་ཏེ་སྤོབས་པ་དེ་ཚུ་ཐོབ་བཅུག་ནི་གི་དོན་ལས་སྦེ་ཏེ་འབྲེལ་བ་འཐབ་བཤད་ཐོ་རེ་བཏང་། དེ་ལས་ཏེ་ད་སྲུང་བཏང་ནི་ཡོད་རུང་ར་ཞབས་ཁྲ་འཐེན་ནི་འབད་རུང་ར་རྩེད་མོ་འཐེན་ནི་བློ་རྩེ་འཇོག་ནི་གཏམ་རྒྱུད་བཤད་ནི་ག་ཅི་ར་འབད་རུང་ཏེ་ང་བཅས་ཀྱིས་ད་ཨ་ལུ་ལོ་12འོག་རྒྱུ་འབད་མི་ཚུ་ལུ་གོ་སྐབས་ཕུལཝ་ཨིན་ཟེར་ཞུ་ནི་ལགས། ཏེ་དེ་འབདཝ་ལས་ལོ་12འོག་རྒྱུ་འབད་མི་གི་ཏེ་ཨ་ལུ་གི་ཕམ་དེ་ལས་རྒས་ཤོས་སྤུན་ཆ་ཕོ་རྒནམ་ཨ་ཞིམ་ཚུ་གིས་སྦེ་ཏེ་ཆ་རོགས་འབད་དེ་གི་སྦེ་ཏེ་བརྒྱུད་འཕྲིན་རེ་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་གོ་སྐབས་འདི་ཚུ་ཕུལ་འོང་ཟེར་ཞུ་ནི་ལགས། ཏེ་བརྒྱུད་འཕྲིན་གནང་ནི་གི་དོན་ལས་ཨང་འདི་འབད་བ་ཅིན་ཏེ་ཨ་རྟག་བཟུམ་སྦེ་ར་332351326862 དེ་ལས་326864 དེ་བཟུམ་སྦེ་བཀྲ་ཤིས་འགྲུལ་འཕྲིན་གྱི་ཨང་7719304ནི་དང་7719304ཨིན་ཞུ་ནི། ད་ཏེ་ད་ལྟོ་འབད་བ་ཅིན་བརྒྱུད་འཕྲིན་གནང་མི་ཅིག་ཐོན་གོ་སྐབས་ཕུལ་གེ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ད་དང་པ་ར་ཁྱོད་ར་གི་ངོ་སྤྲོད་ཅིག་སླབ་ནི་ཅོ། ངེ་གི་མིང་རྡོ་རྗེ་ཕུན་ཚོགས་ཨིན་ལགས། རྡོ་རྗེ་དབང་གྲགས། རྡོ་རྗེ་ཕུན་ཚོགས་ཨིན་ལགས། དགོངསམ་མ་ཁྲེལ། རྡོ་རྗེ་ཕུན་ཚོགས་ག་ཏེ་ལས་སྨོ། སག་སྟེང་ལས་ཨིན་ལགས། སག་སྟེང་ལས་ཡ། ཨིན་ལགས། འོ་ཏེ་ད་རིས་སག་སྟེང་ལུ་ད་ཉིམ་ཤར་ཏེ་སྡོད་ཡི་གོ། ཆརཔ་རྐྱབ་སྟེ་སྦེ་ཡོད་གོ། ས་སྨུག་ཕུ་ཡི་གོ། རླུང་མ་ཕུ་སྟེ་སྦེ་འབད་གོ། ག་དེ་སྦེ་འབད་ཡི། རླུང་མ་ཕུ་སྟེ་ཉིམ་ཤར་ཏེ་ལགས། ཉིམ་ཅིག་ཤར་རླུང་མ་ཅིག་ཕུ་སྦེ་ཨིན་པས་སྨོ། ཏེ་ཁྱོད་ར་ལཱ་ག་ཅི་ར་འབད་དེ་སྡོད་ཡི་གོ། དེ་སྦེ་ར་ཨིན་ལགས། ལཱ་འབད་ར་མ་འབདཝ་ད་རིས་ཉིནམ་གཅིག། ལགས། ད་རིས་ཉིནམ་གཅིག་ཁྱོད་ལཱ་འབད་ར་མ་འབད་ག། ལགས་ཨ་ཙི་རེ་འབད་ལགས། ཨིན་ལགས། ཨ་ཙི་ཅིག་འབད་ད་ག་ཅི་ཟེར་མི་འདི་འབད་ཡི་སླབ་ཤིག། ཨ་ཅོ་ཕྲང་སླབ་ཤིག། བཏུབ་ག། ལགས། ད་རིས་ལཱ་ག་ཅི་ར་འབད་ཨ་ཅོ་ལུ་ཕྲང་སྟེ་སླབ་ཤིག། ལགས། ལཱ་ག་ཅི་ར་འབད་ཨ་ཅོ་ལུ་ཕྲང་སྟེ་ཚར་གཅིག་སླབ་མས། གོ་ལ་འཁྱུ་སྟེ་འདི་ལགས། གོ་ལ་འཁྱུ་སྟེ། ད་ད་རིས་ཨ་ལུ་དང་སྙན་ཆ་གི་ལས་རིམ་ནང་ལུ་འགོ་དང་པ་ཨིན་པས་མས་ཁྱོད། ཨིན་ལགས། ད་འགོ་དང་པ་འབད་འབདཝ་ད་ལུ་ཁྱོད་ཁ་ཐུག་ལས་ལས་རིམ་ག་ཅི་ཟེར་མི་འདི་སྨོ། ཞབས་ཁྲ་ཆུང་ཀུ་ཅིག་ཨིན་ལགས། ཞབས་ཁྲ་ཆུང་ཀུ་མེན་པར་ཞབས་ཁྲ་ཐུང་ཀུ་ཅིག་ཨིན་ན། ཨིན་ལགས། ཞབས་ཁྲ་ག་ཅི་སྨོ་དེ། ག་ཅི་ཨིན་ཟེར་གེ་ལགས། ག་ཅི་ཟེར་མི་འདི་ལོ། ག་ཆུང་ཀུ་ཅིག་ཟེར་གེ་ལགས། མེན་ད་ཨ་ནི་འདི་འབད་བ་ཅིན་ད་ཁྱོད་ར་གི་ཁ་ཐུག་ལས་ད་ཨ་ནི་མེན་པར་ཏེ་ད་ང་བཅས་ཀྱིས་ད་དཔེ་བལྟ་སྟེ་གི་སྦེ་རྒན་ཤོས་འདི་ཚུ་གིས་ཞབས་ཁྲ་ག་ཅི་འཐེན་ནི་སྨོ་ཟེརཝ་ད་ཐུང་ཀུ་ཅིག་འཐེན་ནི་ལགས་ཟེར། ག་ཅི་འཐེན་ནི་སྨོ་ཟེརཝ་ད་ཐུང་ཀུ་ཅིག་འཐེན་ནི་ལགས་ཟེར། ཏེ་མ་པ་ཨ་ནི་ཐུང་ཀུ་ཅིག་འདི་ག་ཅི་ཨིན་ན་རང་གི་སེམས་ཁར་ར་འོངམ་ལགས། ཏེ་ཨ་ནི་འབདཝ་ད་ལུ་སེམས་ཁར་མནོ་མི་འདི་སེམས་ཁར་བཞག་ནི་མི་འོང་ལགས། རོགས་འདི་གསང་དགོ་པའི་གི་ལཱ་ཡང་མེད། གསང་དགོ་པའི་གི་བློ་ཡང་མེད། ཏེ་ཨ་ནི་འདི་ཐད་ཀར་དུ་སླབ་ད་པ་ཁྱད་ར་མེད་པ་ཏེ་བཏུབ་གོ་ཤིག། ཁམས་དྭངས་ཅིག་གིས་ཟེར་མི་ཤེས། ཨོ་ཨ་ནི་སྦེ་ད་ཨ་ནི་སྦེ་སླབ་པ་ཅིན་ཧིང་སངས་ས་འབད་དོ་བ་ཏེ་ལགས། བཏུབ་ག། ལགས་སོ། འགོ་བཙུགས་གནང་ལགས། ཁམས་དྭངས་ཅིག་སྦེ་ལོ་མོ། ད་བའི་ནང་སྦེ་ཞིམ་སྦེ་ལོ། མི་ཚེ་གཅིག་གི་བདེ་ས་ཡ། ཨ་ནི་ཅིག་བཞག་གེ་ལགས། ལགས་སོ། ཐུང་ཀུ་ཅིག་ར་ཨིན་པས་སྨོ། ཨིན་ལགས། བཀའ་དྲིན་ཆེ། ལགས་སོ། སྐུ་དགོངསམ་མ་ཁྲེལ། བརྒྱུད་འཕྲིན་གནང་མི་ཅིག་ཐོན་ཡི། ཏེ་འབྲེལ་བ་འཐབ་ད་འབྲེལ་བ་འཐབ་ནི་འགོ་བཙུགསཔ་ཅིག་ར་ཏེ་ལྟོ་བཀོ་ད་ཡི་ལགས། ཏེ་དེ་འབདཝ་ལས་ད་ག་ར་གིས་ཏེ་བརྒྱུད་འཕྲིན་འདི་ཚུ་གནང་སྟེ་གི་སྦེ་ལས་རིམ་གྱི་ནང་ལུ་བར་ཁ་གཏོགས་ནི་གི་རེ་བ་ཡོད། ཏེ་ད་འདི་དང་གཅིག་ཁར་ལུ་ད་ང་བཅས་ར་ད་ལོ་རྒྱུས་དང་འདྲཝ་ཅིག་སྦེ་ཞུ་གེ་ལགས། ད་ང་བཅས་ཀྱི་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་ཁ་འཐེན་གྱི་ལས་རིམ་ཡོད། དེ་ལས་ཞབས་ཁྲ་གདམ་ཁ་གི་ལས་རིམ་ཡོད། ཞབས་ཁྲ་འཐེན་ནི་གི་ལས་རིམ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་ད་ཨ་ལུ་བུ་ཚུ་འདི་ཚུ་གིས་དཔེ་ལྟ་ས་འདི་ག་སྨོ་ཟེར་བ་ཅིན་དཔེ་ལྟ་ས་འདི་གཅིག་ང་བཅས་ར་གི་ཕམ་རྒན་ཤོས་འདི་ཚུ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཕ་དགའ་སྟོན་བུའི་ལམ་ཟེར་མི་འདི་ཨ་ནི་ཨིན་པས་ལགས། ཏེ་ད་ ད་ལྟོ་གི་འདི་ནང་ལུ་ཏེ་ང་གིས་ཏེ་ད་རུང་རྡོ་རྗེ་ཕུན་ཚོགས་ཀྱི་འཛོལ་བ་འབདཝ་འཛོལ་བ་ཨིན་ཟེར་ཞུཝ་མེན་ལགས། ཏེ་ཁོ་ལུ་སྐྱོན་སྦེ་བཏགསཔ་མེན་ལགས། ཏེ་ད་ཨ་ནི་འབདཝ་ད་ལུ་ཏེ་ད་ཁོ་ལུ་འཛོལ་བ་མེད་ལགས། ཏེ་འཛོལ་བ་འདི་ག་ར་ང་བཅས་ར་ཕམ་ཆ་ཁྱབ་ལུ་ཨིན་ལགས། ཏེ་ད་དཔེ་ང་བཅས་ཀྱིས་ད་ཞབས་ཁྲ་འཐེན་ནི་གི་ལས་རིམ་ཅིག་གུ་ལུ་ར་བཞག་སྟེ་ར་འབད་རུང་ད་ང་བཅས་ཀྱིས་འབྲེལ་བ་འཐབ་སྦེ་འབདཝ་ད་ལུ་ཏེ་ད་ཕར་ལས་ངོ་སྤྲོད་འདི་འབད་འབད་ཞིནམ་ལས་ཏེ་ད་ཞབས་ཁྲ་འདི་ག་ཅི་ཐོན་ནི་སྨོ་ཟེར་ཏེ་ང་བཅས་ཀྱིས་དྲིས་སྦེ་འབདཝ་ད་ལུ་ཏེ་ད་ནཱ་བུ་ཡོངས་ཀྱིས་ཏེ་གསུངམ་མས་པ་ལགས། ཞབས་ཁྲ་འདི་ཐུང་ཀུ་ཅིག་ཐོན་ནི་ལགས་ཟེར། སེམས་ཁར་ག་ཡོདཔ་ཅིག་ཐོན་ནི་ཟེར་ལགས། ཏེ་ཨ་ནི་འབདཝ་ད་ལུ་ད་སེམས་ཁར་མེདཔ་ད་ཏེ་དུས་ཚོད་འདི་ག་ཏེ་འོང་པ་སྨོ་ལགས། ཏེ་ད་ང་བཅས་ག་ར་གིས་ལཱ་ཁག་སྦེ་ར་དོན་གཅོད་སྦེ་ར་ད་ཞབས་ཁྲ་གི་ལས་རིམ་ཨིན་པས། ད་འདི་ནང་ལུ་ང་བཅའ་མར་ཅིག་གཏོགས་ནི་ཟེར། ད་ཨ་ནི་ད་རིས་ཨ་ནི་ཅིག་ཐོན་དགོ་པས་ཟེར་བའི་གི་མནོ་བསམ་ཅིག་བཏང་སྟེ་གིས་སྦེ་ར་ཏེ་བཅའ་མར་གཏོགསཔ་ཨིནམ་འདི་ཏེ་ག་ར་གིས་ཤེས་པས་ལགས། ཏེ་དེ་འབདཝ་ད་ལུ་ད་ལྟོ་སེམས་ཁར་ག་ནི་ཡང་མེད་ཟེར། ད་སེམས་ཁར་ག་འོང་མི་ཅིག་ཐོན་ནི་ཟེརཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་བཟུམ་གྱི་གནས་སྐབས་ནང་ལུ་འབད་བ་ཅིན་ཏེ་ད་གསང་དགོ་པའི་གི་བློ་ཡང་མེན་པས་ལགས། ད་སྦ་བཞག་དགོ་པའི་མིན་འདུག། སྦ་ས་མེད་པར་སླབ་ནི་གི་ཏེ་ལོ་རྒྱུས་ཅིག་ཨིན་པས་ལགས། ད་ཞབས་ཁྲ་ག་ཅི་སྨོ་ཟེར་བ་ཅིན་ང་ཞབས་ཁྲ་ཨ་ནི་ཐོན་ནི་ཟེར་བའི་ཏེ་ཐད་ཀར་དུ་གསུངས་དཔ་འདྲཝ་ཅིག་འབད་བ་ཅིན་ཏེ་རུང་ཉན་མི་འདི་ཚུ་གིས་འོང་ད་ད་རིས་ཞབས་ཁྲ་ཨ་ནི་ཨིན་པས་ཟེར་མི་ཅིག་ཏེ་ད་སླབ་ཚུགས་ད་སེམས་ཁ་ལུ་དྲན་ཚུགས་ནི་མས་པ་ལགས། ཏེ་མ་པ་ཏེ་དེ་སྦེ་ཞུཝ་ད་ལུ་ང་ར་གིས་ཤེས་བྱ་ང་གིས་ད་ཞུ་མི་འདི་ར་འབད་དགོ། ང་གིས་ཞུ་མི་འདི་ར་བདེན། ང་ར་གིས་མནོ་མི་འདི་ར་ཨིན་ཟེར་བའི་གི་ལོ་རྒྱུས་སྦེ་ཞུཝ་མེན་ལགས། ཏེ་ད་ཨ་ནི་སྦེ་ཏེ་ང་བཅས་ཀྱི་ད་ཕམ་འདི་ཚུ་གིས་ཏེ་ཨ་ནི་སྦེ་སྡོད་དཔ་ད་ལུ་ཏེ་ཨ་ལུ་འདི་ཚུ་གིས་ཏེ་ད་ཕམ་འདི་ཚུ་ལུ་དཔེ་བལྟ་སྦེ་ཏེ་ཨ་ནི་སྦེ་ཏེ་སླབ་སྦེ་འབདཝ་ད་ལུ་ད་དཔེ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ད་གཡོག་གི་ས་སྟོང་ཅིག་གི་དོན་ལས་སྦེ་ཏེ་ད་ངག་ཐོག་ཆོས་འབྱུང་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་རུང་ཕར་རུང་དྲི་བ་བཀོད་མི་གི་ཁ་ཐུག་ལས་འགོ་དཔོན་ཅིག་གིས་ཏེ་ད་འདི་ཚུ་ག་དེ་སྦེ་སྨོ་ཟེར་ད་ཚར་གཅིག་ཨ་ནི་སྦེ་གསུངས་པ་ཅིན་ཏེ་དེ་སྒང་ལས་ད་ང་བཅས་ར་ཁ་ལང་ཤོར་ཏེ་ཚུ་གི་ཁ་འབད་ནི་འདི་གིས་ད་ཕ་ཤི་རུང་བུ་ལེན་བུ་གླུ་ལེན་ཟེར་བའི་གི་དཔེ་བཟུམ་སྦེ་ཏེ་ཨ་ནི་གུ་ར་ཤུམ་ཚུད་སོང་འདི་གིས་ཏེ་ད་མ་ཤེས་ལགས། ད་ཨ་ནི་སྦེ་ཨིན་ཟེར་ཨ་ནི་སྦེ་སྡོད་ནི་གི་ཉེན་ཁ་ཡང་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་ཕམ་ཆ་ཁྱབ་ཀྱིས་ཏེ་དཔེ་བཟང་པོ་འདི་ཚུ་སྟོན་དགོཔ་འདི་ཁག་ཆེ། ཏེ་ད་ཞོར་ཁ་ལུ་བརྒྱུད་འཕྲིན་གནང་མི་ཅིག་ཐོན་ཡི། གོ་སྐབས་ཕུལ་ད་གེ། སྐུ་གཟུགས་བཟང་པོ། དགོངསམ་མ་ཁྲེལ་ལགས། ད་བརྒྱུད་འཕྲིན་གནང་མི་ཐོནམ་ད་ར་འབྲེལ་བ་འཐབ་ནི་གི་རྩིས་རྐྱབ། འབྲེལ་བ་འཐབ་ནི་གི་རྩིས་རྐྱབ་ད་ར་ཏེ་དེ་ལས་ཏེ་ད་ལྟོ་བཀོ་ཐབས་མེད། ག་ལས་གོ་ར་ཏེ་ད་རུང་ལོག་ཚར་གཅིག་ཅིག་འབད་མི་ཅིག་འོང་ཡི་ལགས། ཏེ་དེ་ལུ་གོ་སྐབས་ཕུལ་གེ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ད་ཁྱོད་ཀྱི་ངོ་སྤྲོད་ཅིག་ལགས་དང་པ་ར། ང་ནཱ། དགོངསམ་མ་ཁྲེལ། ད་འབདན་ཏེ་ཡང་ཟ་ཟུར་ཅིག་བཏང་བཏངམ་ཨིན་ན་ཏེ་ད་མ་པ་ལས་ར་བརྒྱུད་ལམ་གྱི་སྟབས་མ་བདེ་ར་ཡོདཔ་ཨིན་ན་མ་ཤེས་ལགས། ཏེ་འབྲེལ་བ་འཐབ་ཅི་ར་ཆད་ཡར་སོ་ཡི། ཏེ་ང་ར་གིས་ཨ་ནི་སྦེ་མནོ་བསམ་བཏངམ་ད་འདི་ཏེ་བརྒྱུད་ལམ་གྱི་སྟབས་མ་བདེཝ་ཅིག་མེན་ན་མནོ་ཅིག་འདི་བཏང་ཡི་ལགས། ཏེ་ད་ཨ་ལུ་དང་སྙན་ཆ་གི་ལས་རིམ་འདི་ནང་ལུ་ཨ་ལུ་ཚུ་དང་གཅིག་ཁར་འབྲེལ་བ་འཐབ། ཨ་ལུ་ཚུ་དང་གཅིག་ཁར་འབྲེལ་བ་ཡོད་པའི་གི་ཏེ་ད་ཞབས་ཁྲ་ཐུང་ཀུ་འདི་ཚུ་ད་བཏང་སྦེ་ཏེ་དེ་སྦེ་འགོ་འདྲེན་འཐབ་དོ། ཏེ་དེ་འབདཝ་ལས་ཏེ་ད་རེས་དེ་སྦེ་ར་འགོ་འདྲེན་འཐབ་གེ་ཞུ་ནི་ཨིན་ལགས། རྒྱང་བསྒྲགས་འཕྲུལ་ཁང་ནང་ལས་ཨ་ལུ་དང་སྙན་ཆ་གི་ལས་རིམ་འདི་འགོ་འདྲེན་འཐབ་པའི་སྒང་ར་ཡོད་ལགས། ཏེ་ད་ལྟོ་ཏེ་བརྒྱུད་འཕྲིན་གནང་མི་མིན་འདུག། ཏེ་དེ་འབདཝ་ལས་ཐུགས་སྤྲོ་བའི་གི་གླུ་གཞས་ཚུ་དང་ཏེ་གཞན་ལས་རིམ་ཚུ་ཕུལ་གེ། ཏེ་ད་ལྟོ་གླུ་གཞས་འདི་ ཚེ་བརྟན་རྡོ་རྗེ་གིས་འཐེན་ཏེ་ཡོད་མི་ཞབས་བྲོ་སེམས་དང་སེམས་ཀྱི་བཀྲ་ཤིས་ཟེར་མི་འདི་གསན་གནང་། གོང་ས་མཆོག་ལ་ག་ལ་སྐྱེས་སོང་ཁྲི་གདུགས་ཉི་མ་གླིང་བཞི་བསྐོར་ནས་འགྲོ། སོང་ཡ་ཁྲི་གདུགས་ཉི་མ་གླིང་བཞི་བསྐོར་ནས་འགྲོ། ད་ད་ལྟོ་རྒྱང་བསྒྲགས་ལས་རིམ་གསན་མི་ཚུ་གིས་ཏེ་བསོད་ནམས་སྟོབས་རྒྱས་ཀྱིས་བཏོན་ཏེ་ཡོད་མི་ཞབས་ཁྲ་དགུང་ས་མཐོན་པོ་ཕྱི་ལ་བཞུགས་པའི་ཟེར་མི་འདི་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི། དེ་དང་གཅིག་ཁར་ཆུ་ཚོད་6དུམ་པ་ལུ་ཏེ་ཕྱི་སྐར་མ་10ཐམ་དེ་ཅིག་འདུག་ཟེར་ཞུ་ནི་ལགས། ད་མ་གཞི་གིས་དེ་བཞིན་ད་ལྟོ་ཏེ་ཨ་ལུ་དང་སྙན་ཆ་གི་ལས་རིམ་ནང་ལུ་ཏེ་ཨ་ལུ་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་ཕུལ་དགོཔ་ཅིག་ཨིན་ཟེར་ཞུ་ནི། ཨིན་རུང་ཏེ་ད་རེས་བརྒྱུད་འཕྲིན་གནང་མི་མིན་འདུག་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་གླུ་གཞས་དང་དེ་བཞིན་ལས་རིམ་ཚུ་འཕྲོ་མཐུད་དེ་སྦེ་ར་ཏེ་རིམ་པ་བཞིན་དུ་སྦེ་ཕུལ་དོ་ཟེར་ཞུ་ནི། ཏེ་ད་ལྟོའི་གླུ་གཞས་འདི་བསོད་ནམས་བཀྲིས་རྡོ་རྗེ་གིས་བཏོན་ཏེ་ཡོད་མི་ཞབས་ཁྲ་རི་སྡེ་བྱང་རྩེ་གཞུང་ལ་ཟེར་མི་འདི་གསན་གནང་། གཤོང་ནང་ལུ་ཆགས་ཏེ་ཡོད་མི་ལྕང་སྒང་ཁ་ལྷ་ཁང་འདི་སྔོན་མ་དུས་རབས་13པའི་ནང་ལུ་བོད་གངས་ཅན་གྱི་ལྗོངས་ལུ་འབྲུག་པ་བཀའ་བརྒྱུད་པའི་གི་བསྟན་པ་གཞི་བཙུགས་གནང་མི་འགྲོ་བའི་མགོན་པོ་དཔལ་ལྡན་འབྲུག་པ་ཆོས་རྗེ་གཙང་པ་རྒྱ་རས་མཆོག་དགོངས་པ་རྫོགས་རན་ཁ་ལུ་གདུང་བརྒྱུད་འཛིན་མི་དབོན་རས་དར་མ་སེང་གེ་ལུ་ཞལ་ཆེམས་གསུངས་མི་དང་བསྟུན་ཏེ་སྦེ་ཐར་པ་རྒྱལ་མཚན་གྱིས་དབོན་རས་དར་མ་སེང་གེ་གི་ཞབས་སར་བཅར་ཏེ་དབང་དང་གདམས་ངག་ཟབ་མོ་ཞུ་སྟེ་སྦེ་སྒོམ་སྒྲུབ་གནངམ་ད་གྲུབ་པ་ཐོབ་སྟེ་སྦེ་ཕ་ཇོ་འབྲུག་སྒོམ་ཞིག་ཟེར་མཚན་གསོལ་ནུག། དེ་ལས་ཕ་ཇོ་འབྲུག་སྒོམ་ཞིག་མཆོག་ཆོས་རྗེ་གཙང་པ་རྒྱ་རས་ཀྱི་ལུང་བསྟན་དང་རྩ་བའི་བླ་མའི་བཀའ་ཡི་གནང་བ་དང་བསྟུན་ཏེ་སྤྱི་ལོ་1222ལུ་ལྷོ་མོན་འདི་ནང་བྱོན་ཏེ་སྦེ་འདྲེ་སྲིན་ཚུ་དམ་ལུ་བཏགས། འབྲུག་པ་བཀའ་བརྒྱུད་པའི་གི་ཆོས་ལུགས་འགོ་དང་པ་སྤེལ་གནང་སྟེ་གདན་ས་མང་རབས་ཅིག་ཕྱག་བཏབ་གནང་མི་གི་གྲས་ལས་ཝང་གི་ས་ཁ་ཐིམ་ཕུག་གི་ལུང་གཤོང་ནང་ལུ་རི་ནོར་བུ་མི་གསུམ་འཛོམས་ཅིག་གུ་ལུ་ལྕང་སྒང་ཁ་ལྷ་ཁང་ཕྱག་བཏབ་གནང་ནུག། དེ་ལས་ཕ་ཇོ་འབྲུག་སྒོམ་ཞིག་མཆོག་དང་རི་བཟང་གི་བུམོ་མཁའ་འགྲོ་བསོད་ནམས་དཔལ་སྒྲོན་གཉིས་ད་ལྟོ་ལུང་བསྟན་ཟམ་པ་ཡོད་སའི་གཙང་ཆུ་གི་མཐའ་མ་ལུ་མཇལ་འཕྲད་གནངམ་ལས་དེ་ལས་སུ་ཟམ་པའི་མིང་ལུང་བསྟན་ཟམ་པ་ཟེར་བཏགས་ནུག། མཁའ་འགྲོ་བསོད་ནམས་དཔལ་སྒྲོན་འདི་རྡོར་གདན་ནང་ཆུ་བ་སྤྲུལ་གྱི་ཕོ་བྲང་ནང་བཞུགས་མ་ཚད་རྟ་མགྲིན་གྱི་གནས་ལུ་སྒྲུབ་པ་གནངམ་ད་ཡི་དམ་རྟ་མགྲིན་གྱི་ཞལ་གཟིགས་ཐོབ་མི་མཁའ་འགྲོ་བསོད་ནམས་དཔལ་སྒྲོན་ལས་སྲས་བདུན་འཁྲུངས་ཡོད་མི་དེ་གིས་དཔལ་ལྡན་འབྲུག་པ་བཀའ་བརྒྱུད་པའི་གི་བསྟན་པ་ལུ་ཕན་ནི་དང་གདུང་བརྒྱུད་ཀྱི་སྤྲུལ་སྐུ་ངོ་མ་ཨིན་ན་མེན་ན་གཟིགས་ནི་གི་དོན་ལུ་ཕ་ཇོ་རིན་པོ་ཆེ་གིས་ལྷ་ཆོས་སྐྱོང་སྲུང་མ་ཚུ་ལུ་བདེན་ཚིག་བདའ་སྟེ་སྦེ་གཙང་ཆུ་ནང་བཀོ་གནངམ་ད་སྐུ་སྲོག་ལུ་བར་ཆད་ག་ནི་ཡང་མ་བྱུངམ་ཡོད་མི་སྲས་བཞི་གིས་རྒྱལ་ཁབ་ཀྱི་ས་ཕྱོགས་སོ་སོ་ལུ་འགྲོ་དོན་བསྐྱངས་ཏེ་འབྲུག་པ་བཀའ་བརྒྱུད་པའི་གི་བསྟན་པ་དར་ཞིང་རྒྱས་ཏེ་བཞུགས། རྒྱལ་ས་ཐིམ་ཕུག་ཁྲོམ་གྱི་ལྟག་ལུ་སྤོ་ཏོ་ཅིག་གུ་ལུ་ག་ཅི་དེ་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོད་མི་ལྕང་སྒང་ཁ་ལྷ་ཁང་འདི་རྒྱལ་ཁབ་ནང་རྩ་ཆེ་ཏོག་ཏོ་ཅིག་ཨིན་དགོ་མི་དེ་དུས་རབས་13པའི་ནང་ཕ་ཇོ་འབྲུག་སྒོམ་ཞིག་མཆོག་དང་འབྲེལ་བ་ཡོདཔ་མ་ཚད་སྔོན་མ་བྱོན་མི་བླ་ཆེན་ཚུ་གི་གྲས་ལས་འགྲོ་བའི་མགོན་པོ་ཆོས་རྗེ་འབྲུག་པ་ཀུན་ལེགས་དང་འབྲུག་ཆེན་ངག་དབང་ཆོས་རྒྱལ་ཞབས་དྲུང་ངག་དབང་རྣམ་རྒྱལ་གྱི་ཞབས་ཀྱིས་བཅགས་བྱིན་གྱིས་བརླབས་གནང་མི་ལྷ་ཁང་བྱིན་ཅན་ཅིག་ཨིན་མས། འབྲུག་པའི་གི་བླམ་རྩ་ཆེ་ཏོག་ཏོ་ཅིག་ཨིན་མི་ཕ་ཇོ་འབྲུག་སྒོམ་ཞིག་མཆོག་གིས་ཐིམ་ཕུག་གི་ལུང་གཤོང་གི་ཝང་སྲིང་མོ་ལས་མ་གཅིག་ལབ་སྒྲོན་གྱི་སྐུ་སྐྱེ་ཨིན་མི་མཁའ་འགྲོམ་བསོད་ནམས་དཔལ་སྒྲོན་འདི་གསང་ཡུམ་སྦེ་བཞེས་ཏེ་སྦེ་སྲས་བདུན་འཁྲུངས་ཡོདཔ་བཞིན་དུ་ཕ་ཇོ་རིན་པོ་ཆེ་དང་སྲས་དང་བུ་བརྒྱུད་ཚུ་གིས་འབྲུག་ལུ་ནང་པའི་གི་བསྟན་པ་འཛིན་སྐྱོང་སྤེལ་གསུམ་གྱི་དོན་ལུ་ཕྱག་ལཱ་མང་རབས་ཅིག་མཛད་གནང་མི་གུ་ལྷ་ཁང་ཡང་ལེ་ཤ་ཅིག་ར་བཞེངས་གནང་ཡོདཔ་ཨིན་མས། ཕ་ཇོ་འབྲུག་སྒོམ་ཞིག་པའི་གི་སྲས་བཞི་ལུས་མི་གི་གྲས་ལས་སྲས་ཉི་མ་གིས་ལྕང་རྟ་གུ་ཆིབས་ཏེ་བྱོནམ་ད་ས་གོ་དེ་ནང་ལྷ་ཁང་གི་འོས་འབབ་ཡོདཔ་གཟིགསཔ་བཞིན་དུ་ཡུན་མ་རིངམ་ལས་ལྷ་ཁང་བཞེངས་ཏེ་སྦེ་མིང་ལྕང་སྒང་ཁ་ཟེར་བཏགས་ནུག། ལྷ་ཁང་དེ་ནང་ལུ་རྟེན་གྱི་གཙོ་བོ་སྤྱན་རས་གཟིགས་དང་11ཞལ་སྲས་ཉི་མ་གིས་བཞེངས་མི་ཁོ་རའི་ཡབ་ཀྱི་སྐུ་འདྲ་ཅིག་ཡོད་པའི་ཁར་ནང་རྟེན་གཞན་ཕ་ཇོ་འབྲུག་སྒོམ་ཞིག་མཁའ་འགྲོ་བསོད་ནམས་དཔལ་སྒྲོན་སྲས་ཉི་མ། འཇམ་པའི་དབྱངས་གུ་རུ་ཕྱག་ན་རྡོ་རྗེ་སྟོན་པ་བྱིན་ཅན་ཚུ་ག་ར་སྲས་ཉི་མའི་སྐབས་ལས་ར་བཞེངས་ཏེ་ཡོདཔ་ད་དོ་རུང་ནང་རྟེན་རྩ་ཆེ་ཤོས་ཚུ་གི་གྲས་ཁར་ལུ་ཕ་ཇོའི་ལྷ་སྲུང་གི་སྐུ་འདྲ་དཔལ་རྟ་མགྲིན་དང་ལྕང་སྒང་ཁ་ལྷ་ཁང་གི་གནས་བདག་དགེ་བསྙེན་དོམ་ཚབ་སྲས་ཉི་མ་གིས་བྲིས་གནང་མི་འབུམ་པོ་ཏི་16ཚུ་བཞུགས་ཏེ་ཡོདཔ་ཨིན་མས། ལྷ་ཁང་ལས་སོ་སོ་སྦེ་བཞེངས་ཏེ་ཡོད་མི་མགོན་ཁང་དེ་ནང་ལུ་མི་སེམས་ཅན་གྱི་ཕྱོགས་བཞི་སྐྱོང་ནི་གི་རྒྱལ་ཆེན་བཞིའི་སྐུ་འདྲ་ཚུ་ཡོད་མི་དེ་དཔལ་ཡེ་ཤེས་མགོན་པོ་དང་དཔལ་ལྡན་ལྷ་མོ་གི་བཞུགས་ཁང་གི་ཕྱི་ཁར་སྒོ་སྲུང་གི་ཚུལ་ལུ་བཞུགས་ཏེ་ཡོདཔ་ཨིན་མས། དེ་བཟུམ་བྱིན་རླབས་ཅན་གྱི་ལྷ་ཁང་གི་མཐའ་འཁོར་ལུ་ཕྱག་འཚལ་སྐོར་ར་རྐྱབ་མི་མི་རྒན་གཞོན་མེད་པར་ལེ་ཤ་ར་མཐོངམ་མ་ཚད་ན་གཞོན་སློབ་ཕྲུག་ཚུ་གིས་ཆུང་རྒྱུན་ནང་ལས་མཐར་འཁྱོལ་ནི་དང་ཨ་ལུ་གསར་སྐྱེས་ཚུ་མིང་ཞུ་བར་འོང་སྲོལ་ཡོད་པའི་ཁར་ལྷག་པར་དུ་ཐིམ་ཕུག་ལུང་གཤོང་ནང་སྐྱེས་མི་ཨ་ལུ་ཚུ་གིས་ལོ་ལྟར་སྐྱེས་ལྷ་མཆོད་པར་འོང་སྲོལ་ཡོདཔ་ལས་ལྕང་སྒང་ཁ་གི་བཀའ་སྲུང་འདི་བཀའ་གཉན་དྲགས་ཡོད་པའི་གི་ལོ་རྒྱུས་འདུག། ཙན་དན་བཀོད་པའི་རྒྱལ་ཁབ་ནང་། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་ལུ་དང་པ་ར་ཆུ་ཚོད་6་གི་གནས་ཚུལ་འདི་དང་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས་ཟེར་ཞུ་གེ། འདི་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཕུལ་གེ། རྩི་རང་ལུ་མཚོ་གླིང་ཁ་རྒེད་འོག་སྒྲུབ་ཆུ་སྒང་སྤྱི་འོག་གི་མི་སེར་ཚུ་རྒེད་འོག་བདག་སྐྱོང་གིས་སོ་ནམ་གྱི་ཞིང་ལམ་ཅིག་དཔག་ཚད་བཀལ་ཡོད་མི་འདི་དང་ལམ་བསལ་མ་བཏུབ་མི་ལུ་སེམས་དང་མ་ལྡན་པར་འདུག། ཏེ་དེ་གིས་སྦེ་ཁོང་མི་སེར་ཚུ་གིས་སླབ་མི་ནང་ལུ་ད་ལྟོ་ཡང་ཁོང་ཆ་ཁྱབ་ལུ་ལམ་གྱི་མཐུན་རྐྱེན་འདི་མ་ཐོབ་པར་ཡོད་ཟེར་ཨིན་མས། ཏེ་དེ་ཡང་ལམ་གྱི་དཔག་ཚད་འགོ་དང་པ་འདི་ཡང་ལོ་4་དེ་ཅིག་གི་ཧེ་མ་བཀལ་ཡོདཔ་ད་ལམ་འདི་གིས་ཕན་ཐོགས་ནི་ཨིན་མི་གི་ཁྱིམ་ཚུ་ཡང་ལམ་འདི་བདའ་སྟེ་ཡོདཔ་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་ལམ་འདི་ས་གནས་གཞན་ཅིག་ཁ་ལས་བསལ་ཡོདཔ་ལས་ཧེ་མ་གི་དཔག་ཚད་འདི་བདའ་སྡོད་མི་ཚུ་ཡང་ཏེ་ཕན་ཐོགས་མ་ཚུགསཔ་ཨིན་མས། དེ་བཟུམ་སྦེ་ས་གནས་གཞན་ཁ་ལས་བསལ་ཡོད་མི་གི་ལམ་འདི་གིས་ཡང་ས་གནས་འདི་ཁ་གི་མི་ཚུ་ལུ་ཕན་ཐོགས་མ་ཚུགསཔ་མ་ཚད་ལམ་བསལ་ནི་གི་ལཱ་ཚུ་ཡང་མཇུག་བསྡུ་མ་ཚུགས་པས། ཏེ་དེ་འབདཝ་ལས་ད་རེས་མི་སེར་ཚུ་གིས་རྒེད་འོག་བདག་སྐྱོང་ལུ་ལམ་གསརཔ་འདི་ག་དེ་མགྱོགས་མགྱོགས་བསལ་གནང་ཟེར་ཞུ་བ་འབད་དོ་ཡོདཔ་ཨིན་མས། ཏེ་མཚོ་གླིང་ཁ་རྒེད་འོག་བདག་སྐྱོང་དང་འཁྲིལ་བ་ཅིན་སའི་ཇོ་བདག་ལ་ལུ་ཅིག་གིས་ཉ་ཉོ་བརྡུང་ནི་འདི་གིས་ཏེ་ལམ་འདི་ཧེ་མ་གི་དཔག་ཚད་བཀལ་ཡོད་མི་བདའ་སྟེ་བསལ་མ་ཚུགས་ཟེར་བཤད་ཅི། ཏེ་ད་རུང་རྒེད་འོག་གི་ཉ་ཉོ་བརྡུང་མི་ཚུ་གིས་ས་ཡིག་རྐྱབ་བཏུབ་པ་ཅིན་ཏེ་ཁོང་གི་ཁ་ཐུག་ཡང་ལས་ཡང་ཏེ་ལམ་འདི་མགྱོགས་པ་ར་བསལ་འོང་ཟེར་ཨིན་མས། BOB Bhutan Premier League གི་རྐང་རྩེད་འགྲན་བསྡུར་འདི་ཁ་ཙ་ལས་འགོ་བཙུགས་ཡོདཔ་ད་ཏེ་ཁ་ཙ་རྩེད་འགྲན་དང་པའི་ནང་ལུ་ཐིམ་ཕུག་སི་ཊི་དང་RTC སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ཡི། ཏེ་རྩེད་འགྲན་གྱི་སྐབས་ལུ་ཐིམ་ཕུག་སི་ཊི་གིས་འགྲན་བསྡུར་འདི་ནང་ལུ་སྡེ་ཚན་གསརཔ་སྦེ་གྲལ་ཁར་གཏོགས་མི་RTC ལས་རྩེད་འགྲན་མཇུག་བསྡུ་རནམ་ཅིག་ཁར་ལུ་ཏེ་གོལ་1་དང་ཀླད་ཀོར་སྦེ་རྒྱལ་ཁ་ཐོབ་ཚུགས་པ་ལུ་ལཱ་ཁག་རྐྱབ་ནུག། དེ་གིས་སྦེ་ཐིམ་ཕུག་སི་ཊི་སྡེ་ཚན་གྱིས་ཤུལ་མའི་གི་རྩེད་འགྲན་ནང་ལུ་ཏེ་ད་རེས་བ་དྲག་སྦེ་རྩེད་ནི་གི་དོན་ལུ་ཐབས་ལམ་གསརཔ་སྟོན་པའི་བསྒང་ར་འདུག། ཏེ་ཐིམ་ཕུག་སི་ཊི་གི་སྡེ་ཚན་གྱི་སློབ་སྟོན་པ་ངག་དབང་དོན་གྲུབ་ཀྱིས་སླབ་མི་ནང་ལུ་རྩེད་འགྲན་དང་པའི་གི་ནང་ལུ་སྐུགས་གསུམ་ཐོབ་སྟེ་ཡོདཔ་ཨིན་རུང་ཤུལ་མའི་གི་རྩེད་འགྲན་ཚུ་གི་དོན་ལུ་ཁོང་གི་ཁ་ཐུག་ལས་བརྩོན་ཤུགས་བསྐྱེད་འོང་ཟེར་བཤད་ཅི། ཏེ་དེ་དང་གཅིག་ཁར་RTC FC གིས་ཡང་ཁོང་གིས་BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་འགོ་དང་པ་གྲལ་ཁར་གཏོགས་ཏེ་ཡོདཔ་ཨིན་རུང་ཏེ་རྩེད་འགྲན་འདི་ལེགས་ཤོམ་སྦེ་ར་འབད་ཚུགས་ཡི་ཟེར་ཨིན་མས། ཨིན་རུང་ཁོང་གི་ཁ་ཐུག་ལས་རྩེད་འགྲན་དང་པའི་ནང་ལུ་འཐུས་ཤོར་མི་ཚུ་བཅོ་ཁ་རྐྱབ་སྟེ་ཤུལ་མའི་གི་རྩེད་འགྲན་ཁག་ཚུ་ནང་ལུ་སྒྲིང་སྒྲི་སྦེ་ར་དོ་འགྲན་འབད་འོང་ཟེར་བཤད་ཅི། ཏེ་ཁ་ཙ་སྡེ་ཚན་འདི་རྩེད་འགྲན་འབད་ས་ལུ་མི་4000་དེ་ཅིག་ལྟདམོ་ལྟ་བར་འཛོམས་ཡོདཔ་ཨིན་མས། ཡུཀ་རེན་དང་ར་ཤི་ཡ་རྒྱལ་ཁབ་གཉིས་ཀྱི་བར་ན་ལུ་དམག་རྐྱབ་མི་འདི་གིས་བང་ལ་དེཤ་ལུ་བདུན་ཕྲག་གཅིག་ནང་ལུ་ས་སྣུམ་གྱི་གོང་ཚད་བརྒྱ་ཆ་50་ལྷགཔ་ཅིག་གིས་ཡར་སེང་སོང་ནུག། ཏེ་རྒྱལ་ཁབ་འདི་ནང་ས་སྣུམ་གྱི་གོང་ཚད་ཡར་འཛེགས་མི་ལུ་བརྟེན་ཏེ་མི་སྟོང་ཕྲག་ལས་བཅད་མི་ཚུ་གིས་ཁྲོམ་ཁར་ཐོན་ཏེ་ངོ་རྒོལ་འབད་དོ་ཡོདཔ་ཨིན་མས། ཨིན་རུང་ད་རེས་བང་ལ་དེཤ་གི་བསྟུན་གྱི་བློན་པོ་གིས་བརྡ་བརྒྱུད་ཚུ་ལུ་སླབ་མི་ནང་ལུ་རྒྱལ་ཁབ་འདི་ནང་ཁག་ཆེ་བའི་གི་བཟའ་འཐུང་དང་ཅ་ནམ་གྱི་གོང་ཚད་ཡར་སེང་འགྱོ་སྟེ་ཡོདཔ་ཨིན་རུང་ཏེ་གཞུང་གི་ཁ་ཐུག་ལས་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་ཚུ་སྟོན་པའི་བསྒང་ར་ཡོད་ཟེར་གསུངས་ནུག། ཏེ་ལྷོད་མི་བདུན་ཕྲག་ནང་ལས་ས་སྣུམ་གྱི་གོང་ཚད་ཡར་འཛེགས་པའི་གི་ཤུལ་ལུ་དོས་སྐྱེལ་མི་སྣུམ་འཁོར་གྱི་གླ་ཆ་ཚུ་ཡང་ཡར་སེང་སོང་སྟེ་ཡོདཔ་ལས་ཏེ་དེ་གིས་ཚོད་བསྲེ་དང་གཞན་མི་ཅ་ནམ་གྱི་ གོང་ཚད་ཚུ་ཡང་ཡར་འཛེགས་ཡོདཔ་ཨིན་མས། ཏེ་དེ་འབདཝ་ལས་འོང་འབབ་ཚད་གཅིག་ལས་བརྒལ་ཐོབ་ནི་མེད་མི་ཚུ་གིས་ཉ་དང་ཤ་དེ་ལས་སྒོང་རྡོག་ཚུ་ཟ་ནི་བཞག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་དེ་ནང་གི་གནས་ཚུལ་ཚུ་དང་འཁྲིལཝ་ད་ཡང་བཟའ་འཐུང་དང་ཁག་ཆེ་བའི་གི་ཅ་ནམ་གྱི་རིགས་ཚུ་ཉིནམ་རྒྱུན་ཆད་མེད་པར་གོང་ཡར་འཛེགས་དོ་ཡོདཔ་སྦེ་བཀོད་ནུག། ཏེ་དེ་ཡང་ད་རེས་བང་ལ་དེཤ་ལུ་ས་སྣུམ་པེ་ཊོལ་ལི་ཊར་རེ་ལུ་ཊ་ཀ་86ལས་130ལུ་ཡར་སེང་སོང་ནུག། དེ་བཟུམ་སྦེ་ཌི་ཟེལ་དང་ས་མར་ཁུ་གི་གོང་ཚད་འདི་ཡང་ཏེ་བརྒྱ་ཆ་40ལྷགཔ་ཅིག་ཡར་སེང་སོང་སྟེ་ཡོདཔ་ཨིན་མས། ཏེ་རྒྱལ་སྤྱིའི་གནས་ཚུལ་ཚུ་དང་འཁྲིལ་བ་ཅིན་ཡུཀ་རེན་དང་ར་ཤི་ཡ་ལུ་དམག་རྐྱབ་ནི་འགོ་བཙུགས་པའི་གི་ཤུལ་ལུ་གཞན་མི་རྒྱལ་ཁབ་ཚུ་ནང་ལུ་བཟུམ་སྦེ་བང་ལ་དེཤ་ལུ་ཡང་ས་སྣུམ་གྱི་གོང་ཚད་མཐོ་དྲགས་སྦེ་ར་འཛེགས་ཡོདཔ་སྦེ་བཀོད་ནུག། ཏེ་དེ་དང་གཅིག་ཁར་དང་ཞག་སྤྱི་ཟླ་བདུན་པའི་གི་ནང་ལུ་བང་ལ་དེཤ་གི་དཔལ་འབྱོར་འདི་འཛམ་གླིང་ནང་ལུ་མགྱོགས་སུ་ཅིག་སྦེ་གོང་འཕེལ་འགྱོ་མི་གི་གྲལ་ཁར་ཚུད་དེ་ཡོདཔ་ཨིན་རུང་ཏེ་ད་རེས་འབད་བའི་སྒང་ལས་སི་རི་ལང་ཀ་དང་པ་ཀི་སི་ཐན་རྒྱལ་ཁབ་བཟུམ་སྦེ་རྒྱལ་སྤྱིའི་དངུལ་འབྲེལ་ལས་སྡེ་ཚུ་ནང་ལས་དངུལ་གྱི་སྐྱིན་འགྲུལ་ཚུ་ལེན་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་རྒྱལ་ཁབ་ནང་ལུ་ནངས་པ་ལས་འགོ་བཙུགས་ཏེ་ཉིནམ་གསུམ་གྱི་རིང་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཕུལ་གེ། ཏེ་ནངས་པ་རང་ཟླ་དྲུག་པའི་ཚེས་19གཟའ་མིག་དམར་ལུ་ཉི་མ་ཆུ་ཚོད་12ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འབད་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་དེ་བཞིན་ལྷ་སྲུང་གསོལ་ནི་དང་རླུང་རྟ་འཕྱར་ནི་གཤིན་པོའི་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་20གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྐྱེད་ཤིང་མེ་ཏོག་བཙུགས་ནི་གོང་མའི་ཞབས་ས་བཅར་ནི་ཚུ་ལེགས་ཤོམ་ཡོད་རུང་ཏེ་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ལས་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཕུན་ཚོགས་གླིང་ཁྲོམ་སྡེ་གིས་འདམ་དྷ་ར་དང་ཀབ་རེ་ཊར་གྱི་ས་དང་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་འདམ་དྷ་ར་དང་ཀབ་རེ་ཊར་གྱི་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་དེ་བཟོ་ཚར་ཏེ་ཡོདཔ་ལས་མི་མང་གྲོས་བསྟུན་ཞལ་འཛོམས་དེ་སྤྱི་ཟླ་བརྒྱད་པའི་སྤྱི་ཚེས་23ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞལ་འཛོམས་དང་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་དོན་ལུ་777-790-དང་1724588ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མིའོད་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོད་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོད་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོད་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བརྒྱད་པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་33དང་11འབད་མི་དེ་ཉམས་བཅོས་དང་གློག་མེའི་ཀཝ་བཀྲག་རྩི་བཏང་ནི་ཨིནམ་ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་14ལས་31ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་གཤམ་འཁོད་ས་གནས་ཚུ་ནང་ལུ་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125དང་ཡང་ན་17975685གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་མཛད་གནང་། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་ཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་བླག་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000་དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་ཡང་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་བཅོས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་དང་ཁ་གསལ་གྱི་དོན་ལུ་02-32260000ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་02-32260000ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་32260000དང་ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་དངོས་གྲུབ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། བདུན་ཕྲག་གནས་ཚུལ་གཙོ་དོན་ནང་ལུ་མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་སྤྱི་ལོ་2019ལས་2022ཚུན་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་སློབ་སྦྱོང་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་གཞལམ་སྒང་རྫོང་ཁག་ཚུ་ནང་ཁ་ཙ་དཀའ་གནད་ཐོན་ཡོད་པའི་སྙན་ཞུ་འདུག། ཏེ་དུས་ཅི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་ཨམ་སྲུའི་རྐང་རྩེདཔ་ཚུ་གིས་སྦྱང་བ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ལས་རྒྱལ་ཁ་ཐོབ་ཚུགས་པའི་རེ་བ་འདུག། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་སྤྱི་ལོ་2019ལས་2022ཚུན་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་སློབ་སྦྱོང་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། མི་དབང་མཆོག་གིས་སློབ་སྦྱོང་མཐར་འཁྱོལ་མི་746དང་སློབ་སྡེ་འདི་ནང་ལཱ་འབད་མི་ཚུ་ལུ་ད་རེས་རྒྱལ་ཁབ་ནང་སྟབས་བདེཝ་མ་བདེཝ་ཚུ་གི་དོན་ཚན་ཚུ་དང་ཤུལ་ལས་འབྲུག་རྒྱལ་ཁབ་འདི་ལེགས་ཤོམ་བཟོ་དགོ་པ་ཅིན་ད་ལས་ཕར་འབད་དགོཔ་བཅའ་དགོཔ་ཚུ་གི་སྐོར་ལས་གསུངས་གནང་ཡི། མི་དབང་མངའ་ཞབས་མཆོག་གིས་གསུངས་མི་ནང་ད་རེས་འབྲུག་རྒྱལ་ཁབ་འདི་གཞི་འགྱུར་གྱི་དུས་ཚོད་ནང་ཡོད་ཟེར་ཨིནམ་ད་ང་བཅས་རའི་བུ་གཞི་ཚུ་ལུ་རྒྱལ་ཁབ་ཡིད་ངེས་ཐིང་ངེ་ཅིག་རྩིས་སྤྲོད་ཚུགས་ནི་དང་ང་བཅས་རའི་མ་འོངས་གནས་སྟངས་ལེགས་ཤོམ་བཟོ་ནིའི་དོན་ལུ་གོ་སྐབས་འདི་ང་བཅས་ཀྱི་ལག་པར་ཡོད་ཟེར་ཨིན་མས། ཏེ་མི་དབང་མཆོག་གི་ཐུགས་ཀྱི་ཚ་གྱང་དེ་ར་མི་སེར་ཚུ་གི་དཔལ་འབྱོར་དང་བདེ་སྐྱིད་འདི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གསུངས་མི་ནང་མ་འོངས་གནས་སྟངས་སྒྲིང་སྒྲིང་བཟོ་ནི་གི་གཞི་འགྱམ་ཟེར་རུང་རྟེན་གཞི་དང་ཤེས་རིག་འདི་ཨིན་རུང་ད་རེས་ང་བཅས་ལུ་ལས་དོན་དེ་གཉིས་ནང་ལུ་ཞན་སུ་ཅིག་སྦེ་ཡོད་ཟེར་ཨིན་མས། ཏེ་ཤུགས་ཆེ་བའི་དཔལ་འབྱོར་གྱི་འཆར་གཞི་མ་བརྩམ་པའི་ཧེ་མ་ར་རྟེན་གཞི་ཚུ་དང་ལཱ་འབད་ཐངས་བཅའ་ཐངས་ཚུ་ཡར་དྲག་བཏང་ནི་ནང་ལུ་འབད་དགོཔ་བཅའ་དགོཔ་ལེ་ཤ་འདུག་ཟེར་གསུངས་ཡི། ཏེ་ང་བཅས་རའི་མ་འོངས་གནས་སྟངས་འདི་ལེགས་ཤོམ་བཟོ་དགོ་པ་ཅིན་དཀའ་ངལ་དེ་ཚུ་སེལ་དགོ་ཟེར་གསུངས་ཡི། མི་དབང་མཆོག་གིས་ད་རེས་འབྲུག་རྒྱལ་ཁབ་ལུ་ཁེ་ཕན་ཟེར་རུང་འཛམ་གླིང་རྒྱལ་ཁབ་གཞན་ཚུ་ལས་ལེགས་སྨོན་དང་དག་སྣང་ལེགས་ཤོམ་ཡོད་མི་འདི་ཨིན་ཟེར་གསུངས་ཡི། ཏེ་མི་དབང་མངའ་ཞབས་མཆོག་གིས་གསུངས་མི་ནང་མི་གཞན་ཚུ་གིས་འབྲུག་རྒྱལ་ཁབ་དང་འབྲུགཔ་ཚུ་དམིགས་བསལ་དང་གཞན་དང་མ་འདྲཝ་ཅིག་སྦེ་བརྩི་མཐོང་བསྐྱེད་དེ་ཡོད་ཟེར་ཨིནམ་ད་ཨ་ནི་འདི་ང་བཅས་ལུ་སེམས་ཤུགས་ཐོབ་ས་ཅིག་འབདཝ་ལས་དེ་ལུ་བརྩོན་ཤུགས་དང་སྙིང་རུས་བསྐྱེད་དེ་འབྲུགཔ་ཅིག་ཨིན་པའི་ཆ་ལས་རྒྱལ་ཡོངས་ཀྱི་ངོ་རྟགས་སྒྲིང་སྒྲིང་བཟོ་ནི་ལུ་ལཱ་འབད་དགོ་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལྟ་བཤལ་ལས་སྡེ་ཚུ་གིས་ལྟ་བཤལ་གྱི་སྲིད་བྱུས་གསརཔ་དེ་གུ་བསམ་འཆར་འདྲཝ་མ་འདྲཝ་བཤད་དོ་ཡོདཔ་ཨིན། དེ་ཡང་ཁོང་ལས་སྡེ་ཚུ་གིས་སྲིད་བྱུས་གསརཔ་དེ་གིས་རྒྱལ་ཁབ་ཀྱི་ཕུགས་ལུ་ཕན་ཐོགས་ཚུགས་ནི་ཨིན་རུང་གནས་སྐབས་ཅིག་ཁོང་ལས་སྡེ་ཚུ་ལུ་སྟབས་མ་བདེཝ་བྱུང་ནི་མས་ཟེར་ཨིན་མས། ཏེ་ད་རེས་སྲིད་བྱུས་གསརཔ་དེ་ནང་ལྟ་བཤལཔ་རེ་གིས་ཞག་རེ་ནང་ཡུ་ཨེསི་ཌོ་ལར་200ཡུན་བརྟན་གོང་འཕེལ་གྱི་འཐུས་སྤྲོད་དགོ་པའི་ཁར་ལྟ་བཤལཔ་ཚུ་ལྟ་བཤལ་ལས་སྡེ་བརྒྱུད་དེ་ར་འོང་མ་དགོཔ་ཨིན་མས། ལྟ་བཤལ་གྱི་སྲིད་བྱུས་གསརཔ་དེ་གིས་ལྟ་བཤལ་ལས་སྡེ་ཚུ་ཚ་གྱང་ལང་སྟེ་ཡོདཔ་ད་དེ་ཡང་ལྟ་བཤལཔ་ཚུ་ལྟ་བཤལ་ལས་སྡེ་བརྒྱུད་དེ་ར་འོང་མ་དགོཔ་སྦེ་ཡོད་ནི་དེ་གིས་ཨིན་མས། ཨིན་རུང་ཁོང་ལྟ་བཤལ་ལས་སྡེ་ཚུ་གིས་ལམ་ལུགས་དེ་གིས་སྦེ་ཁོང་གི་ལས་སྡེ་ཚུ་ཡར་དྲག་བཏང་ནི་གི་གོ་སྐབས་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། For a little time, maybe a year or two. སྲིད་བྱུས་གསརཔ་ལས་བརྟེན་ཏེ་ལོ་གཅིག་དང་གཉིས་ཀྱི་རིང་ལཱ་ཁག་རྐྱབ་དོ་འོང་། ཨིན་རུང་ཕུགས་ལུ་འབད་བ་ཅིན་དེ་གིས་ར་ཕན་ཐོགས་ནི་ཨིན་མས། ཧེ་མ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་65འབད་ས་ལས་ད་རེས་200ལུ་ཡར་སེང་འབད་དེ་ཡོདཔ་ལས་ང་བཅས་ཀྱི་ཁ་ཐུག་ལས་ཐབས་ཤེས་གསརཔ་བཏོན་དགོཔ་འདི་ཁག་ཆེ། Industry as a whole for a short span of time. The raise of SDF to $200 with the གཞུང་གི་ཁ་ཐུག་ལས་དེ་སྦེ་ཐག་བཏོག་མི་འདི་ང་བཅས་ཀྱི་དོན་ལུ་ར་འོང་ཟེར་མནོ་དོ། ཨིན་རུང་དེ་འཕྲོ་ལས་ར་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200ལུ་ཡར་སེང་འབད་མི་འདི་སྟབས་མ་བདེཝ་བཟུམ་ཅིག་སྦེ་ཚོར་ཡི། ཟ་ཁང་དང་ལྟ་བཤལ་ལས་སྡེ་ཆུང་ཀུ་ཚུ་ལུ་ཚོང་ལཱ་གི་གོ་སྐབས་དེམ་ཅིག་ར་མི་མཐོང་པས། ཨིན་རུང་ང་བཅས་ཀྱི་ཁ་ཐུག་ལས་འགྱུར་བ་འདི་གི་དོན་ལུ་གྲ་སྒྲིག་འབད་དོ་ཡོདཔ་ལས་ག་དེ་སྦེ་འགྱོ་བཏུབ་ག་བལྟ་ནི་སྦེ་ཡོད། All are prepared to face the challenge. Maybe I think in the long run. རྒྱལ་ཁབ་དང་མ་འོངས་པའི་མི་རབས་ཚུ་གི་དོན་ལུ་ཐབས་ཤེས་འདི་ལེགས་ཤོམ་ཅིག་ཨིན་པས། ཨིན་རུང་ང་བཅས་བཟུམ་གྱི་ལྟ་བཤལ་ལས་སྡེ་ཆུང་ཀུ་ཚུ་ལཱ་ཁག་བཏང་ནི་མས། མི་ལེ་ཤ་ཅིག་ར་གཡོག་བྱང་དོ། ངེ་གི་ཁ་ཐུག་ལས་ལེགས་བསྒྱུར་འདི་ལུ་ངོས་ལེན་སྦོམ་སྦེ་ར་ཡོད། ཨིན་རུང་པོ་ལེནཌ་ལས་ལྟ་བཤལ་42འོང་ནི་སྦེ་ཡོད་མི་འདི་ཆ་མེད་སོང་ཡོདཔ་ལས་རྣམ་རྟོག་ལང་དགོཔ་ཐོན་ཡི། From Poland got cancelled. ཏེ་འབྲུག་ལྟ་བཤལ་ཚོགས་སྡེ་དང་འཁྲིལཝ་ད་ལྟ་བཤལ་ལས་སྡེ་ཚུ་གིས་ད་ལས་ཕར་ཡང་འཕྲོ་མཐུད་དེ་ར་འགན་ཁུར་སྦོམ་སྦེ་ར་འབག་དགོ་ཟེར་ཨིན་མས། དེ་བཟུམ་སྦེ་ལམ་ལུགས་གསརཔ་དེ་གིས་ལས་སྡེ་ཚུ་གི་བར་ན་ཐབས་ལམ་དང་རིག་རྩལ་གསརཔ་ཚུ་བཏོན་ཏེ་ཁོང་རའི་ལས་སྡེ་ཚུ་སྒྲིང་སྒྲིང་དང་ཡར་དྲག་བཏང་ཚུགས་པའི་རེ་བ་འདུག། དེ་ཡང་ལྟ་བཤལ་ལས་སྡེ་ཚུ་གི་ཚོང་འབྲེལ་དེ་ཁོང་རའི་ཞབས་ཏོག་དང་འཁྲིལ་ཏེ་འགྱོ་ནི་ཨིནམ་ལས་ལས་སྡེ་ཚུ་གིས་ལྟ་བཤལ་དང་འབྲེལ་བའི་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་བྱིན་དགོཔ་ཨིན་མས། It's not that tour was not needed ལགས། སྒེར་གྱི་ལྟ་བཤལ་ལས་སྡེ་ཚུ་མི་དགོ་ཟེར་བའི་གི་ལོ་རྒྱུས་མེན། དེ་ཡང་ལྟ་བཤལཔ་ཚུ་ལུ་གདམ་ཁ་མང་སུ་ཅིག་སྦེ་བྱིན་ཐབས་ལུ་ཨིན། ལྟ་བཤལཔ་ཚུ་གིས་ལྟ་བཤལ་གྱི་ལས་རིམ་ཚུ་ཁོ་ར་གིས་ར་འཆར་གཞི་བརྩམ་ཚུགས། ཧེ་མ་འབད་བ་ཅིན་ཉིནམ་རེ་ནང་ལྟ་བཤལཔ་རེ་གིས་ཡུན་བརྟན་གོང་འཕེལ་གྱི་འཐུས་བརྩིས་ཏེ་འགྲོ་སོང་ཡུ་ཨེསི་ཌོ་ལར་200དང་250བཏང་དགོཔ་ཨིན། ཨིན་རུང་ད་རེས་ཡུན་བརྟན་གོང་འཕེལ་གྱི་འཐུས་ར་ཡུ་ཨེསི་ཌོ་ལར་200འབདཝ་ལས་གཞན་མི་ཚུ་ལྟ་བཤལ་ལས་སྡེ་ཚུ་གིས་རྩིས་རྐྱབ་འོང་། And they also have an option to get payment directly to their accounts ལགས། ད་རུང་འབྲུག་ལྟ་བཤལ་ཚོགས་སྡེ་གིས་ལྟ་བཤལ་ལས་སྡེ་ཚུ་གོང་འཕེལ་དང་ཡར་དྲག་བཏང་ནི་གི་དོན་ལུ་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ས་ལུ་མི་རློབས་འབུམ་ཕྱེད་དང་གཉིས་ལྷགཔ་ཅིག་སྡོད་དོ་ཡོདཔ་ད་དེ་དང་བསྟུན་པའི་བྱ་ངན་གྱི་ལཱ་འབད་མི་ཡང་མང་སུ་སྦེ་ཐོན་དོ་ཡོདཔ་ཨིན་མས། ཏེ་ད་རེས་ཐིམ་ཕུག་ལུ་བྱང་དང་ལྷོ་ཁ་ཐུག་གི་ཁྲིམས་སྲུང་དམག་སྒར་ཚུ་ནང་དོ་དམ་ཁང་གཉིས་སྒོ་ཕྱེ་སྟེ་འབད་རུང་ཐིམ་ཕུག་ཁྲོམ་ཁར་ཡོད་པའི་དོ་དམ་ཁང་དེ་ནང་བྱ་ངན་འབད་མི་ཚུ་དོ་དམ་ཁང་གི་ཤོང་ཚད་ལས་ལྷག་སྟེ་ཡོདཔ་ཨིན་མས། དོ་དམ་ཁང་འདི་ཁྲོམ་གྱི་སྦུག་ལུ་ར་ཡོདཔ་ད་འདི་ནང་ལུ་ཉིནམ་ཨ་རྟག་ར་བྱ་ངན་འབད་མི་ཚུ་བཙུགས་དོ་ཡོདཔ་ཨིན་མས། ཏེ་དོ་དམ་ཁང་འདི་ནང་ལུ་བྱ་ངན་འབད་མི་60་ལྷགཔ་ཅིག་ལས་བརྒལ་མི་ཤོང་དོ་ཡོདཔ་ཨིན་རུང་གཟའ་པ་སངས་ཀྱི་ཚེ་འདི་ནང་ལུ་མི་བརྒྱ་མ་ལངམ་ཅིག་ཨེབ་ཐག་རྐྱབ་སྟེ་ཡོདཔ་ཨིན་མས། ཨིན་རུང་ང་བཅས་རྒྱང་བསྒྲགས་ལུ་དོ་དམ་ཁང་གི་ནང་ན་པར་བཏབ་མ་བཅུགཔ་ཨིན། ཁྲིམས་སྲུང་གིས་བཀོད་མི་ནང་དོ་དམ་ཁང་ནང་མི་ལེ་ཤ་འོང་མི་གི་དོན་དག་ཅིག་འདི་ཁོང་གི་ཁ་ཐུག་ལས་ཉིནམ་རྟག་བུ་ར་ཉེན་སྲུང་ལྟ་སྐོར་འབད་ནི་དེ་གིས་ཨིན་ཟེར་བཤད་ཅི། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་བྱ་ངན་ཚུ་ཚད་འཛིན་འབད་ནི་གི་དོན་ལུ་ཁོང་གི་ཁ་ཐུག་ལས་སྤྲོ་སྟོན་ས་གོ་ཚུ་དམ་དམ་སྦེ་ར་ལྟ་རྟོག་འབད་དོ་ཟེར་ཨིན་མས། ཁོང་གིས་འབད་བ་ཅིན་དེ་ལས་བརྟེན་ཤུལ་ལས་དོ་དམ་ཁང་ནང་མི་གི་གྱངས་ཁ་མར་ཕབ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་འགག་སྡེའི་ཐོ་དང་འཁྲིལ་བ་ཅིན་སྤྱིར་བཏང་ལུ་བྱ་ངན་འབད་མི་ཚུ་མར་ཕབ་འགྱོ་སྟེ་ཡོདཔ་ཨིན་རུང་ན་གཞོན་བྱིའུ་བཟུབ་མི་དང་བརྡུང་བཟོ་འབད་མི་གི་བྱ་ངན་ཚུ་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་ཕྱི་འབྲེལ་ལས་དོན་ཚོགས་ཆུང་གིས་ན་ཧིང་དོ་དམ་ཁང་གི་གནས་སྟངས་ཚུ་བལྟ་བར་སོང་ནུག། ཁོང་རའི་སྤྱི་ཚོགས་ཀྱི་སྒྲིག་གཡོག་དང་བསྟུན་ཚོགས་ཆུང་དེ་གིས་དུས་དང་དུས་སུ་དོ་དམ་ཁང་ཚུ་ནང་ལྟ་སྐོར་འབད་དེ་གཞུང་ལུ་རྒྱབ་སྣོན་ཕུལཝ་ཨིན་མས། ཏེ་ལྟ་སྐོར་གྱི་སྐབས་དོ་དམ་ཁང་ནང་མི་ཚད་ལས་བརྒལ་བཙུགས་ཏེ་ཡོདཔ་སྦེ་མཐོང་པའི་ཁར་འགག་སྡེ་ཚུ་ཡང་ཚ་གྱང་དང་སེམས་སྡུག་ཕོག་སྟེ་ཡོདཔ་ཨིན་མས། ཚོགས་ཆུང་གིས་གཞུང་ལུ་གནས་སྟངས་འདི་ནན་ཏན་ར་བལྟ་དགོཔ་ཡོད་པའི་ཁར་དོ་དམ་ཁང་སོ་སོ་ཅིག་གི་དོན་ལུ་མ་དངུལ་ཡང་བགོ་བཀྲམ་འབད་དགོཔ་སྦེ་ཞུ་ནུག། དོ་རུང་དཀའ་ངལ་འདི་ག་དེ་མགྱོགས་མགྱོགས་སེལ་དགོཔ་སྦེ་ཞུ་ཡོདཔ་ཨིན་མས། དོ་དམ་ཁང་སོ་སོ་ཅིག་སྒོ་ཕྱེ་མི་དེ་གིས་འཕྲལ་ཅིག་གི་དོན་ལུ་མི་མ་ཤོང་པའི་དཀའ་ངལ་སེལ་ཚུགས་ནི་ཨིན་རུང་མཇུག་ལས་མཇུག་སུ་དེ་བཟུམ་སྦེ་ཐབས་ཤེས་སྟོན་མི་དེ་གིས་ཕན་ག་དེ་སྦེ་ཐོགས་འོང་ག་སླབ་མི་ཤེས་ནི་མས། ཏེ་མི་ཚུ་ལུ་ཁྲིམས་ཀྱི་སྐོར་ལས་དང་ཁྲིམས་འགལ་གྱི་ལཱ་འབད་བ་ཅིན་དེ་ལུ་ཉེས་ཁྲིམས་ཚུ་ག་དེ་སྦེ་ཡོདཔ་ཨིན་ན་བརྡ་སྤྲོད་མ་འབད་ཚུན་ཚོད་མི་ཚུ་གིས་ཁྲིམས་འགལ་གྱི་ལཱ་འབད་དེ་དོ་དམ་ཁང་ཚུ་ལུ་སྟབས་མ་བདེཝ་ཐོན་ཏེ་ར་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་ཤེས་རབ་རྒྱལ་མཚན་དང་གཅིག་ཁར་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་ཁྲོམ་སྡེའི་ས་གནས་ཚུ་ནང་ལས་ཕར་ཆུའི་ཡུར་བ་དང་བཙོག་དོང་ཚུ་ནང་ལས་ཆུ་ཁམས་ལོག་སི་སི་ཐོན་མི་དེ་གིས་མི་དང་སྣུམ་འཁོར་གཉིས་ཆ་ར་ལུ་སྟབས་མ་བདེཝ་བྱུང་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་སྟབས་མ་བདེཝ་དེ་ལོ་རིམ་བྱོན་ར་ཐོན་དོ་ཡོདཔ་ཨིནམ་ད་དེའི་ནང་དོན་གཉིས་ལས་གནམ་བྱཱར་ཆརཔ་རྐྱབ་པའི་དུས་ཚོད་ཁར་བཙོག་ཆུ་ཚུ་ཧེང་སྐལ་ར་ཐོན་དོ་ཡོདཔ་ཨིན་མས། ཉིནམ་དག་པ་ཅིག་གི་ཧེ་མ་ཆརཔ་རྐྱབ་མི་དེ་གིས་སྐྱེལ་འདྲེན་སྣུམ་འཁོར་འཁྱུ་སའི་སྦོ་ལོགས་ཁ་ལུ་ཡོད་པའི་ཨ་ནི་བཙོག་དོང་དེ་ནང་ལས་བཙོག་ཆུ་ལུད་དེ་འོང་ནུག། ཏེ་བཙོག་ཆུ་ཐོན་ཏེ་འཁོར་ལམ་ག་ར་ཆུ་འཁྱིལ་མི་དེ་གིས་ས་གནས་དེ་ནང་ལས་འོང་མི་མི་དང་སྣུམ་འཁོར་ཚུ་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། དེ་བཟུམ་སྦེ་ཉིནམ་དག་པ་ཅིག་གི་ཧེ་མ་ཁྲོམ་གྱི་གླ་འཁོར་བཞག་སའི་ཉེ་འདབས་ལུ་ཡང་ཆུ་ལུད་དེ་སྦེ་འོང་ཡོདཔ་མ་ཚད་ཚོད་བསྲེ་ཁྲོམ་གྱི་ས་གོ་ནང་ལུ་ཡང་དེ་བཟུམ་སྦེ་ར་བཙོག་ཆུ་འཁྱིལ་ཡོདཔ་ཨིན་མས། ཏེ་ས་གནས་ནང་སྡོད་མི་ཚུ་གིས་སླབ་མིའི་ནང་ཁྲོམ་གྱི་ས་གོ་ནང་དེ་སྦེ་མཐོང་མི་དེ་ཁམས་ལོག་སི་སི་ཨིནམ་མ་ཚད་དྲིམ་ཡང་མནམ་མས་ཟེར་བཤད་ཅི། ང་བཅས་ནཱ་ལུ་ག་ཅི་ལོ་ཆརཔ་རྐྱབ་པ་བཟུམ་འབདཝ་ད་གནམ་མེད་ས་མེད་ཆུ་འཁྱིལ་འོང་མས། ལམ་ཧ་ཀ་ཧུ་ཀ་འབད་དེ་ཡོད་ནི་དེ་གིས། དེ་ལས་འགྲུལ་པ་གཞོནམ་འབད་བ་ཅིན་ལ་ལུ་ཅིག་གིས་ར་གནམ་མེད་ས་མེད་སི་པིཌ་སྦེ་བཏང་འོང་མས། དེ་ལས་ལ་རྒན་གྱི་འབད་མི་འདི་ཚུ་གིས་ར་བལྟ་ཡི་བལྟ་ཡི་སྦེ་འགྱོཝ་མས་པ། དེ་ལས་རོགས་ཆུ་ལྟོ་ཨ་ནི་བཟུམ་འབདཝ་མས། མ་པ་ལས་སྟབས་ར་མི་བདེ། ཏེ་ཆརཔ་རྐྱབ་སྒང་ལས་ཆརཔ་གནམ་མེད་ས་མེད་ཆར་ཆུ་པུ་ར་ནང་འཁྱིལ་སྒང་ལས་ཏེ་མི་ག་རི་ནང་འཛུལ་མ་ཚུགས། ག་རི་ནང་ལས་ཕྱི་ཐོན་ཅི་མི་ཀོ་མ་ཧམ་སྦེ་རྐྱབ་པ་མེད་པར་ཏེ་ཆུ་ཨ་ནི་སྦེ་འཇམ་སུ་ཁྱུག་སྟེ་ཨ་ནི་སྦེ་འདུག་ལགས། སྟབས་མ་བདེཝ་འདི་སྦོམ་འདུག་ལགས། ཏེ་འདུག་ནི་འདི་ཏེ་ལགས། ད་ནཱ་ཆུ་འཁྱིལ་ག་དེ་སྦེ་ཨིན་ན་མ་ཤེས། ཏེ་ག་དེ་སྦེ་བཟོ་དྲག་ག་ཡོང་ཅིན་ཏེ་གཡོག་ལུ་བརྟེན་དགོ་པས། ཡོང་ཅིན་ཆུ་ཕར་འགྱོ་ས་གི་ནི་མིན་ནུག། ཨ་མ་ལྟ་བུ་ནཱ་བུ་རྒྱ་ཆརཔ་ཨ་ནཱ་མ་པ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 ུ་ར་ཆརཔ་རྐྱབ་སྟེ་ཡང་ནཱ་ངེའི་ཁྱིམ་ནང་ཆུ་འཛུལ་ནི་གོ་ལ་ཡོད་རུང་ཚོང་དང་པུ་ར་ཆུ་ནང་འཛུལ་ཏེ་ལཱ་ཁག་འབད་ནི། ཨ་ནི་གཞུང་ལུ་སྤྲོད་དེ་ཨ་ནི་ཚང་མ་ནི་ང་ལས་ནི་མེད། ཏེ་ད་ལྟོ་ཡང་ནཱ་མ་ཆུ་ཨ་ནི་སྦེ་ར་མེད་དེ། ཨ་ནི་མ་པ་ལམ་ཨ་ནི་མ་ཅིག་ལེགས་ཤོམ་སྦེ་སེལ་ཏེ་ར་མ་ཐོབ། ད་ལྟོ་ཨ་ནི་སྦེ་ར་ཡོད་ལགས། ད་རུང་མི་ལ་ལུ་ཅིག་གིས་དེ་སྦེ་བཙོག་དོང་ཚུ་ནང་ལས་བཙོག་ཆུ་ཐོན་མི་དེ་མི་གི་འཕྲོད་བསྟེན་ལུ་ཡང་ཉེན་ཁ་འདུག་ཟེར་ཨིན་མས། ཨ་ནི་སྦེ་ཆརཔ་འཁྱིལ་སྦེ་སྡོདཔ་ད་ལུ་སམ་མར་ཊའིམ་ནང་འདི་ད་རུང་འབུཔ་ ཨ་ནི་ཟས་ནོམ་ལ་སོགས་པ་འདི་ཚུ་གིས་ཕྱུ་གུ་འདི་ཚུ་ཚ། དེ་ལས་མི་འདི་ཚུ་ལུ་ནད་གཞི་མ་ལེ་རི་ཡ་བཟུམ་ཅིག་མེན་མེན་ན། ཨ་ནི་འབད་ནི་གིས་ཁོང་འདི་ཚུ་ལུ་ནད་གཞི་འདི་ཚུ་ཐོབ་ནི་ཉེན་ཁ་འདུག་ཟེར་ཨིན་ལགས། ཨ་ནི་ཆུ་བསྐྱིལ་ས་འདི་ད་ཨ་ནི་ཁྲོམ་སྦུག་ནང་འབད་ནི་འདི་གིས་མི་འདི་ཚུ་གིས་ཨ་ནི་མི་འདི་ཚུ་ཡང་ནཱ་ལས་མར་འགྱོ་ནི་མང་ནི་འདི་གིས་ལྟཝ་ད་མི་འཇའ་ཡི་ཟེར་ཞུ་ནི། ཏེ་ཐིམ་ཕུག་ཁྲོམ་སྡེ་གི་ཡོངས་འབྲེལ་གྱི་ཐོག་ལས་ལན་གསལ་འབད་མི་ནང་བཙོག་ཆུ་དེ་སྦེ་ཐོན་མི་འདི་ཡང་ཁྱིམ་གྱི་ཇོ་བདག་ཚུ་གིས་འགན་ཁུར་མ་འབག་མི་ལུ་བརྟེན་ཨིན་ཟེར་བཤད་ཅི། དེ་ཡང་ཁྱིམ་ཐོག་གུ་ལས་ཆརཔ་ཚུ་ཟག་མི་དང་ཨམ་སྲུ་ཚུ་གི་གཙང་རས་དེ་ལས་གོ་ལ་དགྲ་དུམ་དང་ཐབ་ཚང་ནང་ལས་ཐོན་པའི་ར་རོ་ཚུ་བཙོག་དུང་ནང་ལུ་བཏང་མི་དེ་གིས་ཆརཔ་རྐྱབ་ད་བཙོག་ཆུ་ཚུ་ཐོནམ་མས་ཟེར་ཨིན་མས། ཨིན་རུང་ཁྲོམ་སྡེ་གི་ཁ་ཐུག་ལས་སྟབས་མ་བདེཝ་ཡོད་མི་དེ་སེལ་ནི་སྦེ་ཡོད་ཟེར་བཤད་ཅི། ཏེ་ཐིམ་ཕུག་ཁྲོམ་དཔོན་ཨོ་རྒྱན་རྡོ་རྗེ་གིས་བརྒྱུད་འཕྲིན་ནང་ལུ་སྦེ་རྒྱང་བསྒྲགས་ལུ་སླབ་མི་ནང་ཁྱིམ་གྱི་ཇོ་བདག་ཚུ་ལུ་ཁྱིམ་ཐོག་གུ་ལས་ཆརཔ་ཟག་མི་ཚུ་བཙོག་དུང་ནང་ལུ་བཏང་ནི་ལས་བཀག་དགོ་པའི་ཁྱབ་བསྒྲགས་འབད་ཡི་ཟེར་ཨིན་མས། ད་རུང་ཁྲོམ་དཔོན་གྱིས་སླབ་མི་ནང་ཁྱབ་བསྒྲགས་འབད་མི་ལུ་མ་གནས་པ་ཅིན་ཟླཝ་གཅིག་དང་གཉིས་དེ་ཅིག་གི་རྒྱབ་ལས་ལྟ་རྟོག་འབད་དེ་ཉེས་བྱ་ཚུ་བཀལ་འོང་ཟེར་བཤད་ཅི། ཏེ་ཁྲོམ་དཔོན་གྱིས་འབད་བ་ཅིན་ནོར་འཛིན་ལམ་བདའ་གིས་བཙོག་དུང་འདི་བཙུགས་ཏེ་ལོ་30ལྷགཔ་ཅིག་སོང་ཡོདཔ་ལས་དེ་ཚུ་གསོ་ནི་གི་འཆར་གཞི་ཡོད་ཟེར་ཨིན་མས། ཐིམ་ཕུག་ཁྲོམ་ཁ་ལུ་མི་འབུམ་ལྷགཔ་ཅིག་སྡོད་མི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་དང་བསྟུན་སྣུམ་འཁོར་ཚུ་ཕར་ཚུར་འགྱོཝ་ད་དུས་ཚོད་ལེ་ཤ་འགོར་ནི་དེ་གིས་ད་རེས་ཁྲོམ་སྡེའི་སྒྲིག་ཁུག་འགྱོ་མི་མང་སུ་ཐོན་དོ་ཡོདཔ་ཨིན་མས། དེ་གུ་མར་ཁུའི་གོང་ཚད་ཡང་འཛེགས་ཅི་ར་འགྱོ་མི་དང་ཁྲོམ་སྡེའི་སྒྲིག་ཁུག་ཚུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་མི་མང་ཤོས་ཅིག་གིས་ར་སྒྲིག་ཁུག་ཚུ་ནང་འགྱོ་ནི་ལུ་གདམ་ཁ་རྐྱབ་ཨིན་མས། ཏེ་ཁྲོམ་སྡེའི་སྒྲིག་ཁུག་ཞབས་ཏོག་དང་འཁྲིལ་བ་ཅིན་ཁོང་གི་སྒྲིག་ཁུག་ནང་འགྱོ་མི་དེ་ལོ་ལྟབ་ཀྱིས་ཡར་སེང་སོང་སྟེ་ཡོདཔ་ཨིན་མས། ཐིམ་ཕུག་ལུ་ས་གནས་ཁག་ཚུ་ནང་ཁྲོམ་སྡེའི་སྒྲིག་ཁུག་སྒུག་ས་ལུ་འཕྲལ་འཕྲལ་ར་མི་ཚུ་རུ་ཁག་སྦེ་སྡོད་ས་དང་སྒྲིག་ཁུག་གི་ནང་ན་སྡོད་ཁྲི་ཅིག་ཐོབ་པའི་རེ་བ་གིས་མི་ཚུ་སྒབ་ཐོ་རྐྱབ་སྟེ་འཛུལ་ས་མཐོང་དོ་ཡོདཔ་ཨིན། ཏེ་སྒྲིག་ཁུག་དེ་ཚུ་ནང་མི་ལྟེམ་ལྟེ་སྦེ་འོང་དོ་ཡོདཔ་ད་དེ་གི་ནང་ལས་ཡང་དྲོ་པ་དང་ཕྱི་རུ་ཁམས་དབྱེ་ཐག་རྐྱབ་སྟེ་ར་འགྱོ་ས་མཐོངམ་ཨིན་མས། སྒྲིག་ཁུག་གི་ཞབས་ཏོག་འདི་ལུ་ལོ་12ལང་མི་ཚེ་རིང་གཡུ་སྒྲོན་བཟུམ་གྱིས་དང་ན་བསྐྱེད་དེ་འདུག། མོ་ར་འཇིགས་མེད་བློ་གསལ་སློབ་གྲྭ་ཆུང་བ་ནང་དཔེ་ཆ་ལྟ་དོ་ཡོདཔ་ད་ཨ་རྟག་ར་ཁྲོམ་སྡེའི་སྒྲིག་ཁུག་ནང་འགྱོ་མི་ཚུ་གི་གྲས་ལས་གཅིག་མོ་ཨིན་མས། ཏེ་ཊེག་སི་ནང་འགྱོ་བ་ཅིན་ཊེག་སི་ཕེར་ཡང་མངམ་སླབ་མས། ཏེ་བཱས་ར་སི་ཊི་བཱས་ར་ཁག་ཆེ་ཤོས་ཅིག་ཨིན། བཀའ་དྲིན་ཆེ། ཨའི་དང་ཨ་པ་གིས་ང་ལུ་སི་མཱརཊ་ཀཱཌ་ཅིག་བཟོ་སྟེ་བྱིན། ཏེ་ཨ་ནི་ཡུསི་འབདཝ་ད་ལུ་གནམ་མེད་ས་མེད་སྟབས་བདེ། ད་རེས་ཐིམ་ཕུག་ལུ་ཁྲོམ་སྡེའི་སྒྲིག་ཁུག་ཁལ་3ལྷགཔ་ཅིག་ཡོདཔ་ད་དེ་ཚུ་གི་ཞབས་ཏོག་འདི་དྲོ་པ་ཆུ་ཚོད་7ལས་འགོ་བཙུགས་ཕྱི་རུ་ཆུ་ཚོད་10:30ཚུན་ཚོད་བྱིནམ་ཨིན་མས། ཊེག་སི་དང་སི་ཊི་བཱས་འབདཝ་ད་ཏེ་གནམ་མེད་ས་མེད་ཁྱད་པར་འདུག་ལགས། ཏེ་ང་བཅས་ལུ་ཏེ་ཕན་ཐོགས་ར་ཐོགས་པས་ཟེར་ཞུ་དོ་ལགས། ནཱ་ཏེ་ཚ་སྟེ་འབད་རུང་ཏེ་ག་ཅི་ཐད་ཁ་ལས་ར་འབད་རུང་སི་ཊི་བཱས་ནང་ཏེ་ཕན་ཐོགས་པས། ཏེ་ཊེག་སི་ནང་འབད་བ་ཅིན་སི་ཊི་བཱས་ནང་ཚར་བཞི་བཞི་ལྔ་ལྔ་འོང་ནི་གི་ཏི་རུ་ཏེ་ཐེངས་པོ་ཅིག་ནང་ཊེག་སི་ནང་འགྲུལ་དགོ་པས་ལགས། ཨ་ནི་འབདཝ་ད་ང་བཅས་ལྟོ་ལོ་ཆུང་ཀུ་འབད་མི་འདི་ཚུ་ཏེ་བདག་འཛིན་མ་གནམ་མེད་ས་མེད་ལཱ་ཁག་རྐྱབ་མས་ལགས། གཞུང་ལས་བཱས་འདི་བཙུགས་གནང་ཞིནམ་ད་ཨ་ཙི་ཅིག་ཏེ་མར་ཁུ་གོང་མཐོ་ཨ་ནི་འབད་ཞིནམ་ད་ང་བཅས་ཨ་ནི་འཇམ་སྦེ་མནོ་སྟེ་གིས་ཏེ་བཱས་འདི་ར་ལག་ལེན་འཐབ་ཨིན་ལགས། བྱོན་པ་ལེགས་བྱོན་པ་ལེགས་སོ། དེ་གུ་སི་མཱརཊ་ཀཱཌ་ཟེར་མི་ཤོག་བྱང་གི་ལམ་ལུགས་འགོ་བཙུགས་མི་དེ་གིས་ཞབས་ཏོག་ལེན་མི་ཡང་མང་སུ་ཐོན་དོ་ཡོདཔ་ཨིན་མས། ད་རེས་ཤོག་བྱང་ལག་ལེན་འཐབ་མི་7000ལྷགཔ་ཅིག་ཡོདཔ་ཨིན་མས། བཀའ་དྲིན་ཆེ། ཁྲོམ་སྡེ་སྐྱེལ་འདྲེན་ཞབས་ཏོག་ནང་བྱོན་མི་འདི་ད་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་ཡར་སེང་འགྱོ་སྟེ་ཡོད་ལགས། ད་ཧེ་མ་འབད་བ་ཅིན་ཉིནམ་རེ་ནང་ལུ་8000 8000དེ་རེ་བྱོནམ་མས་ལགས། ད་ད་ལྟོ་འབདཝ་ད་འདི་ང་བཅས་ཀྱིས་རྩིས་རྐྱབ་བལྟ་འབདཝ་ད་ལུ་16000དེ་རེ་འགྱོ་དོ་ཟེར་ཞུ་ནི་ཨིན་ལགས། ཏེ་ཁྲོམ་སྡེ་སྐྱེལ་འདྲེན་ཞབས་ཏོག་འདི་ནང་ད་ཡར་སེང་འགྱོ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་འགྲུལ་འཁོར་བཱས་ཀྱི་འགྲུལ་ལམ་གསརཔ་སྦེ་འགོ་བཙུགས་ཏེ་ཡོད་པས་ལགས། ཏེ་བཱས་འགྲུལ་འཁོར་འགྲུལ་ལམ་འདི་ད་མར་ང་བའི་ཕུ་ལས་སྦེ་ཡར་དང་རི་ནང་ལྷོད་ལྷོད་སྐར་མ་8ཀྱི་བར་ན་ལུ་འགྲུལ་འཁོར་བཱས་རེ་རེ་བཙུགས་ཏེ་ཡོད་ལགས། ད་རེས་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་གིས་དྲོ་པ་ཆུ་ཚོད་7ལས་10ཚུན་དང་ཕྱི་རུ་ཆུ་ཚོད་4:30ལས་7ཚུན་སྣུམ་འཁོར་མངམ་སྦེ་འགྱོ་བའི་དུས་ཚོད་ཁར་འགྲུལ་འཁོར་བཱས་ཚུ་གི་དོན་ལུ་གཙོ་རིམ་གྱི་རྒྱུན་ལམ་བྱིན་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། འགྲུལ་འཁོར་བཱས་ཀྱི་དོན་ལས་ལམ་འདི་སོ་སོ་སྦེ་ར་གནང་དགོ་པས་ལགས། ཏེ་ད་ལྟོ་གི་ཐད་ཁར་ལྷོདཔ་ད་ལུ་འདི་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་བཱས་དང་འགྲུལ་འཁོར་བཱས་དང་དེ་ལས་སྣུམ་འཁོར་ཆུང་ཀུ་འདི་ཚུ་ག་ར་གཅིག་ཁར་འགྱོཝ་མས་པ་ལགས། ཏེ་ད་སྣུམ་འཁོར་ཆུང་ཀུ་མང་ཧེང་ཟེར་ཅིག་གིས་ལམ་བཀག་ད་པ་ཅིན་འགྲུལ་འཁོར་བཱས་ཏེ་འདི་ནང་ར་ལུསཔ་མས་པ་ལགས། ཨ་ནི་འབད་བའི་སྒང་ལས་དེ་ལས་དུས་ཚོད་ཁར་ལྷོད་མ་ཚུགས། ཨ་ནི་འབད་ནི་འདི་གིས་ད་ལྟོ་ཨ་ཙི་ཅིག་ད་མི་གིས་བློ་གཏད་མ་ཚུགསཔ་གི་ཉེན་ཁ་ཅིག་མཐོངམ་མས་ལགས་ང་གིས། ཏེ་ལམ་ར་སོ་སོ་སྦེ་གནང་དེ་ལས་བཱས་ཀྱི་དུས་ཚོད་གུ་ཀྲིག་ཀྲི་སྦེ་ལྷོད་འབད་བ་ཅིན་དེ་ལས་མི་གིས་བློ་གཏད་ཚུགས་ནི་མས་པ་ལགས། ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་ནང་གནས་ཚུལ་བཟངམ་ཅིག་འདི་རྒྱལ་ཁབ་གློག་ཤུགས་ལུ་བརྟེན་པའི་ཁྲོམ་སྡེ་འགྲུལ་འཁོར་དང་པ་འདི་ཟླཝ་དྲུག་དེ་ཅིག་ནང་ལྷོད་ནི་སྦེ་ཡོད་མི་འདི་ཨིན་མས། དེ་གིས་སྦེ་ཁྲོམ་སྡེ་འགྲུལ་འཁོར་ལག་ལེན་འཐབ་མི་མང་སུ་སྦེ་ཐོན་པའི་ཁར་རྒྱལ་ཁབ་གཙང་སྦྲ་དང་ལྡནམ་སྦེ་བཞག་ནིའི་དམིགས་ཡུལ་ལུ་ཡང་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་གཞལམ་སྒང་རྫོང་ཁག་ཚུ་ནང་ཁ་ཙ་དཀའ་གནད་ཐོན་ཡོད་པའི་སྙན་ཞུ་འབད་དེ་འདུག། དེ་འབདཝ་ལས་གསོ་བའི་ལྷན་ཁག་གིས་རྫོང་ཁག་དེ་ཚུ་ནང་ལུ་གི་མི་སེར་ཚུ་གཙང་སྦྲ་འཕྲོད་བསྟེན་བསྟེན་དགོ་པའི་སླབ་དོ་ཡོདཔ་ཨིན་མས། ཏེ་ཡུ་ཨེསི་ལུ་ཡོད་པའི་མེ་ཡོ་ཀི་ལི་ནིག་ཟེར་མི་གསོ་བའི་ལས་སྡེ་དང་འཁྲིལཝ་ད་ནད་གཞི་འདི་ཨ་ལུ་ཚུ་ལུ་འབུ་ཉེན་ཆེ་བའི་ནད་ཅིག་ཨིན་ཟེར་བཤད་ཅི། འདས་པའི་ཟླཝ་ནང་རྫོང་ཁག་གསུམ་གྱི་ནང་ལས་ཨ་ལུ་50་དེ་ཅིག་ལུ་ནད་གཞི་འདི་ཐོབ་སྟེ་ཡོདཔ་ད་དེ་ཡང་གཞལམ་སྒང་དང་དབང་འདུས་ཕོ་བྲང་གི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་དང་སྤུ་ན་ཁ་ལོ་བི་ས་འབྲིང་རིམ་སློབ་གྲྭ་འོག་མའི་སློབ་ཕྲུག་ཚུ་ལུ་ཐོབ་ནུག། ཏེ་ཁ་ཙ་རྐང་ནད་ཀྱི་ནད་རྟགས་ཚུ་ཡང་ཁ་ནང་རྨ་ཚུ་ཐོན་ནི་དང་ལགཔ་དང་རྐངམ་ཚུ་གུ་ལུ་སྤོ་རོ་ཚུ་ཐོན་དོ་ཡོདཔ་ཨིན་མས། དེ་ཡང་འགོ་དང་པ་ར་དྲེག་པ་རྐྱབ་ནི་དང་ལྷ་པ་ནང་ལས་ཧབ་ཚུ་ཐོན་ཏེ་འགོ་བཙུགསཔ་ཨིན་མས། རྒྱལ་འཛིན་ནད་རིགས་བཀག་ཐབས་ལྟེ་བ་གིས་རྒྱབ་སྣོན་འབད་མི་དང་འཁྲིལ་ཏེ་རྫོང་ཁག་གསོ་བའི་ལྟེ་བ་ཚུ་གིས་ནད་གཞི་འདི་སྐོར་ལས་ཞིབ་དཔྱད་འབད་ནུག། དེ་སྒང་ཡོདཔ་ཅིག་ནད་གཞི་ཐོབ་མི་ག་ར་ལུ་རྐངམ་ནང་རྨ་ཐོན་ནི་དང་དྲེག་པ་རྐྱབ་ནི་ཚུ་བརྩིས་ཏེ་ལགཔ་དང་རྐངམ་དེ་ལས་དབུགས་ཚུ་ནང་ལས་ཕར་སྤོ་རོ་ཚུ་ཐོན་ཏེ་ཡོདཔ་སྦེ་མཐོང་ནུག། ཨིན་རུང་ནད་གཞི་ཐོབ་མི་གཅིག་ལུ་ཡང་སྟབས་མ་བདེཝ་སྦོམ་སྦེ་ཐོན་ཏེ་མེདཔ་ཨིན་མས། ཏེ་གསོ་བའི་ལྷན་ཁག་གིས་ནད་གཞི་ཐོབ་མི་དང་གཞན་མི་ཨ་ལུ་ཚུ་ལུ་ནད་གཞི་འདི་བཀག་ནི་གི་དོན་ལས་དུས་རྒྱུན་དུ་ར་ལགཔ་འཁྱུ་ནི་དང་ཁ་རས་ལག་ལེན་འཐབ་དགོ་པའི་སླབ་སྟེ་ཡོདཔ་ཨིན་མས། ད་རུང་ཨ་ལུ་དང་མི་ཚུ་ལུ་ནད་གཞི་ཡོད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལས་འཛེམ་དགོ་པའི་ཁར་བློ་ཁོག་པའི་སྐབས་ཁ་དང་ལྷ་པ་བསུབ་དགོཔ་མ་ཚད་འཕྲལ་འཕྲལ་ར་ལགཔ་བརྡོག་དགོཔ་ཐོན་མི་ཅ་ཆས་ཚུ་གུ་ལུ་སྨན་ཆུ་ཚུ་གཏོར་དགོ་པའི་སླབ་ནུག། ཏེ་གསོ་བའི་ལྷན་ཁག་གིས་བཤད་མི་ནང་ཁ་ཙ་རྐང་ནད་ཀྱི་ནད་འབུཔ་འདི་ཡང་ངོ་མ་ར་ཁ་ཆུ་དང་ཨ་ཝ་ཚུ་བརྒྱུད་དེ་འབུ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མོང་སྒར་ལུ་ཉལ་ཁྲི་65་ཤོང་པའི་རྒྱལ་བཙུན་རྗེ་བཙུན་པདྨ་ཨའི་དང་ཨ་ལུའི་སྨན་ཁང་རྐྱབ་ནི་གི་ལཱ་ཚུ་ཤུགས་ལང་པའི་བསྒང་ར་འདུག། ཏེ་སྨན་ཁང་རྐྱབ་ནི་གི་ལཱ་འདི་ཡང་ནད་ཡམས་ལས་བརྟེན་ཟླཝ་ལྔ་དེ་ཅིག་གི་ཕྱིས་སོང་བའི་ཤུལ་མ་ན་ཧིང་ལོ་མཇུག་བསྡུ་ཁམས་ཅིག་ཁ་ལས་འགོ་བཙུགས་ཏེ་འདུག། སྨན་ཁང་འདི་ཡང་སྤྱི་ལོ་2025སྤྱི་ཟླ་བདུན་པའི་ནང་རྐྱབ་ཚར་བའི་རེ་བ་འདུག། ཨའི་དང་ཨ་ལུའི་སྨན་ཁང་རྐྱབ་ནི་གི་དོན་ལུ་ས་ལང་རྟེན་འབྲེལ་འདི་ན་ཧིང་སྤྱི་ཟླ་དྲུག་པའི་ནང་རྩིས་ཡོདཔ་ཨིན། ཏེ་སྨན་ཁང་རྐྱབ་ནི་གི་ལཱ་ཚུ་ན་ཧིང་སྤྱི་ཟླ་བརྒྱད་པའི་ནང་ལས་འགོ་བཙུགས་ནི་སྦེ་བསྡུས་ཡོདཔ་ཨིན་རུང་ནད་གཞི་ཀོ་བིཌ་19་ལས་བརྟེན་འཆར་གཞི་དང་འཁྲིལ་ཏེ་འགྱོ་མ་བཏུབ་པར་འདུག། ཨིན་རུང་ད་རེས་བཟོ་སྐྲུན་གྱི་ལཱ་ཚུ་ཤུགས་ལང་དོ་ཡོདཔ་ད་སྨན་ཁང་འདི་ཡང་མོང་སྒར་ཁྲོམ་ཁ་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་རྐྱབ་དོ་ཡོདཔ་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་སྨན་ཁང་རྐྱབ་ནི་གི་ལཱ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཨིན་མས། ཏེ་ད་རེས་རི་སེནཊ་ལི་སྦེ་འགོ་བཙུགས་སྦེ་ཨའི་ཐིངཀ་ང་བཅས་ཀྱིས་སྨན་ཁང་རྐྱབ་ནི་གི་ལཱ་ཚུ་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་ཡོད། ང་གིས་ས་གོ་འདི་ནང་ཚལ་མ་བསལ་ནི་དང་ས་ཁོངས་གོང་འཕེལ་གྱི་ལཱ་ཚུ་འབད་བའི་སྒང་གིས་པར་ཚུ་ཐོབ་སྟེ་ཡོད། ཏེ་བཟོ་རིག་འགོ་དཔོན་གྱི་སྡེ་ཚན་འདི་ཡང་ས་ཁོངས་འདི་ནང་ལྷོད་ཡོད་པའི་རེ་བ་ཡོདཔ་ལས་ལཱ་ཚུ་འཆར་གཞི་དང་འཁྲིལ་ཏེ་འགྱོ་དོ། So work is going as planned. ཏེ་སྨན་ཁང་འདི་རྐྱབ་ཚར་བའི་སྒང་ལས་ཤར་ཕྱོགས་རྫོང་ཁག་དྲུག་ནང་ཨ་ལུ་དང་མོ་ནད་མཁས་མཆོག་གི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ད་རེས་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལོ་རེ་ནང་ལུ་ཨ་ལུ་1000་དེ་ཅིག་སྐྱེ་དོ་ཡོདཔ་ད་དེ་ཡང་ཤར་ཕྱོགས་ལུང་ཕྱོགས་ནང་སྨན་ཁང་དྲུག་ཡོད་མི་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། དེ་འབདཝ་ལས་ཨའི་དང་ཨ་ལུའི་སྨན་ཁང་འདི་གིས་ཨ་ལུ་སྐྱེ་ནི་དང་འབྲེལ་བའི་ཞབས་ཏོག་ཚུ་ལེགས་ཤོམ་སྦེ་ར་བྱིན་ཚུགས་ནི་ཨིན་མས། ཌོག་ཊར་ནཱ་ལྷོདཔ་ཞིནམ་ལས་ཏེ་ཡར་ཐིམ་ཕུག་འགྱོ་མ་དགོ་པར་ཁ་ཙ་ཙ་ནུག་ཟེར་སྦེ་འགྱོ་ནི་བཟུམ་ཅིག་འདུག་ལགས། ཨ་ལུ་འདི་ཡར་ཐིམ་ཕུག་རེ་ཕར་འབད་བ་ཅིན་ཏེ་ང་བཅས་ནཱ་ཨིསི་ཊརན་སའིཌ་ནང་འབད་ནི་དེ་གིས་ལམ་ཡང་ཐག་རིངམ་སྦེ་ཏེ་ས་མར་ནང་འབད་བ་ཅིན་ཆརཔ་རེ་རྐྱབ་ཨ་ནི་འབདཝ་ད་ལམ་ཡང་ལེགས་ཤོམ་མི་འོང་པས་ཟེར་ཞུ་ནི་སྦེ་ཨིན་ལགས། ནཱ་ལུ་ཨའི་དང་ཨ་ལུ་གི་སྨན་ཁང་གསརཔ་ཅིག་འགོ་བཙུགས་པ་ཅིན་ལེགས་ཤོམ་འོང་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨའི་དང་ཨ་ལུའི་སྨན་ཁང་འདི་རྒྱལ་ཁབ་ནང་ནུས་ཤུགས་དང་ལྡན་པའི་སྨན་ཁང་འགོ་དང་པ་ཅིག་སྦེ་འོང་ནི་ཨིནམ་ད་སྨན་ཁང་འདི་ཡང་འགྲོ་སོང་དངུལ་ཀྲམ་ས་ཡ་935་ལྷགཔ་ཅིག་བཏང་སྟེ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ལྷུན་རྩེ་སྟག་མ་ཆུ་སློབ་གྲྭ་ལྟེ་བའི་སློབ་རིམ་10་པའི་སློབ་ཕྲུག་བུམོ་ཅིག་སྦུལ་གྱིས་སོ་བཏབ་པའི་ཤུལ་མ་གྱོངས་སོཔ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་རྐྱེན་ངན་འདི་ཡང་བུམོ་འདི་གཟའ་ཉིམ་གི་ཕྱི་རུ་ཆུ་ཚོད་ཕྱེད་དང་དགུ་དེ་ཅིག་ཁར་ལག་རྩེད་བཱསི་ཀེཊ་བོལ་གྱི་རྩེད་ཐང་ནང་ལུ་ལོ་ཕྱེད་ཆུང་རྒྱུ་གི་དོན་ལས་དཔེ་ཆ་ལྷབ་སྡོད་པའི་སྐབས་བྱུང་ནུག་ཟེར་ཨིན་མས། སློབ་ཕྲུག་བུམོ་འདི་ཕྱི་རུ་ཆུ་ཚོད་ཕྱེད་དང་10 དེ་ཅིག་ཁར་ལྷུན་རྩེ་སྨན་ཁང་ནང་བསྐྱལ་བའི་སྐབས་གནས་སྟངས་སྒྲིང་སྒྲིང་སྦེ་ར་སྡོད་དེ་ཡོདཔ་ཨིན་མས། ཨིན་རུང་དེ་གི་དྲོ་པ་ར་གནས་སྟངས་སྐྱོ་སུ་སྦེ་འགྱོ་བའི་ཤུལ་མ་མོང་སྒར་སྨན་ཁང་ནང་བསྐྱལ་བའི་ལམ་ཁར་གྱོངས་སོཔ་ཨིན་མས། པདྨ་དགའ་ཚལ་ཤུ་མར་རྒེད་འོག་གི་མི་སེར་ཚུ་གིས་ཁོང་རའི་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལུ་མི་སྡེའི་ཚོང་འབྲེལ་འཐབ་ནི་གི་གོ་སྐབས་ཐོབ་སྟེ་ལོ་གསུམ་ལང་ནུག། དེ་ཡང་ཁོང་གིས་སྒེར་གྱི་ལས་སྡེ་ཅིག་བཟོ་སྟེ་ཡོད་མི་དེ་གིས་ཁོ་ཐག་པ་ལུ་རྒྱལ་ཁམས་ས་གཏེར་ལས་འཛིན་གྱི་ས་གཏེར་གྱི་ལཱ་འབད་ས་ལུ་ལཱ་འབད་ནི་གི་གོ་སྐབས་ཐོབ་སྟེ་ཡོད་ནི་དེ་གིས་ཨིན་མས། ཏེ་ལཱ་འདི་འོང་འབབ་ཆེ་བའི་ལཱ་ཅིག་འབདཝ་ལས་གཞན་མི་རྒེད་འོག་ཚུ་གིས་ཡང་སྒེར་གྱི་ལས་སྡེ་དེ་ནང་འཛུལ་དགོཔ་སྦེ་ཨིནམ་ད་གནད་དོན་འདི་ཡང་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཞུ་བ་ཕུལ་ནུག། རང་བྱུང་ནོར་བུ་གོང་འཕེལ་སྒེར་གྱི་ལས་སྡེ་འདི་ཤུ་མར་རྒེད་འོག་གི་མི་སེར་ཚུ་གིས་སྤྱི་ལོ་2019ལུ་རྒྱལ་ཁམས་ས་གཏེར་ལས་འཛིན་གྱི་ཁོ་ཐག་པ་ལུ་རྡོ་དཀར་བཏོན་ནི་གི་ལཱ་འདི་ལེན་པའི་ཤུལ་གཞི་བཙུགས་འབད་ནུག། ཏེ་ལས་སྡེ་དེ་ཡང་ཤུ་མར་རྒེད་འོག་ནང་ལས་འཐུས་མི་2000མ་ལངམ་ཅིག་གིས་དངུལ་ཀྲམ་ས་ཡ་30ལྷགཔ་ཅིག་བསྡུ་ལེན་འབད་དེ་སྦེ་གཞི་བཙུགས་འབད་ཡོདཔ་ཨིན་མས། ད་རུང་ཁོང་འཐུས་མི་ཆ་ཁྱབ་ཀྱིས་དངུལ་ཀྲམ་ས་ཡ་20ལྷགཔ་ཅིག་སྐྱིན་འགྲུལ་ཡང་ཞུ་སྟེ་ད་རེས་ས་གཏེར་གྱི་ལཱ་འབད་ས་ལུ་རྡོ་བརྐོ་ནི་གི་འཕྲུལ་ཆས་བརྒྱད་དང་སྣུམ་འཁོར་ཊི་པར་ཊཱག་བཞི་གླ་ཁར་བཏང་སྟེ་སྦེ་འདུག། དེ་འབདཝ་ལས་ད་རེས་འཕྲུལ་ཆས་ཚུ་གིས་ཟླཝ་རེ་ནང་འོང་འབབ་དངུལ་ཀྲམ་ས་ཡ་ཕྱེད་དང་ལྔ་དེ་ཅིག་བཟོ་ཚུགས་དོ་ཡོདཔ་སྦེ་བཤད་ཅི། འོང་འབབ་ཐོབ་མི་ཚུ་ཡང་ལས་སྡེ་འཛིན་སྐྱོང་འཐབ་དོ་ཡོདཔ་མ་ཚད་ཟླཝ་རེ་ནང་དངུལ་ཀྲམ་འབུམ་བཞི་སྐྱིན་འགྲུལ་ལོག་བཏབ་ཨིན་མས། དེ་གིས་སྦེ་ད་རེས་གཞན་མི་རྒེད་འོག་གི་མི་སེར་ཚུ་ཡང་ལས་སྡེ་དེ་གི་འཐུས་མི་སྦེ་འཛུལ་དགོཔ་སྦེ་ཨིན་མས། ཏེ་ང་བཅས་ག་ར་རྒེད་འོག་ཤོག་ཚུན་སྦེ་གི་ཕོ་རུ་ཁེ་སང་བཏོན་རུང་ཏི་རུ་ཤི་གི་ཅིག་ཁེ་སང་བཏོན་རུང་ང་བཅས་འདྲ་མཉམ་སྦེ་བགོ་བཤའ་རྐྱབ་ནི་སྦེ། ཏེ་ཨ་ནི་ཇིབ་སམ་འདི་ཤུ་མར་རྒེད་འོག་གི་མེན་པས་ཟེར་ཞུ་ནི་ལགས། ཏེ་ས་གཏེར་འབད་རུང་ཆུ་འབད་རུང་སི་ཊེཊ་གི་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཤུ་མར་རྐྱངམ་ཅིག་གོ་སྐབས་འབད་གོ་སྐབས་བྱིནམ་ད་མི་བཏུབ། ཏེ་ང་བཅས་ལུ་དགོ་པས་ཟེར་མི་སེར་འདི་ཚུ་གིས་ལེ་ཤ་ཅིག་ར་ཨ་ནི་སྐད་རྐྱབ་སྟེ་ཟེར་ཞུ་ནི་ལགས། ཏེ་རྒཔོ་གིས་ཞུ་མི་ནང་འགོ་ཐོག་རྒྱལ་ཁམས་ས་གཏེར་ལས་འཛིན་དང་པདྨ་དགའ་ཚལ་གྱི་མི་སེར་ཚུ་གིས་ཤུ་མར་རྒེད་འོག་འདི་ལོ་གཉིས་ཀྱི་རིང་ལུ་ལས་སྡེ་གཞི་བཙུགས་འབད་དེ་ལཱ་འབད་ནི་སྦེ་ཐག་བཅད་ནུག། ཨིན་རུང་ད་ལོ་གསུམ་ཡང་ལང་དོ་ཡོདཔ་ལས་གོ་སྐབས་འདི་རྒེད་འོག་ག་ར་ལུ་འདྲ་མཉམ་བྱིན་དགོཔ་སྦེ་འདུག་ཟེར་ཨིན་མས། ད་རྩ་ཁྲིམས་ཆེན་མོ་ཡང་ད་ག་ར་གིས་བརྗེད་བརྗེད་འོང་ཟེར་ཞུ་མནོཝ་མས་ལགས། ད་ང་བཅས་འབྲུག་རྒྱལ་ཁབ་ནང་ལས་ཐོན་མི་གི་རྒྱུ་དངོས་འདི་ང་བཅས་མི་སེར་ག་ར་ལུ་དབང་ཚད་ཨིན་ཟེར་ཞུ་ནི་ལགས། ད་དབང་ཚད་ཟེརཝ་ད་ལུ་མི་སེར་འདི་ང་བཅས་ན་ནོང་རྒེད་འོག་གི་མི་སེར་ར་མི་སེར་ར་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ད་ང་བཅས་ར་ད་མ་ས་གཏེར་གྱི་ད་ཇིབ་སམ་འདི་མ་ཁོང་ལུ་སྤྲོདཔ་ད་ལུ་ད་ལོ་ག་དེམ་ཅིག་དེ་ཅིག་སྤྲོད་ཡི་ག། ཏེ་གནད་དོན་དེ་གུ་གསུང་གྲོས་རྒྱས་ཤིང་རྒྱསཔ་སྦེ་ར་གནང་བའི་ཤུལ་རྫོང་ཁག་ཚོགས་འདུ་གིས་རྒྱལ་ཁམས་ས་གཏེར་ལས་འཛིན་གྱི་ཡིག་ཚང་ལྟེ་བ་དང་བསྟན་རྒྱས་ལྷན་ཁག་བརྩིས་ཏེ་གཞན་མི་འབྲེལ་བ་ཡོད་པའི་དབང་འཛིན་ཚུ་ལུ་ཞུ་ཡིག་ཕུལ་ནི་སྦེ་ཐག་བཅད་ནུག། དེ་ལས་རྫོང་ཁག་ཚོགས་འདུ་གི་ཁ་ཐུག་ལས་ཏེ་གཞན་མི་རྒེད་འོག་དེ་ཚུ་གི་ཁ་ཐུག་ལས་ད་ཨ་ནི་ཚུ་སྦེ་གི་ཏེ་ད་རེས་ཀྱི་ད་རུང་ཨེསི་ཨེམ་སི་ཨེལ་གྱི་མངའ་འོག་ལུ་འཛིན་སྐྱོང་གི་འོག་ལུ་ཏེ་སྒེར་སྡེ་གི་སྡེ་ཚན་ཅིག་ཏེ་ལཱ་འབད་དོ་བཟུམ་སྦེ་ཏེ་གཞན་མི་དེ་ཚུ་ཡང་ཏེ་གོ་སྐབས་སྤྲོད་གནང་ཟེར་མི་གི་མི་སེར་གྱི་ཞུ་བ་ཨིན་པས་ཟེར་མི་གི་ང་བཅས་རྫོང་ཁག་ཚོགས་འདུ་གི་ཏེ་གཞན་མི་གི་ཏེ་ལྷན་ཁག་དང་ལས་ཁུངས་ཁག་ཏེ་ཕུལ་ནི་ཟེར་ཏེ་དེ་སྦེ་བཅད་ནི་ལགས། ཏེ་གྲོས་ཐག་དེ་སྦེ་བཅད་མི་འདི་ལུ་འཐུས་མི་མང་ཤོས་ཅིག་གིས་རྒྱབ་སྐྱོར་ཡོདཔ་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཧེ་མའི་བདུན་ཕྲག་ནང་བསམ་གྲུབ་ལྗོངས་མཁར་བོན་པོ་རོང་གཡུས་ཚན་ནང་ལུ་ས་རུད་ཅིག་ཆད་མི་དེ་གིས་མི་གཉིས་ཀྱི་ཚེ་སྲོག་ལུ་བར་ཆད་བྱུང་ཡོདཔ་མ་ཚད་ཁྱིམ་གཉིས་ཡང་མེདཔ་བཏང་ནུག། དེ་གིས་སྦེ་ད་རེས་གཡུས་ཚན་འདི་ནང་ལས་བཟའ་ཚང་བརྒྱད་འབད་མི་ཅིག་དོ་རུང་ར་ས་རུད་ཆད་འོང་མནོ་སྟེ་ཉེན་ཁ་མེད་པའི་ས་གནས་ནང་གནས་སྐབས་ཀྱི་གུར་ཕུབ་སྟེ་སྡོད་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་དེ་སྦེ་གཡུས་ཀྱི་གུ་ལས་མར་ས་རུད་ཆད་མི་དེ་ཡང་འཁོར་ལམ་ཅིག་སེལ་བའི་བསྒང་ཡོད་ནི་དེ་གིས་ཨིནམ་སྨོ་ཟེར་བཤད་ཅི། ཨ་ནི་བཟའ་ཚང་ཚུ་འགྱིབ་ཤོག་གི་གུར་ཕུབ་ཡོད་མི་དེ་ནང་ལུ་སྡོད་དེ་ཞག་བརྒྱད་སོང་ནུག། དེ་ཡང་ཧེ་མའི་གཟའ་མིག་དམར་གྱི་ཚེ་ཨམ་སྲུ་ཅིག་དང་མོ་གི་བུམོ་དེ་ས་རུད་ཀྱི་འོག་ལུ་ཚུད་དེ་གྱོངས་སོངམ་ལས་གཡུས་ཁའི་མི་ཚུ་ཡང་ཉེན་ཁ་མེད་པའི་ས་གོ་ནང་ལུ་སྤོ་འགྱོ་ནུག། ཏེ་མི་ཚུ་གིས་སླབ་མི་ནང་ས་རུད་དེ་ཡང་ཆརཔ་མ་ཆད་པར་རྐྱབ་པའི་ཤུལ་འཁོར་ལམ་སེལ་སའི་ས་གོ་ནང་ལས་ཆད་དེ་ཡོདཔ་ཨིན་མས། ང་གིས་འབད་བ་ཅིན་ས་རུད་འདི་འཁོར་ལམ་སེལ་བའི་སྒང་ཡོད་མི་འདི་གིས་ཆད་ཆདཔ་བཟུམ་ཅིག་འདུག། དང་ཞག་ས་རུད་ཆད་མི་འདི་གིས་ཁྱིམ་མེདཔ་བཏང་སྟེ་ཡོདཔ་ལས་ད་རེས་ང་རའི་གཟུགས་ཁར་གྱོན་ནི་གི་གོ་ལ་ར་མེད། ཨིན་རུང་ཁྱིམ་ཚང་ཚུ་གིས་ཆ་རོགས་འབད་དོ། ས་རུད་འདི་ལམ་སེལ་སའི་ས་གོ་ནང་ར་རོགས་ཚུ་གི་ཨིན། ཏེ་ད་ལས་ཕར་ས་གནས་གཞུང་གི་འགོ་ཁྲིདཔ་ཚུ་གིས་གནས་སྟངས་འདི་ལུ་ཐབས་ལམ་སྟོན་པའི་རེ་བ་ཡོད། ཏེ་ཝང་ཕོ་རྒེད་འོག་བདག་སྐྱོང་དང་འཁྲིལ་བ་ཅིན་འཁོར་ལམ་སེལ་བའི་སྒང་ཡོད་མི་འདི་གིས་སྟབས་མ་བདེཝ་འབྱུང་ནི་གི་ཉེན་ཁ་ཡོདཔ་ལས་ད་རེས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོདཔ་ཨིན་མས། ཨིན་རུང་ལཱ་འདི་ཟླཝ་གཅིག་གི་རྒྱབ་ལས་ལོག་སྟེ་ར་འགོ་བཙུགས་ནིའི་འཆར་གཞི་འདུག། ཏེ་འབྲེལ་བ་ཡོད་པའི་དབང་འཛིན་ཚུ་གིས་ས་རུད་བཀག་ནི་གི་ཐབས་ལམ་ཅིག་མ་སྟོན་ཚུན་ཚོད་དང་གནམ་བྱཱར་ཆརཔ་གི་དུས་ཚོད་མ་རྫོགས་ཚུན་ཚོད་སྒུག་ནང་ར་སྡོད་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། ཨམ་སྲུའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཤུལ་མའི་ཟླཝ་ནང་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་ནི་སྦེ་ཡོདཔ་ད་ཁོང་གིས་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་འབྲུག་པའི་སྡེ་ཚན་འདི་གིས་སླབ་མིའི་ནང་རྐང་རྩེད་ཀྱི་སྦྱང་བ་ཚུ་ཨ་རྟག་བཟུམ་སྦེ་མེན་པར་ད་རེས་ཟླཝ་གཉིས་ཀྱི་རིང་ལུ་སྦྱང་བ་མ་བཏུབ་བཏུབ་སྦེ་ར་འབད་དེ་ཡོདཔ་ད་གྲ་སྒྲིག་ཚུད་དེ་སྦེ་ཡོདཔ་ཨིན་མས། ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ཐེངས་བདུན་པ་འདི་བལ་པོ་ལུ་སྦེ་འགོ་འདྲེན་འཐབ་ནི་ཨིན་མས། ཨ་ནི་འབྲུག་པའི་ཨམ་སྲུའི་རྐང་རྩེདཔ་ཚུ་གིས་བདུན་ཕྲག་གཅིག་ནང་ལས་ཉིནམ་དྲུག་སྦྱང་བ་འབདཝ་ཨིན་མས། དེ་ཡང་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6་ལུ་ལྕང་ཇི་ཇི་རྩེད་ཐང་ནང་འཛོམས་ཏེ་སྦྱང་བ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ཁོང་རྐང་རྩེདཔ་ཨམ་སྲུ་ཆ་ཁྱབ་ཀྱིས་ཡང་དུས་ཅི་སྦྱང་བ་ལེགས་ཤོམ་སྦེ་ར་འབད་ཚུགས་ཏེ་ཡོདཔ་མ་ཚད་ཧེ་མའི་ཉམས་མྱོང་ཚུ་ཡོདཔ་ལས་གྲུབ་འབྲས་ཡང་ལེགས་ཤོམ་ཐོན་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ནེ་པཱལ་དང་མཉམ་ཧེ་མ་ཡང་རྐྱབ་ཅི་སྨོ་ལགས། ཏེ་ནེ་ཁོང་དང་མཉམ་རྐྱབ་ད་གོལ་3་གྱིས་སྦེ་ཕམ་ཅི་ལགས། ཏེ་སི་རི་ལང་ཀ་འདི་ཧེ་མ་ནཱ་ང་བཅས་འབྲུག་རྒྱལ་ཁབ་ནང་འོང་མི་རྐྱབ་ཅི་ལགས། ཏེ་ཚར་གཅིག་ཚར་མེཆ་གཉིས་རྐྱབ་ད་ལུ་འགོ་དང་པ་ང་བཅས་ཕམ་ཅི། ཏེ་རྟིང་བདའ་སྟེ་ང་བཅས་རྒྱལ་ཅི་པ་ལགས། ཨ་ནི་འདི་སི་རི་ལང་ཀ་དང་མཉམ་རྐྱབ་ད་འདི་ཧ་ལམ་ཀོན་ཕི་ཌེནཊ་ཕིལ་འབདཝ་མས། ཏེ་ནེ་པཱལ་དང་མཉམ་ཡང་རྩ་འགེངས་ཏེ་ར་འབད་ཚུགས་ཟེར་མནོ་བའི་རེ་བ་ཡོད་ལགས། ད་རུང་འབྲུག་པའི་སྡེ་ཚན་ནང་ལུ་རྐང་རྩེདཔ་ག་ར་གིས་གཅིག་གིས་གཅིག་ལུ་མཉམ་འབྲེལ་དང་འགན་ཁུར་འབག་སྟེ་ད་རེས་ཀྱི་འགྲན་བསྡུར་ནང་ལེགས་ཤོམ་སྦེ་རྩེད་འགྲན་འབད་ཚུགས་པའི་རེ་བ་འདུག། ཆུང་ཀུ་ལས་ར་གཅིག་ཁར་སྦོམ་འབད་ནི་དེ་གིས་ཨ་ཞེམོ་ནུམོ་བཟུམ་སྦེ་ར་ག་ར་སྨོ་གཅིག་གཅིག་ལས་རྒྱབ་ལས་བརྟེན་གཅིག་གཅིག་གིས་ཆ་རོགས་འབད་གཅིག་གཅིག་ག་མ་མོ་ཊི་ཝེཊ་རྐྱབ་ག་ར་གྲ་སྒྲིག་ལེགས་ཤོམ་འབད་དོ་ཟེར་ཞུ་ནི་ཨིན། དེ་དང་གཅིག་ཁར་སའུཐ་ཀོ་རི་ཡ་གི་སློབ་སྟོན་པ་འདི་གིས་ལམ་སྟོན་དང་སྦྱོང་བརྡར་བྱིན་མི་འདི་གིས་ཁོང་ཨམ་སྲུའི་རྐང་རྩེདཔ་ཚུ་ལུ་བློ་སྟོབས་སྦོམ་སྦེ་ར་ཐོབ་སྟེ་སྦེ་འདུག། མོ་ར་ཧེ་མ་རོགས་ཝརལཌ་ཀཔ་རྐྱབ་རྐྱབ་པའི་གི་པི་ལེ་ཡར་ཨིན་ལགས། ད་འདི་དེ་ནི་མོ་ར་འདི་སྨོ་མེཆ་པི་རི་པ་རེ་ཤཱན་དང་གཅིག་འདི་པི་ལེ་ཡར་གྱི་ནེ་མེ་ཧ་གོ་ཚུགས་པས། ཏེ་ཀོཆ་རོགས་ཨེགསི་པི་རི་ཡེནསི་ཡོད་མི་གི་ཨིན་པས་ལགས། ཨ་ནི་འདི་ཚུ་ཡང་ག་ར་ལེགས་ཤོམ་སྦེ་བྱུང་དོ། ཏེ་ཨ་ནི་མེན་ཊ་ལི་མོ་གིས་འདི་མེན་ཊ་ལི་གནམ་མེད་ས་མེད་པུཤ་རྐྱབ་མས་ལགས། ཏེ་ཏེ་ཊའིམ་འདི་གནམ་མེད་ས་མེད་པོ་ཟི་ཊིབ་ཡོད་ལགས། ཨ་ནི་ཏེ་ཅིག་འདི་མ་འདྲཝ་ཅིག་སྦེ་ར་རྒྱལ་ཁ་ཐོབ་འོང་ཟེར་མནོཝ་མས་ལགས། ད་རུང་མོ་གིས་སླབ་མིའི་ནང་ཤུལ་མའི་ཟླཝ་གི་སྤྱི་ཚེས་6་ལས་ཉིནམ་13་གྱི་རིང་ལུ་རྩེད་འགྲན་འབད་ནི་ཨིན་མི་རྐང་རྩེད་འགྲན་བསྡུར་འདི་ནང་ལུ་འབྲུག་པའི་སྡེ་ཚན་གྱིས་རྒྱལ་ཁ་ཐོབ་ཚུགས་པའི་གོ་སྐབས་ཅིག་སྦེ་ལེན་དོ་ཟེར་ཨིན་མས། ཏེ་འབྲུག་པའི་སྡེ་ཚན་གྱིས་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་ནང་སྤྱི་ལོ་2010་ལས་རྩེད་འགྲན་འབད་ནི་འགོ་བཙུགས་ཏེ་ད་ལྟོ་ཚུན་ཚོད་ཚར་གཅིག་ར་རྒྱལ་ཁ་ཐོབ་མ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་དང་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། སྤྱི་ཟླ་བརྒྱད་པའི་སྤྱི་ཚེས་15་ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་ཡོད་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་གོང་འཕེལ་དངུལ་ཁང་གིས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་གི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་གི་དངུལ་ཁང་གི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་གི་རྒྱལ་ཡོངས་དངུལ་ཁང་གི་བཀོད་ཚོགས་དང་འཛིན་སྐྱོང་ལཱ་འབད་མི་ག་ར་གི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་ལྟ་བཤལ་ཚོགས་སྡེའི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་འཚེ་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་མི་སེར་རྒྱུ་ནོར་གཞི་བཟུང་རྩིས་དང་དེའི་ལས་སྡེ་ཡོངས་ཀྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་འཚེ་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལཱ་འབད་མི་ག་རའི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་འཚེ་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདུན་ཕུལཝ་ཨིན། ཕུན་ཚོགས་གླིང་ཁྲོམ་སྡེ་གིས་དམ་དྷ་ར་དང་ཀབ་རེ་ཊར་གྱི་ས་དང་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་དམ་དྷ་ར་དང་ཀབ་རེ་ཊར་གྱི་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་དེ་བཟོ་ཚར་ཏེ་ཡོདཔ་ལས་མི་མང་གྲོས་བསྟུན་ཞལ་འཛོམས་དེ་སྤྱི་ཟླ་བརྒྱད་པའི་སྤྱི་ཚེས་23ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞལ་འཛོམས་དང་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་དོན་ལུ་777-790-དང་1724588ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་33དང་11འབད་མི་དེ་ཉམས་བཅོས་དང་གློག་མེའི་ཀཝ་བཀྲག་རྩི་བཏང་ནི་ཨིནམ་ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་14ལས་31ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་གཤམ་འཁོད་ས་གནས་ཚུ་ནང་ལུ་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125་དང་ཡང་ན་17975685གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་ཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་ལང་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000་དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་ཡང་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་ དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་སྔོ་ལྗང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་དམ་དྷ་ར་དང་ཀབ་རེ་ཊར་གྱི་ས་དང་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་དམ་དྷ་ར་དང་ཀབ་རེ་ཊར་གྱི་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་དེ་བཟོ་ཚར་ཏེ་ཡོདཔ་ལས་མི་མང་གྲོས་བསྟུན་ཞལ་འཛོམས་དེ་སྤྱི་ཟླ་8པའི་སྤྱི་ཚེས་23ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞལ་འཛོམས་དང་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་དོན་ལུ་777-479-1724-དང་1724588ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་3311འབད་མི་དེ་ཉམས་བཅོས་དང་གློག་མེའི་ཀཝ་བཀྲག་རྩི་བཏང་ནི་ཨིནམ་ལས་སྤྱི་ཟླ་8པའི་གི་སྤྱི་ཚེས་14ལས་31ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་གཤམ་འཁོད་ས་གནས་ཚུ་ནང་ལུ་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1250དང་ཡང་ན་17975685གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏེ་དངུལ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000གི་ཐོག་ལུ་འབྲེལ་བ་མཛད་གནང་། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་ཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་ལང་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་ཡང་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་སྔོ་ལྗང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་དང་ཁ་གསལ་གྱི་དོན་ལུ་ཀླད་ཀོར་232 ལྔ་དྲུག་ཀླད་ཀོར་ཀླད་ཀོར་ཡང་ན་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000ཡང་ན་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་32260000དང་ཡང་ན་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོ་ཚུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིབ་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་རྟེན་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་ བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། པདྨ་དགའ་ཚལ་ལུ་ཨོམ་གྱི་ཚོང་ལཱ་འབད་མི་འདི་གིས་སྒོ་ནོར་སེམས་ཅན་གསོ་མི་དང་ཚོང་ལཱ་འབད་མི་གཉིས་ཆ་ར་ལུ་ཕན་ཐོགས་དོ་ཡོདཔ་ཨིན་མས། ཁ་ཙ་BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འགོ་བཙུགས་མི་དང་འབྲེལ་ཐིམ་ཕུག་སི་ཊི་གིས་RTC་གི་སྡེ་ཚན་ལས་རྒྱལ་ཁ་ཐོབ་ཚུགས་པར་ལཱ་ཁག་བཏང་ཡོདཔ་ཨིན་མས། ད་གནས་ཚུལ་ཁ་གསལ། པདྨ་དགའ་ཚལ་ལུ་མིང་གཏམ་ཐོན་ཏེ་ཡོད་མི་ཛམ་བྷ་ལ་སྒོ་ནོར་སྡེ་ཚན་འདི་གི་འཐུས་མི་ཅིག་ཨིན་མི་བསམ་གྲུབ་རྡོ་རྗེ་གིས་རྫོང་ཁག་འདི་ནང་སྒེར་གྱི་ཨོམ་བཟོ་སྦྱོར་འཕྲུལ་ཁང་ཅིག་སྒོ་ཕྱེ་ནུག། ཏེ་ཨོམ་བཟོ་སྦྱོར་འཕྲུལ་ཁང་འདི་སྒོ་ཕྱེ་སྟེ་ཟླཝ་6དེ་ཅིག་ལས་བརྒལ་མ་ལང་རུང་ད་རེས་འཕྲུལ་ཁང་འདི་ནང་ལས་ཨོམ་དང་འབྲེལ་བའི་གི་ཚོང་འབྲེལ་ལེགས་ཤོམ་སྦེ་འགྱོ་དོ་ཡོདཔ་སྦེ་བཤད་ཅི། སྐྱེས་ལོ་44ལང་མི་བསམ་གྲུབ་རྡོ་རྗེ་ཁོ་ར་རིན་ཆེན་ཟོར་ལས་ཨིནམ་ད་ཁོ་གིས་ཉིནམ་གཅིག་གི་ལཱ་འདི་དྲོ་པ་ཆུ་ཚོད་7ལས་འགོ་བཙུགས་པའི་ཤུལ་ཉིནམ་ཨ་རྟག་ར་ཁྱིམ་ཚང་ཚུ་ལས་ཨོམ་ལི་ཊར་150དེ་ཅིག་བསྡུ་ལེན་འབདཝ་ཨིན་མས། ཏེ་བསམ་གྲུབ་ཁོ་ར་ཧེ་མ་ལས་རྫོང་ཁག་འདི་ནང་ཨོམ་གྱི་བཟོ་སྦྱོར་འཕྲུལ་ཁང་ནང་ལུ་ལཱ་འབད་དེ་ཉམས་མྱོང་ཐོབ་མི་ཅིག་འབདཝ་ལས་ད་རེས་ཁོ་གིས་ཁོ་རའི་མིང་ཐོག་ཁར་འཕྲུལ་ཁང་སྒོ་ཕྱེ་སྟེ་སྦེ་འདུག། ཟེར་ན་མི་སེར་མང་ཤོས་ཅིག་ཨ་ནེ་སྦེ་ལུས་ཏེ་ཡོད་ལགས། ཏེ་ག་ཏེ་ཨ་ནི་ཚུ་ཡང་མི་བཏུབ་པས་ཟེར་མནོ་བསམ་བཏང་སྟེ་ང་ར་ཏེ་ང་ར་སྒེར་གྱི་ལཱ་ཅིག་འགོ་བཙུགས། ཁོང་ལུ་ཡང་ཏེ་རོགས་རམ་ཅིག་ཆ་རོགས་ཅིག་འབད་ཚུགས་ཚུགས་ནོར་གསོ་སྐྱོང་འཐབ་སྟེ་གིས་ཁོང་འཚོ་བ་ཅིག་སྐྱོང་ཚུགསཔ་ཅིག་འབད་ནི་ཟེར་མནོ་བསམ་བཏང་སྟེ་སྒེར་གྱི་ལཱ་ཆུང་ཀུ་ཅིག་ང་ར་གིས་བརྩམས་ཅི་ཟེར་ཞུ་ནི་ལགས། ཏེ་བསམ་གྲུབ་ཀྱི་འཕྲུལ་ཁང་འདི་ཡང་དུས་ཅི་སྤྱི་ཟླ་དང་པའི་ནང་དངུལ་ཀྲམ་འབུམ་ཕྱེད་དང་གསུམ་དེ་ཅིག་ཟད་འགྲོ་བཏང་སྟེ་གཞི་བཙུགས་འབད་དེ་ཡོདཔ་ད་ད་རེས་ཁོ་གིས་ཟླཝ་རེ་ནང་ལུ་འོང་འབབ་དངུལ་ཀྲམ་འབུམ་2ཀྱི་རྩིས་བཟོ་ཚུགས་དོ་ཡོདཔ་སྦེ་བཤད་ཅི། སྡེ་ཚན་འདི་ཚུ་བཟོ་ནོར་འདི་ཚུ་ཉོ་ནི་གི་འཆར་གཞི་འདི་ཚུ་བརྩམས་འབདཝ་ད་ད་ལྟོ་འདི་གནམ་མེད་ས་མེད་ལེགས་ཤོམ་འགྱོ་སྟེ་ར་ཡོད་ཟེར་ཞུ་ནི་ལགས། སེམས་དགའ་ཡི། འདི་ཡང་ཏེ་ར་གཞུང་ཁ་ཐུག་ལས་བཀའ་དྲིན་ཨིན་མས། འདི་ལྕགས་ཤོག་སི་མེནཊ་ལོ་ཨ་ནི་འདི་ཚུ་ཡང་གནང་འབད་འབདཝ་ད་ལྟོ་འདི་གནམ་མེད་ས་མེད་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ། བསམ་གྲུབ་ཀྱིས་འཕྲུལ་ཁང་བཙུགས་མི་འདི་གིས་ཁོ་ར་རྐྱངམ་གཅིག་གིས་མ་དོ་བར་སྒོ་ནོར་སྡེ་ཚན་གྱི་འཐུས་མི་མེན་མི་ཚུ་ཨོམ་བཙོང་ནི་ནང་ཕན་ཐོགས་བྱུང་སྟེ་སྦེ་འདུག། འཕྲུལ་ཁང་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། དེ་ཡང་ང་བཅས་ཨོམ་བཙོང་མ་འབག་མ་དགོ་པར་ཁྱིམ་གྱི་སྒོ་ཁར་ཚུན་ཚོད་ར་ལེན་པར་འོངམ་མས། དེ་འབདཝ་ལས་ད་རུང་ར་ཕར་མང་སུ་ཅིག་སྦེ་ཉོ་དགོ་པས་ཟེར་མནོ་དོ་ཡི། བསམ་གྲུབ་ཀྱིས་མི་ཚུ་གིས་ནོར་མང་སུ་སྦེ་གསོ་སྟེ་ཨོམ་གྱི་མཐུན་རྐྱེན་ཡར་དྲག་བཏང་ནི་གི་དོན་ལུ་མི་སེར་ཚུ་ལུ་དངུལ་གྱི་རྒྱབ་སྐྱོར་ཡང་འབད་དོ་ཡོདཔ་ཨིན་མས། འཆར་གཞི་གཞན་འདི་རུ་ཁོང་རྩྭ་འདི་ཚུ་བཙུགས་ནི་གི་ཨ་ནི་འདི་ཚུ་གོ་བ་འདི་ཚུ་ལེགས་ཤོམ་སྦེ་སྤྲོད། རྩྭ་འདི་ཚུ་ཏེ་ནོར་གཙང་སྦྲ་བཞག་ཐབས་ཀྱི་དོན་ལུ་ཡང་འདི་ཚུ་ཡང་ཏེ་རང་གིས་ཤེསཔ་ཅིག་མཐོངམ་ཅིག་ཁོང་འདི་ཚུ་ལུ་སྤེལ་གོ་བ་བརྡ་སྤྲོད་འདི་ཚུ་བྱིན་སྦེ་ད་ལྟོ་འདི་ཨ་ནི་སྦེ་ར་འཚོ་སྐྱོང་འཐབ་དོ་ཟེར་ཞུ་ནི་ལགས། ཏེ་ད་རེས་བསམ་གྲུབ་ཀྱི་འཕྲུལ་ཁང་ནང་ལས་མར་ཀེ་ཇི་5དང་དར་ཚིལ་སྒོམ་100ལྷགཔ་ཅིག་བཏོན་ཏེ་ངང་ལམ་ཁྲོམ་ཁར་བཙོངམ་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། གཞལམ་སྒང་ཁྲོམ་ཁར་འཁོར་ལམ་རྒྱ་སྐྱེད་འབད་ནི་དང་གཅིག་ཁར་ལུ་ཏེ་རྩི་ནག་བཏང་ནི་གི་ལཱ་ཚུ་མཇུག་བསྡུ་སྟེ་ཡོདཔ་ཨིན་མས། ཏེ་ཨིན་རུང་ཁྲོམ་ལམ་འདི་དང་ཏེ་གློག་མེ་དང་བརྒྱུད་འཕྲིན་གྱི་གློག་ཐག་ཚུ་ས་ཡི་འོག་ལུ་བཙུགས་ནི་དང་ཏེ་དེ་ལས་བཙོག་ཆུའི་དོང་ཁ་ཐུག་བཅད་ནི་གི་ལཱ་ཚུ་མཇུག་མ་བསྡུ་བར་ཡོདཔ་ལས་ཁྲོམ་ཁར་སྡོད་མི་ཚུ་དབུགས་སྐམ་སྟེ་འདུག། ཏེ་ཁྲོམ་རྒྱ་སྐྱེད་ཀྱི་ལཱ་འདི་ཡང་སྤྱི་ལོ་2021གི་ལོ་འགོ་བཙུགས་ཁམས་ཅིག་ལས་འབད་ནི་འགོ་བཙུགས་ཡོདཔ་ཨིན་མས། ཁྲོམ་གྱི་ནང་འཁོད་ཀྱི་འཁོར་ལམ་ཚུ་དང་ཞག་ཁམས་ཅིག་ཁར་རྩི་ནག་བཏང་ཚརཝ་ཅིག་ར་ཨིན་རུང་ལམ་དང་བཙོག་ཆུའི་དོང་ཚུ་གི་ཁ་ཐུག་མ་བཅད་པར་ཡོདཔ་ལས་དེ་གིས་མི་དང་སྣུམ་འཁོར་ཚུ་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། དེ་བཟུམ་སྦེ་གློག་མེ་དང་བརྒྱུད་འཕྲིན་གྱི་ཐགཔ་ཚུ་འཆར་གཞི་དང་འཁྲིལ་ཏེ་ས་ཡི་འོག་ལུ་བཙུགས་དགོཔ་སྦེ་ཡོད་མི་དེ་ད་ལྟོ་ཡང་ལཱ་འགོ་བཙུགས་མ་ཚུགས་པར་འདུག། ཧ་གོ་ཧ་གོ་འདི་ཚུ་ཏེ་ད་ག་ཅི་སྦེ་ང་བཅས་མི་འདི་ཚུ་ཏེ་ཆང་འཐུང་ཨ་ནི་བཟུམ་སྦེ་འབདཝ་ད་ཧ་གོ་ནང་འཛུལཝ་ད་ལགཔ་རེ་བཅག་རྐངམ་རེ་བཅག་ནི་ཨ་ནི་ཉེན་ཁ་ཡང་འདུག་ཟེར་ཞུ་ནི་ལགས། ས་ཡི་དོང་ནང་ལས་བཙུགས་ཏེ་གིས་སྦེ་ཧིང་སངས་ས་བཟོ་ནི་ཟེར་ཏེ་གིས་སྦེ་ ཏེ་དེ་བཟུམ་གྱི་ལོ་རྒྱུས་འདི་ཚུ་ཏེ་དྲག་ཤོས་ཀྱིས་ང་བཅས་ལུ་ཏེ་མི་ཊིང་འབད་བའི་གི་སྐབས་ལུ་ཏེ་གསུངས་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ཡང་ད་ལྟོ་ཚུན་ཚོད་ཀྱི་བར་ན་ཡང་ཏེ་པོལ་འདི་ཡང་ཏེ་མ་བཏོན། དེ་ལས་ཐགཔ་འདི་ཡང་ནང་ན་ཡང་མ་བཙུགས་པར་སྦེ་དེ་སྦེ་ར་ཡོད། ཏེ་རྫོང་ཁག་ཁྲོམ་སྡེ་ཡིག་ཚང་གི་འགོ་དཔོན་ཚུ་གིས་འབད་བ་ཅིན་ཁྲོམ་གྱི་ས་གོ་ནང་ལས་ཕར་དོང་ཚུ་གི་ཉེན་ཁ་ཡོདཔ་ཨིནམ་ཧ་གོ་སྟེ་སྦེ་དོང་ལ་ལུ་ཅིག་བསུབ་སྟེ་ཡོདཔ་མ་ཚད་ལྷག་ལུས་ཚུ་ཡང་མགྱོགས་སུ་ཅིག་སྦེ་བསུབ་ནི་ཟེར་ཨིན་མས། བསུབ་མ་ཚར་བར་ཡོད་ལགས། བསུབ་མ་ཚར་མི་ཚུ་ང་བཅས་ཀྱིས་ད་འཕྲལ་མགྱོགས་ར་བསུབ་ཚར་སྦེ་བཟོ་ནི་ཟེར་ཞུ་དོ་ལགས། ཀེ་བཱལ་ཚུ་ཏེ་ག་ར་མར་ཏེ་ཀེ་བཱལ་ཌག་གི་འོག་ལས་ཨན་ཌར་གྲའུནཌ་ནང་སྦེ་འབག་དགོཔ་ཨིན། ཏེ་ཨིན་ས་ཅིག་འབད་དེ་འབད་རུང་ར་ཏེ་ལ་ལུ་བི་པི་སི་གིས་ཏེ་ལ་ལུ་ཅིག་ཏེ་ཨ་ནི་སྦེ་མར་ཨན་ཌར་གྲའུནཌ་ནང་ཀེ་བཱལ་ཌག་གི་འོག་ལས་སྦེ་འབག་སྟེ་ཡོད་ལགས། དེ་ལས་འདི་བཟུམ་སྦེ་ད་ང་བཅས་ཊི་བི་གི་ཀེ་བཱལ་འབད་བ་ཅིན་གློག་ཐག་ཚུ་ཏེ་ད་ལྟོ་མར་ཨན་ཌར་གྲའུནཌ་ནང་འབག་མ་ཚུགས་པར་འདུག། ཨིན་རུང་ར་ང་བཅས་ཀྱིས་ཁོང་ལུ་རི་མའིན་ཌར་གྱི་ལེ་ཊར་ཅིག་ཏེ་ཁོང་ལུ་ང་བཅས་ཀྱིས་ཨ་ནི་སྦེ་ཕུལ་ཏེ་ཡོད། ཏེ་ཨ་ཙི་འཕྲལ་མགྱོགས་ར་འབད་དགོ་པས་ཟེར། ད་རུང་རྫོང་ཁག་ཁྲོམ་སྡེ་ཡིག་ཚང་གི་ཁ་ཐུག་ལས་གློག་ཐག་ཚུ་སའི་འོག་ལས་ཕར་བཙུགས་ཚར་བའི་གི་ཤུལ་གློག་ཐག་གི་ཀཝ་རྙིངམ་ཚུ་འབལ་ནི་ཟེར་ཨིན་མས། དེ་བཟུམ་སྦེ་མི་ལམ་བཟོ་ནི་དང་འབྲེལ་བའི་གི་ལཱ་ཚུ་མཇུག་མ་བསྡུ་བར་ཡོད་མི་ཚུ་ཡང་ད་རེས་ཀྱི་རྩིས་ལོ་ནང་ལུ་ར་མཇུག་བསྡུ་ཚུགས་པའི་གི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་དེ་ཁ་ཙ་ལས་འགོ་བཙུགས་ཏེ་ཡོདཔ་ད་ཏེ་ཁ་ཙ་རྩེད་འགྲན་དང་པའི་ནང་ལུ་ཐིམ་ཕུག་སི་ཊི་དང་ཨར་ཊི་སི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ཡི། ཏེ་རྩེད་འགྲན་གྱི་སྐབས་ལུ་ཐིམ་ཕུག་སི་ཊི་གིས་འགྲན་བསྡུར་དེ་ནང་ལུ་སྡེ་ཚན་གསརཔ་སྦེ་གྲལ་ཁར་གཏོགས་མི་ཨར་ཊི་སི་ལས་རྒྱལ་ཁ་ཐོབ་ཚུགས་པར་ལཱ་ཁག་བཏང་སྟེ་འདུག། ཨིན་རུང་རྩེད་འགྲན་མཇུག་བསྡུ་རནམ་ཅིག་ཁར་ལུ་གོལ་གཅིག་དང་ཀླད་ཀོར་སྦེ་ཨར་ཊི་སི་ལས་རྒྱལ་ཁ་ཐོབ་ཅི། ཏེ་དེ་གིས་སྦེ་ཐིམ་ཕུག་སི་ཊི་སྡེ་ཚན་གྱིས་ཤུལ་མའི་རྩེད་འགྲན་ནང་ལུ་ད་རེས་བ་དྲག་སྦེ་རྩེད་ནི་གི་དོན་ལུ་ཐབས་ལམ་གསརཔ་སྟོན་པའི་སྒང་ར་འདུག། ཁ་ཙ་ལྕང་གླིང་མའི་ཐང་ནང་ཐིམ་ཕུག་སི་ཊི་གིས་རྒྱལ་ཁ་ཐོབ་སྟེ་འབད་རུང་ཨར་ཊི་སི་གིས་དུས་ཚོད་མ་རྫོགས་ཚུན་ཚོད་ར་རྩེད་འགྲན་མ་བཏུབ་བཏུབ་སྦེ་ར་འབད་ཡོདཔ་ཨིན་མས། ཨིན་རུང་སྐར་མ་87ལངམ་ད་ཐིམ་ཕུག་སི་ཊི་སྡེ་ཚན་ནང་ལས་ཀརྨ་བཤད་སྒྲུབ་ཀྱིས་གོལ་གཅིག་བཙུགས་ཏེ་རྩེད་འགྲན་མཇུག་བསྡུ་རནམ་ད་ཕམ་སོཔ་ཨིན་མས། རྩེད་འགྲན་འདི་ང་བཅས་ཀྱིས་རྒྱལ་ཁ་ཐོབ་སྟེ་སྐུགས་གསུམ་ཐོབ་ཅི། ཨིན་རུང་ད་ལས་ཕར་ང་བཅས་ཀྱིས་རྩེད་འགྲན་ལེགས་ཤོམ་སྦེ་འབད་ནི་གི་དོན་ལུ་འབད་དགོཔ་ལེ་ཤ་ཡོདཔ་ལས་དེ་ཚུ་འབད་ནི་སྦེ་ཡོད། དུས་ཅི་སྡེ་ཚན་གསརཔ་སྦེ་འོང་མི་ཨར་ཊི་སི་ཨེཕ་སི་གིས་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་འགོ་དང་པ་གྲལ་ཁར་གཏོགས་ཡོད་རུང་རྩེད་འགྲན་འདི་ལེགས་ཤོམ་སྦེ་ར་འབད་ཚུགས་ནུག། Thimphu City is a very good player, team score a goal. ཐིམ་ཕུག་སི་ཊི་སྡེ་ཚན་འདི་སྡེ་ཚན་ལེགས་ཤོམ་ཅིག་ཨིན་པའི་ཁར་རྩེད་འགྲན་པ་དྲག་ཤོས་ཅིག་གིས་ར་ང་བཅས་ལུ་གོལ་བཙུགས་ཡི། ཨིན་རུང་ད་ལས་ཕར་ང་བཅས་ཀྱིས་ཧེང་སྐལ་ར་སྒྲིང་སྒྲིང་སྦེ་རྩེད་ནི་སྦེ་ཡོད། ཏེ་ང་བཅས་ཀྱི་སྡེ་ཚན་ནང་ལུ་སྟབས་མ་བདེཝ་འདི་ར་གདོང་ཁར་གོལ་བཙུགས་མི་ནང་ལུ་འཐུས་ཤོར་ཡི། But in defending and midfielder side, we are much, much stronger. ཏེ་ཁ་ཙ་སྡེ་ཚན་གྱི་རྩེད་འགྲན་འབད་ས་ལུ་མི་4000དེ་ཅིག་ལྟདམོ་ལྟ་བར་འཛོམས་ཡོདཔ་ད་ད་རེས་ཧེ་མའི་རྩེད་འགྲན་ནང་ལུ་རྒྱལ་ཁ་ཐོབ་མི་སྤ་རོ་ཨེཕ་སི་དང་ཨེཕ་སི་ཊར་ཀིན་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ད་རེས་བང་ལ་དེཤ་གི་བསྟན་རྒྱས་བློན་པོ་གིས་བང་ལ་དེཤ་ལུ་སི་རི་ལང་ཀ་རྒྱལ་ཁབ་བཟུམ་སྦེ་དཔལ་འབྱོར་གྱི་སྟབས་མ་བདེཝ་མི་ཐོན་ཟེར་གསུངས་ནུག། ད་རུང་བསྟན་རྒྱས་བློན་པོ་གིས་གསུངས་མི་ནང་ལུ་བློན་ཆེན་ཤེག་ཧ་སི་ན་གིས་མི་ག་ར་ལུ་ད་རེས་རྒྱལ་ཁབ་འདི་ནང་སྟབས་མ་བདེཝ་ཐོན་མི་འདི་སེལ་ནི་གི་དོན་ལུ་དྲན་པ་བཏོན་དགོ་པས་གསུངས་ཡི་ཟེར་ཨིན་མས། ཏེ་རྒྱལ་ཁབ་ནང་ལུ་ཡུཀ་རེན་དང་ར་ཤི་ཡ་རྒྱལ་ཁབ་གཉིས་ཀྱི་བར་ན་དམག་རྐྱབ་མི་འདི་གིས་བང་ལ་དེཤ་ལུ་བདུན་ཕྲག་གཅིག་ནང་ལུ་ས་སྣུམ་གྱི་གོང་ཚད་བརྒྱ་ཆ་50ལྷགཔ་ཅིག་གིས་ཡར་སེང་སོང་ནུག། ཏེ་རྒྱལ་ཁབ་འདི་ནང་ས་སྣུམ་གྱི་གོང་ཚད་ཡར་འཛེགས་མི་ལུ་བརྟེན་ཏེ་སྦེ་མི་སྟོང་ཕྲག་ལས་བཅད་མི་ཚུ་གིས་ཁྲོམ་ཁར་ཐོན་ཏེ་ངོ་རྒོལ་འབད་དོ་ཡོདཔ་ཨིན་མས། བང་ལ་དེཤ་གི་བསྟན་རྒྱས་བློན་པོ་གིས་ད་རེས་བརྡ་བརྒྱུདཔ་ཚུ་ལུ་སླབ་མི་ནང་ད་རེས་མི་ཚུ་ཁག་ཆེ་བའི་བཟའ་འཐུང་དང་ཅ་ནམ་གྱི་གོང་ཚད་ཡར་སེང་འགྱོ་མི་ལུ་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། ཨིན་རུང་གཞུང་གི་ཁ་ཐུག་ལས་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་ཚུ་བཏོན་པའི་བསྒང་ར་ཡོད་ཟེར་གསུངས་ནུག། ཏེ་ཧེ་མའི་བདུན་ཕྲག་ནང་ལས་ས་སྣུམ་གྱི་གོང་ཚད་ཡར་སེང་སོང་བའི་ཤུལ་འོང་འབབ་ཚད་གཅིག་ལས་བརྒལ་ཐོབ་ནི་མེད་མི་ཚུ་གིས་ཉ་དང་ཤ་དེ་ལས་སྒོང་རྡོག་ཚུ་བཟའ་ནི་བཞག་ནུག། ད་རུང་ས་སྣུམ་གྱི་གོང་འཛེགས་མི་དེ་གིས་སྣུམ་འཁོར་ནང་རྡོ་བཀལ་ནི་གི་གླ་ཡང་ཡར་སེང་སོང་སྟེ་ཡོདཔ་ལས་དེ་གིས་ཚོད་བསྲེ་དང་གཞན་ཅ་ནམ་གྱི་གོང་ཚད་ཡང་ཡར་འཛེགས་ཡོདཔ་ཨིན་མས། ཏེ་རྒྱལ་ཁབ་འདི་ནང་གི་གནས་ཚུལ་ཚུ་དང་འཁྲིལཝ་ད་བཟའ་འཐུང་དང་ཁག་ཆེ་བའི་ཅ་ནམ་གྱི་རིགས་ཚུ་ཉིནམ་རེ་ཆ་མེདཔ་གོང་ཡར་འཛེགསཔ་མས་ཟེར་བཀོད་ནུག། དེ་ཡང་ད་རེས་བང་ལ་དེཤ་ལུ་ས་སྣུམ་པེ་ཊོལ་ལི་ཊར་རེ་ལུ་ཊ་ཀ་86ལས་130ལུ་ཡར་སེང་སོང་ནུག། དེ་བཟུམ་སྦེ་ཌི་ཟེལ་དང་ས་མར་ཁུ་གི་གོང་ཚད་དེ་ཡང་ བརྒྱ་ཆ་40ལྷགཔ་ཅིག་ཡར་སེང་སོང་སྟེ་ཡོདཔ་ཨིན་མས། ཏེ་རྒྱལ་སྤྱིའི་གནས་ཚུལ་ཚུ་དང་འཁྲིལ་བ་ཅིན་ཡུཀ་རེན་དང་ར་ཤི་ཡ་ལུ་དམག་རྐྱབ་ནི་འགོ་བཙུགས་པའི་ཤུལ་གཞན་མི་རྒྱལ་ཁབ་ཚུ་ནང་ལུ་བཟུམ་སྦེ་བང་ལ་དེཤ་ལུ་ཡང་ས་སྣུམ་གྱི་གོང་ཚད་མཐོ་དྲགས་སྦེ་ར་འཛེགས་ཡོདཔ་སྦེ་བཀོད་ནུག། ཏེ་གཞུང་གི་ནུས་ཤུགས་བློན་པོ་ལུ་དཔལ་འབྱོར་གྱིས་རྒྱལ་ཁབ་ཀྱི་དཔལ་འབྱོར་ལེགས་ཤོམ་སྦེ་འཛིན་སྐྱོང་མ་འཐབ་པའི་སྐོར་ལས་ཁ་ཉེས་བཀལ་དོ་ཡོད་རུང་བློན་པོ་གིས་དེ་གིས་སྦེ་ཁ་ཉེས་བཀལ་མི་འདི་མི་བདེན་ཟེར་ཨིན་མས། དེ་ཡང་ནུས་ཤུགས་བློན་པོ་གིས་ས་སྣུམ་ཚུ་གོང་ཚད་མར་ཕབ་འབད་དེ་ར་འབད་རུང་ད་རེས་འབད་བའི་སྒང་ལས་གོང་ཚད་འདི་ཚད་ལས་བརྒལ་ཏེ་ར་ཡར་སེང་སོང་སྟེ་ཡོདཔ་ལས་མར་ཕབ་འབད་ཚུགས་པར་ལཱ་ཁག་འདུག་ཟེར་གསུངས་ནུག། དེ་དང་གཅིག་ཁར་དང་ཞག་སྤྱི་ཟླ་བདུན་པའི་ནང་བང་ལ་དེཤ་གི་དཔལ་འབྱོར་འདི་འཛམ་གླིང་ནང་ལུ་མགྱོགས་སུ་ཅིག་སྦེ་གོང་འཕེལ་འགྱོ་མི་གི་གྲལ་ཁར་ཚུད་དེ་ཡོད་རུང་ད་རེས་འབད་བའི་སྒང་ལས་སྲི་ལང་ཀ་དང་པ་ཀི་སི་ཐན་རྒྱལ་ཁབ་བཟུམ་སྦེ་རྒྱལ་སྤྱིའི་དངུལ་འབྲེལ་ལས་སྡེ་ཚུ་ནང་ལས་དངུལ་གྱི་སྐྱིན་འགྲུལ་ལེན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ཡུཀ་རེན་གྱི་སྲིད་འཛིན་ཛེ་ལེན་སི་ཀི་གིས་གསུངས་མི་ནང་ལུ་ཏེ་ཛ་པོ་རི་ཞི་ཡ་གི་རྡུལ་ཕྲན་འཕྲུལ་ཁང་གུ་དཀྲོག་མདའ་རྐྱབ་མི་དང་དེ་ནང་ལུ་འཛུལ་སྡོད་མི་ར་ཤི་ཡ་གི་དམག་མི་ཚུ་དམིགས་གཏད་ངོ་མ་ཅིག་ལུ་བྱུང་ཟེར་ཨིན་མས། ཏེ་རྡུལ་ཕྲན་འཕྲུལ་ཁང་འདི་གུ་གནོདཔ་བཀལ་བའི་སྐོར་ལས་རྒྱལ་ཁབ་གཉིས་ཀྱི་བར་ན་གཅིག་གིས་གཅིག་ལུ་ཁ་ཉེས་བཀལ་ཏེ་ར་ཡོདཔ་ད་འཛམ་གླིང་སྤྱི་ཚོགས་ཀྱི་ཁ་ཐུག་ལས་དེ་ནང་ལུ་རྡུལ་ཕྲན་གྱི་རྐྱེན་སྦོམ་སྦེ་ར་འབྱུང་ནི་ཨིན་པའི་ཉེན་བརྡ་འབད་ནུག། ཏེ་འཕྲུལ་ཁང་འདི་ཡུ་རོབ་ལུ་སྦོམ་ཤོས་ཅིག་ཨིནམ་ད་དེ་ཡང་སྤྱི་ཟླ་གསུམ་པའི་ནང་ལས་ར་ཤི་ཡ་གིས་དབང་སྟེ་སྦོ་ལོགས་ཁའི་ཁྲོམ་ཚུ་ནང་ལུ་གནོདཔ་བཀལ་ནི་གི་དོན་ལུ་དམག་སྒར་ཅིག་སྦེ་ལག་ལེན་འཐབ་མས་ཟེར་བའི་གི་ཉེས་འཛུགས་བཀལ་ཏེ་འབད་འདུག། ཁ་ཙ་ཕྱི་རུ་ཡུཀ་རེན་གྱི་སྲིད་འཛིན་གྱིས་གསུང་བཤད་ཅིག་གནང་བའི་སྐབས་ར་ཤི་ཡ་གིས་འཕྲུལ་ཁང་འདི་གུ་གནོདཔ་བཀལ་ཡི་ར་སྡོདཔ་མས་ཟེར་ཨིན་མས། དེ་གུ་འཕྲུལ་ཁང་འདི་ནང་ཡོད་མི་ཚུ་གིས་འཕྲུལ་ཁང་འདི་ས་གནས་འདི་ཁ་ལས་ཆུ་ཕར་ཁ་ཡོད་པའི་ནི་ཀོ་པོལ་དང་མ་ཧ་ནེཊ་ཁྲོམ་ཚོགས་ཚུ་ནང་དམག་རྐྱབ་ནིའི་དོན་ལུ་དམག་སྒར་ཅིག་སྦེ་ལག་ལེན་འཐབ་མས་ཟེར་ཨིན་མས། སྲིད་འཛིན་ཛེ་ལེན་སི་ཀི་གིས་གསུངས་མི་ནང་དེ་ཡང་ཡུཀ་རེན་དང་འཛམ་གླིང་རྒྱལ་ཁབ་གཞན་ཚུ་འདྲོག་བྱེལ་འཐབ་བཅུག་ནིའི་དོན་ལུ་འབདཝ་མས་ཟེར་ཨིན་མས། ད་རུང་སྲིད་འཛིན་གྱིས་གསུངས་མི་ནང་ཡུཀ་རེན་གྱི་དོན་ལས་འཕྲུལ་ཁང་འདི་གུ་གནོདཔ་བཀལ་མི་དང་ཡང་ཅིན་འཕྲུལ་ཁང་འདི་ནང་འཛུལ་ཏེ་ཡོད་མི་ར་ཤི་ཡ་གི་དམག་མི་ཚུ་དམིགས་གཏད་ངོ་མ་ཅིག་སྦེ་སྡོད་འོང་ཟེར་ཨིན་མས། སྲིད་འཛིན་གྱིས་གསུངས་མི་ནང་འཕྲུལ་ཁང་འདི་ར་ཤི་ཡ་གིས་དབང་སྟེ་ཡོདཔ་ལས་ཉིནམ་རིམ་བྱོན་ར་ཡུ་རོབ་ལུ་འོད་ཤུགས་ཀྱི་ཉེན་ཁ་ཆེ་སུ་སྦེ་བྱུང་དོ་ཟེར་ཨིན་མས། ད་རེས་ཀྱི་བདུན་ཕྲག་ནང་བི་བི་སི་གིས་ཞིབ་དཔྱད་སྙན་ཞུ་འབད་བའི་སྐབས་འཕྲུལ་ཁང་འདི་ནང་ལཱ་འབད་དེ་ཡོད་མི་ཡུཀ་རེན་གྱི་མི་ཚུ་གནས་སྟངས་སྐྱོ་དྲགས་སྦེ་འདུག་ཟེར་ཨིན་པའི་ཁར་ཁོང་ཆ་ཁྱབ་དཀྲོག་མདའ་འབག་སྟེ་ཡོད་མི་དམག་མི་ཚུ་གིས་གསུངམ་གསུང་ས་ར་འདུག་ཟེར་ཨིན་མས། ཏེ་གཟའ་པ་སངས་ཀྱི་ཚེ་G7ཟེར་བཟོ་གྲྭའི་རྒྱལ་ཁབ་བདུན་གྱི་ཕྱི་འབྲེལ་བློན་པོ་ཚུ་གིས་ར་ཤི་ཡ་གི་དམག་མི་ཚུ་དེ་འཕྲོ་ལས་འཕྲུལ་ཁང་འདི་ནང་ལས་ཐོན་འགྱོ་དགོ་པས་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། པདྨ་དགའ་ཚལ་ལུ་ཨོམ་གྱི་ཚོང་ལཱ་འབད་མི་འདི་གིས་སྒོ་ནོར་སེམས་ཅན་གསོ་མི་དང་ཚོང་ལཱ་འབད་མི་གཉིས་ཆ་ར་ལུ་ཕན་ཐོགས་དོ་ཡོདཔ་ཨིན་མས། ཁ་ཙ་BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འགོ་བཙུགས་མི་དང་འབྲེལ་ཐིམ་ཕུག་སི་ཊི་གིས་RTC་གི་སྡེ་ཚན་ལས་རྒྱལ་ཁ་ཐོབ་ཚུགས་པར་ལཱ་ཁག་བཏང་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་གེ། ད་རྒྱལ་ཁབ་ནང་ལུ་ནངས་པ་ལས་འགོ་བཙུགས་ཉིནམ་གསུམ་གྱི་རིང་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ད་རུང་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་གི་ཚེས་19གཟའ་མིག་དམར་ལུ་ཉི་མ་ཆུ་ཚོད་12ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་ས་བསྐོ་འབད་ནི་དང་དམག་སྦྱོང་འབད་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་དེ་བཞིན་ལྷ་གསོལ་གསོལ་ནི་དང་རླུང་རྟ་འཕྱར་ནི་གཤིན་པོའི་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་20གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་ས་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་གྱི་རྟེན་འབྲེལ་བརྩི་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྐྱེད་ཤིང་མེ་ཏོག་བཙུགས་ནི་དང་གོ་མིན་ཞབས་སར་བཅར་ནི་ཚུ་ལེགས་ཤོམ་ཡོད་རུང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ལས་གནམ་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ད་ད་རུང་ར་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་གོང་འཕེལ་དངུལ་ཁང་གིས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་གི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་གི་དངུལ་ཁང་གི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་གི་རྒྱལ་ཡོངས་དངུལ་ཁང་གི་བཀོད་ཚོགས་དང་འཛིན་སྐྱོང་ལཱ་འབད་མི་ག་ར་གི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་ལྟ་བཤལ་ཚོགས་སྡེའི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་མི་སེར་རྒྱུ་ནོར་གཞི་བཟུང་རྩིས་དང་དེའི་ལས་སྡེ་ཡོངས་ཀྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལཱ་འབད་མི་ག་རའི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདུན་ཕུལཝ་ཨིན། ཕུན་ཚོགས་གླིང་ཁྲོམ་སྡེ་གིས་དམ་དྷ་ར་དང་ཀོར་པོ་རེ་ཊར་གྱི་ས་དང་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་དམ་དྷ་ར་དང་ཀོར་པོ་རེ་ཊར་གྱི་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་དེ་བཟོ་ཚར་ཏེ་ཡོདཔ་ལས་མི་མང་གྲོས་བསྟུན་ཞལ་འཛོམས་དེ་སྤྱི་ཟླ་བརྒྱད་པའི་སྤྱི་ཚེས་23ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞལ་འཛོམས་དང་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་དོན་ལུ་777-479-1724-588ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་3311འབད་མི་འདི་ཉམས་བཅོས་དང་གློག་མེའི་ཀཝ་བཀྲག་རྩི་བཏང་ནི་ཨིནམ་ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་14ལས་31ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་གཤམ་འཁོད་ས་གནས་ཚུ་ནང་ལུ་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125དང་ཡང་ན་17975685གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་ཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་ལང་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་ དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་ཐོན་ནི་དང་ཐབ་ཚང་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000། དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000་དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000་ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་དམ་དྷ་ར་དང་ཀར་པོ་རེ་ཊར་གྱི་ས་དང་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་དམ་དྷ་ར་དང་ཀར་པོ་རེ་ཊར་གྱི་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་དེ་བཟོ་ཚར་ཏེ་ཡོདཔ་ལས་མི་མང་གྲོས་བསྟུན་ཞལ་འཛོམས་དེ་སྤྱི་ཟླ་8པའི་སྤྱི་ཚེས་23ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞལ་འཛོམས་དང་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་དོན་ལུ་777-4790-དང་1724588་ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མི་འོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མི་འོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མི་འོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མི་འོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་33་དང་11འབད་མི་དེ་ཉམས་བཅོས་དང་གློག་མེའི་ཀཝ་བཀྲག་རྩིས་བཏང་ནི་ཨིནམ་ལས་སྤྱི་ཟླ་8པའི་གི་སྤྱི་ཚེས་14ལས་31ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་གཤམ་འཁོད་ས་གནས་ཚུ་ནང་ལུ་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1250དང་ཡང་ན་17975685གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000གི་ཐོག་ལུ་འབྲེལ་བ་མཛད་གནང་། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་ཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་ལང་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་ཐོན་ནི་དང་ཐབ་ཚང་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000། དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་23་དྲོ་པ་ཆུ་ཚོད་10་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་23་དྲོ་པ་ཆུ་ཚོད་10་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་5་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ནཱ་ལས་མར་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ད་ད་རིས་མ་པ་དོགས་སེལ་གྱི་ལས་རིམ་འདི་གཙོ་བོ་འདི་ར་ང་བཅས་ར་རྒྱལ་ཁབ་འདི་ནད་ཡམས་ཀྱི་བྱེམ་འདི་ལས་ཨ་ཙི་སངས་སུ་སྟེ་ཡོད་པའི་གི་ཏེ་གནས་ཚུལ་ལེགས་ཤོམ་ཅིག་ཏེ་ཁ་ཙ་གི་ང་བཅས་ཀྱི་གནས་ཚུལ་ནང་ལུ་གོ་སྦེ་འབདཝ་ད་ལུ་ཏེ་དུས་ཅི་ག་དེ་སྦེ་སངས་སུ་ཚུགསཔ་ཨིན་ན། ཏེ་སངས་སུ་སྟེ་ཡོདཔ་འདྲཝ་ཅིག་འབད་བ་ཅིན་དོ་རུང་དེ་ལས་ལྷག་སྟེ་གི་སྦེ་སངས་ནི་གི་ཏེ་ཐབས་ལམ་དང་འདི་ཚུ་ག་དེ་སྦེ་སྟོན་ཏེ་ཡོད་ག་ཅིག་དང་ཏེ་སྟབས་བདེཝ་མ་བདེཝ་ཡང་ཏེ་ད་ཨ་ཙི་རེ་སངས་མ་ཚུགས་མི་གི་གནས་སྟངས་རེ་ཡོད་དོ་འོང་ལགས། དེ་ཅིག་ཏེ་ང་བཅས་ལས་རིམ་གཟིགས་མི་ཚུ་ལུ་ཏེ་ཞུ་ཞིནམ་ལས་ཏེ་ད་སངས་ཚུགས་པའི་ཐབས་ལམ་ཡོདཔ་འདྲཝ་ཅིག་འབད་བ་ཅིན་ག་ར་མཉམ་འབྲེལ་གྱི་ཐོག་ལས་སྦེ་སེལ་ནི་གི་ཏེ་ད་གོ་སྐབས་ཅིག་ཞུ་ནི་དང་དེ་ལས་དེ་བཟུམ་སྦེ་ཞིནམ་ལས་གཞན་མི་གི་གནད་དོན་འདི་ཚུ་ང་བཅས་ཀྱི་དཔལ་འབྱོར་ཡར་འཕར་ཟེར་ཞུ་རུང་འདྲ་དཔལ་འབྱོར་སྔ་ཤུལ་ཟེར་ཞུ་རུང་འདྲ་ཨ་ནི་གི་གནད་དོན་གུ་གཞི་བཞག་ཞིནམ་ལས་ཏེ་ད་ནཱ་མར་ལུ་དོགས་པ་སེལ་ནི་གི་དོན་ལུ་སྦེ་ང་ར་གིས་མི་རྗེ་བློན་པོ་མི་རྗེ་དངུལ་རྩིས་བློན་པོ་ནཱ་ལུ་ཞུ་སྟེ་སྦེ་ཡོད། ཏེ་མི་རྗེ་དངུལ་རྩིས་བློན་པོའི་ཁ་ཐུག་ལས་ད་ང་ར་གིས་མ་ཞུ་མ་ཤེས་ལགས། ཞུ་ཚིག་ཅིག་ར་ནཱ་གི་ཁ་ཐུག་ལས་ཏེ་ད་མི་འབྱོན་ཟེར་བའི་གི་ལོ་རྒྱུས་འདི་ཚུ་ག་ནི་ཡང་མེད་པར་ཞིནམ་ལས་ནམ་ར་འབད་རུང་ཏེ་ཞལ་གྱིས་བཞེས་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་གནམ་མེད་ས་མེད་དགའ་ཚོར་ཡོད། མ་གཞི་ང་ར་གིས་གོ་དོ་བཟུམ་འབད་བ་ཅིན་ཏེ་མི་རྗེ་ཉིནམ་ཨ་རྟག་ར་ཞལ་འཛོམས་ད་ལུ་གནམ་མེད་ས་མེད་ཏེ་ད་དལཝ་མེད་པར་ར་ག་དྲག་སྦེ་ར་ཡོད་པའི་ལོ་རྒྱུས་གོ་ཡི། ཨིན་ཏེ་ར་འབད་ཞུ་རུང་ཏེ་ད་དུས་ཚོད་དེ་སྦེ་བཏོན་ཏེ་སྦེ་ང་བཅས་ལུ་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ཨ་ནི་ཞུ་དགོ་ནི་མས། ང་ར་གིས་ཁ་ཙ་གི་གནས་ཚུལ་ནང་ལུ་མཇལ་དོ་བཟུམ་འབད་བ་ཅིན་ང་བཅས་ར་དཔལ་འབྱོར་འདི་སྔ་ཤུལ་ལུ་འབག་འོང་ཚུགས་ཅི་ཟེར་བའི་གི་ད་གནས་ཚུལ་ཅིག་དེ་སྦེ་ཏེ་ད་གོ་སྦེ་འབདཝ་ད་ལུ་ག་དེ་སྦེ་འོང་མི་ན་མནོ་བའི་དོགས་པ་ཅིག་ལས་རིམ་བཟོ་མི་རང་དང་གཞན་མི་ཏེ་ད་དོགས་པ་ཟ་མི་འདུག་ལགས། ག་ཅི་སྨོ་ཟེར་བ་ཅིན་ནད་ཡམས་ཀྱི་བྱེམ་འདི་སངས་མ་སངས་ཅིག་ལས་ར་དཔལ་འབྱོར་འདི་སྔ་ཤུལ་ལུ་འབག་འོང་ཚུགས་པའི་ཐབས་ལམ་ཅིག་ག་དེ་སྦེ་བཏོན་ཏེ་གི་སྦེ་འགྱོ་འགྱོཝ་ཨིན་ན་བདེན་འཛིན་རེ་ཚུགས་པའི་གི་ལོ་རྒྱུས་ཅིག་ཨིན་ན་ཟེར་བའི་དོགས་པ་ཟ་མི་འདུག་པ་ལགས། དེ་ཅིག་གསལ་གནང་དགོ་མས་ལགས། དང་པ། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་གཞི་ད་རེས་ང་བཅས་ར་དུས་ཀྱི་འཕོ་འགྱུར་དང་བསྟུནམ་ད་ལུ་དུས་ཚོད་དང་བསྟུནམ་ད་ལུ་ཏེ་ད་རེས་དོགས་སེལ་ཕུལ་ནི་གི་གོ་སྐབས་ཅིག་ཏེ་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་སྦེ་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ཡང་སྟབས་བདེཝ་མ་བདེཝ་ཨ་ཙི་རེ་བྱུངམ་འདི་ཏེ་ང་བཅས་རྒྱལ་སྤྱི་གི་གནས་ཚུལ་འདི་ཚུ་ནང་ལས་ཏེ་བལྟ་འབདཝ་ད་ལུ་ང་བཅས་རྒྱལ་ཁབ་འདི་ཏེ་ག་བཟུམ་ཅིག་གུ་ཏེ་གནས་ཏེ་ཡོདཔ་ཨིན་ན་ཏེ་འདི་གི་སྐོར་ལས་ཡང་ཏེ་མི་སེར་གྱིས་ཏེ་ཤེས་མི་གིས་ཡང་མ་ཤེས་མི་གིས་མང་སྦེ་འབདཝ་ད་ལུ་ཏེ་སྤྱིར་བཏང་ང་བཅས་འབྲུག་པའི་མི་སེར་ག་ཡང་ཏེ་ཐུགས་ཚ་གྱང་ཏེ་བཞེས་ནི་གི་ཏེ་ཉེན་ཁ་ཡང་འདུག་ཟེར་ཏེ་ད་རེས་གོ་སྐབས་ཅིག་ལེགས་ཤོམ་མས་མནོ་སྦེ་སྦེ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་མ་གཞི་ང་བཅས་དཔལ་འབྱོར་འདི་སྔ་ཤུལ་ཟེར་སླབ་ད་ལུ་ཏེ་ང་བཅས་གནམ་ལོ་2021འདི་ཏེ་དཔལ་འབྱོར་གྱི་གནས་ཚད་དང་དཔལ་འབྱོར་གྱི་གྲུབ་འབྲས་ལས་བལྟཝ་འདྲཝ་ཅིག་འབད་བ་ཅིན་ཏེ་ཚུབ་ཆེན་འདི་ང་བཅས་གནམ་ལོ་2021འདི་སྦེ་བརྩི་དོ་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ནད་ཡམས་འདི་ཐོན་མི་གི་ལོ་འདི་གནམ་ལོ་2021སྦེ་ཏེ་གནམ་ལོ་2021ནང་ལུ་ཏེ་ང་བཅས་ར་གི་ཏེ་ནད་ཡམས་ཀྱི་མཇུག་འདི་རིལ་ཚུགས་ཚུགས་ཏེ་དུས་ཚོད་ཅིག་འགོར། འདི་ནང་ལུ་ང་བཅས་ར་གི་ནད་སྦོམ་ལས་རིམ་གྲོ་དང་ཆུ་སྦོམ་ལས་གཡོ་བ་ཟེར་སླབ་དོ་བཟུམ་སྦེ་ཏེ་ང་བཅས་ར་གི་བཀག་དམ་གྱི་ལས་རིམ་འདི་ཚུ་བཀག་ཐབས་ཀྱི་ལས་རིམ་འདི་ཚུ་ ཏེ་སྔོན་འགོག་གི་ཏེ་ཐབས་ལམ་འདི་ཚུ་ཏེ་གནམ་མེད་ས་མེད་འདྲ་མིན་སྣ་ཚོགས་སྦེ་བཏོན་དགོཔ་ལས་བརྟེན་དཔལ་འབྱོར་ལུ་ཏེ་བྱེམ་སྦོམ་སྦེ་ར་ཕོག་ཅི་ལགས། ཏེ་འདི་ནང་ལུ་ཏེ་ནང་འཁོད་ཐོན་སྐྱེད་ཡོངས་འབོར་འདི་GDP་འདི་འབད་བ་ཅིན་ཏེ་ང་བཅས་ར་གི་རྒྱལ་རབས་ནང་ལུ་ནམ་ཡང་མར་འགྱོ་མ་མྱོང་བའི་གི་ཏེ་མར་བབས་ཏེ་སྦེ་སྦེ་ཏེ་ནེ་གེ་ཊིབ་10་ཟེར་ཏེ་ཀླད་ཀོར་འོག་འཇུག་སྦེ་ཏེ་ཀླད་ཀོར་འོག་འཇུག་10.8་དེ་ཅིག་གུ་གནས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་གནམ་ལོ་2021་གི་ཏེ་དཔལ་འབྱོར་གྱི་གྲུབ་འབྲས་དང་མཐོང་སྣང་འདི་ཏེ་ང་བཅས་ར་གི་ཏེ་འདས་པའི་གི་ཏེ་དུས་ཅི་གནམ་ལོ་2022་ཀྱི་འདས་པའི་གི་ཟླཝ་དྲུག་གི་ནང་ན་ལུ་NSB་གི་ཁ་ཐུག་ལས་རུང་ཏེ་ཞིབ་འཚོལ་གྱི་གྲུབ་འབྲས་འདི་ཚུ་ཡང་ཏེ་ག་ར་ཏེ་རྩིས་ཁྲ་དང་ཏེ་ཐོ་འདི་ཚུ་ག་ར་ལེན་ཏེ་སྦེ་སྦེ་ཏེ་གཏན་འཇགས་འབད་ཚུགས་ཡོདཔ་བཟུམ་སྦེ་སྦེ་ཏེ་ཁོང་གིས་གསལ་སྟོན་དང་འཁྲིལ་བའི་སྒང་ལས་འབདཝ་ཏེ་ན་ཧིང་ང་ར་གིས་ནཱ་འབྲུག་རྒྱང་བསྒྲགས་ནང་ལུ་སློབ་དཔོན་འཆི་མེད་ཁྱོད་ར་གིས་དྲི་བ་བཀོད་དོ་བཟུམ་སྦེ་ར་ཏེ་ང་བཅས་ར་གི་གནམ་ལོ་2021་གི་ཏེ་དཔལ་འབྱོར་གྱི་གྲུབ་འབྲས་འདི་དང་མཐོང་སྣང་འདི་འབད་བ་ཅིན་ཏེ་ང་བཅས་ཀྱི་གནམ་མེད་ས་མེད་ལེགས་ཤོམ་སྦེ་ཐོན་འོང་ཡི་ཟེར་ཞུ་ནི་ལགས། ད་ལེགས་ཤོམ་སྦེ་ཐོན་འོང་ཡི་ཟེརཝ་ད་ལུ་འདི་ནང་ང་བཅས་ར་གིས་ཕོ་ཚོད་བཀོད་དོ་བཟུམ་འབད་བ་ཅིན་3.6་དེ་ཅིག་ཟེར་སླབ་སླབ་ཨིན། ད་ད་ལྟོ་གི་ཏེ་ཁོང་ར་གི་ཏེ་རྒྱལ་སྤྱི་གི་ཐོ་དང་འཁྲིལ་ཏེ་སྦེ་སྦེ་ད་རེས་གྲུབ་འབྲས་ངོ་མ་འདི་ཏེ་ཐོན་ཏེ་འོངམ་ད་ལུ་ཏེ་4.99་ཏེ་ང་བཅས་ཀྱི་ཏེ་གྲུབ་འབྲས་ཏེ་ལེགས་ཤོམ་སྦེ་ཐོན་འོང་ཚུགས་ཅི་ཟེར་ཞུ་ནི་ལགས། ཏེ་གྲུབ་འབྲས་འདི་འདི་བཟུམ་ཅིག་ཐོན་འོང་དགོ་མི་འདི་ཏེ་ད་ཅི་སློབ་དཔོན་འཆི་མེད་ཁྱོད་ར་གིས་དྲི་བ་ནང་བཀོད་དོ་བཟུམ་སྦེ་ཏེ་ནད་ཡམས་ཀྱི་བྱེམ་འདི་སོང་ཚརཝ་ཅིག་ཏེ་འདི་ནང་ལུ་དཔལ་འབྱོར་གྱི་གནས་ཚད་འདི་ཚུ་ཏེ་ད་ལྟོ་ཨ་རྟག་སྔར་ཤུལ་ལུ་ཨ་རྟག་ག་ཨིནམ་སྦེ་ང་བཅས་ཀྱིས་བཟོ་མ་ཚུགས་པའི་གི་བར་ན་ལུ་ཏེ་ག་དེ་སྦེ་དཔལ་འབྱོར་གྱི་ཏེ་གྲུབ་འབྲས་འདི་དང་ཐོ་མཐོང་སྣང་འདི་ལེགས་བཅོས་སྦེ་ཐོན་འོང་ཡི་ག་ཟེར་མི་དོགས་པ་འདི་ཏེ་ཁྱོད་ར་གིས་བཀོད་དེ་ལགས། ཐུགས་བདེན་ཟེར་ཞུ་ནི་ལགས། ད་ང་བཅས་ར་གི་ལས་སྡེ་སྤྱིར་བཏང་གི་ཏེ་ལས་སྡེ་སྣ་མང་ང་བཅས་ར་གི་ལས་སྡེ་ཁག་དབྱེ་སྟེ་སྦེ་བལྟ་བ་ཅིན་ལས་སྡེ་ཁག་དབྱེ་སྟེ་སྦེ་བལྟ་བ་ཅིན་ལས་སྡེ་ཁག་བཞི་ཡོད་ཟེར་ཞུ་ནི་ལགས། ད་ཨ་ནི་ལས་སྡེ་ཁག་བཞི་པོའི་གི་ནང་ལས་ང་བཅས་ར་གི་བཟོ་གྲྭ་དང་བཟོ་སྐྲུན་འདི་ཚུ་ཡང་ཏེ་གནམ་ལོ་2021་ནང་ལུ་འབད་བ་ཅིན་ཏེ་སྔོན་མ་བཟུམ་སྦེ་འབད་མ་ཚུགས་ཏེ་འབད་དེ་འབད་ས་ཅིག་རུང་གནམ་ལོ་2021་དང་ཕྱདཔ་ད་ལུ་འདི་ཏེ་ལོ་ལྟབ་གསུམ་ལྟབ་ཀྱི་ལེགས་བཅོས་ཏེ་ལེགས་ཤོམ་སྦེ་ཐོན་འོང་ཡི་ཟེར་ཞུ་ནི་ལགས། ད་དངུལ་འབྲེལ་གྱི་ཞབས་ཏོག་ལས་སྡེ་ང་བཅས་ཀྱི་ཞབས་ཏོག་གི་ལས་སྡེ་ནང་ལུ་ད་ལྟ་བཤལ་དང་ལྟ་བཤལ་དང་འབྲེལ་བའི་ཚོང་ལཱ་འབད་མི་འདི་ཚུ་ཕར་བཏོག་བཞག་ཞིནམ་ད་གཞན་མི་གི་ཞབས་ཏོག་ལས་སྡེ་འདི་ཚུ་གི་ཏེ་ཚོང་ལམ་འདི་ལུ་ཏེ་ལེགས་ཤོམ་སྦེ་ཏེ་གྲུབ་འབྲས་ལེགས་ཤོམ་སྦེ་ཐོན་འོང་ནུག་ཟེར་ཞུ་ནི་སྦེ་ལགས། ད་འདི་བཟུམ་ཅིག་སྦེ་ང་བཅས་བཟོ་གྲྭ་གི་ཏེ་གྲུབ་འབྲས་འདི་ཚུ་མེ་ནུ་ཕེཀ་ཅ་རིང་གི་བཟོ་གྲྭ་འདི་ཚུ་ང་བཅས་ཀྱི་གྲུབ་འབྲས་འདི་ཚུ་ལེགས་ཤོམ་ཐོན་འོང་ཡི་ལགས། དཔེ་མ་ཤེས་པ་ཅིན་ཕེ་རོ་སི་ལི་ཀོན་ཟེར། ཏེ་ཕེ་རོ་སི་ལི་ཀོན་འདི་ཏེ་ཕྱི་རྒྱལ་ཁབ་ནང་ལུ་ཕྱིར་ཚོང་འབདཝ་ད་ལུ་སྔོན་མ་བ་ལྷག་པའི་གི་གོང་ཚད་འདི་ཚུ་ང་བཅས་མ་བཏུབ་བཏུབ་སྦེ་ཐོབ། ཕྱིར་ཚོང་འབད་ནི་ནང་ལུ་གཞུང་གི་ཁ་ཐུག་ལས་ཏེ་ཐབས་ལམ་འདི་ཚུ་མ་བཏུབ་བཏུབ་སྦེ་རྒྱབ་སྐྱོར་ཕུལ་ཏེ་འབད་འབད་ཏེ་རུང་བཟོ་གྲྭ་ལས་སྡེ་འདི་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཉིན་ནུབ་ཟླ་བརྒྱད་དེ་སྦེ་ཕྱག་ལཱ་གནང་ནི་མི་གི་གྲུབ་འབྲས་ཅིག་སྦེ་ཨིན་པས་ཟེར་ཞུ་ནི་ལགས། ཏེ་ཁག་ཆེ་བ་ཅིག་འདི་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་ནང་ལུ་ཐད་ཀར་གྱི་ང་བཅས་ཀྱི་ཁེ་ཕན་འབྱུང་མི་ཅིག་འདི་ཏེ་གཞུང་གི་ཟད་འགྲོ་འདི་ཨིན་ཟེར་ཞུ་ནི་ལགས། ཏེ་གཞུང་གི་ཟད་འགྲོ་འདི་གིས་གནམ་ལོ་2021་གི་ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་ལུ་GDP་ལུ་ཏེ་ཕན་རླབས་ག་དེམ་ཅིག་གིས་བྱུང་ནུག་ཟེར་བ་ཅིན་བརྒྱ་ཆ་38.25་དེ་ཅིག་གིས་སྦེ་བྱུང་ནུག་ཟེར་ཞུ་ནི་ལགས། 38.25%་ལགས། ང་བཅས་གོ་ཝར་མེནཊ་ཨེགསི་པེན་ཌི་ཅར་གྱི་GDP་ལུ་ཀོན་ཊི་བིའུ་ཤཱན་ལགས། ཏེ་ཨ་ནི་འབདཝ་ད་ལུ་ཏེ་གནམ་ལོ་2021་འཆར་ལོ་2020་དང་21་ལས་འགོ་བཟུང་སྟེ་སྦེ་ནད་ཡམས་ཀྱི་གདོང་ལེན་དང་ཐབས་ལམ་ལུ་ང་བཅས་ཀྱིས་གདོང་ལེན་གྱི་ཐབས་ཤེས་བཟུམ་ཅིག་སྦེ་སྦེ་ཏེ་ང་བཅས་ཀྱི་གཞུང་གི་ཕྱག་དངུལ་འདི་ཚུ་ཏེ་མངམ་སྦེ་བཙུགས་ནི་འགོ་བཙུགས་ཏེ་ཡོདཔ་ལགས། ག་སྨོ་ཟེར་བ་ཅིན་ཟད་འགྲོ་མངམ་སྦེ་བཏང་པ་ཅིན་གཡོག་གི་གོ་སྐབས་བཟོཝ་མས་ཟེར། གཡོག་གི་གོ་སྐབས་བཟོ་བ་ཅིན་རང་སོ་གི་འོང་འབབ་ཅིག་འོང་ནི་མས་ཟེར། འདི་མེན་འདི་འབད་དེ་འབད་ས་ཅིག་རུང་དཔལ་འབྱོར་གྱི་གནས་ཚད་ཀྱི་ནང་ལུ་ང་བཅས་ཀྱི་ལཱ་འདི་འཕྲོ་མཐུད་དེ་ར་ཏེ་མ་ཆད་པར་སྦེ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་བཙོང་མི་དང་ཉོ་མི་གི་བར་ན་གི་མཐུན་འབྲེལ་དང་ཏེ་ང་བཅས་ཀྱི་ལཱ་འབད་ནི་འདི་ཚུ་ཏེ་སྔར་ཤུལ་སྦེ་ག་ཨིནམ་སྦེ་བཞག་ཚུགས་ནི་མས་ཟེར། ཆུ་ཆབ་འདི་མ་ཆད་པར་སྦེ་ཏེ་ང་བཅས་བཞག་ཚུགས་པ་ཅིན་ཟེར་འབདཝ་ད་ལུ་ཏེ་ད་ལྟོ་གྲུབ་འབྲས་འདི་བལྟཝ་ད་ལུ་ཏེ་ལེགས་ཤོམ་ཅིག་སྦེ་ཐོན་འོང་ཡི་ཟེར་ཞུ་ནི། ད་ནི་གྲུབ་འབྲས་ཀྱི་གཞི་འདི་ག་ཅི་གུ་ལུ་བཞག་སྟེ་སྦེ་སྟོན་མི་ན་ནི་དོགས་པ་ཟ་དགོ་མེན་ན། ང་བཅས་ར་NSB་ཟེར་ཞུ་རུང་འདྲ། ད་ནི་གི་ཏེ་ད་རྒྱལ་ཡོངས་རྩིས་དཔྱད་བཀོད་འཛིན་དང་དེ་ཚུ་གིས་སྟོན་མི་གི་གྲུབ་འབྲས་འདི་གཞི་ག་ཅི་ལུ་བཞག་དོ་ག་སྨོ་ཟེར་མི་ཅིག་ཏེ་ད་ག་ར་གིས་མཁྱེན་དགོ་ནི་མས། ག་ཅི་སྨོ་ཟེར་བ་ཅིན་ད་ད་ལྟོ་གི་གནས་སྟངས་ནང་འབདཝ་འདྲཝ་ཅིག་འབད་ད་ཅི་གོང་ལས་ཞུ་དོ་བཟུམ་སྦེ་ར་བྱེམ་སངས་མ་ཚར་ཅིག་ར་བཟིཝ་སངས་མ་ཚར་ཅིག་ལས་ཏེ་ད་ནང་འཁོད་ཐོན་སྐྱེད་ཡོངས་འབོར་འདི་ན་ཧིང་གི་གནས་སྟངས་ནང་ལུ་ཏེ་མའི་ནཱས་10་སྨོ་ལགས། ཏེ་ད་དམའ་ཤོས་ཏེ་ད་མའི་ནཱས་10་ནང་ལས་དུས་ཅི་ཡུདཔ་ཅིག་ཧ་ལམ་ཏེ་ད་ང་བཅས་ཀྱི་ཏེ་ད་པོ་ཟི་ཊིབ་ཟེར་ཏེ་ད་དེ་སྦེ་ར་ཞུ་དགོ་པས། ཏེ་གཞི་དེ་ཅིག་གི་ས་གོ་ནང་ལུ་བཀལ་ཚུགསཔ་ད་ལུ་འདི་ཚད་རྩིས་འདི་ག་ཅི་གུ་གཞི་བཞག་སྟེ་སྦེ་དཔའ་ཚད་འདི་ག་ཅི་གུ་གཞི་བཞག་སྟེ་གིས་སྦེ་ཏེ་སྟོན་སྟོནམ་ཨིན་ན་ནི་དོགས་པ་ཟ་དགོཔ་ཐོན་ནི་མས་ལགས། ད་ཤོག་གུ་གུ་ཙམ་ཅིག་ཨིནམ་འདྲས་ཏེ་ངོ་མ་སྦེ་བལྟཝ་འདྲཝ་ཅིག་འབད་བ་ཅིན་དེ་སྦེ་ར་འདི་མེན་ནི་མས་ཟེར་བའི་དོགས་པ་ཟ་ནི་མས་པ་ལགས། ད་དེ་སྦེ་མེན་ཟེར་ཞུ་ནི་ལགས། ད་མ་པ་གྲུབ་འབྲས་འདི་ཐོན་འོང་མི་གོ་ལས་ཏེ་ང་བཅས་ར་གི་ཀུན་གྱིས་མཁྱེན་ས་ཨིན་པས། ད་རེ་རེ་བཞིན་དུ་གི་ཁ་བཀོད་དེ་སྦེ་ཏེ་དྲིལ་བལྟཝ་འདྲཝ་ཅིག་འབད་བ་ཅིན་ཏེ་སྔར་ཤུལ་ལུ་སྦེ་ཏེ་སྔོན་མ་ག་ཨིནམ་སྦེ་ནད་ཡམས་འདི་མ་འོང་མི་གི་སྔོན་གོང་ལུ་གནམ་ལོ་2019་གི་སྔོན་མ་ལས་ཕར་ལཱ་འབད་དོ་བཟུམ་གྱི་ཏེ་གྲུབ་འབྲས་ཅིག་ཐོན་ཡི་ག་ཟེར་བ་ཅིན་ཏེ་ རེ་རེ་བཞིན་དུ་ལུ་དྲི་བ་བཀོད་པ་ཅིན་ཏེ་སྡེ་ཚན་ཚུ་འདི་ཏེ་ང་བཅས་ཀྱིས་འབད་མ་ཚུགས་ཟེར་གྱི་ཏེ་བསམ་འཆར་བཀོད་མི་ཐོན་འོང་ཟེར་ཞུ་ནི་ལགས། ད་དངོས་སུ་སྦེ་ད་ལྟོ་ཤོག་ཀུ་གུ་མེན་ལགས། ད་ང་བཅས་ཀྱི་ཏེ་རྒྱལ་སྤྱི་གི་ནང་ལུ་ང་བཅས་ར་གི་ནང་འཁོད་ཐོན་སྐྱེད་ཡོངས་འབོར་འདི་GDP འདི་Gross Domestic Product འདི་ཏེ་ང་བཅས་ཀྱིས་རྩིས་ཁྲ་འདི་སྟོནམ་ད་ལུ་ག་དེ་སྦེ་སྟོནམ་སྨོ་ཟེར་བ་ཅིན་འདི་ནང་ལུ་དང་པ་འདི་ང་བཅས་ཀྱིས་ཉོ་སྤྱོད་འབད་ནི་གི་ཏེ་མཁོ་འདོད་བསྐྱེད་མི་ག་དེ་སྦེ་ཡོདཔ་ཨིན་ན། ཀོན་སམ་ཤཱན་པེ་ཊརན། ཏེ་མཁོ་འདོད་བསྐྱེད་མི་ག་དེ་སྦེ་ཉོ་སྤྱོད་འབད་ཚུགས་པའི་གི་ག་ཅི་ལོ་ང་བཅས་ར་གི་ཉོ་སྤྱོད་འབད་ཚུགས་མི་འདི་ག་དེམ་ཅིག་ཡོདཔ་ཨིན་ན། ཏེ་ཀོན་སམ་ཤཱན་ང་བཅས་ཀྱིས་ཌི་མཱནཌ་བུསཊ་འབད་དགོ་པས་ལགས། ད་ང་བཅས་ར་གི་ཏེ་མཁོ་འདོད་བསྐྱེད་དགོ་པས། ཏེ་མཁོ་འདོད་བསྐྱེད་ནི་གི་དོན་ལུ་ཏེ་ང་བཅས་འོང་འབབ་ཅིག་དགོ་པས་ལགས། ཏེ་གཅིག་འདི་མས་ལགས། གཅིག་འདི་ང་བཅས་སྒེར་སྡེ་གི་མ་རྩ་གཞི་བཙུགས་ག་དེམ་ཅིག་འབད་ཡི་ག། གཞུང་གི་མ་རྩ་གཞི་བཙུགས་གཞུང་གི་ཟད་འགྲོ་འདི་ཚུ་ག་དེམ་ཅིག་བཏང་ཡི་ག། ད་ཨ་ནི་འདི་ཚུ་ག་ར་བཅུད་བསྡོམས་ཏེ་སྦེ་བཏངམ་མས་པ་ལགས། ད་ང་བཅས་ཀྱིས་ཟད་འགྲོ་འདི་མངམ་སྦེ་གཏོང་ཡར་སོངམ་འདྲཝ་ཅིག་འབད་བ་ཅིན་ལགས། རྒྱུན་སྐྱོང་འབད་རུང་གསར་སྒྲུབ་འབད་རུང་ཟད་འགྲོ་འདི་མངམ་སྦེ་དཔལ་འབྱོར་ནང་གཏོང་སྟེ་སྦེ་ཡར་སོང་པ་ཅིན་སྒེར་སྡེ་གིས་བཏང་རུང་བཏང་གཞུང་གིས་གཏོང་རུང་གཏོང་། འདི་འདི་ང་བཅས་ཀྱི་དཔལ་འབྱོར་ནང་ལུ་ཕན་ཐོགས་ནི་མས་པ་ལགས། ཟད་འགྲོ་འདི་འགྱོ་བའི་སྒང་ལས་ད་ཏི་རུ་སྤྲོད་མི་གིས་སྤྲོདཔ་ད་ལུ་ཏེ་ལེན་མི་འདི་གཅིག་གི་ལག་པར་ལེན་ཏེ་འོང་། ཏེ་ལེན་མི་འདི་གིས་སྦེ་ད་རུང་ཏེ་སོ་སོ་ཅིག་ལག་པར་འགྱོ་བའི་སྒང་ལས་ཏེ་ང་བཅས་ཀྱི་དཔལ་འབྱོར་གྱི་ནང་འཁོད་ནང་ར་ཏེ་དཔེ་ཁོ་གིས་འདི་སྦེ་སྡོད་ནི་མས་པ་ལགས། ད་ཨ་ནི་ཚུ་འདི་མ་པ་དངོས་སུ་སྦེ་ར་ཏེ་ལེགས་བཅོས་ཐོན་འོང་ནུག་ཟེར་མནོཝ་མས་ཟེར་ཞུ་ནི་སྦེ་ལགས། ཏེ་འདི་ཚུ་འདི་ང་བཅས་ར་གི་ཏེ་ག་ར་གིས་ཏེ་གནས་སྟངས་འདི་ཚུ་ཏེ་མཇལ་བལྟ་བལྟ་སྟེ་འབད་དེ་འབད་ས་ཅིག་རུང་འདི་ཚུ་ང་བཅས་ར་གིས་ཤེས་པས་ལགས། ཏེ་ཁག་ཆེཝ་ཅིག་འདི་ཏེ་ང་བཅས་ར་དེ་སྦེ་ཏེ་མཁོ་འདོད་བསྐྱེད་མི་གིས་མཁོ་འདོད་བསྐྱེད་ཚུགས། མ་རྩ་གཞི་བཙུགས་འབད་མི་གིས་མ་རྩ་གཞི་བཙུགས་འབད་ཚུགས། ཏེ་ཚོང་ལཱ་འཐབ་མི་གིས་སྔར་ག་ཨིན་མི་ཚོང་ལཱ་འཐབ་ཚུགས་མི་འདི་ད་ལོག་ཅི་ལོག་ཅི་ཞུཝ་ད་ལུ་ཏེ་ང་བཅས་ར་ཏེ་ད་མི་སེར་འདི་ཚུ་གིས་ཏེ་ཐད་ཀར་སྦེ་མཁྱེན་ནི་གི་ཕན་རླབས་ལུ་ཨིན་པས་ལགས། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་མགོན་སྐྱབས་ཀྱི་སྐྱིད་སྡུག་འདི་ཨིན་ལགས། གཅིག་འདི་ད་མགོན་སྐྱབས་ཀྱི་སྐྱིད་སྡུག་ཟེརཝ་ད་ལུ་ད་གཡོགཔ་བཞག་མི་འདི་ཚུ་ལུ་ཏེ་ཟླ་རིམ་བཞིན་དུ་གི་ཏེ་ལྟོ་ཕོགས་འདི་གི་ཏེ་སྐྱིད་སྡུག་འདི་ཏེ་གནང་དང་གནང་བཞིན་པ་ལོ་གཉིས་དང་ཟླཝ་དྲུག་དེ་ཅིག་ཏེ་གནང་སྟེ་ར་བཞུགས་ཡི་ཟེར་ཞུ་ནི་ལགས། དེ་བཟུམ་ཅིག་སྦེ་ར་ཏེ་ང་བཅས་ར་གི་སྐྱིན་འགྲུལ་གྱི་རྩིས་ཁྲ་ཆགས་མི་འདི་ཚུ་ལུ་སྐྱིན་འགྲུལ་གྱི་སྐྱེད་བརྒྱ་ཆ་50། སྔོན་མ་སྔར་གནམ་ལོ་2021སྔོན་མ་གི་ཟླཝ་གསུམ་ནང་འབད་བ་ཅིན་བརྒྱ་ཆ་ལས་བརྒྱ་ཆ། དེ་ལས་སྦེ་ཟླཝ་གསུམ་ལས་འགོ་བཟུང་སྟེ་སྦེ་ཏེ་ཟླཝ་18དེ་ཅིག་འདི་ཏེ་བརྒྱ་ཆ་ལས་50འདི་ཏེ་སྐྱིན་འགྲུལ་གྱི་ཏེ་སྐྱེད་ཚབ་ནང་ལུ་བརྒྱ་ཆ་50འདི་ཏེ་ག་ར་ཏེ་སྐྱེད་ཀྱི་སྐྱེད་ཚབ་བརྒྱ་ཆ་50འདི་ཏེ་མངའ་བདག་རིན་པོ་ཆེ་ལས་ཏེ་གསོལ་རས་སྦེ་ར་གནང་སྟེ་སྦེ་ཡོད་པ་ལགས། ད་ཨ་ནི་ཚུ་གིས་ཏེ་ང་བཅས་ར་གི་དཔལ་འབྱོར་གྱི་གནས་ཚད་ནང་ལུ་མི་འདི་ཚུ་གིས་ཏེ་ང་བཅས་ར་གི་ཏེ་ལཱ་འབདཝ་ད་ལུ་ཏེ་སྔར་ག་ཨིན་མི་འབད་མ་ཚུགས་ཏེ་འབད་དེ་འབད་ས་ཅིག་རུང་ཧ་ལམ་ཅིག་ང་བཅས་ར་གི་ཆུ་མ་སྐམ་ཅིག་ཉ་མ་ཤིཝ་ཅིག་སླབ་དོ་བཟུམ་སྦེ་ཏེ་འབད་ཚུགས་པའི་གི་ཏེ་འོས་འབབ་ཐོབ་མི་འདི་ཏེ་རྒྱུ་མཚན་དེ་ལས་བརྟེན་ཏེ་སྦེ་ཨིན་པས་ཟེར་ཞུ་ནི་སྦེ། ལགས། མི་རྗེ་ད་ཅི་ལོ་ཡར་ཆུང་ལས་འབད་བ་ཅིན་དཔལ་འབྱོར་འདི་སྔ་ཤུལ་ལུ་འབག་འོང་ཡི་ཟེར། ད་མ་པ་དེ་གཉིས་ཀྱི་བར་ན་འབྲེལ་བ་ག་དེ་སྦེ་ཡོད་ག་ང་གིས་ཞུ་ནི་མེད། དེ་འབདཝ་ད་ལོ་ཡར་ཆུང་ལས་འབད་བ་ཅིན་གཞུང་གིས་ང་བཅས་ར་ཏེ་ད་གོང་འཕེལ་གྱི་དོན་ལུ་མ་དངུལ་གྱི་བགོ་བཀྲམ་འདི་ཚུ་ཏེ་མར་ཕབ་མཛད་ད་ཡི་ཟེར། མ་ལ་ལུ་ཅིག་ནང་ལུ་ཏེ་མར་ཕབ་མཛད་ད་ནུག་ཟེར། ལ་ལུ་ཅིག་ང་བཅས་ར་གཞུང་གི་ལས་སྡེ་ཚུ་འབད་རུང་འདྲ་ག་ཅི་ར་འབད་རུང་འདྲ་ཏེ་ནཱ་ཕར་གྱི་ལོ་བསྟར་གྱི་འཆར་དངུལ་འདི་ཚུ་ཏེ་ད་གནང་བ་འདི་ཏེ་མར་ཕབ་འབད་བའི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ལོ་ཡར་ཆུང་ལས་དཔལ་འབྱོར་འདི་སྔ་ཤུལ་ལུ་འབག་འོང་ནི་གི་ཐབས་ལམ་སྟོན་ཞིནམ་ལས་སྔ་ཤུལ་ལུ་ལྷོད་ཅི་ཟེར། ལོ་ཡར་ཆུང་ལས་འབད་བ་ཅིན་འགྲོ་སོང་བཏང་ནི་དང་དེ་ལས་ཕར་མ་དངུལ་གནང་ནི་འདི་མར་ཕབ་མཛད་ད་ཡི་ཟེརཝ་ད་ལུ་ག་དེ་སྦེ་ཅིག་རྟགས་ཐོན་ཏོག་ཏོ་སྦེ་འགྱོ་དོ་ཡོད་ན་མནོ་དོགས་པ་ཅིག་ཟ་ནི་མས་ལགས། དེ་ཅིག་གསལ་གནང་དགོ་ནི་མས་ལགས། ད་མ་གཞི་འདི་ཏེ་ང་ར་གིས་ནཱ་དོགས་སེལ་ཕུལ་ནི་གི་གོ་སྐབས་ལེནམ་ད་ལུ་ཨ་རྟག་ར་ཨ་ནི་སེལ་ནི་གི་ཏེ་དཔའ་བཅམ་འདི་ར་ཏེ་གསལ་ཆ་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་གཞུང་གི་འཆར་དངུལ་གྱི་ལས་སྡེ་budgetary bodies འདི་ཚུ་གིས་གཞུང་གི་ལྷན་ཁག་འབད་རུང་ཏེ་གཞུང་ལས་སྦེ་ང་བཅས་ཀྱི་གཞུང་གི་ཆུ་ཏྲུའི་མ་དངུལ་ནང་ལས་Consolidated Fund ནང་ལས་ཏེ་འཆར་དངུལ་གྱི་རྒྱབ་སྐྱོར་མ་ཐོབ་མ་གཞི་ཐོབ་རིགས་ཐོབ་ཚད་ཀྱི་ཏེ་ང་ཡོད་པའི་གི་ལས་སྡེ་དང་ཏེ་ལས་ཁུངས་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་མང་ཆེ་ཤོས་ཅིག་གིས་ད་རེས་ང་ར་གིས་གོ་མས་ལགས། ཏེ་འཆར་དངུལ་འདི་བཏོག་ད་ནུག་ཟེརཝ་ད་ཏེ་འཆར་དངུལ་འདི་བཏོག་བཏོགཔ་མེན་ཟེར་ཞུ་ནི་ལགས། ཏེ་འཆར་དངུལ་འདི་ཕར་ལུ་བགོ་བཀྲམ་འབད་སྦེ་ཕུལཝ་ད་ལུ་ཏེ་འཆར་དངུལ་འདི་བགོ་བཀྲམ་འབདཝ་ད་ལུ་འཆར་དངུལ་ནང་ལུ་དབྱེ་ཁག་གཉིས་སྦེ་ཡོད་ཟེར་ལགས། དང་པ་འདི་འབདཝ་ད་ལུ་འཆར་དངུལ་ཟེར་བ་ཅིན་capital budget འདི་སྨོ་ལགས། གསར་སྒྲུབ་འདི་ར་སྨོ་ལགས། ཏེ་རྒྱུན་སྐྱོང་གི་ཟད་འགྲོ་འདི་ཏེ་འཆར་གཞི་ཡོད་རུང་འདྲ་མེད་རུང་འདྲ་ཞི་གཡོགཔ་འདི་ཏེ་ཡིག་ཚང་ནང་ལུ་ལཱ་འབད་སྡོད་པའི་གི་གནས་ཚད་ཁར་ལུ་འདི་ཏེ་དངུལ་ཕོགས་འདི་ད་འཐུས་ཏེ་སྤྲོད་ར་སྤྲོད་དགོ་པས་ལགས། ད་ཨ་ནི་རྒྱུན་སྐྱོང་གི་ཟད་འགྲོ་འདི་འབད་བ་ཅིན་ཏེ་ང་བཅས་རྒྱུན་སྐྱོང་གི་ཟད་འགྲོ་འདི་ཨིན་ཅི་མིན་ཅི་ང་བཅས་ར་ནང་འཁོད་ཀྱི་འོང་འབབ་ལས་འགབ་དགོཔ་ལས་བརྟེན་ཏེ་སྦེ་རྒྱལ་ཁབ་ཀྱི་དཔལ་འབྱོར་འདི་གནས་ཚད་མར་ཕབ་འགྱོ་བའི་གི་ནམ་དུས་འདི་ནང་ལུ་ཏེ་འོང་འབབ་འོང་ས་གི་ས་གོ་ཅིག་འདི་ཁྲལ་མས། ཁྲལ་འདི་ཚུ་ཏེ་ཚོང་ལམ་འདི་མ་འགྱོ་བའི་སྒང་ལས་ཁྲལ་བསྡུ་སའི་ས་གོ་ཅིག་མེད། ལྟ་བཤལ་ཨིན་མས། ལྟ་བཤལ་འདི་ཚུ་ཡང་ཏེ་ནཱ་མེད་པའི་སྒང་ལས་ལྟ་བཤལ་གྱི་ཏེ་བསྡུ་ལེན་གྱི་ནང་ལས་འོང་འབབ་ཅིག་མེདཔ་སྦེ་ཡར་སོ་ཡི། འདི་བཟུམ་ཅིག་སྦེ་ང་བཅས་ར་གི་ཏེ་འདི་དང་འབྲེལ་བའི་གི་ཏེ་ང་བཅས་གཞུང་གི་དབང་ཡོད་ཀྱི་ལས་སྡེ་འདི་ཚུ་གི་ཏེ་ང་བཅས་རྩིས་ཁྲ་བགོ་བཤའ་རྐྱབ་མི་འདི་ཚུ་ཨིན་མས། ཏེ་ཁོང་ར་གི་ཁེབ་ས་འདི་ཏེ་བགོ་བཀྲམ་འབད་འབད་ཁེབ་ས་ང་བཅས་ཌི་བི་ཌེནཌ་འདི་ཚུ་ཏེ་ཁེབ་ས་བཟོ་མི་འདི་ནང་ལས་ཏེ་གཞུང་ལུ་གསལ་སྟོན་འབད་འབད་གཞུང་ལུ་ཕུལ་དགོ་པས་ལགས། ད་ཨ་ནི་འདི་ཚུ་ཡང་ཏེ་གཞུང་གི་དབང་ཡོད་ཀྱི་ལས་སྡེ་འདི་ཚུ་ཡང་ཏེ་སྒེར་གྱི་ལས་སྡེ་དང་ཅོག་ར་གཅིག། ཏེ་གནས་སྟངས་འདི་བཟུམ་ཅིག་ནང་ཚོང་ལཱ་འདི་ཚུ་ལེགས་ཤོམ་སྦེ་འགྱོ་མ་བཏུབ་སྦེ་འབདཝ་ད་ལུ་ཌི་བི་ཌེནཌ་ང་བཅས་ཀྱི་བགོ་བཤའ་འདི་ཚུ་ཡང་ཏེ་ག་ར་མར་ཕབ་འགྱོ་འབདཝ་ད་ལུ་ རུ་པི་འདི་ཏེ་རོགས་རྒྱ་གར་རྒྱལ་ཁབ་ཀྱི་ཏི་རུ་ཨིན་པས་ཟེར་ཞུ་ནི་ལགས། ང་བཅས་ར་གི་ནང་ལུ་ཏེ་རྒྱལ་ཁབ་ག་ཏེ་ར་འབད་དེ་འབད་ས་ཅི་རུང་ཕྱི་ཁ་ལས་ཀྱི་མ་དངུལ་འདི་གསོག་འཇོག་ག་ཅི་ལོ་མ་དངུལ་འདི་ང་བཅས་ཀྱིས་ག་དེ་དྲག་དྲག་ཅིག་ཕྱིར་ཚོང་འབད་དེ་འབད་ས་ཅི་རུང་ང་བཅས་ར་གི་ནང་འཁོད་ཀྱི་མི་འདི་ཚུ་ཕྱི་ཁ་ལཱ་འབད་དེ་འབད་ཕྱི་ཁ་ལས་རི་མི་ཊེནསི་འདི་ཚུ་ཏི་རུ་ནཱ་བསྐྱལ་ཏེ་འབད་དེ་འབད་ས་ཅི་རུང་ལྟ་བཤལ་ལས་ཨིན་ཏེ་ར་འབད་དེ་འབད་ས་ཅི་རུང་གློག་མེ་ཕྱི་ཁ་བཙོང་ཕྱིར་ཚོང་ལས་འབད་དེ་འབད་ས་ཅི་རུང་འོང་འབབ་བཟོ་མི་གིས་བཟོ་སྟེ་ར་ད་ནཱ་ལས་ཀྱི་ཟད་འགྲོ་གཏོང་དགོ་མི་འདི་གཏོང་སྟེ་ར་ད་དགོ་པས་ལགས། ད་དུས་རབས་21པའི་ནང་ཨིན་པས། ཏེ་འཛམ་གླིང་གཅིག་གྱུར་གོ་ལོ་བ་ལའི་ཟེ་ཤཱན་ནང་ལུ་འདི་ཏེ་ང་བཅས་ཚོང་འདི་ཕྱི་ཁ་ལས་ནཱ་འབག་འོང་ནི་ནང་གི་ཕར་བཙོང་ནི་འདི་ཏེ་འཛམ་གླིང་གཅིག་གྱུར་གྱི་ཏེ་ང་བཅས་ར་གི་གཞི་རྩ་ཅིག་ངོ་མ་འདི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་འདི་ང་བཅས་ཀྱིས་བཀག་དམ་འབད་ར་མི་ཚུགས་པས་ལགས། ཏེ་ཁག་ཆེཝ་ཅིག་འདི་ང་བཅས་ར་ག་ཅི་མནོ་བསམ་གཏང་དགོ་པས་ཟེར་བ་ཅིན་ད་ང་བཅས་ཀྱི་ནང་ལུ་ཕྱི་གི་མ་རྩ་གི་གསོག་འཇོག་ནང་ལུ་ཏི་རུ་མེད་ཚ་གྱང་ཅན་ཅིག་ལུ་ཡར་སོ་ཡི་ཟེར་བ་ཅིན་ང་བཅས་ར་འབྲུག་པའི་མི་སེར་ག་ཡང་ཏེ་སེམས་རྣམ་རྟོག་བཙུགས་ནི་མས་པ་ལགས། ཏེ་དེ་སྦེ་མེན་ཟེར་ཞུ་ནི་ལགས། ད་སེམས་རྣམ་རྟོག་བཙུགས་མ་དགོ་པས་ན་ཟེར་བ་ཅིན་ཨ་རྟག་བཟུམ་སྦེ་ཏེ་ག་དགོཔ་ག་འདོད་དང་ཏེ་ག་སླབ་ག་ཟེར་གྱི་ཏེ་ལོ་རྒྱུས་འདི་འགྱོ་མི་བཏུབ་ཟེར་ཞུ་ནི་ལགས། སྤྱིར་འཛམ་བུ་གླིང་རྒྱལ་ཁབ་ནང་ར་ཏེ་རོགས་དཔལ་འབྱོར་སྟོབས་ཤུགས་ཡོད་པའི་གི་རྒྱལ་ཁབ་བང་ལ་དེཤ་དང་ཤྲི་ལང་ཀ་འདི་ང་བཅས་དང་ཕྱདཔ་ད་ལུ་ཏེ་དཔལ་འབྱོར་གྱི་གནས་ཚད་ཁར་འབད་དེ་འབད་ས་ཅི་རུང་ཏེ་གནམ་ལོག་ལྟབ་སུམ་ལྟབ་སྦེ་ཏེ་གནམ་མེད་ས་མེད་དཔལ་འབྱོར་གྱི་གནས་ཚད་ཡར་འཕར་འགྱོ་འགྱོ་རྒྱལ་ཁབ་ཅིག་ཨིན་པས་ལགས། ད་ཨ་ནི་སྦེ་འབད་དེ་འབདཝ་ད་ལུ་ཏེ་རོགས་ཁོང་གི་རྒྱལ་ཁབ་ནང་ལུ་ཏེ་ཕྱིའི་གསོག་འཇོག་ག་དེམ་ཅིག་ཕྱིར་ཚོང་འབད་ནི་ཡོད་དེ་འབད་དེ་འབད་ས་ཅི་རུང་ཕྱི་གི་གསོག་འཇོག་མ་དངུལ་འདི་གིས་སྦེ་ཁོང་ར་གི་ཟད་འགྲོ་འདི་མ་ལོག་པའི་གི་གདོང་ཁ་གུ་ལྷོད་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་ཝའི་ཟེར་མི་གི་ཏེ་དྲན་པ་ཅིག་བཙུགས་མི་དགོ་ག་ཟེར་གྱི་ཏེ་དུས་ཚོད་ཅིག་ད་རེས་ཤར་དགོ་ཟེར་ཞུ་ནི་ལགས། དེ་སྦེ་ཨིནམ་ད་ལུ་ད་ང་བཅས་ཁོང་གི་ཁོང་བཟུམ་མའི་གི་གནས་ཚད་ཁར་ལྷོད་ཅི། གནས་སྟངས་ཨ་ནི་བཟུམ་ཅིག་གུ་ལྷོད་ཅི། ད་ག་ར་ཚ་གྱང་ལོང་དགོ་མས། ད་འབདན་ཟེར་གྱི་ལོ་རྒྱུས་སྦེ་རྩ་དང་སྤུ་ལས་མེད་ལགས། ཚ་གྱང་ལོང་དགོཔ་ད་སྦོམ་ང་བཅས་ར་གིས་གནམ་མེད་ས་མེད་ཚ་གྱང་སྦོམ་སྦེ་ལོང་དགོཔ་མེད། ད་ཚ་གྱང་ལོང་དགོཔ་མེད་ཟེརཝ་ད་ལུ་འདི་ནང་ལུ་ང་བཅས་ར་གིས་ཏེ་ག་དགོཔ་ག་འདོད་དང་ཏེ་ད་མེད་པའི་ཨ་རྟག་བཟུམ་གྱི་ཏེ་ཚོར་སྣང་ཤར་ཏེ་སྦེ་ལཱ་འབད་ནི་དུས་ཚོད་མེད་ཟེར་ཞུ་ནི། ད་ད་ལྟོ་ང་བཅས་ནཱ་གི་ཕྱིའི་མ་དངུལ་གསོག་འཇོག་གིས་ཏེ་ང་བཅས་ར་གི་ནཱ་དགོས་མཁོ་ཆེ་བའི་གི་ཅ་རྣམ་འདི་མཁོ་སྒྲུབ་འབད་ནི་གི་ག་དེམ་ཅིག་ལོངམ་སྨོ་ཟེར་བ་ཅིན་ཟླཝ་14དང་15གི་བར་ན་ལུ་ལོང་ཟེར་ཞུ་ནི་ལགས། ང་བཅས་ར་གི་རྩ་ཁྲིམས་ཆེནམོ་གི་དགོངས་དོན་དང་འཁྲིལ་འགྱོཝ་ཅིག་འབད་བ་ཅིན་དུས་གཏན་འཇགས་གནས་སྟངས་ག་བཟུམ་ཅིག་ཤར་ཏེ་འབད་དེ་འབད་ས་ཅི་རུང་ང་བཅས་ར་ཕྱི་གི་གསོག་འཇོག་གི་མ་དངུལ་འདི་གིས་ང་བཅས་ར་གི་དགོས་མཁོ་ཆེ་བའི་གི་ཨེ་སེན་ཤལ་ཨིམ་པོརཊ་འདི་དགོས་མཁོ་ཆེ་བའི་གི་ཏེ་ནང་འདྲེན་འདི་ཟླ་ངོ་12ཀྱི་རིང་ལུ་ཏེ་ལོང་ཚུགསཔ་སྦེ་ར་བཞག་དགོ་ཟེར་ཡོད་ཟེར་ཞུ་ནི་ལགས། ད་རྒྱལ་སྤྱི་གི་གནས་ཚད་ཅིག་ང་གིས་ཞུ་གེ་ལགས། ད་ད་ལྟོ་ཕར་བང་ལ་དེཤ་རྒྱལ་ཁབ་ནང་འབད་བ་ཅིན་ཁོང་ཟླཝ་ཕྱེད་དང་དྲུག་ལོང་མི་གི་ཏེ་ཕྱི་གི་མ་དངུལ་གསོག་འཇོག་ཡོད་ཟེར་ཨིན་མས་ཟེར་ཞུ་ནི་ལགས། ད་དེ་བཟུམ་ཅིག་སྦེ་ད་ང་བཅས་ཕར་པ་ཀི་སི་ཐན་ལུ་བལྟ་བ་ཅིན་བདུན་ཕྲག་ལྔ་ཧབ་ཏ་ལྔ་ལོང་མི་གི་མ་དངུལ་གསོག་འཇོག་རྐྱངམ་ཅིག་ཡོད་ཟེར་ཨིན་མས་ཟེར་ཞུ་ནི་ལགས། ནེ་པཱལ་ལྟ་བུ་ཅིག་འབད་དེ་འབད་ས་ཅི་རུང་ཡོདཔ་ཅིག་ཟླཝ་དྲུག་དང་བདུན་གྱི་བར་ན་གི་མ་དངུལ་གསོག་འཇོག་གི་ནང་འདྲེན་འབད་ནི་གི་མ་དངུལ་གསོག་འཇོག་རྐྱངམ་ཅིག་ཡོད་ཟེར་གྱི་ལོ་རྒྱུས་སྦེ་འདུག་ལགས། ད་ལྟོ་ང་བཅས་ཀྱི་གནས་ཚད་ཁར་འབད་བ་ཅིན་ཟླཝ་14དང་16གི་བར་ན་ཡོད་ལགས། ཡོདཔ་ད་ལུ་ང་བཅས་ར་ག་ར་གིས་ད་འདི་ནང་ལུ་འདི་གི་གདོང་ལེན་ཅིག་འབད་དགོཔ་འདྲཝ་ཅིག་འབད་བ་ཅིན་གཞུང་གི་སྲིད་བྱུས་དང་གཞུང་གི་ཁྲིམས་ལུགས་བརྩམས་ཏེ་སྦེ་ལམ་ལུགས་འདི་ཚུ་ཡར་ལས་མར་ཏེ་མི་སེར་ལུ་བགོ་བཀྲམ་འབད་དེ་གོ་བ་བརྡ་སྤྲོད་སྤྲོད་དེ་སྦེ་འདི་བཀག་དམ་འབད་ཚུགས་ག་ཟེར་ཅིག་འབད་མི་ཚུགས་ཟེར་ཞུ་ནི་ལགས། ང་བཅས་ར་ཅ་རྣམ་བཅོལ་མི་གིས་འབད་དེ་འབད་ས་ཅི་རུང་ཚོང་འབྲེལ་འཐབ་མི་གིས་འབད་དེ་འབད་ས་ཅི་རུང་འདི་ལུ་དྲན་པ་ཅིག་ཐེབས་བཙུགས་ཞིནམ་ད་སྦེ་ང་བཅས་ཚ་གྱང་ཅིག་ཐེབས་ལོང་ཞིནམ་ད་སྦེ་དགོས་མཁོ་ཆེ་བའི་གི་ཅ་རྣམ་འདི་ང་བཅས་ར་ནཱ་མེད་པ་ཅིན་ཏེ་ད་མི་འདི་དགོས་ཁག་ཆེ་ཟེར་ཞུ་ནི་ལགས། ཨེ་སེན་ཤལ་འདི་ལགས། དགོས་མཁོ་ཆེ་བའི་གི་ཅ་རྣམ་འདི་ལགས། དེ་འབདཝ་ད་ལུ་ང་བཅས་རའི་རྒྱལ་ཁབ་འདི་དང་རོགས་རྒྱལ་ཁབ་ཀྱི་བར་ན་ལུ་ཁྱད་པར་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་ར་གིས་ཚྭ་བཏབ་ཐེངས་ཅིག་ཕྱི་ཁ་ལས་ཉོ་སྟེ་སྦེ་ནཱ་བསྐྱལ་དགོ་ལགས། ཇ་བཏབ་ཐེངས་ཅིག་ཕྱི་ཁ་ལས་ཉོ་སྟེ་སྦེ་ནཱ་བསྐྱལ་དགོ། ཏེ་གཞན་འདི་ལུ་ཅིག་སླབ་ས་ར་མེད་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཕྱི་གི་ཏེ་རོགས་དཔེ་རོགས་ལུ་ཞུ་ཞིནམ་ད་ཏེ་ཕར་དཀའ་ངལ་ག་དེ་སྦེ་བྱུང་དེས་ག་དཀའ་ངལ་ག་ཅི་ལས་བརྟེན་ཏེ་གིས་བྱུང་དེས་ག་གོ་བ་འདི་ལེགས་ཤོམ་སྦེ་ལེན་ཞིནམ་ད་ནཱ་སྔོན་འགོག་གི་ཐབས་ལམ་འདི་ཚུ་ང་བཅས་ར་རེ་རེ་བཞིན་དུ་གིས་མཁྱེན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཁབ་འདི་ཏེ་གཞན་མི་རྒྱལ་ཁབ་ཀྱི་ཏེ་ལམ་བདའ་སྟེ་འགྱོ་མ་དགོཔ་བཟུམ་ཅིག་སྦེ་གི་བཀག་དམ་འདི་ང་བཅས་ཀྱིས་འབད་ཚུགས་པའི་གི་འོས་འབབ་མཇལཝ་མས་ཟེར་ཞུ་ནི། ལགས། ད་མི་རྗེ་ཨ་ནི་གུ་ར་རིགས་བསྒྲེས་ཏེ་ཞུ་དགོ་ནི་མས་ལགས། མ་པ་རྩ་ཁྲིམས་ཆེན་པོ་དང་འཁྲིལཝ་འདྲཝ་ཅིག་འབད་བ་ཅིན་ང་བཅས་ར་ཕྱི་གི་མ་དངུལ་གསོག་འཇོག་ལས་བརྟེན་ཞིནམ་ལས་ཏེ་ད་ག་དེམ་ཅིག་གིས་ལང་དགོ་པའི་གི་དུས་ཚོད་སྟོན་ཏེ་འདུག་ཟེར་བ་ཅིན་ཟླཝ་12དེ་ཅིག་ཉུང་ཤོས་ཟླཝ་12ལང་དགོ་པའི་གི་མཁོ་སྒྲུབ་འབད་ནི་གི་མ་དངུལ་ལང་དགོ་པའི་གི་ཏེ་ད་རྩ་ཁྲིམས་ཆེན་པོ་ནང་དེ་སྦེ་ཚུད་དེ་ཡོད་ཟེར། ད་ལྟོ་གི་གནས་སྟངས་ནང་མཇལཝ་འདྲཝ་ཅིག་འབད་བ་ཅིན་ཟླཝ་14དང་15གི་བར་ན་ལུ་མཁོ་སྒྲུབ་འབད་ཚུགས་པའི་གི་མ་དངུལ་ཡོད་ཟེར་ཨིན་མས་པ་ལགས། ད་ནཱ་ལས་ཕར་ལུ་དུས་ཚོད་ཨ་ཙི་ཅིག་ཏེ་ད་རུང་བྱེམ་འདི་མ་སངས་མ་དཔལ་འབྱོར་སྔ་ཤུལ་ལུ་འོང་སྟེ་འོང་དེ་ར་འབད་རུང་ཨ་རྟག་ཧང་ལུ་གི་གནས་སྟངས་ནང་ལུ་འདི་ལྷོད་མ་ཚུགས་པས་སྨོ་ཤིག་ལགས། ལྷོད་མ་ཚུགསཔ་ལས་བརྟེན་ཏེ་སྦེ་དེ་ནང་ལས་མར་ཕབ་འགྱོ་ནི་གི་ཉེན་ཁ་མེད་ག་ལགས། ད་ལྟོ་ཟླཝ་14དང་15དེ་ཅིག་མཁོ་སྒྲུབ་འབད་ནི་གི་ལང་འབད་དོ། རྩ་ཁྲིམས་ཆེན་མོ་ནང་ཡོད་པའི་གི་ཟླཝ་12ཀྲིག་ཀྲི་གུ་བཀལ་ནི་གི་ལང་ཚུགསཔ་སྦེ་ལུས་ནི་གི་ཉེན་ཁ་ཡང་མེད་ག་ལགས། ད་མར་ཕབ་མ་པ་ལས་མེདཔ་སྦེ་ འདི་གུ་ལུ་ང་བཅས་འབད་བ་ཅིན་ད་པ་ཀ་པན་ཇི་ཟེར་མི་ང་བཅས་འབྲུག་པའི་ཁ་ཨིན་མེན་པས་ལགས། ད་པ་ཀ་པན་ཇི་ཚད་གཞི་འདི་གུ་ལུ་བཀལ་སྦེ་བཞག་དགོ་ཟེར་སླབ་འབད་བ་ཅིན་ཏེ་ང་བཅས་ཕྱིར་ཚོང་སྦེ་ནང་འདྲེན་འདི་ཚུ་ག་ནི་ཡང་འབད་མ་ཚུགས་པར་ཡར་འགྱོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་ད་ཅི་ཞུ་དོ་བཟུམ་ཨིན་ལགས། ཏེ་གཞུང་གི་ཁ་ཐུག་ལས་སྲིད་བྱུས་དང་ཏེ་གཞུང་གི་ཁ་ཐུག་ལས་ཁྱབ་བསྒྲགས་བཀྲམ་སྟེ་སྦེ་ཁྲིམས་ལུགས་ཅིག་བརྩམས་ཏེ་སྦེ་ཏེ་འབད་དགོཔ་འདི་ཐབས་ལམ་ཅིག་ཨིན་ལགས། ཏེ་ང་བཅས་ར་གི་བཀོད་ཚོགས་ཀྱི་རྒྱལ་ཁབ་མི་ལོ་འབུམ་བདུན་གྱིས་མིན་འདུག་ལགས། འདི་ནང་ལུ་ཚོང་ལཱ་ཚོང་འབྲེལ་འཐབ་མི་འདི་ཏེ་མི་འབུམ་གཅིག་ལྷག་ཙམ་ཅིག་གིས་མིན་འདུག་ལགས། ད་ཨ་ནི་ཚུ་གི་ག་ར་གི་ད་ལྟོ་གི་གནས་ཚད་འདི་ཏེ་ཕྱི་རྒྱལ་ཁབ་ཀྱི་གནས་ཚད་འདི་དེ་སྦེ་འདུག་ཟེར་མི་འདི་ག་གིས་ཀུན་གྱིས་མཁྱེན་པས། ད་རེས་ནངས་པ་ཏེ་ང་བཅས་རྒྱལ་ཁབ་ཀྱི་གཞི་འགྱུར་ཏེ་བློ་རིག་ཡོངས་འབྲེལ་གྱི་ཐོག་ལས་སྦེ་ག་དེ་སྦེ་མཇལ་ཚུགས་པས་ཟེར་ཞུ་ནི་ལགས། གནས་ཚུལ་གྱི་ཐོག་ལས་མི་སྡེ་བརྡ་བརྒྱུད་ཀྱི་ཐོག་ལས་ག་དེ་སྦེ་མཇལ་ཚུགས་པས། ད་ཨ་ནི་འདི་ཚུ་གོ་བ་འདི་ལེགས་ཤོམ་སྦེ་ལེན་ཞིནམ་ད་སྦེ་ཏེ་ང་བཅས་ཀྱིས་ད་ཕྱིར་ཚོང་འདི་འཐབ་སྦེ་ནང་ན་འབག་དགོ་མི་འདི་ཉུང་སུ་ཅིག་ཕྱིར་ཚོང་འདི་ང་བཅས་ར་ད་གཞན་ཁ་དང་ཕྱདཔ་ད་ལུ་ཏེ་ང་བཅས་ཚོང་འབྲེལ་གྱི་ཐད་ལུ་འདི་ད་ཕྱིར་ཚོང་དང་ནང་འདྲེན་ཕྱདཔ་ད་ལུ་ཏེ་ནང་འདྲེན་ར་མངམ་སྦེ་འགྱོ་དོ་ལགས། ང་བཅས་རྒྱལ་ཁབ་འདི་ཏེ་ཕྱིར་ཚོང་འབད་ནི་གནམ་མེད་ས་མེད་ཅིག་ག་དེམ་ཅིག་འབད་དེ་འབད་ཟེར་ཅི་རུང་ནང་འདྲེན་འབད་མི་འདི་དང་ཕྱིར་ཚོང་འབད་མི་བར་ན་ལུ་མངམ་འདི་ང་བཅས་ཀྱིས་ཕྱི་ཁ་ལས་ཏི་རུ་ང་བཅས་ཀྱིས་འོང་འབབ་བཟོ་མི་འདི་བ་འདི་ང་བཅས་ཕྱི་ཁར་ཟད་འགྲོ་གཏང་མི་འདི་མངམ་སྦེ་འགྱོ་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ནཱ་ལས་ཕར་ང་བཅས་ར་གིས་ཏེ་མཁོ་སྒྲུབ་འདི་ཚུ་འབདཝ་ད་ལུ་ཏེ་ང་ད་ཅི་ཞུ་དོ་བཟུམ་སྦེ་ཏེ་ཁག་ཆེ་བའི་གཏམ་ཨིན་མས། ལོག་སྟེ་ར་ཞུ་རོགས་ཅིག་འབད་བ་ཅིན་ཏེ་ང་བཅས་ཀྱིས་འདི་བཟུམ་གྱི་ཅ་ནམ་གྱི་ལོངས་སྤྱོད་མི་འབད་དེ་འབད་ས་ཅི་རུང་འདྲ། ད་ང་བཅས་ཀྱིས་འདི་གི་ཅ་ནམ་འདི་དང་འབྲེལ་བའི་གི་ཚོང་འབྲེལ་འཐབ་མི་འབད་དེ་འབད་ས་ཅི་རུང་འདི་ཚུ་ག་ར་དྲན་པ་ཐེབས་ཅིག་བཙུགས་ཞིནམ་ད་སྦེ་ང་བཅས་གནས་སྟངས་བལྟ་དགོཔ་གལ་ཆེ། བལྟ་དགོཔ་གལ་ཆེ་ཟེར་མི་འདི་མ་དངུལ་གསོག་འཇོག་འདི་ང་བཅས་བདག་འཛིན་འབད་ནི་རྐྱངམ་ཅིག་སྦེ་མེན་པར་ཞིནམ་ད་ད་ལྟོ་གི་གནས་ཚད་ནང་ལུ་ང་བཅས་ཀྱི་རྒྱལ་སྤྱི་གི་དཔལ་འབྱོར་གྱི་གནས་ཚད་ཁར་ལུ་སྟབས་མ་བདེཝ་ཅིག་འདི་ག་ཡར་སོངམ་སྨོ་ཟེར་བ་ཅིན་ཅ་ནམ་གྱི་གོང་ཚད་འདི་སྦོམ་སྦེ་ར་ཡར་འཛེགས་ཡར་སོ་ཡི་པ་ལགས། ད་སྤྱི་སྙོམས་ལུ་ཨེ་ཝ་རེཇ་ནང་ལུ་ད་ང་བཅས་ཀྱི་ལུང་ཕྱོགས་ཀྱི་ནང་ལུ་འབད་བ་ཅིན་ཅ་ནམ་གྱི་གོང་ཚད་འདི་བརྒྱ་ཆ་6.5ལས་བརྒྱ་ཆ་7ཚུན་ཚོད་6.5 to 7% ནང་ལུ་ཨིན་ཕི་ལེ་ཤཱན་འདི་ཏེ་ཨ་ནེམ་ཅིག་ནང་འགྱོ་སྟེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ཀོན་སུ་མར་པ་རའིསི་ཨིན་ཌེགསི་སླབ་མས་ལགས། ཏེ་ཨ་ནེམ་ཅིག་སྦེ་འཛེགས་ཏེ་འདུག་ལགས། ད་ཨ་ནི་སྦེ་ཡོདཔ་ད་ལུ་སྔོན་མ་ང་བཅས་ཀྱིས་ཏི་རུ་100སྦེ་ཐོབ་ཚུགས་མི་འདི་ཏེ་ད་ལྟོ་འབད་བ་ཅིན་ད་ལྟོ་གི་གནས་ཚད་ཁར་107སྤྲོད་དགོ་པས་ལགས། ཏེ་ག་ཅི་ར་ཉོ་སྟེ་སྦེ་འབད་དེ་འབད་ས་ཅི་རུང་བརྒྱ་ཆ་6དང་7གྱི་བར་ན་ཡར་ཅ་ནམ་འདི་གོང་འཛེགས་ཡར་སོ་ཡི་པ་ཏེ་ལགས། ད་ཨ་ནི་འབདཝ་ད་ལུ་ཏེ་མཁོ་འདོད་ཀྱིས་སྦེ་མཁོ་སྒྲུབ་ང་བཅས་ག་ཅི་འབད་དེ་འབད་ས་ཅི་རུང་ད་དཔེ་ཐ་ན་དཔེ་འདི་གཞན་ག་ཅི་ལུ་བཞག་མི་དགོ། ཁྱིམ་རྐྱབ་མི་ལུ་བཞག་ད་གེ་ལགས། ཁྱིམ་རྐྱབ་མི་ར་འབད་དེ་འབད་ས་ཅི་རུང་སྔོན་མ་ཁྱིམ་ཡོདཔ་ཅིག་ང་བཅས་ཀྱིས་ཀོ་རོར་1སྦེ་རྐྱབ་ཚུགས་པ་ཅིན་ད་ནཱ་ལས་ཕར་ཀོ་རོར་1ལྷག་ཙམ་ཅིག་མ་བཏང་པ་འདི་ཁྱིམ་རྐྱབ་མི་ཚུགས་ནི་མས་པ་ལགས། ཅ་ནམ་གྱི་གོང་ཚད་ཡར་འཛེགས་ནི་འདི། བཟའ་འཐུང་གི་འབད་རུང་འབད་དེ་དེ་སྦེ་ཨིན་པས་ལགས། ང་བཅས་ཟླཝ་གཅིག་ནང་ལུ་བཟའ་འཐུང་འདི་ཡོདཔ་ཅིག་བཟའ་ཚང་འདི་སྐྱོང་ནི་གི་དོན་ལུ་བཟའ་འཐུང་འདི་21000གིས་ལོངམ་འདྲཝ་ཅིག་འབད་བ་ཅིན་ད་ལྟོ་ནཱ་ལས་ཕར་25000དེ་ཅིག་གཏོང་དགོ་པའི་གི་དུས་ཚོད་ཁར་ལྷོད་སོ་ནུག། ཨ་ནི་འདི་ཚུ་ང་བཅས་ཀྱིས་གོ་བ་འདི་ལེགས་ཤོམ་སྦེ་ལེན་ཞིནམ་ད་དགོས་མཁོ་ཆེ་བའི་ངེས་ཏིག་ང་བཅས་ལུ་ཕན་ཐོགས་པའི་གི་ཅ་ནམ་འདི་ཚུ་ར་ལོངས་སྤྱོད་ནི་མ་གཏོགས་ཅིག་པུ་ཏེ་ང་བཅས་ར་གི་ཅ་ནམ་འདི་ཡོད་རུང་འདྲ་མེད་རུང་འདྲ་ཁེ་ཕན་འདི་ག་ནི་ཡང་མེད་པའི་གི་གནས་ཚད་ཁར་འབད་བ་ཅིན་ཨ་ནི་ཚུ་ག་དེ་དྲག་དྲག་བཀག་དམ་འབད་དགོཔ་འདི་གི་ཏེ་དྲན་གསོ་བཟུམ་ཅིག་སྦེ་ཏེ་ག་ར་གིས་མཁྱེན་ནི་གི་དོན་ལུ་ཕུལ་དོ་ཟེར་ཞུ་ནི་ལགས། ལགས། མི་རྗེ་ད་ལྟོ་ནཱ་ལུ་ཨ་ནེམ་ཅིག་སྦེ་ང་བཅས་བར་མཚམས་ལེན་ཞིནམ་ལས་ད་རུང་ད་མ་ད་ང་བཅས་ར་སྒེར་སྡེ་གི་ཁ་ཐུག་ལས་ད་རུང་དེ་ནང་ལུ་ང་བཅས་ར་གི་ཞུ་བ་ལེ་ཤ་ཅིག་ཁ་ཙ་ང་ར་གིས་ད་BCCI ལགས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ཅིག་ཁར་ལུ་ཡང་དྲི་བ་དྲིས་ལན་འབད་ཡི། དེ་ནང་ལུ་ཡང་ཁོང་ཁ་ཐུག་ལས་སྒེར་སྡེ་གོང་འཕེལ་དང་འབྲེལ་བའི་གི་ཏེ་ཞུ་བ་དང་སྒེར་སྡེ་གོང་འཕེལ་ལུ་མ་དངུལ་གྱི་ཐབས་ལམ་དང་འབྲེལ་བའི་གི་ཏེ་ད་ཐབས་ལམ་འདི་ཚུ་གི་ཞུ་བ་ཕུལ་ཏེ་ཡོད་པའི་གི་ལོ་རྒྱུས་དང་དེ་ལས་དེ་བཟུམ་སྦེ་ཏེ་ཁམས་ཅིག་ཁར་ལུ་ཏེ་ད་ང་བཅས་ར་དངུལ་རྩིས་ལྷན་ཁག་དང་གཞན་BCCI གི་འོག་ལུ་ཡོད་པའི་གི་ཏེ་ཚོང་པ་ཚུ་དང་གཅིག་ཁར་ལུ་ཞལ་འཛོམས་ཚོགས་སྦེ་འབདཝ་ད་ལུ་དེ་ནང་ལས་གྲོས་འབུལ་དང་གྲོས་འཆར་ལེ་ཤ་ཅིག་ར་གསུངས་ཏེ་གནང་སྟེ་འདུག་ལགས། དེ་ཡང་ང་རའི་ལག་པར་ཡོད། ཏེ་ད་གཅིག་ཁར་ལུ་ཚར་གཅིག་དོགས་པ་སེལ་ནི་གོ་སྐབས་ཅིག་ཏེ་ང་ཞུ་གེ། ད་གཞན་མི་གི་རྒྱལ་ཁབ་ཀྱི་གནས་སྟངས་ཀྱི་ཚུལ་ཨིན་ན་དེ་ཚུ་གི་སྐོར་ལས་ཅིག་ལོག་སྟེ་ད་མ་ཏེ་ད་ཨ་ཙི་ར་ཧ་ཤི་ལུས་ཏེ་ཡོད་མི་འདི་ཏེ་ད་བསུབ་ནི་གི་གོ་སྐབས་རེ་ཕུལ་གེ་ཞུ་ནི། ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ལགས། ཕུན་ཚོགས་གླིང་ཁྲོམ་སྡེ་གིས་དམ་དྷ་ར་དང་ཀབ་རེ་ཊར་གྱི་ས་དང་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་དམ་དྷ་ར་དང་ཀབ་རེ་ཊར་གྱི་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་དེ་བཟོ་ཚར་ཏེ་ཡོདཔ་ལས་མི་མང་གྲོས་བསྟུན་ཞལ་འཛོམས་དེ་སྤྱི་ཟླ་8པའི་སྤྱི་ཚེས་23ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞལ་འཛོམས་དང་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་དོན་ལུ་777-4790-1724588ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་3311འབད་མི་དེ་ཉམས་བཅོས་དང་གློག་མེའི་ཀཝ་བཀྲག་རྩི་བཏང་ནི་ཨིནམ་ལས་སྤྱི་ཟླ་8པའི་གི་སྤྱི་ཚེས་14ལས་31ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་གཤམ་འཁོད་ས་གནས་ཚུ་ནང་ལུ་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀླད་ཀོར་དང་ཡང་ན་17975685གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ཐོག་ལུ་འབྲེལ་བ་མཛད་གནང་། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་འཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་བླག་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000་དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་ཡང་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་དང་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་ bbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བུམ་ཐང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒེད་འོག་ག་ར་ནང་ལུ་སྒོ་ནོར་གྱི་སྨན་པ་ཐེབས་དང་སྒོ་ནོར་སེམས་ཅན་ཚུ་གི་སྨན་ཚངམ་སྦེ་དགོཔ་འདུག་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་ཁ་ལུ་ནད་ཡམས་ཀོ་བིཌ་ཐོན་པའི་ཤུལ་ཚོང་འབྲེལ་ལེགས་ཤོམ་སྦེ་འགྱོ་མ་བཏུབ་པར་ཡོདཔ་ལས་མི་ཚུ་ས་མཚམས་འཛུལ་སྒོ་ལོག་སྒོ་ཕྱེ་ནི་ལུ་སྒུག་པའི་བསྒང་ར་འདུག། བང་ལ་དེཤ་ལུ་བཟའ་འཐུང་དང་ས་སྣུམ་གྱི་གོང་ཡར་འཛེགས་ཏེ་ཡོད་རུང་དཔལ་འབྱོར་གྱི་སྟབས་མ་བདེཝ་མི་ཐོན་ཟེར་ཨིན་མས། ད་གནས་ཚུལ་ཁ་གསལ། བུམ་ཐང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྫོང་ཁག་སྒོ་ནོར་སོ་ནམ་སྒོ་ནོར་ལས་ཚན་ལུ་ཏེ་རྒེད་འོག་ག་ར་ནང་ལུ་སྒོ་ནོར་སྨན་པ་ཐེབས་དང་སྒོ་ནོར་སེམས་ཅན་ཚུ་གི་སྨན་ཚུ་ཚངམ་སྦེ་དགོཔ་འདུག་ཟེར་ཨིན་མས། ཏེ་དེ་ཡང་ཁོང་གིས་འགོ་ཁྲིདཔ་ཚུ་གིས་ཏེ་རྫོང་ཁག་དེ་ནང་ལུ་མི་མང་ཤོས་ཅིག་ར་འཚོ་བ་གཙོ་བོ་སྒོ་ནོར་ལུ་བརྟེན་དོ་ཡོདཔ་ལས་སྒོ་ནོར་གྱི་ཐོན་ཤུགས་ཡར་དྲག་གཏང་ནི་གི་དོན་ལུ་སྒོ་ནོར་དང་འབྲེལ་བའི་གི་ཚན་རིག་བརྟག་དཔྱད་འབད་མི་དང་ཏེ་གཞན་ཡང་རྒྱབ་སྐྱོར་གྱི་ལཱ་འབད་མི་སྨན་པ་མེདཔ་ལས་ཐོ་ཕོག་སྟེ་ཡོད་ཟེར་ཨིན་མས། ཏེ་གནད་དོན་འདི་ཡང་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ཆོས་འཁོར་རྒཔོ་གིས་ཞུ་བ་ཕུལ་ནུག། ཆོས་འཁོར་རྒཔོ་གིས་ཞུ་མི་ནང་གཡུས་ཁ་ལུ་སོ་ནམ་གྱི་ལཱ་འབད་མི་ཚུ་གིས་ཕ་སོན་བཙུགས་ནི་གི་ཞབས་ཏོག་འདི་ཐོབ་མ་ཚུགས་པར་འདུག་ཟེར་ཨིནམ་ད་དེ་ཡང་ཕ་སོན་བཙུགས་མི་འདི་ངལ་གསོ་ནང་འགྱོ་སྟེ་འདུག་ཟེར་ཨིན་མས། ཨ་ཝ་ཅིག་རྐྱབ་མི་གི་ལེབ་ཊེག་ནི་ཤན་གྱི་ཏེ་ཨེ་པུ་རུབ་འོང་དགོ་ནི་མས། ཏེ་འདི་ཡང་གཅིག་ཁ་ཐུག་ལས་ན་གཞོན་ཚུ་ལཱ་གཡོག་མ་ཐོབ་པའི་གི་དཀའ་ངལ་ཅིག། གཅིག་ཁ་ཐུག་ལས་མི་མ་ལང་མི་གི་དཀའ་ངལ་ཅིག་འབདཝ་ད་ལུ་དེ་གཉིས་ད་མཚུངས་པ་མཐུན་ཚུགས་པ་འདི་ཏེ་དོ་རུང་ཨ་ཙི་དུས་ཚོད་འགོར་ནི་ཅིག་དོགས་པ་ཡང་ཟ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་མི་སྟོབས་ཀྱི་ཏེ་ཡང་ཏེ་ཨ་ནི་ཨ་ཝ་ཅིག་རྐྱབ་མི་གི་ལེབ་ཊེག་ནི་ཤན་གྱི་ཅིག་འདི་དགོཔ་ངེས་ཏིག་ཏེ་ར་འདུག་ཟེར་ཞུ་ནི་ལགས། གནད་དོན་དེ་ལུ་གཞན་མི་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒྱབ་སྐྱོར་ཡོདཔ་སྦེ་ཞུ་ནུག། མི་སེར་ལུ་ཨ་ནེམ་ཅིག་ཁེ་གྱོང་གུ་ཕོག་འབདཝ་ད་ལུ་ཏེ་གཞུང་ལས་ཐུགས་ཞིབ་གནང་དགོཔ་ཅིག་འདུག་ཟེར་ད་རེས་ནཱ་ལུ་གསུང་གྲོས་བྱུང་མི་འདི་ཨིན་མས་ལགས། ང་ར་ཁ་ཐུག་ལས་འབད་རུང་ཞུ་བ་འདི་འདི་ར་ཨིན་ཟེར་ཞུ་ནི་ལགས། རྫོང་ཁག་སྒོ་ནོར་འགོ་དཔོན་གྱིས་ཞུ་མི་ནང་ལཱ་འབད་མི་དང་འཆར་དངུལ་ཐེབས་དགོཔ་སྦེ་ཞུ་བ་ཕུལ་ཏེ་ཡོད་རུང་ལོ་ཨ་རྟག་ར་ལས་ཚན་ཚུ་གི་གྲས་ལས་འཆར་དངུལ་དམའ་ཤོས་ར་སྒོ་ནོར་ལས་ཚན་ལུ་བགོ་བཀྲམ་འབདཝ་མས་ཟེར་ཨིན་མས། ད་རུང་ཁོ་གིས་སྒོ་ནོར་གྱི་ལཱ་འབད་མི་ཚུ་སེམས་ཅན་ཚུ་སྨན་བཅོས་འབད་བར་ས་གོ་ནང་ལུ་ར་འགྱོ་དགོཔ་སྦེ་ཨིན་རུང་མི་ལངམ་སྦེ་མེདཔ་ལས་ཞབས་ཏོག་དུས་ཚོད་ཁར་བྱིན་ཚུགས་པ་ལུ་ལཱ་ཁག་འདུག་ཟེར་ཞུ་ནུག། ཏེ་ད་རེས་བུམ་ཐང་ལུ་སྒོ་ནོར་སེམས་ཅན་10000དེ་ཅིག་ཡོད་རུང་སྒོ་ནོར་ལས་ཚན་ནང་ལཱ་འབད་མི་མི་10ལས་མིན་ནུག། ད་རུང་སྒོ་ནོར་འགོ་དཔོན་གྱིས་འབད་བ་ཅིན་ཧེ་མ་ཡང་སྒོ་ནོར་སེམས་ཅན་ཚུ་སྨན་བཅོས་འབད་བར་འགྱོ་ནིའི་དོན་ལུ་རྐང་འཁོར་བའིཀ་ཅིག་དགོཔ་སྦེ་ཡི་གུ་བཙུགས་ཏེ་ཡོད་རུང་འཆར་དངུལ་གྱི་ཞལ་འཛོམས་ཚོགས་པའི་སྐབས་ལུ་ཆ་འཇོག་འབད་མ་བཏུབ་ཟེར་ཨིན་མས། ཏེ་རྫོང་ཁག་ཚོགས་འདུ་གིས་བུམ་ཐང་སྒོ་ནོར་ལས་ཚན་ནང་ལུ་མི་སྟོབས་ཐེབས་དགོ་པའི་སྐོར་ལས་སོ་ནམ་དང་ནགས་ཚལ་ལྷན་ཁག་ལུ་ཞུ་བ་འབད་ནི་སྦེ་གྲོས་ཐག་བཅད་ནུག། དེ་དང་གཅིག་ཁར་རྫོང་ཁག་སྒོ་ནོར་ལས་ཚན་དང་འཁྲིལ་བ་ཅིན་རྫོང་ཁག་དེ་ནང་ནོར་གྱི་རིགས་ལེགས་ཤོམ་ཡོད་མི་བརྒྱ་ཆ་70དེ་ཅིག་ཡོདཔ་སྦེ་ཨིནམ་ད་སྒོ་ནོར་སེམས་ཅན་དེ་ཚུ་ལུ་གསོ་བའི་སྨན་བཅོས་ཡང་ཐེབས་འབད་དགོཔ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞལམ་སྒང་ཁྲོམ་ཁར་འཁོར་ལམ་རྒྱ་སྐྱེད་འབད་ནི་དང་གཅིག་ཁར་ལུ་ཏེ་རྩི་ནག་བཏང་ནི་གི་ལཱ་ཚུ་མཇུག་བསྡུ་སྟེ་ཡོདཔ་ཨིན་མས། ཨིན་རུང་ཁྲོམ་ལམ་བདའ་སྟེ་གློག་མེ་དང་བརྒྱུད་འཕྲིན་གྱི་གློག་ཐག་ས་འོག་ལུ་བཙུགས་ནི་དང་ཏེ་བཙོག་ཆུ་གི་དོང་ཁ་ཐུག་བཅད་ནི་གི་ལཱ་ཚུ་མཇུག་མ་བསྡུ་བར་ཡོདཔ་ལས་ཁྲོམ་ཁར་སྡོད་མི་ཚུ་དབུགས་སྐམ་སྟེ་འདུག། ཏེ་ཁྲོམ་རྒྱ་སྐྱེད་ཀྱི་ལཱ་འདི་ཡང་སྤྱི་ལོ་2021ལོ་འགོ་བཙུགས་ཁམས་ཅིག་ཁར་ལས་འབད་ནི་འགོ་བཙུགས་ཡོདཔ་ཨིན་མས། ཁྲོམ་གྱི་ནང་འཁོད་ཀྱི་འཁོར་ལམ་ཚུ་དང་ཞག་ཁམས་ཅིག་ཁར་རྩི་ནག་བཏང་ཚརཝ་ཅིག་ར་ཨིན་རུང་ལམ་དང་བཙོག་ཆུའི་དོང་ཚུ་གི་ཁ་ཐུག་མ་བཅད་པར་ཡོདཔ་ལས་དེ་གིས་མི་དང་སྣུམ་འཁོར་ཚུ་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། དེ་བཟུམ་སྦེ་གློག་མེ་དང་བརྒྱུད་འཕྲིན་གྱི་ཐགཔ་ཚུ་འཆར་གཞི་དང་འཁྲིལ་ཏེ་ས་འོག་ལུ་བཙུགས་དགོཔ་སྦེ་ཡོད་མི་དེ་ད་ལྟོ་ཡང་ལཱ་འགོ་བཙུགས་མ་ཚུགས་པར་འདུག། ཧ་གོ་ཧ་གོ་འདི་ཚུ་ཏེ་ད་ག་ཅི་སྦེ་ང་བཅས་མི་འདི་ཚུ་ཏེ་ཆང་འཐུང་ཨ་ནི་བཟུམ་སྦེ་འབདཝ་ད་ཧ་གོ་ནང་འཛུལཝ་ད་ལོག་རེ་བཅག་སྐམ་རེ་བཅག་ནི་ཨ་ནི་ཉེན་ཁ་ཡང་འདུག་ཟེར་ཞུ་ནི་ལགས། སའི་དོང་ནང་ལས་བཙུགས་ཏེ་གི་སྦེ་ཧིང་སངས་ས་བཟོ་ནི་ཟེར་ཏེ་གི་སྦེ་ཏེ་དེ་བཟུམ་གྱི་ལོ་རྒྱུས་འདི་ཚུ་ཏེ་དྲག་ཤོས་ཀྱིས་ང་བཅས་ལུ་ཏེ་མི་ཊིང་འབད་བའི་གི་སྐབས་ལུ་ཏེ་གསུངས་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ཡང་ད་ལྟོ་ཚུན་ཚོད་ཀྱི་བར་ན་ཡང་ཏེ་པོལ་འདི་ཡང་ཏེ་མ་བཏོན། དེ་ལས་ཐགཔ་འདི་ཡང་ནང་ན་ཡང་མ་བཙུགས་པར་སྦེ་དེ་སྦེ་ར་ཡོད། ཏེ་རྫོང་ཁ་ཁྲོམ་སྡེ་ཡིག་ཚང་གི་འགོ་དཔོན་ཚུ་གིས་འབད་བ་ཅིན་ཁྲོམ་གྱི་ས་གོ་ནང་ལས་ཕར་དོང་ཚུ་གི་ཉེན་ཁ་ཡོདཔ་ཨིནམ་ཧ་གོ་སྟེ་སྦེ་དོང་ལ་ལུ་ཅིག་བསུབ་སྟེ་ཡོདཔ་མ་ཚད་ལྷག་ལུས་ཚུ་ཡང་མགྱོགས་སུ་ཅིག་སྦེ་བསུབ་ནི་ཟེར་ཨིན་མས། བསུབ་མ་ཚར་བ་ཡོད་ལགས། བསུབ་མ་ཚར་མི་ཚུ་ང་བཅས་ཀྱིས་ད་འཕྲལ་མགྱོགས་ར་བསུབ་ཚར་སྦེ་བཟོ་ནི་ཟེར་ཞུ་དོ་ལགས། ཀེ་བཱལ་ཚུ་ཟེར་ཏེ་ག་ར་མར་ཏེ་ཀེ་བཱལ་ཌག་གི་འོག་ལས་ཨན་ཌར་གྲའུནཌ་ནང་སྦེ་འབག་དགོཔ་ཨིན། ཏེ་ཨིན་ས་ཅིག་འབད་དེ་འབད་རུང་ར་ཏེ་ལ་ལུ་བི་པི་སི་གིས་ཏེ་ལ་ལུ་ཅིག་ཏེ་ཨ་ནི་སྦེ་མར་ཨན་ཌར་གྲའུནཌ་ནང་ཀེ་བཱལ་ཌག་གི་འོག་ལས་སྦེ་འབག་སྟེ་ཡོད་ལགས། དེ་ལས་འདི་བཟུམ་སྦེ་ད་ང་བཅས་ཊི་བི་གི་ཀེ་བཱལ་འབད་བ་ཅིན་གློག་ཐག་ཚུ་ཟེར་ཏེ་ད་ལྟོ་མར་ཨན་ཌར་གྲའུནཌ་ནང་འབག་མ་ཚུགས་པས་འདུག། ཨིན་རུང་ར་ང་བཅས་ཀྱིས་ཁོང་ལུ་རི་མའིན་ཌར་གྱི་ལེ་ཊར་ཅིག་ཏེ་ཁོང་ལུ་ང་བཅས་ཀྱིས་ཨ་ནི་སྦེ་ཕུལ་ཏེ་ཡོད། ཏེ་ཨ་ཙི་འཕྲལ་མགྱོགས་ར་འབད་དགོ་པས་ཟེར། ད་རུང་རྫོང་ཁ་ཁྲོམ་སྡེ་ཡིག་ཚང་གི་ཁ་ཐུག་ལས་གློག་ཐག་ཚུ་སའི་འོག་ལས་ཕར་བཙུགས་ཚར་བའི་གི་ཤུལ་གློག་ཐག་གི་ཀཝ་རྙིངམ་ཚུ་འབལ་ནི་ཟེར་ཨིན་མས། དེ་བཟུམ་སྦེ་མི་ལམ་བཟོ་ནི་དང་འབྲེལ་བའི་གི་ལཱ་ཚུ་མཇུག་མ་བསྡུ་བར་ཡོད་མི་ཚུ་ཡང་ད་རེས་ཀྱི་རྩིས་ལོ་ནང་ལུ་ར་མཇུག་བསྡུ་ཚུགས་པའི་གི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། རྩི་རང་མཚོ་གླིང་ཁ་རྒེད་འོག་སྒྲུབ་ཆུ་སྒང་སྤྱི་འོག་གི་མི་སེར་ཚུ་རྒེད་འོག་བདག་སྐྱོང་གིས་སོ་ནམ་ཞིང་ལམ་ཅིག་དཔག་ཚད་བཀལ་ཏེ་ཡོད་མི་དེ་བདའ་སྟེ་ལམ་བསལ་མ་བཏུབ་མི་ལུ་སེམས་དང་མ་ལྡན་པར་འདུག། ཏེ་དེ་གིས་སྦེ་ཁོང་མི་སེར་ཚུ་གིས་སླབ་མི་ནང་ལུ་ད་ལྟོ་ཁོང་ཆ་ཁྱབ་ལུ་ལམ་གྱི་མཐུན་རྐྱེན་འདི་མ་ཐོབ་པར་ཡོད་ཟེར་ཨིན་མས། ཏེ་ད་རེས་མི་སེར་ཚུ་གིས་རྒེད་འོག་བདག་སྐྱོང་ལུ་ལམ་གསརཔ་ཅིག་ག་དེ་མགྱོགས་མགྱོགས་བསལ་གནང་ཟེར་ཞུ་བ་འབད་དོ་ཡོདཔ་ཨིན་མས། ལམ་གྱི་དཔག་ཚད་འགོ་དང་པ་འདི་ཡང་ལོ་བཞི་དེ་ཅིག་གི་ཧེ་མ་བཀལ་ཡོདཔ་ད་ལམ་འདི་གིས་ཕན་ཐོགས་ནི་ཨིན་མི་ཁྱིམ་ཚུ་ཡང་ལམ་འདི་བདའ་སྟེ་ཡོདཔ་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་ལམ་འདི་ས་གནས་གཞན་ཅིག་ཁ་ལས་བསལ་དཔ་ལས་ཧེ་མའི་དཔག་ཚད་བདའ་སྟེ་ཡོད་མི་ཚུ་ལུ་ཕན་ཐོགས་མ་ཚུགསཔ་ཨིན་མས། ཧེ་མ་ང་བཅས་མི་སེར་ཚུ་དང་རྒེད་འོག་དང་རྫོང་ཁག་བདག་སྐྱོང་ལས་སྡེ་ཚན་ཚུ་གིས་ལམ་གྱི་དཔག་ཚད་འདི་ཨ་ནཱ་ལས་བཀལ་ཡི། ཤུལ་ལས་ལམ་བསལ་བའི་སྒང་ལས་དཔག་ཚད་དང་འཁྲིལ་ཏེ་མེན་པས། དེ་སྦེ་འབད་མི་ལུ་ང་བཅས་ཆ་ཁྱབ་སེམས་མ་དགའ། ལམ་གྱི་དཔག་ཚད་བཀལ་བའི་ཤུལ་ལུ་ང་གིས་གེ་ཛ་གི་ལཱ་འབད་ཡོདཔ་ཨིན་རུང་རྒེད་འོག་གི་འགོ་དཔོན་ཚུ་གིས་ལམ་བསལ་ནི་གི་ལཱ་འགོ་བཙུགས་པའི་སྒང་ལས་ཐོ་ཚུ་ག་ར་མེདཔ་བཏང་འོང་ཟེར་སླབ་སྟེ། ཏེ་ལམ་བསལ་ནི་འགོ་བཙུགས་དོ་འོང་ཟེར་མནོ་ས་གཞི་ཌེ་སི་མཱལ་དག་པ་ཅིག་ཡང་སྟོངམ་སྦེ་བཞག་ཡི། थोड़ा सा भी गाड़ी लम्बा का बाहर का। ནཱ་ལས་སྣུམ་འཁོར་ལམ་ཁ་ཚུན་ཚོད་ལུ་ཁ་ཡར་བལྟ་སྟེ་འཛེགས་འགྱོ་དགོ། ང་བཅས་ཆ་ཁྱབ་སྦུག་ན་ལུ་ལམ་མེདཔ་སྦེ་ལུས་སོ་ཡི། ང་ར་བཟུམ་སྦེ་ས་གནས་འདི་ནང་ལུ་ལམ་ལེགས་ཤོམ་སྦེ་འགྱོ་མ་ཚུགས་མི་མི་རྒན་ཤོས་དག་པ་ཅིག་ཡང་ཡོད། ང་བཅས་ཆ་ཁྱབ་ག་ནི་གསལ་བ་ཡང་མེདཔ་སྦེ་ལུསཔ་མས། गाडी मा ཡོང་པའི་ད་ས་ནང་ད་འདུག་ལ་ནི། དེ་གུ་ས་གནས་གཞན་ཁ་ལས་བསལ་ཡོད་མི་ལམ་འདི་གིས་ས་གནས་འདི་ཁ་གི་མི་ཚུ་ལུ་ཕན་ཐོགས་མ་ཚུགས་པས། ཏེ་ལམ་བསལ་ནི་ལཱ་ཚུ་ཡང་མཇུག་མ་བསྡུ་ཨིན་མས། ཡར་ལས་ཕར་འགྱོ་འབད་རུང་ཆ་རོགས་འདི་ཚུ་གཅིག་ཁར་འགྱོ། ག་ར་ཚལ་མ་ཙམ་ང་བཅས་ག་ར་གཅིག་ཁར་འགྱོ་ཡི་ལགས། དེ་འབདཝ་ད་ག་རི་འོངམ་ད་འདི་ནཱ་ལས་ཕར་ཕྱི་ཏག་ཏག་བཏང་ཡི་ཅིག་ཨིན་ལགས། ཨ་མེད་པ་ས་པུ་ར་བཀོ་བཏང་ཡི་ལགས། དེ་འབདཝ་ད་ཤིང་འབྲས་འདི་ཚུ་ག་ར་བཀོ་བཏངམ་ད་ཏེ་སླབ་པ་ཅིན་ཕར་ཞུ་མི་ཚུགས་པས་ལགས། མ་པ་ར་ཨ་ནི་དབང་ཚད་མིན་འདུག། མཚོ་གླིང་ཁ་རྒེད་འོག་བདག་སྐྱོང་དང་འཁྲིལ་བ་ཅིན་སའི་ཇོ་བདག་ལ་ལུ་ཅིག་གིས་ཉ་ཉོ་བསྡུ་ནི་འདི་གིས་ལམ་འདི་ཧེ་མ་དཔག་ཚད་བཀལ་མི་བདའ་སྟེ་བསལ་མ་ཚུགས་ཟེར་ཨིན་མས། ཁོང་ར་སའི་ཇོ་བདག་མི་ངོམ་གསུམ་དེ་ཅིག་གིས་ང་བཅས་ལུ་ད་ལེནཌ་ཌོ་ནེ་ཤཱན་གྱི་ཕོརམ་ནང་ལུ་ཁོང་ར་གི་སའི་མིན་འདུག་ཟེར་ཞུ་ནི་ལགས། ད་ཨ་ནི་མེདཔ་ད་རུང་ང་བཅས་ཀྱིས་ཡར་ལས་རྫོང་ཁག་ནང་ལུ་ང་བཅས་ཀྱིས་ཡི་གུ་འདི་ཡར་བཏང་མ་ཚུགས། གནང་སྦེ་གནང་མ་ཅིན་འདི་ད་དུས་ཅི་འདི་ང་གིས་ད་འདི་གི་ད་ཕའི་ནན་ཤལ་ཡར་ནང་ལུ་མཇུག་བསྡུ། ད་རེས་ཁོང་ཁྱིམ་གུང་པ་དྲུག་གིས་འབད་ཚུགསཔ་ཟེར་རུང་ཁོང་རའི་མི་ཚེ་བདེ་ཏོག་ཏོ་བཟོ་ནི་དོན་ལས་ལམ་འདི་ཁོང་ར་གིས་མནོ་དོ་བཟུམ་སྦེ་བསལ་བྱིན་པའི་རེ་བ་བསྐྱེད་ནི་ལས་བརྒལ་འབད་ཐབས་གཞན་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། ནད་ཡམས་ཀོ་བིཌ་དང་འབྲེལ་བའི་གི་སྒྲིག་གཞི་ལམ་ལུགས་ཧ་ལམ་ག་ར་ཡངས་ཆག་བཏང་སྟེ་འབད་རུང་བསམ་གྲུབ་ལྗོངས་མཁར་ཁྲོམ་ཁ་ལུ་ཚོང་ལཱ་འདི་ཨ་རྟག་ཧ་ལུགས་མ་འགྱོ་བར་ཡོདཔ་ཨིན་མས། ཏེ་དེ་འབདཝ་ལས་མི་ཚུ་གིས་ཁོང་གི་ཚོང་ལཱ་ཡར་དྲག་བཏང་ནི་གི་དོན་ལས་ས་མཚམས་ལོག་སྟེ་སྒོ་ཕྱེ་ནི་ལུ་བཀོད་པའི་བསྒང་འདུག། ཏེ་གཞུང་གིས་ས་མཚམས་ཚུ་སྤྱི་ཟླ་དགུ་པའི་ནང་ལུ་ལོག་སྒོ་ཕྱེ་ནི་ཨིན་ཟེར་བའི་གསལ་བསྒྲགས་གནང་མི་འདི་གིས་ཁྲོམ་ཁའི་མི་ཚུ་ས་ལངས་ཏེ་འདུག། ཏེ་སྤྱི་ཟླ་དྲུག་པའི་ནང་ལུ་འབྲུག་ལྟ་བཤལ་ཚོགས་སྡེ་གིས་ས་མཚམས་ཚུ་ལྟ་བཤལ་གོང་འཕེལ་དང་ཡུན་བརྟན་ལུ་དམིགས་གཏད་བསྐྱེད་དེ་སྤྱི་ཟླ་དགུ་པའི་སྤྱི་ཚེས་23གྱི་ཚེ་ལོག་སྟེ་སྒོ་ཕྱེ་ནི་ཨིན་ཟེར་གསལ་བསྒྲགས་འབད་ཡི། རྫོང་ཁག་འདི་ནང་འོང་མི་དེ་ཅིག་ར་མེད་ནི་དེ་གིས་བསམ་གྲུབ་ལྗོངས་མཁར་ཁྲོམ་ཁར་ཚོང་ལཱ་འབད་མི་ཚུ་ཡང་ནང་རྡོག་ཚུ་ཅིག་སྦེ་ཡོདཔ་ཨིན་མས། ཨིན་རུང་གཞུང་གིས་ས་མཚམས་ཚུ་ལོག་སྟེ་སྒོ་ཕྱེ་ནི་ཨིན་ཟེར་གསལ་བསྒྲགས་འབད་མི་འདི་ཚོང་པ་ཚུ་གི་དོན་ལུ་གནས་ཚུལ་བཟངམ་ཅིག་སྦེ་ཐོན་ནུག། གེཊ་ར་ཕྱེ་བ་ཅིན་ཏེ་ཕར་ལོ་ཀལ་གྱི་མི་འདི་ཚུ་འབད་བ་ཅིན་གོ་ཧ་ཊི་ཨ་ནི་ཚུ་མི་འདི་ཚུ་ནང་ན་འོང་ནི་ཡོད་པ་ས་ཟ་ནི་ཡ་འཐུང་ནི་འདི་ཚུ་གིས། ཏེ་ཨ་ཙི་ཙི་ཁོང་འདི་ཚུ་གིས་ང་བཅས་ནཱ་ལས་ཀམ་པེར་འབད་བ་ཅིན་ཁོང་འདི་ཚུ་གིས་ཨ་ཙི་ཙི་པོརོ་ཕིཊ་བཟོ་བས་ས་ལོ་ཀལ་མི་འདི་ཚུ་གིས། གོ་ཧ་ཊི་གི་མི་འདི་ཚུ་ནང་འོང་། ཚོང་ལཱ་འདི་ཨ་རྟག་ཧ་ལུགས་འགྱོ་མ་བཏུབ། ཚོང་ཉོ་མི་འོང་ནི་ར་མིན་འདུག། ཏེ་ནད་ཡམས་ཀྱི་སྒྲིག་གཞི་ཚུ་ཡངས་ཆག་བཏང་བའི་གི་ཤུལ་ཚོང་ལཱ་འདི་ལེགས་ཤོམ་སྦེ་འགྱོ་འོང་ཟེར་མནོ་ཡི། ཨིན་རུང་ས་མཚམས་ལོག་སྟེ་སྒོ་ཕྱེ་ནི་ལུ་སྒུག་སྟེ་ར་ཡོད། ས་མཚམས་ཚུ་ལོག་སྒོ་ཕྱེ་ནི་གི་དོན་ལུ་གྲ་སྒྲིག་འབད་མི་དང་བསྟུན་ཁྲོམ་སྡེ་བདག་སྐྱོང་གིས་རྫོང་ཁག་འདི་ནང་ལྟ་བཤལ་གོང་འཕེལ་གཏང་ནི་གི་དོན་ལས་བསམ་གྲུབ་ལྗོངས་མཁར་ཁྲོམ་སྡེ་འདི་གཙང་སྦྲ་ལྡན་པའི་ཁར་ཧོ་ལྗང་ལྗང་སྦེ་བཟོ་ནིའི་འཆར་གཞི་བརྩམས་དོ་ཡོདཔ་ཨིན་མས། ད་ཅི་ང་བཅས་ཀྱི་ནཱ་ག་རི་ལམ་འདི་ཚུ་ལེགས་ཤོམ་སྦེ་བཟོ་ནི་གི་ཏེ་རྐང་ལམ་འདི་ཚུ་ལེགས་ཤོམ་སྦེ་བཟོ་ནི་གི་དེ་ལས་ང་བཅས་ཀྱི་ནཱ་ཁྲོམ་གྱི་ད་པཱརཀ་འདི་ཚུ་ད་རེཀ་རི་ཨེ་ཤཱན་པཱརཀ་ཏེ་རི་བར་སའིཌ་བེངཀ་ནང་འོག་ལམ་འགྱོ་ནི་གི་རྐང་ལམ་འདི་ཚུ་ད་འདི་ཚུ་ག་ར་ང་བཅས་ཀྱིས་ད་ལྟོ་ཏེ་ད་བཅོ་ཁ་འདི་ཚུ་འབད་དོ་ཟེར་ཞུ་ནི། བསམ་གྲུབ་ལྗོངས་མཁར་ཁྲོམ་འདི་ཤར་ཕྱོགས་ཁ་ཐུག་ཚོང་འབྲེལ་གྱི་ལྟེ་བ་ཅིག་སྦེ་བརྩི་དོ་ཡོདཔ་ཨིན་རུང་གཞེས་ཧིང་སྤྱི་ཟླ་གསུམ་པའི་ནང་ས་མཚམས་ཚུ་སྒོ་བསྡམས་པའི་ཤུལ་རྫོང་ཁག་འདི་ནང་དཔལ་འབྱོར་གྱི་ལས་རིམ་དེ་ཅིག་ར་མ་ཐོནམ་ཨིན་མས། ཨིན་རུང་གཞུང་གིས་འབྲུག་རྒྱལ་ཁབ་འདི་ལྟ་བཤལ་གྱི་དོན་ལུ་ལོག་སྟེ་སྒོ་ཕྱེ་བའི་སྒང་ལས་བསམ་གྲུབ་ལྗོངས་མཁར་འདི་ལྟ་བཤལ་གྱི་འཛུལ་སྒོ་ཅིག་ཨིན་ཟེར་གསལ་བསྒྲགས་འབད་ཡོདཔ་ལས་འདི་གིས་ཁྲོམ་འདི་ཁར་ཚོང་ལཱ་ཡར་དྲག་གཏང་ནི་ལུ་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། པདྨ་དགའ་ཚལ་ལུ་མིང་གཏམ་ཐོན་ཡོད་མི་ཛམ་བྷ་ལ་སྒོ་ནོར་སྡེ་ཚན་འདི་གི་འཐུས་མི་ཅིག་ཨིན་མི་བསམ་གྲུབ་རྡོ་རྗེ་གིས་རྫོང་ཁག་འདི་ནང་སྒེར་གྱི་ཨོམ་བཟོ་འཇོག་འཕྲུལ་ཁང་ཅིག་སྒོ་ཕྱེ་ནུག། ཏེ་ཨོམ་བཟོ་འཇོག་འཕྲུལ་ཁང་འདི་ཡང་སྒོ་ཕྱེ་སྟེ་ཟླཝ་དྲུག་དེ་ཅིག་ལས་བརྒལ་མ་ལང་རུང་ཡང་ཏེ་ད་རེས་འཕྲུལ་ཁང་འདི་ནང་ལས་ཨོམ་དང་འབྲེལ་བའི་ཚོང་འབྲེལ་ལེགས་ཤོམ་སྦེ་བཙུགས་ཏེ་ཡོདཔ་སྦེ་བཤད་ཅི། སྐྱེས་ལོ་44ལང་མི་བསམ་གྲུབ་རྡོ་རྗེ་ཁོ་ར་རིན་ཆེན་བཟོ་ལས་ཨིནམ་ད་ཁོ་གིས་ཉིནམ་གཅིག་གི་ལཱ་འདི་དྲོ་པ་ཆུ་ཚོད་7ལས་འགོ་བཙུགས་པའི་ཤུལ་ཉིནམ་ཨ་རྟག་ར་ཁྱིམ་ཚང་ཚུ་ལས་ཨོམ་ལི་ཊར་150དེ་ཅིག་བསྡུ་ལེན་འབདཝ་ཨིན་མས། ཏེ་བསམ་གྲུབ་ཁོ་ར་ཧེ་མ་ལས་རྫོང་ཁག་འདི་ནང་ཨོམ་གྱི་བཟོ་འཇོག་འཕྲུལ་ཁང་ནང་ལུ་ལཱ་འབད་དེ་ཉམས་མྱོང་ཐོབ་མི་ཅིག་འབདཝ་ལས་ད་རེས་ཁོ་གིས་ཁོ་རའི་མིང་ཐོག་ཁར་འཕྲུལ་ཁང་སྒོ་ཕྱེ་སྟེ་སྦེ་འདུག། ཟེར་ན་མི་སེར་མང་ཤོས་ཅིག་ཨ་ནེ་སྦེ་ལུས་ཏེ་ཡོད་ལགས། དེ་ག་དེ་ཡང་ཚུ་ཡང་མི་བཏུབ་པས་ཟེར་མནོ་བསམ་བཏང་སྟེ་ང་ར་ཏེ་ང་ར་སྒེར་གྱི་ལཱ་ཅིག་འགོ་བཙུགས། ཁོང་ལུ་ཡང་ཏེ་རོགས་རམ་ཅིག་ཆ་རོགས་ཅིག་འབད་ཚུགས་ཚུགས་ནོར་གསོ་སྐྱོང་འཐབ་སྟེ་གིས་ཁོང་འཚོ་བ་ཅིག་སྐྱོང་ཚུགསཔ་ཅིག་འབད་ནི་ཟེར་མནོ་བསམ་བཏང་སྟེ་སྒེར་གྱི་ལཱ་ཆུང་ཀུ་ཅིག་ང་ར་གིས་བརྩམས་ཅི་ཟེར་ཞུ་ནི་ལགས། ཏེ་བསམ་གྲུབ་ཀྱི་འཕྲུལ་ཁང་འདི་ཡང་དུས་ཅི་སྤྱི་ཟླ་དང་པའི་ནང་དངུལ་ཀྲམ་འབུམ་ཕྱེད་དང་གསུམ་དེ་ཅིག་ཟད་འགྲོ་བཏང་སྟེ་གཞི་བཙུགས་འབད་དེ་ཡོདཔ་ད་ད་རེས་ཁོ་གིས་ཟླཝ་རེ་ནང་ལུ་འོང་འབབ་དངུལ་ཀྲམ་འབུམ་གཉིས་ཀྱི་རྩིས་བཟོ་ཚུགས་དོ་ཡོདཔ་སྦེ་བཤད་ཅི། སྡེ་ཚན་འདི་ཚུ་བཟོ་ནོར་འདི་ཚུ་ཉོ་ནི་གི་འཆར་གཞི་འདི་ཚུ་བརྩམས་འབདཝ་ད་ད་ལྟོ་འདི་གནམ་མེད་ས་མེད་ལེགས་ཤོམ་འགྱོ་སྟེ་ར་ཡོད་ཟེར་ཞུ་ནི་ལགས། སེམས་མ་དགའ་ཡི། འདི་ཡང་ཏེ་ར་གཞུང་ཁ་ཐུག་ལས་བཀའ་དྲིན་ཨིན་མས། འདི་ལྕགས་ཤོག་སི་མེནཊ་ལོ་ཨ་ནི་འདི་ཚུ་ཡང་གནང་འབད་འབདཝ་ད་ལྟོ་འདི་གནམ་མེད་ས་མེད་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ། བསམ་གྲུབ་ཀྱིས་འཕྲུལ་ཁང་བཙུགས་མི་འདི་གིས་ཁོ་ར་རྐྱངམ་གཅིག་གིས་མ་དོ་བར་སྒོ་ནོར་སྡེ་ཚན་གྱི་འཐུས་མི་མེན་མི་ཚུ་ཨོམ་བཙོང་ནི་ནང་ཕན་ཐོགས་བྱུང་སྟེ་སྦེ་འདུག། འཕྲུལ་ཁང་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། དེ་ཡང་ང་བཅས་ཨོམ་བཙོང་མ་འབག་མ་དགོ་པར་ཁྱིམ་གྱི་སྒོ་ཁར་ཚུན་ཚོད་ར་ལེན་པར་འོངམ་མས། དེ་འབདཝ་ལས་ད་རུང་ར་ཕར་མང་སུ་ཅིག་སྦེ་ཉོ་དགོ་པས་ཟེར་མནོ་དོ་ཡི། བསམ་གྲུབ་ཀྱིས་མི་ཚུ་གིས་ནོར་མང་སུ་སྦེ་གསོ་སྟེ་ཨོམ་གྱི་མཐུན་རྐྱེན་ཡར་དྲག་གཏང་ནི་གི་དོན་ལུ་མི་སེར་ཚུ་ལུ་དངུལ་གྱི་རྒྱབ་སྐྱོར་ཡང་འབད་དོ་ཡོདཔ་ཨིན་མས། འཆར་གཞི་གཞན་འདི་རུ་ཁོང་རྩྭ་འདི་ཚུ་བཙུགས་ནི་གི་ཨ་ནི་འདི་ཚུ་གོ་བ་འདི་ཚུ་ལེགས་ཤོམ་སྦེ་སྤྲོད། རྩྭ་འདི་ཚུ་ཏེ་ནོར་གཙང་སྦྲ་བཞག་ཐབས་ཀྱི་དོན་ལུ་ཡང་འདི་ཚུ་ཡང་ཏེ་རང་གིས་ཤེསཔ་ཅིག་མཐོངམ་ཅིག་ཁོང་འདི་ཚུ་ལུ་སྤེལ་གོ་བ་བརྡ་སྤྲོད་འདི་ཚུ་བྱིན་སྦེ་ད་ལྟོ་འདི་ཨ་ནི་སྦེ་རང་འཚོ་སྐྱོང་འཐབ་དོ་ཟེར་ཞུ་ནི་ལགས། ཏེ་ད་རེས་བསམ་གྲུབ་ཀྱི་འཕྲུལ་ཁང་ནང་ལས་མར་ཀེ་ཇི་5དང་དར་ཚིལ་སྒོམ་100ལྷགཔ་ཅིག་བཏོན་ཏེ་ངང་ལམ་ཁྲོམ་ཁར་བཙོངམ་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ཁ་ཙ་ལས་འགོ་བཙུགས་ཏེ་ཡོདཔ་ད་ཏེ་ཁ་ཙ་རྩེད་འགྲན་དང་པའི་ནང་ལུ་ཐིམ་ཕུག་སི་ཊི་དང་ཨར་ཊི་སི་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ཡི། ཏེ་རྩེད་འགྲན་གྱི་སྐབས་ལུ་ཐིམ་ཕུག་སི་ཊི་གིས་འགྲན་བསྡུར་འདི་ནང་སྡེ་ཚན་གསརཔ་སྦེ་གྲལ་ཁར་གཏོགས་མི་ཨར་ཊི་སི་འདི་ལས་རྒྱལ་ཁ་ཐོབ་ཚུགས་པ་ལུ་ལཱ་ཁག་བཏང་སྟེ་འདུག། ཨིན་རུང་རྩེད་འགྲན་མཇུག་བསྡུ་རནམ་ཅིག་ཁར་ལུ་གོལ་གཅིག་དང་ཀླད་ཀོར་སྦེ་ཨར་ཊི་སི་ལས་རྒྱལ་ཁ་ཐོབ་ཅི། ཏེ་དེ་གིས་སྦེ་ཐིམ་ཕུག་སི་ཊི་སྡེ་ཚན་གྱིས་ཤུལ་མའི་གི་རྩེད་འགྲན་ནང་ལུ་ཏེ་ད་རེས་བ་དྲགཔ་སྦེ་རྩེད་ནི་གི་དོན་ལུ་ཐབས་ལམ་གསརཔ་སྟོན་པའི་བསྒང་འདུག། ཁ་ཙ་ལྕང་གླིང་མའི་ཐང་ནང་ཐིམ་ཕུག་སི་ཊི་གིས་རྒྱལ་ཁ་ཐོབ་སྟེ་འབད་རུང་ཨར་ཊི་སི་གིས་དུས་ཚོད་མ་རྫོགས་ཚུན་ཚོད་ར་རྩེད་འགྲན་མ་བཏུབ་བཏུབ་སྦེ་ར་འབད་ཡོདཔ་ཨིན་མས། ཨིན་རུང་སྐར་མ་87ལངམ་ད་ཐིམ་ཕུག་སི་ཊི་སྡེ་ཚན་ནང་ལས་ཀརྨ་བཤད་སྒྲུབ་ཀྱིས་གོལ་གཅིག་བཙུགས་ཏེ་རྩེད་འགྲན་མཇུག་བསྡུ་རནམ་ད་ཕམ་སོཔ་ཨིན་མས། རྩེད་འགྲན་འདི་ང་བཅས་ཀྱིས་རྒྱལ་ཁ་ཐོབ་སྟེ་སྐུ་གསུམ་ཐོབ་ཅི། ཨིན་རུང་ད་རེས་ཕར་ང་བཅས་ཀྱིས་རྩེད་འགྲན་ལེགས་ཤོམ་སྦེ་འབད་ནི་གི་དོན་ལུ་འབད་དགོཔ་ལེ་ཤ་ཡོདཔ་ལས་དེ་ཚུ་འབད་ནི་སྦེ་ཡོད། དུས་ཅི་སྡེ་ཚན་གསརཔ་སྦེ་འོང་མི་RTC་FC་གིས་BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་འགོ་དང་པ་གྲལ་ཁར་གཏོགས་ཡོད་རུང་རྩེད་འགྲན་འདི་ལེགས་ཤོམ་སྦེ་ར་འབད་ཚུགས་ནུག། Thimphu City is a very good player, team score a goal. ཐིམ་ཕུག་སི་ཊི་སྡེ་ཚན་འདི་སྡེ་ཚན་ལེགས་ཤོམ་ཅིག་ཨིན་པའི་ཁར་རྩེད་འགྲན་པ་དྲག་ཤོས་ཅིག་གིས་ར་ང་བཅས་ལུ་གོལ་བཙུགས་ཡི། ཨིན་རུང་ད་ལས་ཕར་ང་བཅས་ཀྱིས་ཧེང་སྐལ་ར་སྒྲིང་སྒྲི་སྦེ་རྩེད་ནི་སྦེ་ཡོད། ཏེ་ང་བཅས་ཀྱི་སྡེ་ཚན་ནང་ལུ་སྟབས་མ་བདེཝ་འདི་ར་གདོང་ཁར་གོལ་བཙུགས་མི་ནང་ལུ་འཐུས་ཤོར་ཡི། But in defending and midfielder side, we are much, much stronger. ཏེ་ཁ་ཙ་སྡེ་ཚན་གྱི་རྩེད་འགྲན་འབད་ས་ལུ་མི་སྟོང་ཕྲག་བཞི་དེ་ཅིག་ལྟདམོ་ལྟ་བར་འཛོམས་ཡོདཔ་ད་ད་རིས་ཧེ་མའི་རྩེད་འགྲན་ནང་ལུ་རྒྱལ་ཁ་ཐོབ་མི་སྤ་རོ་FC་དང་FC་ཀྲ་ཀིན་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ད་རེས་བང་ལ་དེཤ་གི་བསྟན་རྒྱས་བློན་པོ་གིས་བང་ལ་དེཤ་ལུ་སྲི་ལང་ཀ་རྒྱལ་ཁབ་བཟུམ་སྦེ་དཔལ་འབྱོར་གྱི་སྟབས་མ་བདེཝ་མི་ཐོན་ཟེར་གསུངས་ནུག། ད་རུང་བསྟན་རྒྱས་བློན་པོ་གིས་གསུངས་མི་ནང་ལུ་བློན་ཆེན་ཤེག་ཧ་སི་ན་གིས་མི་ག་ར་ལུ་ད་རེས་རྒྱལ་ཁབ་འདི་ནང་ལུ་སྟབས་མ་བདེཝ་ཐོན་མི་འདི་སེལ་ནི་གི་དོན་ལུ་དྲན་པ་བཏོན་དགོ་པས་གསུངས་ཡི་ཟེར་ཨིན་མས། ཏེ་རྒྱལ་ཁབ་ནང་ལུ་ཡུཀ་རེན་དང་ར་ཤི་ཡ་རྒྱལ་ཁབ་གཉིས་ཀྱི་བར་ན་དམག་རྐྱབ་མི་འདི་གིས་བང་ལ་དེཤ་ལུ་བདུན་ཕྲག་གཅིག་ནང་ལུ་ས་སྣུམ་གྱི་གོང་ཚད་བརྒྱ་ཆ་50་ལྷགཔ་ཅིག་གི་རྩིས་ཡར་སེང་སོང་ནུག། ཏེ་རྒྱལ་ཁབ་འདི་ནང་ས་སྣུམ་གྱི་གོང་ཚད་ཡར་འཛེགས་མི་ལུ་བརྟེན་མི་སྟོང་ཕྲག་ལས་བཅད་མི་ཚུ་གིས་ཁྲོམ་ཁར་ཐོན་ཏེ་ངོ་རྒོལ་འབད་དོ་ཡོདཔ་ཨིན་མས། བང་ལ་དེཤ་གི་བསྟན་རྒྱས་བློན་པོ་གིས་ད་རིས་བརྡ་བརྒྱུདཔ་ཚུ་ལུ་སླབ་མི་ནང་ད་རིས་མི་ཚུ་ཁག་ཆེ་བའི་བཟའ་འཐུང་དང་ཅ་ནམ་གྱི་གོང་ཚད་ཡར་སེང་འགྱོ་མི་ལུ་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། ཨིན་རུང་གཞུང་གི་ཁ་ཐུག་ལས་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་ཚུ་བཏོན་པའི་བསྒང་ར་ཡོད་ཟེར་གསུངས་ནུག། ཏེ་ཧེ་མའི་བདུན་ཕྲག་ནང་ལས་ས་སྣུམ་གྱི་གོང་ཚད་ཡར་སེང་སོང་བའི་ཤུལ་འོང་འབབ་ཚད་གཅིག་ལས་བརྒལ་ཐོབ་ནི་མེད་མི་ཚུ་གིས་ཉ་དང་ཤ་དེ་ལས་སྒོང་རྡོག་ཚུ་བཟའ་ནི་བཞག་ནུག། ད་རུང་ས་སྣུམ་གྱི་གོང་འཛེགས་མི་དེ་གིས་སྣུམ་འཁོར་ནང་རྡོ་བཀལ་ནི་གི་གླ་ཡང་ཡར་སེང་སོང་སྟེ་ཡོདཔ་ལས་དེ་གིས་ཚོད་བསྲེ་དང་གཞན་ཅ་ནམ་གྱི་གོང་ཚད་ཡང་ཡར་འཛེགས་ཡོདཔ་ཨིན་མས། ཏེ་རྒྱལ་ཁབ་འདི་ནང་གི་གནས་ཚུལ་ཚུ་དང་འཁྲིལཝ་ད་བཟའ་འཐུང་དང་ཁག་ཆེ་བའི་ཅ་ནམ་གྱི་རིགས་ཚུ་ཉིནམ་རེ་ཆ་མེདཔ་གོང་ཡར་འཛེགསཔ་མས་ཟེར་བཀོད་ནུག། དེ་ཡང་ད་རིས་བང་ལ་དེཤ་ལུ་ས་སྣུམ་པེ་ཊོལ་ལི་ཊར་རེ་ལུ་ཊ་ཀ་86་ལས་130་ལུ་ཡར་སེང་སོང་ནུག། དེ་བཟུམ་སྦེ་ཌི་ཟེལ་དང་ས་མར་ཁུ་གི་གོང་ཚད་དེ་ཡང་བརྒྱ་ཆ་40་ལྷགཔ་ཅིག་ཡར་སེང་སོང་སྟེ་ཡོདཔ་ཨིན་མས། ཏེ་རྒྱལ་སྤྱིའི་གནས་ཚུལ་ཚུ་དང་འཁྲིལ་བ་ཅིན་ཡུཀ་རེན་དང་ར་ཤི་ཡ་ལུ་དམག་རྐྱབ་ནི་འགོ་བཙུགས་པའི་ཤུལ་གཞན་མི་རྒྱལ་ཁབ་ཚུ་ནང་ལུ་བཟུམ་སྦེ་བང་ལ་དེཤ་ལུ་ཡང་ས་སྣུམ་གྱི་གོང་ཚད་མཐོ་དྲགས་སྦེ་ར་འཛེགས་ཡོདཔ་སྦེ་བཀོད་ནུག། ཏེ་གཞུང་གིས་ནུས་ཤུགས་བློན་པོ་ལུ་དཔལ་འབྱོར་གྱི་རྒྱལ་ཁབ་ཀྱི་དཔལ་འབྱོར་ལེགས་ཤོམ་སྦེ་འཛིན་སྐྱོང་མ་འཐབ་པའི་སྐོར་ལས་ཁག་ཉེན་བཀལ་དོ་ཡོད་རུང་བློན་པོ་གིས་དེ་གིས་སྦེ་ཁག་ཉེན་བཀལ་མི་འདི་མི་བདེན་ཟེར་ཨིན་མས། དེ་ཡང་ནུས་ཤུགས་བློན་པོ་གིས་ས་སྣུམ་ཚུ་གོང་ཚད་མར་ཕབ་འབད་དེ་ར་འབད་རུང་ད་རིས་འབད་བའི་སྒང་ལས་གོང་ཚད་འདི་ཚད་ལས་བརྒལ་ཏེ་ར་ཡར་སེང་སོང་སྟེ་ཡོདཔ་ལས་མར་ཕབ་འབད་ཚུགས་པར་ལཱ་ཁག་འདུག་ཟེར་གསུངས་ནུག། དེ་དང་གཅིག་ཁར་དང་ཞག་སྤྱི་ཟླ་བདུན་པའི་ནང་བང་ལ་དེཤ་གི་དཔལ་འབྱོར་འདི་འཛམ་གླིང་ནང་ལུ་མགྱོགས་སུ་ཅིག་སྦེ་གོང་འཕེལ་འགྱོ་མི་གི་གྲལ་ཁར་ཚུད་དེ་ཡོད་རུང་ད་རིས་འབད་བའི་སྒང་ལས་སྲི་ལང་ཀ་དང་པ་ཀི་སི་ཐན་རྒྱལ་ཁབ་བཟུམ་སྦེ་རྒྱལ་སྤྱིའི་དངུལ་འབྲེལ་ལས་སྡེ་ཚུ་ནང་ལས་དངུལ་གྱི་སྐྱིན་འགྲུལ་ལེན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ཡུཀ་རེན་གྱི་སྲིད་འཛིན་ཛེ་ལེན་སི་ཀི་གིས་གསུངས་མི་ནང་ལུ་ཛ་པོ་རི་ཞི་ཡ་གི་རྡུལ་ཕྲན་འཕྲུལ་ཁང་གུ་ལུ་དཀྲོག་མདའ་རྐྱབ་མི་དང་དེ་ནང་ལུ་ཟུག་སྡོད་མི་ར་ཤི་ཡ་གི་དམག་མི་ཚུ་མི་གཏད་ངོ་མ་ཅིག་ལུ་བྱུང་ཟེར་ཨིན་མས། ཏེ་རྡུལ་ཕྲན་འཕྲུལ་ཁང་དེ་གུ་གནོདཔ་བཀལ་བའི་སྐོར་ལས་རྒྱལ་ཁབ་གཉིས་ཀྱི་བར་ན་གཅིག་གིས་གཅིག་ལུ་ཁ་ཉེས་བཀལ་ཏེ་ར་ཡོདཔ་ད་འཛམ་གླིང་སྤྱི་ཚོགས་ཀྱི་ཁ་ཐུག་ལས་དེ་ནང་ལུ་རྡུལ་ཕྲན་གྱི་རྐྱེན་སྦོམ་སྦེ་ར་འབྱུང་ནི་ཨིན་པའི་གི་ཉེན་བརྡ་འབད་ནུག། ཏེ་འཕྲུལ་ཁང་དེ་ཡུ་རོབ་ལུ་སྦོམ་ཤོས་ཅིག་ཨིནམ་ད་དེ་ཡང་སྤྱི་ཟླ་གསུམ་པའི་ནང་ལས་ར་ཤི་ཡ་གིས་དབང་སྟེ་སྦོ་ལོགས་ཁའི་ཁྲོམ་ཚུ་ནང་ལུ་གནོདཔ་བཀལ་ནི་གི་དོན་ལུ་དམག་སྒར་ཅིག་སྦེ་ལག་ལེན་འཐབ་མས་ཟེར་བའི་གི་ཉེས་འཛུགས་བཀོད་དེ་འདུག། ཁ་ཙ་ཕྱི་རུ་ཡུ་ཀེ་རེན་གྱི་སྲིད་འཛིན་གྱིས་གསུང་བཤད་ཅིག་གནང་བའི་སྐབས་ར་ཤི་ཡ་གིས་འཕྲུལ་ཁང་དེ་གུ་གནོདཔ་བཀལ་ཡི་ར་སྡོདཔ་མས་ཟེར་ཨིན་མས། དེ་གུ་འཕྲུལ་ཁང་དེ་ནང་ཡོད་མི་ཚུ་གིས་འཕྲུལ་ཁང་དེ་ས་གནས་དེ་ཁ་ལས་ཆུ་ཕར་ཁ་ཡོད་པའི་ནི་ཀོ་པོལ་དང་མ་ཧ་ནེཊ་ཁྲོམ་ཚོགས་ཚུ་ནང་དམག་རྐྱབ་ནིའི་དོན་ལུ་དམག་སྒར་ཅིག་སྦེ་ལག་ལེན་འཐབ་མས་ཟེར་ཨིན་མས། སྲིད་འཛིན་ཛེ་ལེན་སི་ཀི་གིས་གསུངས་མི་ནང་དེ་ཡང་ཡུ་ཀེ་རེན་དང་འཛམ་གླིང་རྒྱལ་ཁབ་གཞན་ཚུ་འདྲོག་བྱེལ་འཐབ་བཅུག་ནིའི་དོན་ལུ་འབདཝ་མས་ཟེར་ཨིན་མས། ད་རུང་སྲིད་འཛིན་གྱིས་གསུངས་མི་ནང་ཡུ་ཀེ་རེན་གྱི་དོན་ལས་འཕྲུལ་ཁང་དེ་གུ་གནོདཔ་བཀལ་མི་དང་ཡང་ཅིན་འཕྲུལ་ཁང་དེ་ནང་ཟུག་སྟེ་ཡོད་མི་ར་ཤི་ཡ་གི་དམག་མི་ཚུ་དམིགས་གཏད་ངོ་མ་ཅིག་སྦེ་སྡོད་འོང་ཟེར་ཨིན་མས། སྲིད་འཛིན་གྱིས་གསུངས་མི་ནང་འཕྲུལ་ཁང་དེ་ར་ཤི་ཡ་གིས་དབང་སྟེ་ཡོདཔ་ལས་ ཉིནམ་རིང་ཅིག་ར་ཡུ་རོབ་ལུ་འོད་ཤུགས་ཀྱི་ཉེན་ཁ་ཆེ་སུ་སྦེ་བྱུང་དོ་ཟེར་ཨིན་མས། ད་རེས་ཀྱི་བདུན་ཕྲག་ནང་བི་བི་སི་གིས་ཞིབ་དཔྱད་སྙན་ཞུ་འབད་བའི་སྐབས་འཕྲུལ་ཁང་འདི་ནང་ལཱ་འབད་དེ་ཡོད་མི་ཡུཀ་རེན་གྱི་མི་ཚུ་གནས་སྟངས་སྐྱོ་དྲགས་སྦེ་འདུག་ཟེར་ཨིན་པའི་ཁར་ཁོང་ཆ་ཁྱབ་ཀྲོབ་མདའ་འབག་སྟེ་ཡོད་མི་དམག་མི་ཚུ་གིས་སོམ་སྲུང་ས་ར་འདུག་ཟེར་ཨིན་མས། ཏེ་གཟའ་པ་སངས་ཀྱི་ཚེ་G7ཟེར་བཟོ་གྲྭའི་རྒྱལ་ཁབ་བདུན་གྱི་ཕྱི་འབྲེལ་བློན་པོ་ཚུ་གིས་ར་ཤི་ཡ་གི་དམག་མི་ཚུ་དེ་འཕྲོ་ལས་འཕྲུལ་ཁང་འདི་ནང་ལས་ཐོན་འགྱོ་དགོ་པས་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། བུམ་ཐང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒེད་འོག་ག་ར་ནང་སྒོ་ནོར་སྨན་པ་ཐེབས་དང་སྒོ་ནོར་སེམས་ཅན་ཚུ་གི་སྨན་ཚངམ་སྦེ་བཀོགཔ་འདུག་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་ཁ་ལུ་ནད་ཡམས་ཀོ་བིཌ་ཐོན་པའི་ཤུལ་ཚོང་ལཱ་ལེགས་ཤོམ་སྦེ་འགྱོ་མ་བཏུབ་པར་ལྷོདཔ་ལས་མི་ཚུ་ས་མཚམས་འཛུལ་སྒོ་ལོག་སྒོ་ཕྱེ་ནི་ལུ་སྒུག་པའི་བསྒང་ར་འདུག། བང་ལ་དེཤ་ལུ་བཟའ་འཐུང་དང་ས་སྣུམ་གྱི་གོང་ཚད་ཡར་འཛེགས་ཏེ་ཡོད་རུང་དཔལ་འབྱོར་གྱི་སྟབས་མ་བདེཝ་མི་ཐོན་ཟེར་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་ནངས་པ་ལས་འགོ་བཙུགས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། འཕྲོ་མཐུད་དེ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་གོང་འཕེལ་དངུལ་ཁང་གིས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་གི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་གི་དངུལ་ཁང་གི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུཝ་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་གི་རྒྱལ་ཡོངས་དངུལ་ཁང་གི་བཀོད་ཚོགས་དང་འཛིན་སྐྱོང་ལཱ་འབད་མི་ག་ར་གི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུཝ་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་ལྟ་བཤལ་ཚོགས་སྡེའི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་མི་སེར་རྒྱུ་ནོར་གཞི་བཟུང་རྩིས་དང་དེའི་ལས་སྡེ་ཡོངས་ཀྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལཱ་འབད་མི་ག་རའི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདུན་ཕུལཝ་ཨིན། ཕུན་ཚོགས་གླིང་ཁྲོམ་སྡེ་གིས་དམ་དྷ་ར་དང་ཀབ་རེ་ཊར་གྱི་ས་དང་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་དམ་དྷ་ར་དང་ཀབ་རེ་ཊར་གྱི་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་དེ་བཟོ་ཚར་ཏེ་ཡོདཔ་ལས་མི་མང་གྲོས་བསྟུན་ཞལ་འཛོམས་དེ་སྤྱི་ཟླ་8པའི་སྤྱི་ཚེས་23ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞལ་འཛོམས་དང་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་དོན་ལུ་777-479-1724-588ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མི་འོག་ཏུ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མི་འོག་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མི་འོག་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མི་འོག་རྒྱལ་སྤྱིའི་སྨན་ཁང་ནང་ སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་33་11་འབད་མི་འདི་ཉམས་བཅོས་དང་གློག་མེའི་ཀཝ་ཀྲག་རྩིས་བཏང་ནི་ཨིནམ་ལས་སྤྱི་ཟླ་8པའི་གི་སྤྱི་ཚེས་14ལས་31ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་གཤམ་འཁོད་ས་གནས་ཚུ་ནང་ལུ་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀླད་ཀོར་དང་ཡང་ན་17975685གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་འཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་བླག་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000་དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000་ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་ཡང་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། ལགས། ལོག་སྟེ་ར་ནཱ་ལས་མར་ལུ་ང་བཅས་ཀྱི་དོགས་སེལ་གྱི་ལས་རིམ་འདི་ཏེ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་སྐུ་གཟུགས་བཟང་ཞུ་ནི་ལགས། མ་པ་དོན་ཚན་འདི་ད་ཅི་གོང་ལས་ལས་རིམ་གཟིགས་ཏེ་སྦེ་བཞུགས་བཞུགསཔ་འདྲཝ་ཅིག་འབད་བ་ཅིན་ལེགས་ཤོམ་ར་མཁྱེན་མཁྱེནམ་འོང་། ཨིན་ཏེ་འབད་ཞུ་རུང་ད་ཅི་གཟིགས་ནི་གོ་སྐབས་མ་ཐོབ་མི་ཚུ་ལུ་ངོ་སྤྲོད་བཟུམ་ཅིག་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་དཔལ་འབྱོར་གྱི་གནས་ཚད་འདི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་ད་སྔར་ཤུལ་ལུ་ལྷོད་དེ་ཡོད་པའི་གི་གནས་ཚུལ་ཅིག་གོ་སྦེ་འབདཝ་ད་ལུ་ག་དེ་སྦེ་འགྱོ་འགྱོཝ་ཨིན་ན་ག་དེ་སྦེ་ལྷོད་ལྷོདཔ་ཨིན་ན་མནོ་བའི་དོགས་པ་ཅིག་ཏེ་ད་ཟ་སྟེ་ཡོད་མི་ཚུ་སེལ་ནི་གི་དོན་ལུ་དང་གཞན་ཡང་ཏེ་དཔལ་འབྱོར་དང་འབྲེལ་བའི་གི་ཏེ་ཐབས་ལམ་འབད་རུང་འདྲ་ཏེ་ད་སྔར་ཤུལ་ལུ་ལྷོད་པ་མི་བཏུབ་པས། དེ་ལས་གོང་འཕེལ་བཏང་ཞིནམ་ལས་ཐབས་ལམ་སྟོན་དགོཔ་དང་གཞན་མི་རྒྱལ་ཁབ་ནང་ཕར་གྱི་གནས་སྟངས་འདི་ཚུ་ཡང་ཏེ་རང་གི་རྒྱལ་ཁབ་ནང་ཕར་ལུ་ཨ་ཙི་རེ་ཏེ་ད་ག་བསྡུར་འབད་ཞིནམ་ལས་ཏེ་བལྟ་དགོཔ་འདི་ཁག་ཆེ་བས་ལགས། ཨ་ནི་འབདཝ་ལས་བརྟེན་ཏེ་གནད་དོན་འདི་གུ་ལུ་གཞི་བཞག་ཞིནམ་ལས་ནཱ་ལས་ཕར་ལུ་ང་བཅས་ཀྱིས་གྲོས་བསྡུར་འབད་དེ་སྦེ་ཏེ་རྒྱང་བསྒྲགས་ཞུ་ཡི་ག་ར་ཞུ་ནི། ཏེ་ནཱ་མི་རྗེ་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་གི་ཁ་ཐུག་ལས་ཏེ་ད་ཅི་ཞུ་ནི་ཨིན། ད་ལྟོ་ཡང་ཞལ་གྱིས་བཞེས་ཏེ་སྦེ་ར་འཕྲོ་མཐུད་དེ་སྦེ་ཏེ་ད་ལས་རིམ་ནང་ལུ་བཞུགས་གནང་མི་བཀའ་དྲིན་ཆེ་ཞུ་ནི་ལགས། ད་ཅི་ང་བཅས་ཀྱིས་གྲོས་བསྡུར་འབད་བའི་སྐབས་སུ་ལུ་གཅིག་འདི་ང་བཅས་ར་ཕྱིའི་རྒྱལ་ཁབ་ཏེ་ད་དཔེར་ན་ཤྲི་ལངྐ་བཟུམ་ཅིག་མས། དེ་ལས་དེ་བཟུམ་སྦེ་ཏེ་ང་བལ་པོའི་རྒྱལ་ཁབ་དང་རྒྱལ་ཁབ་ཁག་དག་པ་ཅིག་ནང་ཕར་ལུ་དཔལ་འབྱོར་གྱི་གནས་ཚད་ལས་བརྟེན་ཞིནམ་ལས་རྒྱལ་ཁབ་ནང་ལུ་འུར་ཟིང་ལེ་ཤ་ར་ཐོན་ཏེ་སྨོ་ཤིག་ལགས། བྱིའུ་ལེ་ཤ་ར་ཐོན་ཏེ་བཟའ་འཐུང་མ་ལང་མི་དཀའ་ངལ་ལོ་གཞན་མི་གི་སྟབས་མ་བདེཝ་ཡོད་པའི་གི་ཏེ་གནད་དོན་འདི་ཚུ་གོ་སྦེ་འབདཝ་ད་ལུ་ཏེ་ནད་ཡམས་ཀྱི་གདོང་ལེན་དང་དཀའ་ངལ་འདི་ཚུ་ཅོག་ར་འཐདཔ་སྦེ་ར་རྒྱལ་ཁབ་ག་ཏེ་ལུ་བྱུང་ཡི་སྨོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་རའི་རྒྱལ་ཁབ་འདི་ཏེ་ཨ་ནི་བཟུམ་གྱི་ས་གོ་ནང་ལུ་ཚུད་དེ་ཡོདཔ་ལས་བརྟེན་ཏེ་ཞིནམ་ལས་ཏེ་ད་སྟབས་མ་བདེཝ་འདི་ཏེ་ཅིག་ཡུན་རིངམོ་ཅིག་ཐབས་ལམ་ལེགས་ཤོམ་སྦེ་མ་ཐོན་པ་ཅིན་ཅོག་ར་འཐདཔ་སྦེ་ཐོན་ནི་གི་ཉེན་ཁ་འདུག་ཟེར་བའི་གི་ཏེ་ད་དོགས་པ་ཟ་མི་དང་ཏེ་དོགས་པ་ཟ་མི་མེན་ཏེ་ཚ་གྱང་ལང་མི་ལེ་ཤ་འདུག་པ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་རའི་རྒྱལ་ཁབ་ཀྱི་གནས་སྟངས་དང་དེ་རྒྱལ་ཁབ་ཀྱི་གནས་སྟངས་འདི་ཏེ་ཆ་འདྲ་སུ་ཅིག་སྦེ་ཏེ་དཔེ་བཞག་སྟེ་གི་སྦེ་ག་བསྡུར་འབད་ས་གི་གནས་སྟངས་ནང་ཡོད་ག་ཅིག་དང་ཡང་ན་ཨ་ཙི་ཙི་ཏེ་ཁྱད་པར་ཅིག་སོ་སོ་སྦེ་ར་ཏེ་ཕྱེ་སྟེ་སྦེ་ཏེ་གསལ་བཤད་ཞུ་ནི་གི་གོ་སྐབས་ཅིག་ཡོད་ག་ཅིག་གསུང་གནང་ཟེར། ལགས་བཀའ་དྲིན་ཆེ་ལགས། ད་ང་བཅས་ར་ད་རྒྱལ་སྤྱི་གི་ནང་ལུ་ད་ང་བཅས་ཀྱི་ལུང་ཕྱོགས་ཀྱི་ནང་ལུ་ད་ཤྲི་ལངྐ་བཟུམ་མའི་རྒྱལ་ཁབ་ནང་ལུ་ཏེ་དཀའ་ངལ་འདས་པའི་གི་ཟླཝ་གསུམ་དེ་ཅིག་ནང་ལུ་དཀའ་ངལ་གནམ་མེད་ས་མེད་ཁྱབ་ཆེ་ཏོག་ཏོ་སྦེ་དཀའ་ངལ་བྱུང་དགོ་མི་འདི་ཏེ་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་མས་ན། འདི་དང་འདྲ་བའི་གི་གནས་ཚུལ་ད་ང་བཅས་ར་ག་ར་ནད་ཡམས་ཀྱི་བྱེམ་འདི་རྒྱལ་ཁབ་ག་ཏེ་ལུ་ཡང་ཕོག་ཅི་ཟེར། ཏེ་ང་བཅས་ཡང་ད་ཁོང་དང་མ་འདྲཝ་ཅིག་ག་དེ་སྦེ་འབད་དེ་ཡོདཔ་ཨིན་ན་ཟེར། ཏེ་འདི་བཟུམ་གྱི་ལམ་ཁ་ལས་ཕར་འགྱོ་ནི་གི་གོ་སྐབས་ཅིག་མི་ཤར་ག་ཟེར་གྱི་དོགས་པ་བཟུམ་ཅིག་སྦེ་ཏེ་དྲི་བ་འདི་འདི་གི་གོ་བ་དེ་སྦེ་ལེན་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ད་སྐྱོན་ཅིག་བྱུངམ་ད་ལུ་སྐྱོན་དང་ སྐྱོན་དང་སྦྲགས་ཏེ་སྦེ་ཡོན་ཏན་ཅིག་འོངམ་འབད་དོ་པ་ལགས། ད་ཨ་ནི་འབདཝ་ད་ལུ་སྐྱོན་འདི་ག་ཅི་སྨོ་ཟེར་བ་ཅིན་གནམ་ལོ་2021ལུ་སྐྱོན་འདི་འབད་བ་ཅིན་ནད་ཡམས་འདི་འབད་དོ་པ་ལགས། ད་འདི་དང་སྦྲགས་ཏེ་སྦེ་ཡོན་ཏན་འདི་ག་ཅི་སྨོ་ཟེར་བ་ཅིན་ད་ཡོན་ཏན་འདི་ང་བཅས་ཀྱིས་ད་ལམ་ཁ་འབྱེད་ཅིག་གུ་ལྷོད་སོ་ཡི་ཟེར། ཏེ་ད་ལྟོ་ཚུན་ཚོད་ད་ང་བཅས་ཀྱིས་ཏེ་ད་ནཱ་ལྷོད་སོ་ནུག། དེ་འབདཝ་ད་ལུ་ད་ནཱ་ལས་ཕར་ང་བཅས་ལམ་འདི་འཛོལ་ཏེ་སྦེ་འགྱོ་ནི་ཨིན་ན། ལམ་འདི་ད་ནཱ་ལས་ཕར་ང་བཅས་རྒྱལ་ཁབ་འདི་གོམ་པ་མདུན་དུ་ཏེ་སྤོ་སྟེ་འགྱོ་བའི་གི་ནམ་དུས་འདི་ནང་ལུ་ཏེ་རྒྱལ་ཁབ་ནཱ་ལས་ཕར་ཡུན་བརྟན་སྦེ་གོང་འཕེལ་འགྱོ་ཚུགས་པའི་རྒྱལ་ཁབ་ཅིག་གི་ཏེ་ལམ་བདའ་སྟེ་འགྱོ་ནི་ཨིན་མེན་ན། ཏེ་གདམ་ཁ་འདི་ག་གིས་འདི་དང་འདི་འབད་ཟེར་ཏེ་བཀོད་མི་འདི་མཁས་མཆོག་གིས་ཏེ་འདི་གི་གྲོས་འབུལ་གནང་མི་ག་ཡང་མི་འོང་ལགས། འདི་གདམ་ཁ་འདི་ང་བཅས་ར་གཞུང་གིས་ར་མེན་རྒྱལ་ཁབ་ཀྱིས་ར་རྐྱབ་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་གཅིག་གི་སླབ་སྲོལ་བློ་དང་འདྲ་ལགས། ད་ཉིམ་ལམ་འཛོལ་ཉི་མའི་སྔ་ཕྱི་ཟེར། ཇོ་འཛོལ་བ་ཅིན་སྐྱེས་པའི་མགུ་མཇུག་ཨིན་ཟེར་སླབ་ནི་འདུག་པ་ལགས། ཏེ་ད་ལྟོ་གི་གནས་ཚད་ཁར་ང་བཅས་ར་གི་གནས་ཚད་ཁར་ག་ར་གི་གནས་མ་པ་སྤྱིར་བཏང་འཛམ་བུ་གླིང་རྒྱལ་ཁབ་ནང་ལུ་ང་བཅས་རྒྱལ་སྤྱི་གི་གནས་ཚད་ཁར་འབད་བ་ཅིན་ལམ་འཛོལ་འཛོལཝ་བཟུམ་ཅིག་སྦེ་མཐོང་ཅི་ལགས། དེ་འབདཝ་ད་ལུ་ད་ལྟོ་གི་རོགས་མ་ཤྲི་ལང་ཀ་གི་ཏེ་སྟབས་བདེཝ་མ་བདེཝ་དཔལ་འབྱོར་གྱི་སྟབས་བདེཝ་མ་བདེཝ་ཨ་ནི་བཟུམ་ཅིག་བྱུང་འབདཝ་ད་ལུ་ཏེ་ཇོ་འདི་ར་འཛོལ་ཚུགསཔ་མེན་ན་ཟེར་གྱི་ཚ་གྱང་ཅིག་ལང་ནི་འགོ་བཙུགསཔ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་ད་ཅི་ཞུ་དོ་བཟུམ་སྦེ་སྐྱོན་དང་སྦྲགས་ཏེ་སྦེ་ཡོན་ཏན་ཅིག་འོང་མི་ཨིན་ཟེར་མི་འདི་ནཱ་ལས་ཕར་ཏེ་ཁག་ཆེ་བ་ར་སྤྱིར་བཏང་ང་བཅས་མི་སེར་གྱི་ཁ་ཐུག་ལས་ཏེ་ཤྲི་ལང་ཀ་ལུ་དཀའ་ངལ་འདི་ག་ཅི་ལས་བརྟེན་ཏེ་སྦེ་བྱུང་ཡི་ག་འབྱུང་ཁུངས་འདི་ཧ་གོ་དགོཔ་འདི་གལ་ཆེ་ལགས། འདི་བཟུམ་འདི་ང་བཅས་ནཱ་ཡང་བྱུངམ་འབད་སྲིད་ཟེར་ཞུ་ནི་ལགས། ད་འབྱུང་ཁུངས་འདི་འདི་ལས་བརྟེན་ཏེ་བྱུང་ནུག་ཟེར་འདི་ནང་ལུ་བཞག་ནི་རྐྱངམ་ཅིག་སྦེ་མེན་པས་ལགས། འདི་ལས་བརྟེན་ཏེ་སྦེ་བྱུངམ་འབད་སྲིད་པས། ནཱ་ལས་ཕར་གདོང་ལེན་འདི་དངོས་གོ་འདི་ག་དེ་སྦེ་འབད་དགོ་ག་ཟེར་མི་འདི་ཏེ་ང་བཅས་ར་གི་སེམས་ཁར་ཚ་གྱང་བཙུགས་ཞིནམ་ད་སྦེ་ཏེ་རེ་རེ་བཞིན་དུ་གི་ཏེ་ཚོར་བ་ཅིག་ཐེབས་སྦེ་ང་བཅས་སེམས་ཁར་ཚ་གྱང་ཅིག་ཐེབས་སྦེ་བཙུགས་ཞིནམ་ད་ཏེ་ཐུགས་བསམ་བཞེས་དགོཔ་འདི་གལ་ཆེ་ཟེར་ཞུ་ནི་ལགས། ད་འབྱུང་ཁུངས་འདི་ག་ཅི་ལས་བརྟེན་བྱུང་ནུག་ཟེར་བ་ཅིན་ཤྲི་ལང་ཀ་གི་འདི་དང་པ་འདི་གནམ་ལོ་2019ལུ་ཏེ་ད་ལྟོ་ཡོད་པའི་གི་གཞུང་ད་ལྟོ་ཁོང་ར་གཞུང་ཧ་ལམ་ཅིག་རམ་ཡར་སོ་ཡི་པ་ལགས། རམ་བྱུང་མི་གི་ཏེ་གཞུང་འདི་གིས་ཏེ་གནས་ཡུན་འདི་འགོ་བཙུགས་པའི་གི་ནམ་དུས་འདི་ནང་ལུ་ད་དཔེ་འབད་བ་ཅིན་Populist Tax Cut Policy ཟེར་ཁོང་གི་ཁ་ཐུག་ལས་ཁྲལ་འདི་ཚུ་ཏེ་ག་ར་མར་ཕབ་རྐྱབ་བཏང་ནུག་པ་ལགས། ཁྲལ་འདི་ཚུ་ག་ར་མར་ཕབ་རྐྱབ་བཏང་ནུག་ལགས། ད་མི་ལུ་ཞབས་ཏོག་ཕུལ་རིགས་ཕུལ་ཚད་ཀྱི་ནང་ལུ་ཏེ་ལྷན་ཐབས་ཀྱི་ཆ་དངུལ་རྒྱབ་སྐྱོར་ཏེ་ལེ་ཤ་ར་ཕུལ་ནུག་ལགས། སབ་སི་ཌིས་འདི་ཚུ་ལགས། ཏེ་དང་པ་འདི་རྒྱལ་ཁབ་ཀྱི་འོང་འབབ་འདི་ཕར་ལས་སྦེ་བསྡུ་ནི་མེན་པར་ཞིནམ་ད་མི་སེར་སེམས་དགའ་བཅུག་ནི་གི་དོན་ལུ་ཁྲལ་འདི་ཚུ་མར་ཕབ། ཞབས་ཏོག་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་འདི་ལུ་མར་ཁུ་གི་འབད་རུང་མེ་རླུང་ཇ་རྫི་གི་འབད་དེ་འབད་ས་ཅིག་རུང་ག་ཅི་ཐད་ལས་འབད་རུང་ར་ཏེ་ཤེས་རིག་གི་ཞབས་ཏོག་བཅོལ་མི་འབད་རུང་འདི་ནང་ལུ་སབ་སི་ཌི་བྱིན་ནི་འགོ་བཙུགས་ད་ནུག་པ་ལགས། ལྷན་ཐབས་ཀྱི་གཞུང་གིས་སྦེ་མི་སེར་ལུ་རོགས་ལྕོགས་གྲུབ་ཡོད་མི་འབད་རུང་འདྲ་མེད་མི་འབད་རུང་འདྲ་ཤོ་ཚུན་སྦེ་ཅིག་སྦེ་འབད་རུང་བྱིན་ད་ནུག་ལགས། གཉིས་པ་འདི་ནད་ཡམས་འདི་ལས་བརྟེན་ཏེ་སྦེ་ཤྲི་ལང་ཀ་ནེ་པཱལ་བང་ལ་དེཤ་ཏེ་རྒྱ་གར་རྒྱལ་ཁབ་འདི་དང་ཆ་འདྲ་པ་ཀི་སི་ཐན་ཨ་ནི་བཟུམ་གྱི་རྒྱལ་ཁབ་ནང་ལུ་ཕྱི་རྒྱལ་ཁབ་ནང་ལུ་རྒྱལ་སྤྱི་གི་གནས་ཚད་ཁར་ལུ་ཨ་མི་རི་ཀ་ཡུ་རོབ་ལས་ཕར་ལཱ་འབད་མི་ལེ་ཤ་ཡོད་ལགས། ད་ཁོང་ཕྱི་རྒྱལ་ཁབ་ནང་ལཱ་འབད་ཞིནམ་ད་ཕྱི་ཁ་གི་ཏི་རུ་འདི་ནང་ན་རྒྱལ་ཁབ་ནང་བཏང་སྦེ་ཕོ་རེན་རི་མི་ཊེནསི་ཟེར་མི་འདི་འོང་འབབ་མང་ཆེ་ཤོས་ཅིག་ད་ཨ་ནི་ལས་བརྟེན་ཏེ་སྦེ་བཟོ་ཡི། ཕྱི་རྒྱལ་ཁབ་ཀྱི་མ་དངུལ་གྱི་སོར་ཆུད་འདི་ངོ་མ་ཅིག་འབྱུང་ཁུངས་འདི་ཀ་འདི་ཅིག་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་འདི་ནི་ད་ནད་ཡམས་འདི་ལས་བརྟེན་ཏེ་སྦེ་ཏེ་ག་ར་གཡོག་བྱང་རྒྱལ་སྤྱི་གི་གནས་ཚད་ཁར་མི་འདི་ཚུ་རང་གི་རྒྱལ་ཁབ་ནང་ལོག་འོང་ཕར་སྡོད་མི་འདི་ཚུ་གཡོག་བྱང་འབད་དགོ་ལས་ཕོ་རེན་རི་མི་ཊེནསི་ཕྱི་ཁ་ལས་འོང་མི་གི་ཏི་རུ་འདི་ཏེ་གྱངས་ཁ་འདི་མར་ཕབ་བཅུག། གཞུང་གིས་ཟད་འགྲོ་གཏོང་དགོ་མི་འདི་ཐེབས་སྦེ་བཏང་། ཁྲལ་བསྡུ་དགོ་མི་འདི་ཁྲལ་འདི་སྔོན་མ་བསྡུ་དགོ་མི་འདི་ཚད་གཞི་ཁ་ལས་ད་རུང་མར་ཕབ་བཏང་། འདི་བཟུམ་ཅིག་སྦེ་ད་ང་བཅས་ར་གི་ད་ཤྲི་ལང་ཀ་གི་རྒྱལ་ཁབ་ནང་འབད་དེ་འབད་བ་ཅིན་ད་རུང་ད་ལྟོ་འཕྲལ་ཁམས་ཅིག་ཁར་རམ་འགྱོ་མི་གི་གཞུང་གི་ཁ་ཐུག་ལས་ཏེ་སྲིད་བྱུས་ཅིག་འདི་ང་བཅས་ར་གི་ད་སོ་ནམ་གྱི་ཐོན་ཤུགས་འདི་ད་སྨན་རྫས་འདི་ཚུ་བླུག་ཐབས་མ་ཆོག་པའི་གི་སྲིད་བྱུས་ཅིག་བཏོན་ནུག་ལགས། ཨོར་གེ་ནིག་ཕར་མིང་ཟེར། ཨིན་ཅི་མིན་ཅི་རང་བཞིན་གྱིས་ར་ཏེ་ཐོག་འདི་ཚུ་སྐྱེ་དགོ་ཟེརཝ་ད་ལུ་ཐོག་གི་ཐོན་ཤུགས་འདི་ཁག་ཆེ་བ་ར་ཆུངམ་ད་ཏེ་ཁོང་ཕར་ངོ་མ་ཅིག་འདི་བྱ་པ་ཏི་འདི་ཨིན་ལགས། བྱ་འདི་ཨིན་ཟེར་ཞུ་ནི་ལགས། ཤྲི་ལང་ཀ་གི་སེ་ལོན་ཊི་ཟེར་ཡོད་པ་ལགས། ད་ཨ་ནི་གཉིས་ཀྱི་ཐོན་ཤུགས་འདི་གནམ་མེད་ས་མེད་མར་ཕབ་བཅུག་སྦེ་གོ་ལགས། རྒྱལ་ཁབ་འདི་ཏེ་སྟབས་མ་བདེཝ་མ་ཐོན་མ་ཐོན་རང་ཐོན་སྦེ་ཡར་སོ་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་དྲན་པ་ཐེབས་ཅིག་ག་ཅི་བཙུགས་དགོ་པས་ཟེར་བ་ཅིན་སྐྱོན་འདི་དང་སྦྲགས་ཏེ་སྦེ་ཡོན་ཏན་ཐེབས་འདི་ག་ཅི་འོང་དགོ་པས་ཟེར་བ་ཅིན་ང་བཅས་ར་རྒྱལ་ཁབ་ག་ཏེ་ར་འབད་དེ་འབད་ས་ཅིག་རུང་ལྷག་པར་དུ་ང་བཅས་ར་གི་རྒྱལ་ཁབ་ནང་ལུ་ད་ལྟོ་གི་གནས་ཚད་ཁར་ལུ་འདི་ཏེ་ང་བཅས་ཀྱི་ནཱ་ལས་ཕར་གྱི་གཞུང་གི་སྲིད་བྱུས་བརྩམ་རིམ་བརྩམ་ཚེ་གཞུང་གི་གོམ་ཐེངས་ཅིག་གདོང་ཁར་སྤོ་སྟེ་འབད་དེ་འབད་ས་ཅིག་རུང་ཚིག་གཅིག་གིས་མ་སླབ་སྟེ་འབད་དེ་འབད་ས་ཅིག་རུང་མི་སེར་སེམས་དགའ་བའི་གི་ལོ་རྒྱུས་རྐྱངམ་ཅིག་སླབ་སྡོད་ཡོད་པ་ཅིན་རྒྱལ་ཁབ་སྐྱེ་ས་སྐྱེ་འོང་ཟེར་ཞུ་ནི་ལགས། ད་ཨ་ནི་སྦེ་འབད་དེ་འབདཝ་ད་ལུ་མ་གཞི་འདི་ག་ར་སྲིད་ཚོགས་ལས་ཏེ་བཙག་འཐུ་གྲུབ་གྲུབ་ཅིག་འབད་འབདཝ་ད་ལུ་ཏེ་ཝའི་སི་ཕར་སེམས་གསལ་ནི་ལུ་ཟུར་རྐྱབ་འོང་ལགས། ཏེ་ཟུར་རྐྱབ་ད་ལུ་ད་ལྟོ་གི་གནས་ཚད་ཁར་ལུ་འདི་ད་རུང་ང་ར་ཚོགས་ཁང་ནང་དེ་སྦེ་ཞུ་ཡི་ལགས། རྒྱལ་ཁབ་ཀྱི་མཐའ་དོན་འདི་གི་ལྟག་ལས་ག་གི་མཐའ་དོན་ཨིན་མེད་ཟེར་ལགས། རྒྱལ་ཁབ་ཀྱི་མཐའ་དོན་འདི་གདོང་ཁར་བཏོན་ཏེ་སྦེ་ང་བཅས་ཀྱིས་སྒྲིང་སྒྲིང་སྦེ་རྩིས་ཅིག་གུ་བཀལ་ཞིནམ་ད་སྦེ་མོས་གུས་བསྐྱེད་དེ་སྦེ་ཕྱག་ཞུ་དཔ་འདྲཝ་ཅིག་འབད་འབད་བ་ཅིན་སྟབས་མ་བདེཝ་མི་ཐོན་ཟེར་ཞུ་ནི་ལགས། ད་ཨ་ནི་སྦེ་ ད་རྒྱལ་ཁབ་གཞན་ཁ་ལུ་སྟབས་མ་བདེཝ་ཐོན་མི་འདི་ང་བཅས་ར་ཁྲལ་མར་ཕབ་དང་དེ་ལས་མི་སེར་ལུ་ཏེ་ད་ཞབས་ཏོག་འདི་ཚུ་མང་ཤོས་ཅིག་རིན་མེད་སྟོང་པ་ཏེ་དེ་དྲག་ཞན་གྱི་དབྱེ་བ་མེད་པར་ག་ར་ལུ་གོ་སྐབས་འདྲ་མཉམ་སྦེ་བྱིན་མི་གི་དབང་ལུ་བཏང་ཞིནམ་ལས་ད་རེས་སྟབས་མ་བདེཝ་ཐོན་མི་གི་ལོ་རྒྱུས་ར་གོ་འགྱོ་བ་ཅིན་ང་བཅས་ར་འབྲུག་མཉམ་རུབ་ཚོགས་པ་འདི་དབུ་བརྙེས་པའི་གི་ཏེ་ད་དུས་ཚོད་ལས་འགོ་བཙུགས་ཞིནམ་ལས་ཁྲལ་དང་དེ་མི་གི་བསྐྱར་ཞིབ་ཚུ་འབད་ཞིནམ་ལས་ལ་ལུ་ཅིག་དགོངས་ཡངས་ལ་ལུ་ཅིག་མར་ཕབ་གནང་མི་གི་ཏེ་ད་སྲོལ་འདི་ཚུ་འདི་འབདཝ་སྨོ་ཤིག་ལགས། ཨ་ནི་ཅིག་ད་རེས་ཚ་གྱང་ཅིག་མི་བཞེས་པས་ལགས། ཝའི་ང་བཅས་འབད་མི་འདི་ནངས་པ་གནངས་ཚེ་ད་རོགས་ཀྱི་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་མི་འདི་དེ་ལས་བརྟེན་ཏེ་སྦེ་བྱུང་སྟེ་ང་བཅས་ད་རེས་ཁྲལ་མར་ཕབ་འབད་མི་དང་དགོངས་ཡངས་ཨ་ཙི་རེ་གནང་སྟེ་ཡོད་མི་ཚུ་ད་ཨ་ཙི་ཅིག་ཧ་སོངམ་མེན་ན་མནོ་བའི་ཚ་གྱང་རེ་མི་བཞེས་པས་ལགས། ད་འདི་ཚ་གྱང་མེད་ཟེར་ཞུ་ནི་མེད། ཡོད་ཟེར་ཞུ་ནི་མེད་ཟེར་ཞུ་ནི་ལགས། ད་གནམ་ལོ་2018ལུ་ང་བཅས་གཞུང་དབུ་བརྙེས་ཏེ་གནམ་ལོ་2019ལུ་ཁྲལ་གྱི་གཞི་བསྒྱུར་ཅིག་འབག་འོང་ཡི་ལགས། འོང་འབབ་ཀྱི་ཁྲལ་གྱི་འཕྲི་སྣོན་གྱི་ཏེ་དཔྱད་ཡིག་ཅིག་ཡང་བཙུགས་སྦེ་བཅའ་ཁྲིམས་སྦེ། ཏེ་འོང་འབབ་ཀྱི་ཁྲལ་གྱི་བཅའ་ཁྲིམས་2001ཅན་མི་གི་ནང་ལུ་ཏེ་འདི་ནང་ལུ་ང་བཅས་ར་གི་འཕྲི་སྣོན་ཏེ་ལེ་ཤ་ཅིག་ར་འབག་འོང་ཡི་ཟེར་ཞུ་ནི་ལགས། ད་འཕྲི་སྣོན་འདི་འབག་འོངམ་ད་ལུ་ཏེ་ང་བཅས་ར་རྩ་བ་ར་དོན་དག་བཅུད་ངོ་མ་འདི་ར་ཏེ་ཡོད་མི་གུ་ལུ་ཁེ་ཀོ་ཡོད་མི་གུ་ལུ་འགན་ཐེག་མི་གུ་ལུ་ཏེ་འགན་ཁུར་ཐེབས་བཀལ། ཁེ་ཀོ་ཡོད་མི་ལུ་ཁུར་ཆ་ཐེབས་བཀལ་ཡོད་ལགས། ད་ཁུར་ཆ་ད་འདི་ཁུར་ཆ་འདི་ག་ཏེ་ལས་ཡོང་ཅི་ཕྱིཝ་སྨོ་ཟེར་བ་ཅིན་མེད་མི་འདི་གུ་ལུ་ཕྱིས་ཏེ་སྦེ་ཡོད་མི་འདི་གུ་ལུ་བཀལ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་ཐད་ཀར་སྦེ་མར་ཕབ་སྟེ་སྦེ་ཏེ་བྱིན་བྱིནམ་གི་ཚོར་སྣང་འདི་ང་ར་མི་སྐྱེ་བས། མ་སྐྱེ་སྟེ་སྦེ་དེ་འབད་ས་ཅིག་རུང་ད་ལྟོ་གི་གནས་ཚད་ཁ་ལུ་འདི་གནམ་ལོ་2019ལུ་ཁྲལ་གྱི་དཔྱད་ཡིག་འདི་འཕྲི་སྣོན་གྱི་དོན་ལུ་ཕུལ་འབདཝ་ད་ལུ་ནད་ཡམས་ཀྱི་ཏེ་དཀའ་ངལ་འདི་འོང་ནི་འདི་གཉིད་ལམ་ནང་མཐོང་ནི་ཕར་བཞག་ཏེ་སེམས་ཀྱི་བྱ་བྱེད་ར་མནོ་མ་ཚུགས་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ག་དེ་སྦེ་འགྱོ་ཚུགས་ག་མ་ཟེར་ཁས་བླངས་གསལ་བསྒྲགས་ནང་ཡོད་ཟེར་ཙམ་ཅིག་སྦེ་མེན་མ་ཤེས་ད། ད་སྐབས་སུ་བབ་པའི་གི་གཞུང་འདི་བཙག་འཐུ་ནང་བཅའ་མར་གཏོགསཔ་ད་ང་བཅས་རའི་གཞི་རྩ་དང་གཞི་རྟེན་ངོ་མ་ཅིག་འདི་ཡོདཔ་དང་མེད་པའི་གི་བར་ན་ཁྱད་པར་སོང་ནི་ཟེར་མི་གི་ཏེ་བརྗོད་དོན་འདི་ལུ་གཞི་བཞག་སྟེ་སྦེ་ཏེ་ང་བཅས་རའི་ཁ་ཐུག་ལས་ཁྲལ་གྱི་སྲིད་བྱུས་འདི་འགྱུར་བ་ཆུང་ཀུ་ཅིག་འབག་འོང་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་ནང་འཁོད་ཐོན་སྐྱེད་འདི་ཡར་སེང་འབད་དགོཔ་འདྲཝ་ཅིག་དང་དེ་ལས་དེ་བཟུམ་སྦེ་ང་བཅས་ར་གི་ད་དཔལ་འབྱོར་འདི་སྔ་ཤུལ་ལུ་འབད་འོང་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་འདི་མེད་ཐབས་མེདཔ་ཅིག་ཨིན་ཟེར། སྒེར་སྡེ་འདི་ལག་ཆ་གཙོ་བོ་ཅིག་ཨིན་ཟེར། དཔལ་འབྱོར་ལྷན་ཐབས་ཀྱི་དོན་ལུ་སྒེར་སྡེ་འདི་ཏེ་ཁག་ཆེ་བའི་གི་ཏེ་ད་ཡན་ལག་བཟུམ་ཅིག་དང་ཁག་ཆེ་བའི་གི་ཏེ་ཆ་ཤས་ཅིག་སྦེ་ཨིན་ཟེར་དེ་སྦེ་གསུངས་སྦེ་འབདཝ་ད་ལུ་ཏེ་ད་རེས་སྒེར་སྡེ་ནང་ལུ་ཕྱག་ལཱ་མཛད་མི་འདི་ཚུ་ང་བཅས་ར་གི་དཔལ་འབྱོར་གྱི་ཐབས་ལམ་དང་འདི་ཚུ་ཏེ་རྒྱལ་ཡོངས་རྒྱལ་གཞུང་དངུལ་ལས་དབང་འཛིན་ལས་གནང་མི་འདི་ཚུ་ཨ་ཙི་ཙི་ཐུགས་དང་མ་ལྡན་པའི་ལོ་རྒྱུས་ཅིག་ཁ་ཙ་ང་ར་གིས་ཏེ་ད་འབྲུག་ཚོང་དང་བཟོ་དང་ཚོགས་སྡེ་གི་ཏེ་སྲིད་འཛིན་དང་གཅིག་ཁར་ལུ་དྲི་བ་དྲིས་ལན་འབད་བའི་སྐབས་སུ་ལུ་དེ་སྦེ་ར་གསུངས་ཏེ་དེ་བཟུམ་སྦེ་ཏེ་ནཱ་མི་རྗེ་དང་གཅིག་ཁར་ལུ་ཏེ་ཞལ་འཛོམས་ཚོགས་སྦེ་འབདཝ་ད་ལུ་དེ་ནང་ལུ་ཁོང་རའི་ཁ་ཐུག་ལས་ཞུ་བ་ཅོག་ར་འཐདཔ་ར་ཕུལ་ཏེ་འདུག། ཏེ་དེ་ནང་ལུ་གཞུང་གི་ཁ་ཐུག་ལས་ག་ཅི་གི་ཐབས་ལམ་སྟོན་ཏེ་སྦེ་འདི་དོ་ཅིག་ག་དེ་སྦེ་བཟོ་དོ་གོ་ལགས། ད་མ་གཞི་སྒེར་སྡེ་ཟེརཝ་ད་ལུ་ཏེ་སྒེར་སྡེ་གི་ངོ་ཚབ་འདི་འབྲུག་གི་ང་བཅས་ཀྱི་ཚོང་དང་བཟོ་གྲྭ་གི་ཏེ་ང་བཅས་ཀྱི་ཏེ་ཡིག་ཚང་འདི་ཚོགས་སྡེ་འདི་ཨིན་མས་ལགས། ད་ཨིནམ་ད་ལུ་ད་འདི་ནང་ལུ་རིག་རྩ་གཉིས་རྩ་གི་ང་བཅས་ཀྱི་སྟབས་བདེཝ་མ་བདེཝ་ཏེ་ཨ་ཙི་ཅིག་མཐུན་འགྲིག་འབད་མ་ཚུགས་ཟེར། ད་འདི་གི་དགོངས་ཡངས་དངུལ་འབྲེལ་གྱི་ཐབས་ལམ་འདི་ལས་བརྟེན་ཏེ་སྦེ་ཏེ་ཁོང་ལུ་ཁེ་ཕན་བྱུང་མ་ཚུགས་ཟེརཝ་ད་ལུ་ཤོ་ཚུན་སྦེ་ག་ར་ལུ་ཁེ་ཕན་བྱུང་མ་ཚུགས་ག་ཟེར་བ་ཅིན་འདི་མི་བདེན་ཟེར་ཞུ་ནི་ལགས། ད་སྤྱིར་བཏང་ག་ར་ལུ་ཁེ་ཕན་བྱུང་མ་ཚུགས་པ་ཅིན་འདི་ལོ་རྒྱུས་འདི་སོ་སོ་མས་ལགས། ད་རིག་རྩ་གཉིས་རྩ་ལུ་ཁེ་ཕན་བྱུང་མ་ཚུགས་པ་ཅིན་ད་རིག་རྩ་གཉིས་རྩ་གི་མཐའ་དོན་བལྟ་སྟེ་སྦེ་འདི་སྲིད་བྱུས་སོ་སོ་བརྩམ་དགོཔ་འདུག་ག་ཟེར་བ་ཅིན་འདི་ང་བཅས་ར་རྒྱལ་ཁབ་འདི་ལཱ་དེ་སྦེ་འབད་དེ་ཡོད་པ་ཅིན་ཏེ་གོམ་པ་མདུན་དུ་སྤོ་ནི་མེན་པ་ཅིན་ལོག་སྟེ་ར་ཏེ་རྒྱབ་ཆད་འགྱོ་བའི་གི་ཏེ་དུས་སྐབས་ལུ་ཤར་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཨིནམ་ཨིནམ་མེནམ་མེནམ་འདི་རྩིས་ཅིག་གུ་བཀལ་ཞིནམ་ད་སྦེ་ཏེ་སྒེར་སྡེ་ཨིན་ཟེར་བ་ཅིན་སྒེར་སྡེ་ཤོ་ཚུན་མང་པོའི་ཐོག་ལས་འགྱོ་དགོ་པས་ལགས། མང་ཆེ་ཤོས་ཅིག་ལུ་ཁེ་ཕན་བྱུང་ཚུགས་ག་ཟེར། མང་ཆེ་ཤོས་ཅིག་ལུ་ཁེ་ཕན་བྱུང་མ་ཚུགས་པ་ཅིན་ག་ཅི་ལས་བརྟེན་བྱུང་མ་ཚུགས་པས་ན་ཨ་ནི་ཚུ་ལྟ་རྟོག་འབད་དགོཔ་གལ་ཆེ་ལགས། ད་ཨ་ནི་འབདཝ་ད་ལུ་སྤྱིར་བཏང་ང་བཅས་ཀུན་གྱིས་མཁྱེན་དགོ་མི་འདི་ད་ང་བཅས་ར་ད་ད་ཅི་གོང་ལུ་ཞུ་ཡི་ལགས། ཏེ་ལོ་གཉིས་ལྷག་ཙམ་ཅིག་འདི་ཏེ་རྒྱལ་སྤྱི་གི་ནང་ལུ་མེད་པའི་གི་སྲོལ་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་མགོན་སྐྱབས་ཀྱི་སྐྱིད་སྡུག་འདི་གིས་མཛད་དེ་སྦེ་ཡོད་ཟེར་ལགས། ད་འདི་ཨིན་པ་ཨིན་མ་ཚད་ང་བཅས་ཅིག་ཞུ་དགོ་པས་ལགས། ད་ཨིནམ་ཨིནམ་མེནམ་མེནམ་འདི་ར་ཞུ་དགོ་པས་ལགས། མ་གཞི་ང་བཅས་ར་འབྲུག་རྒྱུ་ནོར་གཞི་བཟུང་གི་DHI་གི་མས་ལགས། འདི་བཟུམ་སྦེ་གཞུང་གི་དབང་གི་ཏེ་ལས་འཛིན་འདི་ཚུ་ལུ་ཏེ་སྐྱེད་ཀྱི་དགོངས་ཡངས་འདི་ཏེ་ཤོ་ཚུན་སྦེ་ཏེ་ག་ར་ང་བཅས་མངའ་བདག་རིན་པོ་ཆེ་གི་བཀའ་སློབ་ལྟར་དུ་སྦེ་ཏེ་ག་ར་ལུ་འདྲ་མཉམ་སྦེ་ཐོབ། ང་བཅས་ཀྱི་སྐྱེད་ཀྱི་དགོངས་ཡངས་འདི་འདྲ་མཉམ་སྦེ་ཏེ་ཐོབ་པའི་གི་ཏེ་སྲིད་བྱུས་འདི་ཏེ་ཡར་ལས་མར་ཏེ་གསེར་ཁྲི་གུ་ལས་གནང་བའི་སྒང་ལས་ཏེ་ག་ར་ལུ་འདྲ་མཉམ་སྦེ་ཐོབ་ཅི་པ་ལགས། ཏེ་འདི་ནང་ལུ་ལ་ལུ་ཅིག་འདི་ལུ་ཏེ་སྟབས་བདེ་ཏོག་ཏོ་འདུག་ལགས། ད་ཨ་ནི་འདི་རུ་ཁོང་ར་ཁེབ་ས་སྦེ་འགྱོ་ནི་གི་གོ་སྐབས་འདུག་ལགས། ལ་ལུ་ཅིག་སྟབས་བདེ་ལགས། ལ་ལུ་ཅིག་ཐབས་ར་མེད་པར་འདི་གིས་སྦེ་ཏེ་ལོངས་སུ་མི་ཚུགས་པའི་སྡོད་མི་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཡོད་མི་གི་ཁ་ཐུག་ལས་མེད་མི་ལུ་ཕན་རླབས་ཅིག་བྱུང་ཡི་ག་ཟེར་བ་ཅིན་འདི་ང་གིས་ཕན་རླབས་བྱུང་ས་འདི་མ་མཐོང་ལགས། ཕྲང་སྟེ་ར་ཞུ་ད་གེ་ལགས། ད་རེས་འདི་ད་དཔེ་ཅིག་སྦེ་ཞུ་ད་གེ་ལགས། ད་འབྲུག་རྒྱུ་ནོར་གཞི་བཟུང་གི་ཁ་ཐུག་ལས་ཁོང་ར་གི་ཁ་ཐུག་ལས་ད་རུང་འདི་མ་པ་གཞུང་གི་དབང་ཡོད་ཀྱི་ལས་འཛིན་ཅིག་ཨིན་མས་ཟེར་ཨིན། ཏེ་མངའ་བདག་རིན་པོ་ཆེ་གི་མགོན་སྐྱབས་ཀྱི་སྐྱིད་སྡུག་འདི་གིས་ཏེ་འབྲུག་རྒྱུ་ནོར་གཞི་བཟུང་གི་འོག་ལས་ཡོད་པའི་གི་ལས་འཛིན་འདི་ཚུ་ལུ་ཏེ་ཁོང་ལུ་ཡང་ཏེ་50%གི་སྐྱེད་ཀྱི་དགོངས་ཡངས་འདི་ཐོབ་མི་འདི་ཁོང་ར་གིས་ལོག་སྟེ་ར་གཞུང་ལུ་ཕུལ་ཞིནམ་ད་སྦེ་ འདི་གིས་སྦེ་ད་རུང་མེད་མི་འདི་ཚུ་ལུ་ཕན་ན་ཏེ་ཕྱི་ནང་གི་དོན་ལུ་ཏེ་དེ་སྦེ་བགོ་བཀྲམ་འབད་དེ་སྦེ་ཡོད་ལགས། ཏེ་ཨ་ནི་བཟུམ་ཅིག་སྦེ་ལགས་ཏེ་དཔེ་འདི་ལུ་བཞག་ཞིནམ་ད་སྦེ་ང་བཅས་ར་ཡོད་མི་འདི་ཚུ་གི་ཁ་ཐུག་ལས་ཏེ་མི་དབང་མངའ་བདག་རིན་པོ་ཆེ་མགོན་སྐྱབས་ཀྱི་སྐྱིད་སྡུག་འདི་ཏེ་ཞུ་བའི་གི་ནམ་དུས་འདི་ནང་ལུ་ཏེ་ཁོང་རའི་ཁ་ཐུག་ལས་དུམ་གྲ་ཅིག་ལོགས་སུ་སྦེ་ཏེ་ཞུ་ཏེ་མེད་མི་འདི་ཚུ་ལུ་བགོ་བཀྲམ་སྦེ་བཏང་ཚུགས་པ་ཅིན་ཟེར་གྱི་རེ་བ་འདི་བསྐྱེད་ཅི་པ་ཏེ་དངོས་སུ་སྦེ་འདི་གྲུབ་འབྲས་ཅིག་མ་ཐོནམ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ད་ཨིན་དེ་ར་འབད་དེ་འབད་ས་ཅིག་རུང་ཏེ་ཁག་མེད་ལགས། ད་མ་པ་རུང་ག་དེམ་ཅིག་ཏེ་སྟབས་མ་བདེཝ་ཐོན་ཡི་ག་ཏེ་ང་གི་ཁ་ཐུག་ལས་ཞུ་ནི་མེད། ད་ཨིནམ་ད་ལུ་ད་ནཱ་ལས་ཕར་གྱི་ད་ཐུགས་ཀྱི་དངུལ་འབྲེལ་གྱི་ད་ཏེ་དངུལ་ང་བཅས་ཀྱི་ཏི་རུ་གི་ཏེ་སྲིད་བྱུས་དང་ཐབས་ལམ་འདི་ཚུ་ད་ཤོ་ཐེངས་བཞི་པ་འདི་ཨིན་ཟེར་ཞུ་ནི་ལགས། ཤོ་ཐེངས་བཞི་པ་འབདཝ་ད་ལུ་ཏེ་དངུལ་འབྲེལ་གྱི་ཐབས་ལམ་འདི་ག་ར་རྒྱལ་གཞུང་དངུལ་ལས་དབང་འཛིན་གྱི་རུང་འདི་ཚུ་ལྟ་རྟོག་འདི་ཚུ་ལེགས་ཤོམ་སྦེ་འབད་བའི་གི་ནམ་དུས་ནང་ལུ་སྟབས་བདེཝ་མ་བདེཝ་ཐོནམ་མས་ཟེར་ཞིནམ་ད་མི་རྗེ་བློན་ཆེན་ཁོ་ར་གི་དབུ་ཁྲིད་ཀྱི་ཐོག་ལས་སྦེ་ཏེ་ང་བཅས་ར་བསྟན་རྒྱས་བློན་པོ་ང་ར་ཕྱི་འབྲེལ་བློན་པོ་སྦེ་ཏེ་ཞབས་ཏོག་བློན་པོ་ཏེ་ང་བཅས་ར་ག་ར་སྒེར་སྡེ་དང་གཅིག་ཁར་ལན་ཐེངས་གཉིས་གཉིས་རེ་ཕྱད་ཅི་ཟེར་ཞུ་ནི་ལགས། སྟབས་མ་བདེཝ་ག་ཅི་ལས་བརྟེན་ཏེ་སྦེ་ཡར་སོང་པས་ན་ཟེར། ཏེ་ང་རའི་ཁ་ཐུག་ལས་འབད་བ་ཅིན་སྟབས་མ་བདེ་མི་འདི་ད་འདི་ནང་ལུ་འགྲེལ་བཤད་ཅིག་ང་བཅས་ཀྱིས་མར་དངོས་སུ་སྦེ་ལག་ལེན་འཐབ་ད་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་སྲིད་བྱུས་ཅིག་སྦེ་བཏང་དཔ་མས། ཏེ་དངུལ་ཁང་གི་ཁ་ཐུག་ལས་ལག་ལེན་འཐབ་ད་ལུ་དུམ་གྲ་ཅིག་ཡང་རྒྱལ་གཞུང་དངུལ་ལས་དབང་འཛིན་དང་ཏེ་དངུལ་ཁང་འདི་ཚུ་གི་བར་ན་ལུ་ཏེ་ཐང་ཐོད་དུམ་གྲ་རེ་ཞུ་ཞུཝ་མེན་ན་ཟེར་གྱི་ཏེ་དུམ་གྲ་ཅིག་དོགས་པ་ཅིག་ཟ་ཡི་ལགས། ཏེ་ཨིན་དེ་ར་འབད་དེ་འབད་ས་ཅིག་འདི་ཚུ་ག་ར་གསལ་ཆ་སྦེ་ཁ་གསལ་སྦེ་ཏེ་ང་བཅས་ར་གིས་ཏེ་ཤེས་ནི་གི་དོན་ལུ་ཏེ་ང་རའི་ཁ་ཐུག་ལས་ཏེ་གཞུང་གི་ཁ་ཚབ་བཟུམ་ཅིག་སྦེ་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་ཡི་གུ་ཅིག་ཁ་གསལ་སྦེ་ང་འབྲུག་བརྒྱུད་ང་བཅས་རྒྱལ་གཞུང་དངུལ་ལས་དབང་འཛིན་ནང་ལུ་ཕུལ་ཡི་ལགས། སྟབས་མ་བདེ་མི་འདི་ཨ་ནི་མས་ཟེར། ཏེ་ད་ལྟོ་ར་སྒེར་སྡེ་གི་ཁ་ཐུག་ལས་དངུལ་འབྲེལ་གྱི་ཐབས་ལམ་འདི་ནང་ལུ་དངུལ་འབྲེལ་གྱི་ཐབས་ལམ་འདི་ཤོ་ཚུན་སྦེ་ང་བཅས་ཀྱིས་མར་ལུ་བཙུགསཔ་ད་ལུ་འདི་གིས་སྦེ་མི་ང་བཅས་ར་ཚོང་པ་ཟེར་ནི་མེད། ཏེ་ཚོང་པ་ཆེ་བ་ཟེར་ནི་མེད། བར་མ་ཟེར་ནི་མེད། ཆུང་བ་ཟེར་ནི་མེད། ག་ར་ལུ་གཡས་རིམ་ག་ར་ལུ་ཕན་རླབས་འདི་སྦོམ་སྦེ་འབྱུང་ནི་གི་དོན་ལུ་ཏེ་བསྟར་སྤྱོད་འབད་བའི་གི་ནམ་དུས་འདི་ནང་ལུ་སྟབས་བདེཝ་མ་བདེཝ་འདི་ཨ་ནཱ་སྦེ་ཐོན་ནི་མས་ཟེར་ཞིནམ་ད་འདི་གི་ཁ་གསལ་ཅིག་ཧིང་སངས་ས་སྦེ་བཟོ་དགོ་པས་ཟེར་མི་འདི་ཏེ་ཡར་ལུ་ཕུལ་ཏེ་སྦེ་ཡོད། ཏེ་འདི་ནང་ལུ་ཏེ་མ་པ་སྒེར་སྡེ་གི་ཁ་ཐུག་ལས་གསུང་མི་འདི་རུང་ཆ་ནི་ཡོད་ཟེར་ཞུ་ནི་ལགས། བདེན་ཟེར་ཞུ་ནི། ད་ཨ་ནི་འདི་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་སྤྱི་འཛིན་ཁོ་ར་དང་སྤྱི་འཛིན་འོགམ་ཚུ་གིས་ཏེ་གསུངས་དེས་ལགས། ཏེ་ཕྱག་ལཱ་མཛད་པའི་སྒང་ར་ཡོད་ཟེར། ཏེ་ཕྲན་བརྗོད་པ་ར་ཕྱག་ལཱ་མཛད་སྦེ་འདི་གི་ཁ་གསལ་ཅིག་ཏེ་དོགས་པ་འདི་ཚུ་བསལ་ཏེ་སྦེ་ཏེ་སྒེར་སྡེ་ག་ར་ལུ་ཏེ་ཕན་རླབས་སྦོམ་སྦེ་བྱུང་ཚུགས་པའི་རེ་བ་རྐྱབ་དོ་ཟེར་ཞུ་ནི། ལགས། ད་དེ་གུ་ལུ་ང་བཅས་ཀྱིས་གནམ་མེད་ས་མེད་གཏིང་ཟབ་དྲགས་སྦེ་འགྱོ་དགོཔ་ག་ནི་ཡང་མིན་ནུག། ད་ག་ཅི་སྨོ་ཟེར་བ་ཅིན་ད་ལྟོ་ནཱ་མི་རྗེ་གིས་མཇུག་བསྡུཝ་ད་ལུ་ཕྱག་ལཱ་མཛད་པའི་སྒང་ཨིན། ཕྱག་ལཱ་མཛད་སོངམ་ད་དེ་གི་གྲུབ་འབྲས་ལུ་གཞི་བཞག་ཞིནམ་ལས་ག་དེ་སྦེ་འགྱོ་ཡི་ག་མ་འགྱོ་ག་ཅིག་དེ་སྒང་ལུ་གསན་ནི་གོ་སྐབས་ཅིག་ཐོབ་ཚུགས་མས། ད་ད་རེས་ཀྱི་ནང་ལུ་དཔལ་འབྱོར་མངའ་ཞུ་ལུ་ལྷོད་པའི་གི་གནད་དོན་གུ་ལུ་གཞི་བཞག་ཞིནམ་ལས་ང་བཅས་དོགས་པ་འདི་དེ་སྦེ་ར་སེལ་དོ། ཨ་ནི་འབདཝ་ད་ལུ་ཅ་ནམ་གྱི་གོང་ཚད་ཡར་སེང་འགྱོ་དོ་ལགས། འགྱོ་དོ་ཟེར་མས། འགྱོ་ཚར་ནུག་ལགས། ད་ཧ་ལམ་ཅིག་ཉིན་ལྟར་བཞིན་དུ་ར་ཏེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ཧེ་མ་ཏི་རུ་100ཅིག་སྤྲོད་དགོ་ས་ལུ་ད་རེས་110 107 108 ཨ་ནི་སྤྲོད་དགོ་པའི་གནས་སྟངས་ཐོན་ཡོད་དོ། མི་སེར་གྱི་ལག་པར་ལུ་ང་བཅས་ར་སྤྱིར་བཏང་གི་ལག་པར་ལུ་ཏི་རུ་འདི་ཉུང་སུ་ཉུང་སུ་སྦེ་འགྱོ་དེས་ལགས། ཏེ་ལོ་ཡར་ཆུང་ལས་འབད་བ་ཅིན་དཔལ་འབྱོར་མངའ་ཞུ་ལུ་ལྷོད་དགོཔ་འདྲཝ་ཅིག་མི་སེར་གྱི་ལག་པར་ཡང་ཏི་རུ་འགྱོ་འགྱོ། ཅ་ནམ་གྱི་གོང་ཚད་འདི་ཚུ་ཡང་ག་དེམ་ཅིག་ཡར་འཛེགས་ཏེ་འབད་རུང་ཐོག་ཆ་འབད་བ་ཉུང་སུ་སྦེ་གི་གནས་སྟངས་ནང་ལུ་ལྷོདཔ་འདྲཝ་ཅིག་འབད་བ་ཅིན་དཔལ་འབྱོར་འདི་མངའ་ཞུ་ལུ་ལྷོད་པའི་གི་ཏེ་ལོ་རྒྱུས་བཟུམ་ཅིག་སྦེ་ཧ་ཅང་དེ་སྦེ་གོ་དགོ་ནི་བཟུམ་སྦེ་ཏེ་ང་ར་གིས་དེ་སྦེ་མཇལཝ་མས། ང་ར་གིས་དེ་སྦེ་ཚོརཝ་མས། དེ་འབདཝ་ད་ལུ་མི་སེར་ལག་པར་ལུ་ཏི་རུ་ཉུང་སུ་ཅིག་ཁྲོམ་ཁ་གི་ཚོང་གི་ཅ་ནམ་འདི་ཡར་འཛེགས་སུ་ཅིག་སྦེ་འབདཝ་ད་ལུ་དཔལ་འབྱོར་མངའ་ཞུ་ལུ་ལྷོད་ཅི་ཟེར་མི་འདི་བདེན་འཛིན་རིག་ཚུགས་པས་ག་ཟེར་བའི་གི་དོགས་པ་ཅིག་ཟ་མི་དོགས་པ་ཅིག་ཟ་སྟེ་ར་ལུས་ནི་མས་ལགས། ལགས། ད་འདི་ནང་ལུ་ང་བཅས་ཀྱི་དུས་ཀྱི་འཕོ་འགྱུར་འདི་དུས་ཀྱི་འགྱུར་བ་འདི་ད་ལོ་དང་ལོ་སྦེ་དཔྱདཔ་ད་ལུ་དུས་ཀྱི་འགྱུར་བ་འདི་ག་མི་འགྱུར་ནི་ལགས། སྔོན་མ་འབད་བ་ཅིན་དུས་རྣམས་འགྱུར་བ་མེད་མི་རྣམས་འགྱུར་བ་ཟེར་ན་མི་རྣམས་འགྱུར་བ་མེད་དུས་འགྱུར་ཡི་ཟེར་སླབ་ནི་ཅིག་འདུག་པ་ལགས་མ་པ། དུས་རྣམས་འགྱུར་བ་མེད་དུས་རྣམས་མི་འགྱུར་མི་རྣམས་འགྱུར་བ་ཨིན། ལགས་ལགས། ཨ་ནི་བཟུམ་ཅིག་སླབ་ནི། ད་ལྟོ་གི་གནས་ཚད་ཁར་འབད་བ་ཅིན་དུས་རབས་21པའི་ནང་ལུ་ལོ་དང་ལོ་སྦེ་མི་གོ་བས་ལགས། ལགས། ང་གིས་འབད་བ་ཅིན་ཆུ་ཚོད་བཀག་སྟེ་སྦེ་དུས་འགྱུར་ནི་གི་ཉེན་འགྱུར་དོ་འགྱུར་དོ་བཟུམ་ཅིག་སྦེ་ང་ར་གིས་ཚོར་སྣང་དེ་སྦེ་སྐྱེ་ཅི་ཟེར་ཞུ་ནི་ལགས། དཔེ་མ་ཤེས་པ་ཅིན་གནམ་ལོ་2020 དང་21 ནང་ལུ་ང་བཅས་ཀྱིས་ཏེ་བློ་ཕུགས་ཡོད་ཕུགས་སྦེ་ང་བཅས་ཀྱི་བློ་སྟོབས་འདི་ཚུ་ག་ར་ཏེ་ང་བཅས་དཔལ་འབྱོར་མངའ་ཞུ་ལུ་བཀལ་ནི་ནང་ལུ་ཏེ་གཙོ་བོ་བཏོན་ཏེ་སྦེ་མི་སེར་གྱི་ལག་པར་ཡང་ཏི་རུ་འོང་འབབ་བཟོ་དགོཔ་གལ་ཆེ་ཟེར། གཞུང་གི་ཁ་ཐུག་ལས་ཡང་ཟད་འགྲོ་ཐེབས་སྦེ་བཏང་དགོཔ་གལ་ཆེ་ཟེར། ཚོང་པ་འདི་ཚུ་ག་ཨིན་པའི་ཚོང་ལཱ་འཐབ་དགོཔ་འདི་གལ་ཆེ་ཟེར་ཤུགས་འདི་ལུ་བཏོན་ཏེ་ཡོད་པ་ལགས། ད་ཨ་ནི་སྡོད་པའི་གི་ནམ་དུས་འདི་ནང་ལུ་མ་པ་ཅ་ནམ་གྱི་གོང་ཚད་འདི་སྔོན་མ་ལས་ར་ཏེ་ང་བཅས་ར་ནད་ཡམས་འདི་ལས་བརྟེན་ཏེ་སྦེ་བཟོ་སྐྲུན་འབད་མི་འདི་ཚུ་གིས་དུས་ཚོད་ཁར་འབད་མ་ཚུགས། དགོས་མཁོ་དང་བསྟུན་ཏེ་སྦེ་བཟོ་སྐྲུན་མངམ་སྦེ་འབད་མ་ཚུགས་པའི་སྒོ་ལས་སྔོན་མ་ལས་ར་ད་ཨིང་སྐད་ནང་འབད་བ་ཅིན་སཔ་ལའི་ཅེན་ཌིས་རབ་ཤཱན་ཟེར་ཐོནམ་ལས་བརྟེན་ཏེ་སྦེ་འདི་ཅ་ནམ་གྱི་གོང་ཚད་འདི་འཛེགས་ཏེ་ཡར་སོ་ཡི། མཁོ་འདོད་ཀྱི་མི་མང་སུ་ཅིག་ཅ་ནམ་འདི་ཉུང་སུ་ཅིག་འགྱོ་བའི་སྒོ་ལས་ཏེ་བཙོང་མི་གི་གོང་བཀག་རྐྱབ་མི་འདི་མས་ལགས། ཏེ་ཨ་ནི་སྦེ་ར་ཏེ་ཕྱི་རྒྱལ་ཁབ་ནང་ལས་ར་དེ་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ད་ལྟོ་གི་གནས་ཚད་ཁར་ལུ་ལྷོདཔ་ད་ལུ་ང་བཅས་ར་གི་ནང་གི་ད་ཅ་ནམ་གྱི་གོང་ཚད་འདི་ལགས། ད་ཅ་ནམ་གྱི་གོང་ཚད་འདི་དང་པ་ཟེརཝ་ད་ལུ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལ་སྤྱི་ནང་ཟེར་ནི་མེད་ལུང་ཕྱོགས་ཟེར་ནི་མེད་ང་བཅས་རྒྱལ་ཁབ་ཟེར་ནི་མེད་ཤོ་ཚུན་སྦེ་ག་ར་ ཏེ་མཐོ་ཚད་མཐོ་དམན་ཅིག་གི་ཁྱད་པར་མ་གཏོགས་ཅིག་སྦེ་ཅ་ནམ་གྱི་གོང་ཚད་འདི་སིང་སྟེ་ར་ཡར་སོ་ཡི་པ་ལགས། འདི་ཨིན་མས། ནང་དོན་གཉིས་ལས་ང་བཅས་ར་རྒྱལ་ཁབ་འདི་ནང་འདྲེན་ལུ་གནམ་མེད་ས་མེད་ཤུགས་ཐལ་ཏེ་སྡོད་པའི་གི་རྒྱལ་ཁབ་ཅིག་འབད་འབད་ནི་འདི་གིས་བརྒྱ་ཆ་ལས་བརྒྱ་ཆ་90་དེ་ཅིག་ང་བཅས་ཨིམ་པོརཊ་ཌི་རི་ཝེན་ལགས། ཕྱི་ཁ་ལས་ནང་འདྲེན་འབད་སྡོད་པའི་གི་དཔལ་འབྱོར་གྱི་ཏེ་ལུ་གནས་པའི་གི་རྒྱལ་ཁབ་ཅིག་འབད་འབད་ནི་འདི་གིས་ཏེ་ང་བཅས་ནང་ལུ་ཅ་ནམ་གྱི་གོང་ཚད་ཡར་འཛེགས་མི་འདི་ནང་འཁོད་ནང་ལས་འོང་ཞིནམ་ལས་འཛེགས་ནི་མེན་པར་ཞིནམ་ད་ཨིང་སྐད་ནང་འབད་བ་ཅིན་ཨིན་ཇེཀ་ཊེཌ་ཨིན་ཕི་ལེ་ཤཱན་ཟེར་ཕྱི་ཁ་ལས་འཛེགས་ཏེ་སྦེ་ནང་ན་འོང་སྦེ་སྦེ་ཏེ་ང་བཅས་ཀྱི་ཅ་ནམ་གྱི་གོང་ཚད་འདི་ཏེ་ཕྱི་ཁ་ལས་ར་རོགས་འཛེགས་ཏེ་འོང་མི་འདི་ཨིན་པ་ལས་བརྟེན་ཏེ་ང་བཅས་ནཱ་འབད་ཐབས་འདི་ག་ནི་ཡང་མིན་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ལྟོ་གི་གནས་ཚད་ཁ་ལུ་ང་གིས་འབད་བ་ཅིན་འདི་ད་དུས་འདི་འགྱུར་བའི་གི་ནམ་དུས་འདི་ཁ་ལུ་སྟབས་མ་བདེཝ་ཅིག་ག་དེ་སྦེ་ཡར་སོ་ཡི་ཟེར་བ་ཅིན་ན་ཧིང་བརྩམས་མི་གི་སྲིད་བྱུས་འདི་དང་ད་དུས་ཅི་གི་ང་བཅས་ཀྱི་ནཱ་ལས་ཕར་གོམ་པ་མདུན་དུ་སྤོ་སྦེ་འགྱོ་བའི་གི་ནམ་དུས་ཀྱི་སྲིད་བྱུས་འདི་ཏེ་ཤོ་ཚུན་སྦེ་གཅིག་སྦེ་འགྱོ་བཏུབ་ག་ཟེར་འགྱོ་མི་བཏུབ་ཟེར་ཞུ་ནི་ལགས། ད་ཅི་གོང་ལུ་ཞུ་དོ་བཟུམ་ཨིན་ལགས། གནམ་ལོ་2020དང་21ནང་ལུ་དཔལ་འབྱོར་འདི་སྔ་ཤུལ་ལུ་བཀལ་ནི་དཔལ་འབྱོར་གོང་འཕེལ་གཏང་ནི་ལུ་གཙོ་རིམ་བཟུང་ཡི་ལགས། གོ་རོཐ་ལགས། ང་བཅས་གོ་རོཐ་ལུ་ཕོ་ཀཱསི་འབད་ཡི་ཟེར་ཞུ་ནི་ལགས། ད་ལྟོ་གི་གནས་ཚད་ཁར་འབད་བ་ཅིན་གོ་རོཐ་འདི་ལུ་ཤུགས་ཐོན་ཡར་འགྱོ་བ་ཅིན་བརྒྱ་ཆ་དཔལ་འབྱོར་གྱི་གཞི་འགྱམ་འདི་སྒྲིང་སྒྲིང་མ་བཟོ་བ་ཅིན་མེ་ཀོ་ཨི་ཀོ་ནོ་མིཀ་གི་ཕཱན་ཌ་མེན་ཊལསི་འདི་ང་བཅས་པེ་ར་མི་ཊརསི་འདི་ཚུ་སྒྲིང་སྒྲིང་སྦེ་མ་བཟོ་འདྲཝ་ཅིག་འབད་བ་ཅིན་དཔལ་འབྱོར་འབདཝ་ད་ང་བཅས་ཀྱིས་ཤུགས་ཐལ་ཏེ་སྦེ་ཡར་སོངམ་མས། དེ་འབདཝ་ད་ང་བཅས་ཀྱིས་མར་ཞལ་ཐབས་རྐྱབ་ནི་ཉེན་ཁ་ཡང་འདུག་ཟེར། དཔེ་སྦེ་ཞུ་གེ་ལགས། དཔེ་དང་དོན་འདྲ་དགོ་པས། ཤྲི་ལང་ཀ་གིས་གནམ་ལོ་2021ནང་ལུ་དཔལ་འབྱོར་འདི་སྔར་ཤུལ་ལུ་ཏེ་མར་འོང་མ་ཚུགས་པས། འོང་མ་ཚུགས་ཏེ་འབད་དེ་འབད་རུང་ཀླད་ཀོར་གྱི་འོག་འཇུག་ལས་བཏོན་ཞིནམ་ད་བརྒྱ་ཆ་3.6བསྐྱེད་དེ་ཡོད་ལགས་ཁོང་གིས། ལགས། གནམ་ལོ་2021ལུ། ད་བརྒྱ་ཆ་3.6དཔལ་འབྱོར་གྱི་སྔ་ཤུལ་ལུ་འོང་མི་གི་ཁྱབ་ཚད་ཀྱི་དཔལ་འབྱོར་འདི་ཏེ་ཡར་ལོང་བའི་གི་གནས་ཚད་འདི་བལྟ་བ་ཅིན་ཁོང་རྒྱལ་ཁབ་འདི་དཀའ་ངལ་ཐོན་དགོཔ་ཅིག་མིན་འདུག་པ་ཏེ། དེ་འབདཝ་ད་ལུ་གོ་རོཐ་འདི་འབདཝ་ད་ཁོང་གིས་ཨེ་ཅིབ་འབད་ད་པས་ལགས། དཔལ་འབྱོར་འདི་སྔ་ཤུལ་ལུ་བཀལ་ནི་གི་ཏེ་དཔའ་འདི་བཅམ་ད་པས། ཏེ་གྲུབ་འབྲས་འདི་ཆུང་ཀུ་ཅིག་སྟོན་ད་ནུག། ད་སྟོན་ད་པ་ལྷག་ཆེ་ཆུང་མིན་ནུག། དཔལ་འབྱོར་གྱི་གཞི་འགྱམ་དང་གཞི་རྩ་འདི་ར་ང་བཅས་བརྒྱ་ཆ་དཔལ་འབྱོར་གྱི་གཞི་འགྱམ་དང་གཞི་རྩ་འདི་མེ་ཀོ་ཨི་ཀོ་ནོ་མིཀ་ཕཱན་ཌ་མེན་ཊལསི་དང་པེ་ར་མི་ཊརསི་འདི་ཁོང་གིས་ལེགས་ཤོམ་སྦེ་བདེ་སྒྲིག་འབད་མ་ཚུགས་པས་ལགས། ཨ་ནི་འབད་ནི་འདི་གིས་ཕྱིའི་གསོག་འཇོག་མ་དངུལ་མ་ལོང་བའི་གི་དཀའ་ངལ་ཐོན་མི་འདི་དེ་ལས་བརྟེན་ཏེ་ཨིན་མས་པ་ལགས། ད་ཨ་ནི་འབདཝ་ད་ང་བཅས་ནཱ་གི་རྒྱལ་ཁབ་ནང་ལུ་ང་བཅས་ད་ལྟོ་མི་སེར་ཁ་ཐུག་ལས་གོ་བ་ག་དེ་སྦེ་ལེན་དགོ་ཟེར་བ་ཅིན་གོ་བ་ག་དེ་སྦེ་ལེན་དགོ་ཟེར་བ་ཅིན་དཔལ་འབྱོར་འདི་སྔ་ཤུལ་ལུ་བཀལ་ནི་གི་དོན་ལུ་ནང་འདྲེན་འདི་དགོ་ར་དགོ་ཟེར་ཞུ་ནི་ལགས། ནང་འདྲེན་འདི་དགོ་ར་དགོ་ལགས། ནང་འདྲེན་འདི་ཡོད་པ་ཅིན་ཏེ་ང་བཅས་ཀྱི་ཚོང་ལཱ་འདི་ཚུ་ཨ་རྟག་བཟུམ་སྦེ་འཐབ་ཚུགས་པའི་གི་ཚོང་ནང་ཨིན་པས་ལགས། ནང་འདྲེན་འདི་ལས་བརྟེན་ཏེ་སྦེ་ང་བཅས་ཀྱི་བཙོང་ཁྲལ་འདི་ཚུ་བསྡུ་ཞིནམ་ད་རྒྱལ་ཁབ་ལུ་འོང་འབབ་སྦེ་ཕན་ཐོགས་པས་ལགས། དེ་འབདཝ་ད་ལུ་ང་བཅས་ནང་འདྲེན་འདི་ལུ་ར་ཤུགས་ཐལ་དཔལ་འབྱོར་འདི་སྔ་ཤུལ་ལུ་བཀལ་དགོ་ཟེར་ང་བཅས་ཕྱིའི་མ་དངུལ་གྱི་གསོག་འཇོག་འདི་ཕོ་རེན་ཀ་རེན་སི་རི་ཛརབ་འདི་བདག་འཛིན་འབད་མ་ཚུགས་པ་ཅིན་གཞན་བཟུམ་སྦེ་མི་འགྱོ་ག་ཟེར་གྱི་ཚོར་སྣང་ཅིག་སྐྱེ་དགོ་པས། ད་ཨ་ནི་འབདཝ་ད་འདི་གཉིས་ཀྱི་བར་ན་གནམ་མེད་ས་མེད་མགུ་འཐོམ་དགོཔ་ཅིག་འདི་མིན་ནུག། མ་པ་སྤྱིར་བཏང་ང་བཅས་ར་བཟུམ་མའི་གི་ཏེ་ཕལ་པ་གིས་ཏེ་དང་པ་གོཝ་ད་ལུ་ཏེ་འདི་བཟུམ་གྱི་ཚོར་སྣང་ཤརཝ་སྦེ་སྲིད་ལགས། ཏེ་སྲིདཔ་ད་ལུ་འདི་གི་ནང་འཁོད་ནང་ལུ་ང་བཅས་ར་བདེ་སྒྲིག་འབད་དགོཔ་འདི་ཏེ་ག་དེ་སྦེ་འབད་ཨིན་ན། གནས་སྟངས་ག་ཅི་ལས་བརྟེན་ཏེ་ཏེ་སྟབས་མ་བདེ་ན། ད་སྲིད་བྱུས་གཉིས་འོངམ་ད་ལུ་འདི་གི་བར་ན་མཐུན་སྒྲིག་ག་དེ་སྦེ་འབད་དགོཔ་ཨིན་ན། ཨ་ནི་ཚུ་གི་གོ་བ་ཅིག་ལེགས་ཤོམ་སྦེ་ལེན་ད་ཚུགས་པ་ཅིན་ཏེ་དབྱེ་བ་འདི་ཕྱེ་ཚུགས་ནི་བཟུམ་ཅིག་སྦེ་མཇལཝ་མས་ལགས། ང་ར་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་གསུང་གྲོས་གནང་ཐངས་ལུ་མཇལ། དེ་ལས་ནཱ་ལུ་བྱོན་མི་གི་མི་རྗེ་བློན་པོ་ནང་དང་གཞན་མི་ཚུ་གི་ཁ་ཐུག་ལས་གསུང་ཐངས་ལུ་མཇལ་འབདཝ་ད་ལུ་ཕྱི་ཚོང་ཡར་རྒྱས་གཏང་དགོ་ནང་འདྲེན་མར་ཕབ་འབད་དགོ་ཟེར་བའི་གི་ལོ་རྒྱུས་ར་ཐོན་ཏེ་འདུག་ལགས། ཏེ་ད་རེས་ནཱ་མི་རྗེ་གི་ཞལ་ལས་འབདཝ་ད་ལུ་ནང་འདྲེན་འདི་ཏེ་ད་ཆ་ལམ་ཏེ་འབད་དགོཔ་འདི་ངེས་ཏིག་བཟུམ་སྦེ་ར་ཏེ་གསུངས་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ལས་འགུལ་ག་ཅི་བརྩམ་ད་ར་འབད་ཞུ་རུང་ནང་འདྲེན་མར་ཕབ་ཀྱི་དོན་ལུ་ར་བརྩམ་དོ་ལགས། ཕྱི་ཚོང་ཡར་རྒྱས་ཀྱི་དོན་ལུ་ར་བརྩམ་དོ། ཏེ་ད་རེས་ཀྱི་འབདཝ་ད་ལུ་ཨ་ཙི་ཙི་ལོ་རྒྱུས་སོ་སོ་སྦེ་གོ་འབདཝ་ད་ལུ་དོ་རུང་དེ་གི་གོ་བ་དང་འཁྲུལ་འགྱོ་ནི་ཕྱི་འགྱུར་སྦེ་འགྱོ་ནི་ཉེན་ཁ་འདུག། ལགས་ལགས། ད་མ་གཞི་འདི་ད་ཨ་རྟག་ར་ང་ར་གི་ནཱ་འོང་སྦེ་སྦེ་ཏེ་ནཱ་ལས་མར་རྒྱང་བསྒྲགས་ཀྱི་ཁ་ཐུག་ལས་དོགས་པ་སྐྱེ་མི་འདི་ཚུ་གི་ཏེ་གསུང་མི་གི་ལན་འདི་ཚུ་ནཱ་ལུ་མི་སེར་ཀུན་གྱི་སྐུ་མདུན་ལུ་ཕུལ་འབདཝ་ད་ལུ་ཏེ་རང་ར་ཤེས་ཤེས་ར་འདྲཝ་སྦེ་ཏེ་ཞུཝ་ད་ལུ་དུམ་གྲ་ཅིག་སེམས་ཡང་བཟོད་སྐྱེཝ་མས་ལགས། ཏེ་དཔལ་འབྱོར་གྱི་ཁྱད་ཆོས་ང་མེན་ཟེར་མི་འདི་ཏེ་སྔོན་གོང་ལས་ང་ར་གིས་དེ་སྦེ་ཞུ་སྟེ་ར་ཡོད་ལགས། ད་ང་ཏེ་མེན་ཏེ་ར་འབད་དེ་འབད་ས་ཅི་རུང་ཏེ་མེན་ཟེར་ད་རང་གི་འགན་ཁུར་འདི་རྒྱབ་བཅུག་བཞག་པ་ཡང་མི་བཏུབ་པས། མ་ཤེས་མི་འདི་ལྷབ་དགོ་པས་ལགས། ཏེ་མ་གོ་མི་འདི་ཏེ་རོགས་ལས་ཉན་དགོ་པས་ལགས། ཏེ་མ་མཐོང་མི་འདི་ང་བཅས་ར་གིས་གཞན་གྱི་ཏེ་གྲོགས་རམ་ལས་བརྟེན་ཏེ་སྦེ་བལྟ་དགོ་པས་ལགས། དེ་བཟུམ་ཅིག་སྦེ་རང་གི་ཁྱད་ཆོས་མེད་མི་འདི་རོགས་ཁྱད་ཆོས་ཡོད་མི་ལས་བརྟེན་ཏེ་སྦེ་ལྷབ་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་དངུལ་རྩིས་ལྷན་ཁག་ནང་འབད་དེ་འབད་ས་ཅི་རུང་འདྲ། བསྟན་རྒྱས་ལྷན་ཁག་ནང་འབད་དེ་འབད་ས་ཅི་རུང་འདྲ། སྤྱིར་བཏང་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཞི་གཡོགཔ་ཁྱད་ཆོས་ཡོད་མི་འདི་ཚུ་ལས་ཏེ་ཕར་དང་ཚུར་ལས་ཏེ་ང་རང་མ་ཤེས་མི་འདི་ཁོང་ལས་ལྷབ་སྦེ་སྦེ་ཏེ་གོ་བ་ཅིག་ལེགས་ཤོམ་སྦེ་ད་སྲིད་བྱུས་འདི་ལུ་ཕྱོགས་ག་ཏེ་འགྱོ་དེས་ག། རང་གི་ལགས་རྒྱལ་ཁབ་ཀྱི་གནས་ཚད་འདི་ག་ཏེ་འདུག་ག། འབད་དགོཔ་ག་ཅི་འདུག་ག། ཨ་ནི་ཚུ་ཚུ་ག་ར་མཐུན་སྒྲིག་འབད་དེ་སྦེ་བལྟ་དགོཔ་འདི་གལ་ཆེ། མཐུན་སྒྲིག་འབད་སྦེ་བལྟ་ནི་གི་དོན་ལུ་གཞི་རྩ་དང་གཞི་འགྱམ་ག་ཅི་ལོ་འབྱུང་ཁུངས་འདི་ང་བཅས་ཧ་གོ་དགོཔ་གལ་ཆེ་ཟེར། ད་ཨ་ནི་འདི་ཚུ་ང་བཅས་ར་གིས་ཏེ་བལྟ་སྦེ་སྦེ་འབདཝ་ད་ལུ་ཏེ་ནཱ་ལས་ཕར་ང་བཅས་ར་གི་ད་རྒྱལ་ཁབ་ཀྱི་ཏེ་དཔལ་འབྱོར་གྱི་གནས་ཚད་འདི་ང་གིས་འབད་བ་ཅིན་འདི་ལགས། ཏེ་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་ཏེ་གནམ་མེད་ས་མེད་ཏེ་ཡར་འཕར་ལུ་ཐོན་འགྱོ་དེས། ད་ནཱ་ལས་ཕར་གནམ་མེད་ས་མེད་ང་བཅས་ར་ག་ཅི་ལོ་ ཏེ་སེམས་ལུ་ཏེ་ཚ་གྱང་སྐྱེ་དགོཔ་མིན་འདུག། ཚ་གྱང་འབྱུང་དགོ་པའི་ག་ནི་མིན་འདུག་ཟེར་ང་བཅས་ཀྱིས་ཐུགས་བསམ་འདི་ལུ་བཞེས་ད་པ་ཅིན་ཏེ་ད་ལྟོ་ནཱ་ལས་ཕར་ང་ར་གིས་དོགས་སེལ་ཕུལ་མི་འདི་ཏེ་འདི་ང་བཅས་ཀྱི་འཛོལ་བ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ནང་འཁོད་ཐོན་སྐྱེད་ཡོངས་འབོར་འདི་ཏེ་ལེགས་བཅོས་སྦེ་འགྱོ་སྟེ་འགྱོཝ་ད་ལུ་ང་བཅས་རའི་ཁ་ཐུག་ལས་ད་ནཱ་ལས་ཕར་ཕྱིའི་མ་དངུལ་གྱི་གསོག་འཇོག་འདི་ཏེ་ང་བཅས་ཀྱིས་ཚབ་འཛིན་འབད་དེ་སྦེ་སྒྲིང་སྒྲི་སྦེ་བདག་འཛིན་འབད་མ་ཚུགས་པ་ཅིན་ནང་འདྲེན་འདི་འབད་བའི་གི་ནམ་དུས་ནང་ལུ་ནང་འདྲེན་ལུ་ཤུགས་ཐལ་སོང་པ་ཅིན་ནང་འདྲེན་འབད་མི་ནང་ལས་ང་བཅས་ར་གིས་དབྱེ་བ་ཕྱེ་དགོ་པས་ཟེར་ལགས། ད་ང་བཅས་དཔེ་མ་ཤེས་པ་ཅིན་economy of scale ཟེར། ནང་ང་བཅས་ནང་ན་ལུ་བཟོ་སྐྲུན་འབད་མི་འདི་བ་ཏེ་ཕྱི་ཁ་ལས་ཉོ་སྟེ་སྦེ་ལོངས་སྤྱོད་བཏང་མི་འདི་གོང་འཇམ་ཏོང་ཏོ་སྦེ་འབད་བ་ཅིན་ཕྱི་ཁ་ལས་ཉོ་མི་འདི་ར་རག་ལས་པས་ལགས། ང་བཅས་ཨ་ནི་ཁེ་ཕན་འདི་བལྟ་དགོཔ་གལ་ཆེ་ཟེར་ལགས། ད་ཕྱིར་ཚོང་འབད་ནི་ཡོད་ཟེར་བ་ལྷག་ཆེ་ཆུང་མིན་ནུག། ཕྱིར་ཚོང་འབད་ནི་གི་དོན་ལུ་ཅ་རྣམ་འདི་བཟོ་ནི་གི་དོན་ལུ་ཅ་ཆས་འདི་བརྒྱ་ཆ་ལས་བརྒྱ་ཆ་ཕྱི་ཁ་ལས་ཉོ་སྟེ་སྦེ་ང་བཅས་ཀྱིས་ད་ལྟོ་ང་བཅས་ཀྱིས་ཕྱིར་ཚོང་འབད་ནི་གི་ཅ་ཆས་ཅ་རྣམ་འདི་ང་བཅས་ཀྱིས་དེ་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་འདི་གིས་ང་བཅས་ལུ་ཕན་རླབས་ཅིག་ཡོད་ག་ཟེར་མི་འདི་གི་ལྟ་རྟོག་འདི་ཚུ་ང་བཅས་ཀྱིས་དོ་འགྲན་འདི་ཚུ་འབད་དེ་སྦེ་བལྟ་དགོཔ་འདི་གལ་ཆེཝ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ལགས། མི་རྗེ་ད་ང་རའི་ཁ་ཐུག་ལས་ད་མ་པ་དུས་ཚོད་ཧ་ལམ་ཚང་སོང་སོང་ནི་འབདཝ་ད་ལུ་དམིགས་བསལ་གྱི་དྲི་བ་མེད་པ་ཞིནམ་ལས་ང་བཅས་ར་དཔལ་འབྱོར་སྔ་ཤུལ་ལུ་འབག་འོང་བའི་གི་གནད་དོན་དང་འབྲེལ་བའི་གི་གཞན་མི་གི་ཁ་སྐོང་གི་ཏེ་ད་གསལ་ཆ་ཞུ་ནི་རུང་འབད་རུང་ད་དོགས་སེལ་གཞན་མི་གསལ་ནི་ཡོདཔ་འདྲཝ་ཅིག་འབད་བ་ཅིན་ང་གོ་སྐབས་ཞུ་གེ་ལགས། ལགས་ལགས། ད་མ་གཞི་འདི་ད་ཁག་ཆེ་བའི་གཏམ་ཡང་ཆ་ཟེར་ཏེ་མ་པ་ཡར་ལས་མར་བཅུད་བསྡུ་སྟེ་སྦེ་ཞུ་ནི་གོ་སྐབས་ཅིག་ལེན་གེ་ལགས། ད་དང་པ་འདི་གནམ་ལོ་2021དང་21 དང་ཕྱདཔ་ད་ལུ་གནམ་ལོ་2021ནང་ལུ་ཏེ་ང་བཅས་ར་དཔལ་འབྱོར་གྱི་ཏེ་གྲུབ་འབྲས་འདི་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་སྦེ་ཐོན་འོང་ཟེར་ང་བཅས་ར་མནོ་དོ་བ་ལྷགཔ་སྦེ་ཐོན་འོང་ཟེར་ལགས། ཏེ་འདི་ལུ་ཏེ་རྒྱབ་སྐྱོར་གནང་མི་ཏེ་ཁག་ཆེ་བ་ར་ད་ང་བཅས་མི་དབང་མངའ་བདག་རིན་པོ་ཆེ་གི་ཏེ་བཀའ་སློབ་དང་ལམ་སྟོན་འདི་ལུ་རག་ལས་ཟེར་ཞུ་ནི་ལགས། ད་ཡར་ལས་མར་ཏེ་གསེར་ཁྲི་གུ་ལས་བཀའ་སློབ་དང་ལམ་སྟོན་ལས་བརྟེན་ཏེ་སྦེ་ང་བཅས་ར་གི་གྲུབ་འབྲས་ཅིག་ཏེ་མ་བཏུབ་བཏུབ་སྦེ་བྱུང་ཚུགས་མི་འདི་འདི་ལས་བརྟེན་ཏེ་ཨིན་ཟེར་ལགས། འདི་ནང་ལུ་ཏེ་མི་སེར་གྱི་ཁ་ཐུག་ལས་ཏེ་ཅི་ལྕོགས་གང་ལྕོགས་སྦེ་ཏེ་རྒུད་ཕོགཔ་ལུ་མ་བལྟ་བར་ཏེ་ག་ཅི་ར་འབད་དེ་འབད་ས་ཅི་རུང་གནམ་མེད་ས་མེད་བློ་སྟོབས་སྦོམ་སྦེ་ར་བཙུགས་ཏེ་སྦེ་ཕྱག་ཞུ་ཞུ་བའི་གྲུབ་འབྲས་ཅིག་ཨིན་པས་ཟེར་ཞུ་ནི་ལགས། ད་ད་ལྟོ་གི་གནས་ཚད་ཁར་ལུ་ད་ལྟོ་གི་གནས་ཚད་ཁར་ལུ་སྟབས་མ་བདེཝ་འདི་ག་ཅི་ཡོད་ཟེར་བ་ཅིན་དཔལ་འབྱོར་ང་བཅས་སྔར་ཤུལ་ལུ་བསྐྱེད་གོང་འཕེལ་བཏང་ནི་ནང་ལུ་གཙོ་རིམ་བསྐྱེད་དགོ་མི་འདི་བསྐྱེད་དེ་ར་ད་དགོ་ཟེར་ཞུ་ནི་ལགས། ད་འདི་བསྐྱེད་པའི་གི་ཞོར་ལས་ཞར་དང་ཞོར་ལས་སྦེ་ང་བཅས་ར་གི་ནང་དཔལ་འབྱོར་གྱི་ཞི་འཇམ་འདི་ནང་ལུ་ང་བཅས་ཀྱི་དཔལ་འབྱོར་གྱི་སྲིད་བྱུས་འདི་ནང་ལུ་གོང་འཕེལ་གྱི་སྲིད་བྱུས་འདི་ནང་ལུ་སྟབས་བདེཝ་མ་བདེཝ་ག་ཅི་ཡོདཔ་ཨིན་ན། Fundamentals of our economy. སྟབས་བདེཝ་མ་བདེཝ་ག་ཅི་ཡོདཔ་ཨིན་ན་ཨ་ནི་ཚུ་ང་བཅས་ཀྱིས་ཕྱི་གསལ་ནང་གསལ་རྐྱབ་ཞིནམ་ད་ཧིང་སངས་ས་སྦེ་གསལ་ཆ་རྐྱབ་ནི་གི་གོ་སྐབས་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཕྱོགས་གཅིག་ཁ་ཐུག་ལུ་བཏུབ་ཐོན་པ་ཅིན་ཕྱོགས་གཅིག་ཁ་ཐུག་ལུ་མ་བཏུབ་སྦེ་ཐོན་འོང་ཟེར་ཞུ་ནི་ལགས། ལགས། ཏེ་སེམས་རྩེ་གཅིག་གུ་བསྐྱེད་ཞིནམ་ད་ང་བཅས་ར་གི་རྒྱལ་ཁབ་ཀྱི་མཐའ་དོན་ལུ་དམིགས་ཏེ་སྦེ་ཏེ་ལཱ་འདི་ཨིནམ་ཨིནམ་མེནམ་མེནམ་སྦེ་ཕྱག་ཞུ་དགོཔ་འདི་གལ་ཆེ་ལགས། ལགས། ག་ར་འབད་དེ་འབད་ས་ཅི་རུང་། ད་ཨ་ནི་འབདཝ་ད་ལུ་ད་ལྟོ་གི་གནས་ཚད་ཁར་ལུ་འདི་ཏེ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ང་བཅས་ར་གི་ནང་འདྲེན་འདི་ཚུ་ད་ང་བཅས་ནང་འདྲེན་ལུ་ཤུགས་ཐལ་ཏེ་སྡོད་པའི་རྒྱལ་ཁབ་ཅིག་འབད་འབད་ནི་འདི་གིས་ད་ང་བཅས་ནང་འདྲེན་འདི་ཚུ་ད་ཨིན་ཅི་མིན་ཅི་ཚབ་འཛིན་འབད་དགོ་ཟེར་ཞུཝ་མེན་ལགས། ད་ནང་འདྲེན་འདི་ཚུ་ང་བཅས་ར་གི་དགོས་མཁོ་ཡོདཔ་དང་མེདཔ་གི་བར་ན་ལུ་འདི་ང་བཅས་ཀྱི་ཅ་རྣམ་བཅོལ་མི་གིས་འབད་རུང་འདྲ་ཚོང་འབྲེལ་འཐབ་མི་གིས་འབད་དེ་འབད་ས་ཅི་རུང་འདྲ་འདི་ཚུ་ཅིག་ལྟ་རྟོག་ཅིག་ལེགས་ཤོམ་སྦེ་འབད་ཞིནམ་ད་དཔེ་མ་ཤེས་ཆང་མས་ལགས། ཏེ་ཕྱི་རྒྱལ་ཁབ་ཀྱི་ཆང་དང་ང་བཅས་ར་གི་ནང་འབྲུག་རྒྱལ་ཁབ་ནང་ལས་ཐོན་མི་གི་ཆང་གི་བར་ན་ཁྱད་པར་འདི་གནམ་མེད་ས་མེད་ས་དང་གནམ་གྱི་ཁྱད་པར་སྦེ་ང་གིས་མ་མཇལ་ཟེར་ཞུ་ནི་ལགས། རོགས་ཨར་མི་ཝེལ་ཕེར་པྲོ་ཇེཀཊ་གི་ཁ་ཐུག་ལས་ཏེ་བཟོ་སྐྲུན་འདི་ཕྱི་རྒྱལ་ཁབ་ཀྱི་ཆང་གི་སྤུས་ཚད་བཟུམ་སྦེ་ར་བཟོ་ཚུགས་པས་ལགས། ག་ཅི་གི་ཐད་ལས་འབད་རུང་མ་བཏུབ་བཏུབ་སྦེ་བཟོ་ཚུགས་པས། ཏེ་ཨ་ནི་བཟུམ་ཅིག་སྦེ་ཏེ་ཅ་རྣམ་འདི་ང་བཅས་ར་ནང་འཁོད་ནང་ལས་ཐོན་ཏེ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་གདམ་ཁ་འདི་ང་བཅས་ནང་འཁོད་ནང་ཐོན་མི་འདི་ལུ་རྐྱབ་དགོ་ཟེར་ལགས། ལགས། ད་སྤུས་ཚད་ཡོད་ག་མེད་ག་འདི་ཏེ་རང་གིས་དཔྱད་ཞིནམ་ད་སྤུས་ཚད་མིན་ནུག་ཟེར་བ་ཅིན་ལེགས་བཅོས་འབད་ནི་གི་གོ་སྐབས་ཨིན་འདུག་པ་ལགས། དེ་འབདཝ་ད་ལུ་སྤུས་ཚད་མིན་འདུག་ཟེརཝ་ཙམ་ཅིག་གིས་ར་འདི་འཕྲོ་ལས་ར་ཕྱི་རྒྱལ་ཁབ་ལས་བཅོལ་ནི་གི་ཏེ་གོ་སྐབས་ཅིག་ལེན་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཕྱི་རྒྱལ་ཁབ་ལས་ང་བཅས་དངུལ་ཁྲམ་འདི་སྤྲོད་དེ་སྦེ་རོགས་ཀྱི་ཅ་རྣམ་རིན་མེད་དེ་ལགས། ང་བཅས་དངུལ་ཁྲམ་འདི་ཡང་ཅིན་རྒྱ་གར་གྱི་ཏི་རུ་ནང་སོར་དགོ་པས། ཡང་ཅིན་ཕྱི་རྒྱལ་ཁབ་ཀྱི་ཌོ་ལར་ནང་སོར་ཞིནམ་ད་སྦེ་ཏེ་ང་བཅས་ནང་འཁོད་ཀྱི་མ་དངུལ་གསོག་འཇོག་ནང་ལས་ལག་ལེན་འཐབ་དགོཔ་ལས་བརྟེན་ཏེ་སྦེ་ཏེ་འདི་ཚུ་ང་བཅས་ཀྱིས་ཐུགས་བསམ་ཅིག་ནང་ཏེ་ར་བཞེས་ནི་གི་དུས་ཚོད་རན་ན་རན་ཅི་ཟེར་ཏེ་ཞུ་ནི་སྦེ་ལགས། ད་ཨ་ནི་ཞུཝ་དང་ཆ་སྟེ་སྦེ་ད་ནཱ་ལས་ཕར་ང་བཅས་ར་གིས་ཏེ་ག་ར་གིས་འབད་དེ་འབད་ས་ཅི་རུང་ཏེ་ད་རེས་ང་གིས་ཏེ་གསལ་ཆ་འདི་བཟུམ་ཅིག་ཕུལ་འབདཝ་ད་ལུ་ཏེ་རྒྱལ་ཁབ་གཞན་བཟུམ་གཞན་ཁར་བཟུམ་སྦེ་ད་ཤྲི་ལང་ཀ་པ་ཀི་སི་ཐན་དང་བང་ལ་དེཤ་ནེ་པཱལ་བཟུམ་སྦེ་ཏེ་དཀའ་ངལ་འདི་ཐད་ཀར་ང་བཅས་ཤྲི་ལང་ཀ་གི་རྒྱལ་ཁབ་བཟུམ་སྦེ་ཏེ་དཀའ་ངལ་འདི་བྱུང་དོ་འོང་ནི་མས། ད་འོ་ཡང་ང་བཅས་ར་གིས་ཏི་རུ་འདི་བདག་འཛིན་འབད་དགོ་ནི་འོང་མས་ཟེར་གྱི་ཚོར་སྣང་སྐྱེས་ཞིནམ་ད་སྦེ་རང་གི་ནང་ལུ་ཕྱི་གི་ཏེ་ཕྱི་ལས་འོང་འབབ་འདི་ཏེ་ཕྱི་གི་མ་དངུལ་གྱི་ནང་ལུ་འོང་འབབ་ཌོ་ལར་ཡང་ན་རྒྱ་གར་གྱི་ཏི་རུ་ནང་ལུ་འོང་འབབ་འོང་མི་འདི་ཏེ་ང་བཅས་ཀྱི་རྒྱལ་ཁབ་ཀྱི་སྤྱིར་བཏང་གི་རྒྱལ་ཁབ་ཀྱི་མཐའ་དོན་ལུ་ཏེ་རང་གི་རྩིས་ཁྲ་ནང་ལུ་ཏེ་གསལ་སྟོན་འབད་དེ་སྦེ་མ་ཚུགས་པར་ད་ཧོར་ཌིང་ཟེར་སླབ་མས་པ་ལགས། ཏི་རུ་འདི་ཡིབ་བཞགཔ་ལ་སོགས་པ་འབད་བ་ཅིན་འདི་ང་བཅས་ར་ཁྲིམས་དང་མ་མཐུན་མི་གི་ལཱ་ཨིན་ཟེར་ཞུ་ནི་ལགས། དེ་སྦེ་མཛད་དགོཔ་རྩ་དང་སྤུ་ལས་མེད། ཏེ་ནཱ་ལས་ཕར་ང་བཅས་ར་མནོ་བསམ་ཅིག་སྦེ་བཏང་སྟེ་སྦེ་རྒྱལ་ཁབ་ཀྱི་མཐའ་དོན་ལུ་དམིགས་ཏེ་སྦེ་དམིགས་པ་གཅིག་བསྐྱེད་དེ་སྦེ་གཅིག་དང་གཉིས་སེམས་གསོ་ནི་མེན་པར་ཞིནམ་ད་ཨིནམ་ཨིནམ་མེནམ་མེནམ་ཁྲོམ་ཁར་བསྐྱལ་ཏེ་སྦེ་ཕྱག་ལཱ་གནང་མི་གི་དུས་ཚོད་འདི་ཁར་ལུ་ཏེ་སེམས་ ང་བཅས་ཀྱིས་མནོ་བསམ་བཏང་ཐངས་འདི་ཅིག་སྦེ་མནོ་བསམ་བཏང་སྟེ་སྦེ་ཏེ་ལཱ་འབད་འབད་ཡར་སོངམ་འདྲཝ་ཅིག་འབད་འབད་བ་ཅིན་ཏེ་ང་གིས་འབད་བ་ཅིན་འདི་སྟབས་མ་བདེཝ་སྦོམ་སྦེ་འདི་ཐོནམ་འདི་དཔེ་མི་སྲིད་ཟེར་ཞུ་ནི་ལགས། བཀའ་དྲིན་ཆེ། མི་རྗེ་རྣམ་གསུམ་བཀའ་དྲིན་ཆེ་ལགས། ད་རེས་ནཱ་བྱོན་ཞིནམ་ལས་གཙོ་བོ་འདི་ར་ང་བཅས་ར་དཔལ་འབྱོར་སྔ་ཤུལ་ལུ་ལྷོད་པའི་གི་རྒྱུ་མཚན་འདི་ག་ཅི་ལས་བརྟེན་ཏེ་ཨིན་ན་ཅིག་དང་དེ་ལས་དོ་རུང་སྔ་ཤུལ་ལུ་ར་བཞག་དགོཔ་འདྲཝ་ཅིག་འབད་བ་ཅིན་དེ་ལས་ལྷག་སྟེ་གི་སྦེ་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་གཞན་ཁ་ལས་ཕར་ལུ་ཏེ་ད་སྲིད་དང་འབྲེལ་བའི་གི་སྟབས་མ་བདེཝ་དང་དེ་ལས་སྲིད་བྱུས་དང་འབྲེལ་བའི་སྟབས་མ་བདེཝ་ལུ་བརྟེན་ཞིནམ་ལས་བྱོན་ཕོག་སྟེ་ཡོད་པའི་འདི་ཚུ་ཏེ་ག་ཅི་ལས་བརྟེན་ཏེ་སྦེ་བྱོན་ཕོག་ཕོགཔ་ཨིན་ན་ཅིག་དེ་ཅིག་ཏེ་ང་བཅས་ར་འབྲུག་མི་ཡོངས་ཀྱིས་ཏེ་དཔེ་རུང་ལུ་བཞག་ས་དྲག་ཅིག་འབད་དོན་རང་ལུ་འཁོར་ཟེར་མནོ་མ་ཚུགས་ཟེར་བའི་དཔེ་བཟུམ་སྦེ་ཏེ་ག་དེམ་ཅིག་སྦེ་ཕི་ནང་ལུ་བྱུང་དེས་ཟེར་དེ་བཟུམ་གྱི་གནས་སྟངས་ཅིག་རང་རྒྱལ་ཁབ་ནང་ལུ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ག་ར་ནང་ཏོག་ཙམ་འདྲ་འདྲ་ཚུད་ནི་ཉེན་ཁ་འདུག། ཨིན་ཏེ་ར་འབད་ཞུ་རུང་ཏེ་ནང་ཏོག་ཙམ་མི་ཚུད་ནི་གི་དོན་ལུ་ཐབས་ལམ་འདི་ཚུ་ག་དེ་སྦེ་སྟོན་དོ་ཡོདཔ་ཨིན་ན་ཅིག་དེ་ཅིག་གི་ནང་མི་རྗེ་གི་ཁ་ཐུག་ལས་ཏེ་ལེགས་ཤོམ་སྦེ་ར་གསུངས་གནང་ཡི། དེ་བཟུམ་འབད་ཞིནམ་ལས་ང་བཅས་ར་འབྲུག་མི་ག་རའི་ཁ་ཐུག་ལས་འབད་རུང་དཔལ་འབྱོར་སྔ་ཤུལ་ལུ་འབག་འོང་ནི་འདི་གཞུང་རྐྱངམ་ཅིག་འགན་ཁུར་མེན་པར་ཞིནམ་ལས་ང་བཅས་ར་སྒེར་སྡེ་དེ་ལས་གཞན་མི་གི་འདི་ཚུ་གི་ཁ་ཐུག་ལས་ཏེ་ག་དེམ་ཅིག་གིས་ཏེ་ལཱ་འགོ་བརྩམ་ཚུགས་ཚུགས་ག་དེམ་ཅིག་གིས་ཏེ་ཕྱག་ཞུ་ཚུགས་ཚུགས་ཅིག་དེ་ལས་དེ་བཟུམ་སྦེ་ག་དེམ་ཅིག་གིས་ཐབས་ལམ་སྟོན་ཚུགས་ཅིག་རྒྱབ་སྐྱོར་ཕུལ་ཚུགས་ཚུགས་ཅིག་ང་བཅས་ར་ག་ར་གིས་མཉམ་རུབ་ཀྱི་ཐོག་ལས་སྦེ་ཏེ་ད་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་བས་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ལགས། ཕུན་ཚོགས་གླིང་ཁྲོམ་སྡེ་གིས་དམ་དྷ་ར་དང་ཀར་པོ་རེ་ཊར་གྱི་ས་དང་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་དམ་དྷ་ར་དང་ཀར་པོ་རེ་ཊར་གྱི་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་དེ་བཟོ་ཚར་ཏེ་ཡོདཔ་ལས་མི་མང་གྲོས་བསྟུན་ཞལ་འཛོམས་དེ་སྤྱི་ཟླ་8པའི་སྤྱི་ཚེས་23ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞལ་འཛོམས་དང་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་དོན་ལུ་777-479-1724-588ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མི་འོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མི་འོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མི་འོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མི་འོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་32དང་11 འབད་མི་དེ་ཉམས་བཅོས་དང་གློག་མེའི་ཀཝ་བཀྲག་རྩིས་བཏང་ནི་ཨིནམ་ལས་སྤྱི་ཟླ་8པའི་གི་སྤྱི་ཚེས་14ལས་31ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་གཤམ་འཁོད་ས་གནས་ཚུ་ནང་ལུ་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1250དང་ཡང་ན་17975685གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏེ་དངུལ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000གི་ཐོག་ལུ་འབྲེལ་བ་མཛད་གནང་། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་ཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་ལང་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་ དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་ཐོན་ནི་དང་ཐབ་ཚང་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000་དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000་དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000་ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། Kuzuzangpo, you're watching BBS News with Nipu Ugyen. Our main stories tonight. Bumthang DT proposes Agriculture Ministry to send additional livestock staff to improve productivity. Samdrup Jongkhar town banking on border reopening to revive dying businesses. And Bangladesh government assures the country will not face Sri Lanka-like crisis despite falling foreign currency reserves. Local leaders in Bumthang want the district livestock sector to provide additional staff and adequate livestock medicine in all the gewogs of the district. They say that lack of a lab technician and support staff is affecting the productivity of the district, which is largely dependent on the livestock sector for livelihood. The issue was raised during the recent Dzongkhag Tshogdu. Chokor Gup, who raised the issue in the Dzongkhag Tshogdu, said that most farmers could not avail themselves of artificial insemination service, as the only staff who could administer the insemination was on leave. A lab technician is very important for a district like Bumthang that is heavily reliant on the livestock sector. We are in such a time that some youth are struggling to find job, but most service providers are facing inadequacy in staff. We think it's going to be some time before all these falls into place in the system. But we still feel that a lab technician is necessary for a place like Bumthang. The motion was also supported by local leaders of other gewogs in Bumthang. If a cow dies due to a complication during delivery, this would cost the owner at least 60,000 ngultrum. The government should take this into consideration. The Dzongkhag livestock officer said, despite proposing for additional staff and budget, the livestock sector is allocated one of the least budget proportions among all the sectors every year. He also said, as the livestock sector demands its officials to personally be present on site for medication and treatment of animals, it is difficult to provide services on time due to staff shortage. Currently, there are only 10 staff in the livestock sector in Bumthang. There are at least 10,000 domestic animals that need the livestock sector's services in Bumthang alone. The livestock officer also said he proposed for procurement of utility bikes for livestock officials for outreach purposes in the past, but it was not approved during the budgetary meetings. The Dzongkhag Tshogdu decided to propose to the Agriculture and Forest Ministry for additional manpower in the livestock sector for Bumthang. The district has almost 70% cattle of improved breed according to the livestock sector. These animals need extra medical care due to their susceptibility to illnesses. Bumthang had around 15 livestock staff until 2008, before the Regional Livestock Development Center was moved to Zhemgang. For Kyupchu in Bumthang, Pupki, BBS News. In Zhemgang, the residents are frustrated with incomplete town development works. Although the widening and blacktopping of the internal roads were complete, works such as laying electric lines and telephone wires underground and covering manholes are still incomplete. The works began in early 2021. Though the internal road was recently blacktopped, it is risky for both pedestrians and drivers as most of the manholes are not covered. Moreover, the laying of electric lines, telephone wires, and cable distribution lines underground is yet to start. Installation of poles and manholes left uncovered possess risk. ཨ་ནི་ཉེན་ཁ་ཡང་འདུག་ཟེར་ཞུ་ནི་ལགས། སའི་དོང་ནང་ལས་བཙུགས་ཏེ་གི་སྦེ་ཧིང་སངས་ས་བཟོ་ནི་ཟེར་ཏེ་གི་སྦེ་ཏེ་དེ་བཟུམ་གྱི་ལོ་རྒྱུས། During the meetings, they told us that laying of electric and cable distribution lines underground will be carried out, but still we can see wires overhead. ཏེ་མ་བརྟེན་དེ་ལས་ཐགཔ་འདི་ཡང་ནང་ན་ཡང་མ་ཚུད་པར་སྦེ་དེ་སྦེ་ར་ཡོད། The district municipal office said they are aware of the issue. The officials added that they covered some manholes and the remaining ones will be covered soon. སུབ་མ་ཚར་བ་ཡོད་ལགས། སུབ་མ་ཚར་མི་ཚུ་ང་བཅས་ཀྱིས་ད་འཕྲལ་མགྱོགས་ར་འཕྲལ་མགྱོགས་ར། We couldn't cover all the manholes, but we'll soon complete it. ཨན་ཌར་གྲའུནཌ་ནང་སྦེ་འབག་དགོཔ་ཨིན། ཏེ་ཨིན་ས་ཅིག་འབད་དེ་འབད་རུང་ར་ཏེ་ལ་ལུ་བི་པི་སི་གིས་ཏེ་ལ་ལུ་ཅིག་འབག་ཏེ་ཨ་ནི་སྦེ་ BPC started laying electric lines underground. However, the laying of cable distribution lines is yet to start, and we have reminded the concerned office. ཁོང་ལུ་རི་མའིན་ཌར་གྱི་ལེ་ཊར་ཅིག་ཏེ་ཁོང་ལུ་ང་བཅས་ཀྱིས་ཨ་ནི་སྦེ་ཕུལ་ཏེ་ཏེ་ཨ་ཙི་འཕྲལ་མགྱོགས་ར་འབད་དགོ་པས་ཟེར། He added the old electric poles will also be removed once the electric and cable lines are laid underground. Alongside, other incomplete works such as construction of footpath and railings are also expected to be complete within this financial year after a prolonged delay. For Pema Samdrup in Zhemgang, Tshering Zam, BBS News. Some six households of Dupchugang Chiwog at Tsolingkha Gewog in Tsirang are not happy with the Gewog administration for not constructing a farm road along the surveyed stretch. The residents say this has left them without a road. The residents are now requesting the Gewog administration to construct a new road at the earliest. The initial survey was carried out some 4 years ago. The beneficiary households are located along this stretch. But the hopes of the residents were shattered when the Gewog administration constructed the road at a different location, which didn't benefit them. Beneficiaries, along with a team from the Gewog and district administrations, have carried out the farm road survey along this stretch. But later, the road was not constructed as per the survey. We are not happy with the decision. After the road survey, I grew maize, but the Gewog officials told me that the crop will be destroyed by the road construction works. I even left a few decimals of the land fallow, expecting that the road construction would start. We have to walk uphill from here to reach the nearest road point. We are left in between without a road. Like me, we have some other elderly people in this area who are unable to walk properly. We are left in a state of helplessness now. Moreover, the road constructed from the other location has not benefited the residents in that area as intended either. Even the construction works are incomplete. The road construction work has destroyed my farmland and fruit trees, and I couldn't do anything about it. Meanwhile, according to Tsolingkha Gewog administration, the farm road construction could not be executed along the surveyed stretch since some landowners had reservations. It was there in the activity, but because of land donation from three landowners couldn't sign on that paper. So because of that, it was left. If they gave us the signs and all, so we will come back, we will start the work very soon. For now, all that six households can do is hope for a road along their desired location to make their lives easier and more comfortable. For Pema Tshewang in Tsirang, Tshering Zam, BBS News. Despite lifting almost all COVID restrictions, business is yet to pick pace in Samdrup Jongkhar town. The residents are now banking on the border reopening to revive their businesses. The government's announcement to reopen borders in September has brought some excitement to the town's residents. The Tourism Council of Bhutan in June announced to reopen borders on September 23rd. With not many people visiting the district, businesses are struggling to stay afloat in Samdrup Jongkhar town. However, the announcement of the reopening of border gates has come as good news to the business owners. We can have visitors from Guwahati if the gate is opened, and the business will go well. Currently, although inter-Dzongkhag movement is allowed, not many people visit the town unlike in the past. Business is not picking up. We hardly get any customers. I thought after lifting the COVID-19 restrictions, businesses would prosper like before, but it hasn't. All of us are now banking on the reopening of border gates. Meanwhile, in preparation for the reopening of the border gates, the Thromde administration is planning to promote tourism in the district by making Samdrup Jongkhar Thromde a clean, green and livable town. ད་ཅི་ང་བཅས་ཀྱིས་ནཱ་ག་རི་ལམ་འདི་ཚུ་ལེགས་ཤོམ་སྦེ་བཟོ་ནི་གི་ཏེ་རྐང་ལམ་འདི་ཚུ། Our responsibility is to provide enough water to the hoteliers. So, for that, we will supply water. We are also maintaining roads, footpaths and parks like recreational and riverfront parks. ད་ལྟོ་ཏེ་ད་བཅོ་ཁ་འདི་ཚུ་འབད་དོ་ཟེར་ཞུ་ནི། Although it is considered the commercial hub in the east, Samdrup Jongkhar town has not seen many economic activities since the country closed its border gates in March 2020. But on the brighter side, things are expected to change. The government announced that Samdrup Jongkhar will become one of the entry points for tourists when Bhutan reopens to tourism. This is expected to bring about the much needed boost to revive the town's dying businesses. For Kinley Wangchuk in Samdrup Jongkhar, Sonam Pem for BBS News. Taking advantage of being one of the oldest members of the popular Zambhala Dairy Group in Pema Gatshel, Samdrup Dorji opened the first private milk processing unit in the district. Just about 6 months into the business, the unit is already a successful venture. 44-year-old Samdrup Dorji starts his day at 7 a.m. He collects about 150 liters of milk every day from his neighbors. Having worked at the dairy group in the district, Samdrup acquired adequate knowledge to operate a processing unit and decided to open his own. There are many dairy farmers who are not able to be part of the group. So, I thought that I will establish a private milk processing unit separately to help them make an income. Spending about 250,000 ngultrum, he established the unit in January this year. He earns about 200,000 ngultrum a month. I am planning to buy more cows and expand the farm. The farm is running well. Thanks to the government, we were provided with CGI sheets and cement for free. With his initiative, it has become easier for those who are not members of the dairy group to sell their milk. The unit is beneficial to us. We don't have to travel anywhere, as the owner comes to collect the milk from our doorstep. He even brings the money here. Now I am thinking of buying more cows. Samdrup's initiative doesn't end here. He also supports farmers by lending advance payments to support them in rearing more cattle to increase milk production. Now I am insisting the farmers here to plant fodders and also advising them on maintaining the hygiene of sheds and cows. I am encouraging my customers to rear more cattle. The unit produces about 5 kilograms of butter and over 100 cheese balls every day and sells them in Nganglam town. Today, Samdrup's milk processing unit is not only providing farmers with an avenue to sell their milk, but is also financially empowering them. For Thinley Dorji in Pema Gatshel, Sonam Pem for BBS News. In sports, following the tough win yesterday, Thimphu City FC is now working to sort out the game strategies better in the next match. The fan favourites defeated RTC FC 1-0 in the opening match of the BOB Bhutan Premier League at the Changlimithang yesterday. Although Thimphu City FC won the match, RTC FC put up a fight until the last minute. The match lived up to everyone's expectations, with a late drama featuring a goal in the dying minutes of the game. It was a truly satisfying game, but a disheartening first match for RTC FC, as Thimphu City FC's midfielder Karma Shedrup broke the deadlock by scoring the winning goal in the 87th minute of the game. We won the match. We earned 3 points, but yet we have somewhere something to be improved. So we have to work out. Almost 4,000 people turned up and cheered for the two crosstown rivals. Meanwhile, the new club RTC FC in the league proved to everyone that their reservation spot in the league is not a fluke. Thimphu City is a very good player, team scored a goal against us, and we lost 1-0. And we are not down. We are not down. We will come back very strong. Now we need to work into our attacking side because we are lacking in attacking side, but in defending and midfielder side we are much, much stronger. Earlier today, the defending champions Paro FC took on FC Takin. Tsering Dendup, BBS News. Ukrainian President Zelensky said any Russian soldier who shoots at the Zaporizhzhia nuclear plant or uses it as cover would become a special target. Both countries have blamed each other for shelling the plant, which has prompted the United Nations to warn of a nuclear disaster. Russia seized the plant, which is the largest in Europe, in March and has been accused of turning it into a military base to launch attacks on the nearby towns. In a video address late yesterday night, Ukrainian President Zelensky said Russia had engaged in constant provocations by firing on the plant. He said the forces stationed at the plant had used it as a base to shell the cities of Nikopol and Marhanets on the other bank of the river. The president said this was being done to blackmail Ukraine and the entire world. He added that any Russian soldier who either shoots at the plant or shoots under the cover of the plant will become a special target for the Ukrainian intelligence, special services, and the army. The president said every day of Russia's occupation of the plant increases the radiation threat to Europe. A BBC investigation earlier this week revealed that any Ukrainian workers at the plant are being kept at armed guard amid harsh conditions. On Thursday, foreign ministers of the G7 group of industrial democracies demanded Russian forces to withdraw from the site immediately. The United Nations head also warned that the situation at the plant could lead to disaster. Kelzang Choden, BBS News. The Commerce Minister of Bangladesh today assured that the country will not face Sri Lanka-like crisis. The minister said that Prime Minister Sheikh Hasina had asked everyone to be frugal to overcome the ongoing crisis. Blaming the rising oil prices in the wake of the war in Ukraine, Bangladesh had raised fuel prices by more than 50% in just a week. As a result, thousands of people have taken to the streets in protest. Speaking to journalists at his residence today, the Commerce Minister said the public was suffering due to increase in prices of daily essentials. He said the government is trying its best to alleviate their sufferings. Following the hike in fuel price last week, people with fixed income have cut out many of daily proteins from their diets, such as fish, meat and eggs, to meet daily expenses. The surge in fuel price also led to increase in transportation cost, thereby increasing the price of vegetables and other essentials. According to Bangladeshi media, the prices of almost all essentials, including rice, broiler chicken, eggs, sugar, onion, garlic and ginger, have been experiencing new hikes every day. The price of petrol in Bangladesh has increased to 130 taka from 86 taka per litre. Price of diesel and kerosene also increased by over 40%. According to BBC, like many other countries, Bangladesh has been at the sharp end of the global rise in oil prices amid the war in Ukraine. The country's energy minister has denied accusations of economic mismanagement by the government. The minister said his administration had already given out subsidies to avoid rise in the past. He said the hikes were unavoidable now. According to BBC, the minister believes his country will avoid the fate of Sri Lanka even though foreign currency reserves are falling. In July, Bangladesh economy had been lauded as one of the fastest growing in the world. but the country now became the third South Asian nation to seek a loan from the International Monetary Fund after Sri Lanka and Pakistan. Kalzang Choden, BBS News. Reminder of the headlines. Bumthang DT proposes Agriculture Ministry to send additional livestock staff to improve productivity. Samdrup Jongkhar town banking on border reopening to revive dying businesses. And Bangladesh government assures the country will not face Sri Lanka-like crisis despite falling foreign currency reserves. In the weather forecast, the next three days will be partly to mostly cloudy with light rain across the country. That brings us to the end of the day's bulletin. All our stories are updated on our website, bbs.bt. We are also on Facebook, Twitter, Instagram and YouTube. Thank you for watching. As India celebrates its 76th Independence Day on 15th of August, the Bhutan Broadcasting Service would like to extend our heartfelt felicitations and greetings to the government and the people of India. May the bonds of friendship between Bhutan and India become ever stronger. On the happy occasion of the celebration of 76th Independence Day of India, DHI companies extend warm felicitations to the government and the people of the Republic of India. May the bond of friendship between the two nations grow from strength to strength. The Tourism Council of Bhutan joins the nation in offering the best wishes to the people and the government of India on the happy occasion of their 76th Independence Day. May Bhutan and India continue to enjoy close bonds of friendship, goodwill and cooperation. The board, management, shareholders and employees of Bhutan National Bank wishes the people of India perpetual harmony and happiness. They join in joy as India celebrates the Independence Day. On the joyous and historic occasion of the Independence Day of India on 15th of August, the management and the employees of the Bank of Bhutan Limited extend their heartfelt felicitation and greetings to the government and the people of India. May the bond of friendship between the two nations grow from strength to strength. The Board of Directors, management and the employees of the Bhutan Development Bank Limited extend their heartfelt felicitations and greetings to the Government of India and its people for the celebration of 76th Independence Day of India. The Phuentsholing Thromde informs the property owners of Damdara and Kabrethar that the LAP review and infrastructure design of Damdara and Kabrethar LAPs were completed in 2021. However, public consultation could not be carried out during the pandemic due to the restrictions. Therefore, all the landowners of the two LAPs are requested to kindly attend the meeting in the Thromde Conference Hall on the 23rd of August 2022 to discuss any concerns and pertinent issues affecting the two LAPs. Any other interested representatives of private parties and the general public under Phuentsholing Thromde can also attend the same. For further information and clarifications, kindly contact the project focal persons at 77704790 or 17245880. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT's super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Bhutan Power Corporation Limited informs all its valued customer that Electricity Services Division, BPC, in Paro shall be carrying out the maintenance of 33 kV and 11 kV lines, substations and painting of electric poles from 14th till 31st of August 2022 from 9 a.m. till 5:30 p.m. In this regard, there will be power interruption or complete shutdown on daily basis during the aforementioned date and time till the completion of these works in the following areas. However, ESD BPC in Paro will try to minimize the outages and restore the power supply at the earliest possible. For further information, please call 1250 or 17975685. They regret for the inconvenience caused. The Thimphu Thromde informs the general public that as per the fifth Thimphu Thromde Tshode held on 26th of July 2022, it was decided to levy the penalties of ngultrum 45,000 for illegal connection of water supply, usage of water by meter bypass, tampering or mishandling of water meters, storage water tank overflow, digging of black-topped road, damage and blockage of drains, damage of footpath, roof water connection to sewer mains, kitchen and bathroom waste water connection to sewer mains, and illegal household sewer connection to sewer mains, and ngultrum 5,000 and ngultrum 10,000 shall be levied for parking on footpath and car wash on roadside respectively. Ratifications must be done within 1 month of the date of this notification, after which Thromde will conduct inspection and penalize accordingly. Those penalties are initiated to address the proper and optimal utilization of public properties in place. The social responsibility and accountability must be shouldered by all the residents and beneficiaries of Thimphu Thromde. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. My name is Rinchen Iksum Dorji. My name is Lieutenant Colonel Gembo Penjo. I'm Dichen Chorin. My name is Sanam Diki. My name is Sangay Lore. I feel like now we are really into cyber digital world, and especially when we grow up, we learn more how to use, how to come about with the technology and how to use different apps. And with time, there are a lot of different apps that we are really using right now. So I feel like cybersecurity is something you have to learn, you have to know before you enter the digital world. Knowingly or unknowingly, you have to be aware that you have to be safe on digital world to be able to keep yourself away from a lot of crimes and to keep yourself safe. I think that's cybersecurity. Okay, for me, cybersecurity is to keep your identity secure and your personal information secure. Mine is very similar to what was just stated. So I believe that online we can have the same livelihood that we have currently online. So that life online that we have is protected. The personal information, the privacy that is there, the consent, the data that we have provided with consent is protected there. I think if the livelihood that we have on social media or on any social media platform is protected, then that would mean cybersecurity for me. I think for me, it's the same, just adding on, like, cybersecurity is something where you hold yourself accountable and others too. So, like, there needs to be a balance between just because I put something on social media doesn't mean I consent to you misusing it. So it has to be a balance of that. For me, as someone working in the field, as an ICT professional working in the cybersecurity field, what we think, what we are supposed to look at is three. There are three principles. So, like, it's maintaining confidentiality of information, then integrity of information, and then availability of information in whatever systems or social media it is available. So if there is violation in those principles, then that's where cybercrime comes in. So that's my thing, perspective from the technical side. So what if, like, a woman's picture is out there and they're misusing it and they're calling her names and doing something? What are you doing to protect that person and give her justice in the proper way? Such cases have come to our police station. We have registered and we have charged it to the court also. Such cases are called as, or the offense is defamation or a libel. So, but for us, it's a very big challenge that to arrest them or to get them caught, because of the fake identity, we are having lots of problem to catch from the fake accounts. And you know, the Facebook terms and condition is so strict, the policy is so strict, until and unless someone's life is on death or so, through court procedure, getting the approval from the court and all, we can go to that extent to get the originality of the fake account. Until unless your life is in death or something issue and approved by the court. What happened was I was publicly defamed. I had pictures on my Instagram page, and that's a public account. So I have consented to put my pictures just on my wall. And I do not consent for anyone else to use it, and that is illegal. Nobody else can misuse my pictures. Yes. But like Tashi just said, there was a person, I think, hiding behind a fake account who posted my picture on Bhutanese News and Forum and had a very defamatory statement la. So I went to the cyber cell unit and I did register the case. But from there, what, like Tashi just said, when it's really mentally distressing, because something like that never happened to me, and a lot of my friends were also publicly defamed, but they decided just to let it go and not to look back. But I decided that I have to go and complain, because once we let the accused go away, they feel like they can still do it. They can, ག་ནི་ཡང་འབད་ནི་མིན་འདུག་ཟེར, then they again go ahead and blah, blah. So that's why I stood up for myself and I did go to the police station. I registered the case, but I was asked to find the culprit, which is not possible on my side. So that was really mentally distressing for me, because it becomes very painful when you are publicly out there, you do not consent for something and you are picked out by a fake account. So, ཨ་ནི, just like Dasho said, it has to go through a lot of court procedures. Yes. But even when we were ready for the court procedure, it really lacked a lot of service providers. Service providing. Maybe like service providers, no? Do you train them on, like, someone comes to you for help, it's like a cyber cell, security cell in the world. They're very desperate to have justice, and they're going through so much just to come there. And then when someone says, "You need to find your own culprit," like, are they trained to do better, or are they not given the proper training to assist? See, what you said is a trained professional to catch those culprits. Though out here just now, we are not that advanced in cyber, so we are in short of such trainers. But the cases like cybercrime, like defamation case and libel case, actually the culprits, they use their mobile phone. So at least we can crack down the mobile phone and catch the culprit, or it's through email, like that. But there are some that through email, they are called hackers. Yeah. Hackers we get, and to catch an hacker, you have to be yourself an hacker. Hacker. So just now we are short of that. Coming back to what Achim said about confidentiality, to ensure that what is said in the office or the unit stays within the unit. Do you have any integral policies or rules or regulations that confirms that? Yes, rules and regulations are there. We have to have a confidentiality of the individual. We never speak out, because if it is something to be done with the, what, let's say, name, fame, or some shame, if it is for that, then confidentiality is maintained. From the mobile, anything happen, or from the computer, we are not that advanced to extract everything from the computer, and because some terms and conditions are also there, policies are there, which we are not easily accessible to such things. But for extracting of mobile number, email address, or for an evidence, say, such photos or a voice record or everything, that we can do. Bhutan Computer and Incident Response Team. Our role is, like, if it's related to crimes, then we forward, like, we advise the person, whoever reports to us, to go to the police, because they are responsible for cybercrime investigation. And if at all, then we can help with other things, like if account has been hacked, then we help them recover it, if possible. Then, so our main role is not to find out who is actually behind the attack. Our role is to learn from what happened and then provide proper advocacy to the general public. So in your case, we learned from your case, and then we included in our awareness programs for people to, how people can report to the police, and then how to be safe in the cyber world, particularly adopting a private profile in social media, so that people other than whom you know cannot see those pictures. So it's not revealed to the public, but it's only viewable to your friends. So such kind of things we do. Another strategy we have been planning is having all the stakeholders trained on investigating such cases, but it's in the plans, but we haven't done it yet. So all the stakeholders, be it the police, who are important part of law enforcement agency, police, then the stakeholders, all of them has to be trained. So how they can prosecute such crimes, cyber crime, they have to have thorough understanding of, I think, cyber crime. And then I think you also know that cyber crime can be studied in law school. Yeah, I think we studied that, yeah, right? So we don't have that expertise yet in Bhutan. I think it's very right of you to be advocating on saying, like, anybody should have a private account or something, but, like, you have a freedom to have a public account, right? But that doesn't mean someone can just take your picture and use it and say whatever they want. Isn't that sort of, like, victim blaming? No, 'cause I think it's kind of like victim blaming too, when a person comes to you with so many issues and then you tell them that, "Oh, you should have had a private account." Like, what do you do? Like, what kind of training do you have to assist people like that, to not make them feel like it's their fault, because clearly it's not? Yeah, also adding on, because, you know, when such cases come about, when you are the victim and people start telling you, "You should have done this, this could have been prevented," but no one really talks about, "This is the accused, we should, you know, stand up together to find who that person is, so that that person is aware that you're not doing this again." And also, when one is caught, there will be thousands of others who will think thousand times before, you know, really going out and defaming people or scamming people, because they know that, yes, our law is in place and that there will be, you know, there will be court proceedings, there will be arresting of people if I do this. So I feel like there will be a sense of awareness behind people who are doing such crimes, that they should not be doing this because our police is strong, they will be able to catch them. Okay. Okay, let me answer yours. Like, what you said was, when you have the right into the social media and all, you are saying victim blaming and all. So it's like this, like, such cases is called as, earlier I mentioned, defamation and libel. The particular person who is behind that attack is, like, we try to always find his account. And from account now, we also need to seek some advice from the IT expert and all to catch that culprit. So from there, from that account, we'll try to match with other accounts, you know. There is some system like that to match with other accounts and then coming another 10 accounts matching. Then at the, though we need that IT expert, where do we match? And at the end, we get that original email or the mobile number. So that we have solved so many cases, such a defamation case, what you were talking about. We have solved, we have registered the case and then forwarded to the court, and they were penalized also. So I just want to say, do you sensitize on issues like that? Like, we see, like, scammers, we see, like, messages saying, "Be cautious, this is the," but we don't see, like, defamation. It's not necessary to just name the person and the type of post, but I think it's important to have such information out there saying, "We've caught this person and he's been charged with defamation because of his act," and others should be cautious and you should be responsible enough to not make the same mistakes because you can be caught. Sensitization and awareness. Yes, that we give. We go to the schools, we go to the financial institutions like that, and we say that, okay, such cases are rising in our capital. Now, please refrain from such things. Because out here in the present scenario, as I've told you, mostly in Messenger, You know, nowadays, even youth, even the message came to me in Messenger, "Please, can you recharge me of 199 or 299?" like that. I said, "Who are you?" "Please, I am this," what, emotionally describing or explaining to such people. All men are not same. So some, they will take advantage on that. This is where the young girls get victimized. And that person will offer you 5,000, 6,000. Can we meet? Like that. And such cases are there. It's like we call it as, say, somewhat like sexual harassment in the social media. But it's completely different from someone posting a picture of their own on the internet and someone who is not related to you in any way taking your picture and putting it out there, right? Okay. So I think, I don't know how the solution is going to work, but I just want to put it out there that people with rights, yes, you have freedom of speech, freedom of whatever you want to do, but with that comes responsibilities, no? So who is holding that responsibility card accountable? Like, whose job is it to do it? So Yes. If you complain to the police, it is our responsibility to catch the culprit by any means. This is what I said, the procedure, like the earlier as I mentioned that through, you know, matching of the accounts from the fake accounts to other accounts, there are some system, and then extracting from the mobile numbers, okay, which phone it came from, or like the mobile number, if we know, then we forward it to the telecom, what is the IMEI number, what type of phone he's been using. There are some system where we have to match, but police officer cannot do that. We need our expertise, IT experts. We request them, seek help from them, and they try to help us also. So mostly, just now, the particular case what you have been talking is, yes, you have freedom to post your pictures, everything like that, but someone should not take advantage of that picture and manipulate it and then post it in the social media. This is not supposed to be done. So we take these, we make them accountable by forwarding the case to the court. There are stringent laws, there are stringent policies that you have to do this. But how far do you think this is practically happening in the police stations in our country now? How far do you think people, the police officers and personnel are dealing correctly with the regulations and trying to provide justice to people coming to the station? Are there any monitoring systems that ensures that? Of course, of course. They will be monitored, and the cases are checked back by the superior, by the concerned authority, where it has reached. Once it comes in the social media, means everybody knows that this case is open, and then where we have reached, the concerned authority will monitor and check back and get report from that particular case or from the investigation team. Thank you. There are very, like, strict monitoring system in our organization. So, like I mentioned, we have plans for capacity development. So there we are going to include the law enforcement agencies as well. Also the other stakeholders like education and NCWC. And NCWC also is doing a lot in this area, cybercrime, because they look at violence of women and children from all angles, so not just traditional methods, but also through the use of internet and social media. And so they are also doing many, I think they started many, developing awareness content. We also have developed quite a few awareness content, so which is available in our Facebook page, BTCERT Facebook page. So we have all kinds of awareness. So few of them is about children staying safe online. So it helps them stay safe online through observing cyber hygiene methods. So those are there, and also pertaining issues, what she mentioned, those are also defamation. Yeah. You will get justice in such cases. Why? Because it is a straight case where if it is not posted by you, the other partner has done it, or in which group he has posted. From two of you, one has to do, because it's in your mobile. Yes. So this is open and shut case. We can easily get that culprit. I mean, particular in such cases. So people should be encouraged more to come out and not hide and think that it's something shameful, but instead they should be taught to come out and voice out their issues, you know? Either the victim is being emotionally blackmailed by, you know, offering a good amount of money and all, where they do, and then record has been done, and there are some couples, there are some boyfriend, girlfriend, on their own interest they do. We have some cases, but we have, as we told you, we always keep the confidentiality and the sensitiveness of the cases. We never try to, you know, explore out, or even if the case is such shameful cases like that, we never, sometimes we have to hide from their parents also, because this may result to committing suicide also. Yes, ma'am. And the chances are very high. And so if you're above 18, then you're an adult to consent to whether your parents should know or not know. No? Like, is that respected enough when it comes to confidentiality and respecting someone's privacy? Yeah? So if you're above 18, do you think, "Oh, this person is very vulnerable, although she's 18, we'll just inform her parents," or do you ask her for her consent, or his or her consent? Firstly, we ask the victim their comfortness. We always try to get permission from them that, yes, it has to be done this, this is the law, we'll do it. No. We have to see the comfortness of the victim. Shall we involve your parents? Because if your parents are involved, such things are going to happen. Or you're okay, any friend of yours whom you trust and all can be the witness. You want that? We always try to give comfort to the victim first. As I told you, most from the youths, most of the victims are female, girls. Why? Because they are easy prey to the predators or victimized. They get easily victimized, I mean, because in the messenger nowadays, our men, they always look for the young girls or an attractive or a beautiful girls there in the social media, where they will try to contact them, and where our young girls becomes easily prey to the attackers or to that person. So my sincere advice is, if you don't know that stranger, please do not chat at all or do not send any photos to the person who has sent the message. So avoid all such things. And if he or she continuously send you message, please block him. Simple way to stop. That's it. The Phuentsholing Thromde informs the property owners of Damdara and Kabretar that the LAP review and infrastructure design of Damdara and Kabretar LAPs were completed in 2021. However, public consultation could not be carried out during the pandemic due to the restrictions. Therefore, all the landowners of the two LAPs are requested to kindly attend the meeting in the Thromde Conference Hall on the 23rd of August 2022 to discuss any concerns and pertinent issues affecting separating the two LAPs. Any other interested representatives or private parties and the general public under Phuentsholing Thromde can also attend the same. For further information and clarifications, kindly contact the project focal persons at 77704790 or 17245880. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 p.m. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02-322600 during office hours, or you may log on to www.bbs.bt for further information. The Bhutan Broadcasting Service is pleased to announce the auction of office equipment, computers, printers, and furniture on the 23rd of August 2022 at 10 a.m. through an open auction at the BBS office in Chubachu, Thimphu. For inspection and further details, interested bidders may call 02-322-600 during office hours. The Bhutan Power Corporation Limited informs all its valued customer that Electricity Services Division, BPC, in Paro shall be carrying out the maintenance of 33 kV and 11 kV lines, substations and painting of electric poles from 14th till 31st of August 2022 from 9 a.m. till 5:30 p.m. In this regard, there will be power interruption or complete shutdown on daily basis during the aforementioned date and time till the completion of these works in the following areas. However, ESD BPC in Paro will try to minimize the outages and restore the power supply at the earliest possible. For further information, please call 1250 or 1797-5685. They regret for the inconvenience caused. The Thimphu Thromde informs the general public that as per the fifth Thimphu Thromde Tshode held on 26th of July 2022, it was decided to levy the penalties of ngultrum 45,000 for illegal connection of water supply, usage of water by meter bypass, tampering or mishandling of water meters, storage water tank overflow, digging of black-topped road, damage and blockage of drains, damage of footpath, roof water connection to sewer mains, kitchen and bathroom waste water connection to sewer mains, and illegal household sewer connection to sewer mains, and ngultrum 5,000 and ngultrum 10,000 shall be levied for parking on footpath and car wash on roadside respectively. Ratifications must be done within 1 month of the date of this notification, after which Thromde will conduct inspection and penalize accordingly. Those penalties are initiated to address the proper and optimal utilization of public properties in place. The social responsibility and accountability must be shouldered by all the residents and beneficiaries of Thimphu Thromde. The Bhutan Broadcasting Service would like to re-invite sealed quotations from eligible firms for the supply of annual spare parts, repair and maintenance of office pool vehicle for the financial year 2022 to 2023. The tender documents must be submitted within 23rd of August 2022 before 10:30 a.m., and it will be opened on the same day at 11 a.m. For further clarification, contact the procurement section at 02-322-600 or email at procurementbbs.bt@gmail.com during office hours. The Bhutan Broadcasting Service would like to invite bids from eligible bidders for the operation of office canteen. A complete set of bidding documents can be purchased from the procurement section during office hours. Tender documents must be submitted within 5th of September 2022 before 10:30 a.m. For more details, please contact our procurement section at 02-322-600 during office hours or email at procurementbbs.bt@gmail.com. The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2022 to 2023. The tender documents must be submitted within 23rd of August 2022 before 10:30 AM, and it will be opened on the same day at 11 AM. For further clarification, contact the procurement section at 02322600 or email at procurementbbs.bt@gmail.com during office hours. Communication, it's talking to a neighbor, catching up with the news. We depend on giving and receiving information. To share our experiences and feelings. The right and credible information at the right time. This is BBS. Kuzuzangpo, you're watching BBS News with Nipu Ugyen. Our main stories tonight. Bumthang DT proposes Agriculture Ministry to send additional livestock staff to improve productivity. Samdrup Jongkhar town banking on border reopening to revive dying businesses. And Bangladesh government assures the country will not face Sri Lanka-like crisis despite falling foreign currency reserves. Local leaders in Bumthang want the district livestock sector to provide additional staff and adequate livestock medicine in all the gewogs of the district. They say that lack of a lab technician and support staff is affecting the productivity of the district, which is largely dependent on the livestock sector for livelihood. The issue was raised during the recent Dzongkhag Tshogdu. Chokor Gup, who raised the issue in the Dzongkhag Tshogdu, said that most farmers could not avail themselves of artificial insemination service, as the only staff who could administer the insemination was on leave. A lab technician is very important for a district like Bumthang that is heavily reliant on the livestock sector. We are in such a time that some youth are struggling to find job, but most service providers are facing inadequacy in staff. We think it's going to be some time before all these falls into place in the system. But we still feel that a lab technician is necessary for a place like Bumthang. The motion was also supported by local leaders of other gewogs in Bumthang. If a cow dies due to a complication during delivery, this would cost the owner at least 60,000 ngultrum. The government should take this into consideration. The Dzongkhag livestock officer said, despite proposing for additional staff and budget, the livestock sector is allocated one of the least budget proportions among all the sectors every year. He also said, as the livestock sector demands its officials to personally be present on site for medication and treatment of animals, it is difficult to provide services on time due to staff shortage. Currently, there are only 10 staff in the livestock sector in Bumthang. There are at least 10,000 domestic animals that need the livestock sector's services in Bumthang alone. The livestock officer also said he proposed for procurement of utility bikes for livestock officials for outreach purposes in the past, but it was not approved during the budgetary meetings. The Dzongkhag Tshogdu decided to propose to the Agriculture and Forest Ministry for additional manpower in the livestock sector for Bumthang. The district has almost 70% cattle of improved breed according to the livestock sector. These animals need extra medical care due to their susceptibility to illnesses. Bumthang had around 15 livestock staff until 2008, before the Regional Livestock Development Centre was moved to Zhemgang. For Kipchu in Bumthang, Pupki, BBS News. In Zhemgang, the residents are frustrated with incomplete town development works. Although the widening and blacktopping of the internal roads were complete, works such as laying electric lines and telephone wires underground and covering manholes are still incomplete. The works began in early 2021. Though the internal road was recently blacktopped, it is risky for both pedestrians and drivers as most of the manholes are not covered. Moreover, the laying of electric lines, telephone wires and cable distribution lines underground is yet to start. Installation of poles and manholes left uncovered possess risk. During the meetings, they told us that laying of electric and cable distribution lines underground will be carried out, but still we can see wires overhead. མ་བཏོན། དེ་ལས་ཐགཔ་འདི་ཡང་ནང་ན་ཡང་མ་བཙུགས་པར་སྦེ་དེ་སྦེ་ར་ཡོད། The district municipal office said they are aware of the issue. The officials added that they covered some manholes and the remaining ones will be covered soon. བསུབ་མ་ཚར་བ་ཡོད་ལགས། བསུབ་མ་ཚར་མི་ཚུ་ང་བཅས་ཀྱིས་ད་འཕྲལ་མགྱོགས་ར་འཕྲལ་མགྱོགས་ར། We couldn't cover all the manholes, but we'll soon complete it. ཨན་ཌར་གྲའུནཌ་ནང་སྦེ་འབག་དགོཔ་ཨིན། ཏེ་ཨིན་ས་ཅིག་འབད་དེ་འབད་རུང་ར་ཏེ་ལ་ལུ་བི་པི་སི་གིས་ཏེ་ལ་ལུ་ཅིག་ཏེ་ཨ་ནི་BPC started laying electric lines underground. However, the laying of cable distribution lines is yet to start, and we have reminded the concerned office. ཁོང་ལུ་རི་མའིན་ཌར་གྱི་ལེ་ཊར་ཅིག་ཏེ་ཁོང་ལུ་ང་བཅས་ཀྱིས་ཨ་ནི་སྦེ་ཕུལ་ཏེ་ཏེ་ཨ་ཙི་འཕྲལ་མགྱོགས་ར་འབད་དགོ་པས་ཟེར། He added the old electric poles will also be removed once the electric and cable lines are laid underground. Alongside, other incomplete works such as construction of footpath and railings are also expected to be complete within this financial year after a prolonged delay. For Pema Samdrup in Zhemgang, Tshering Zam, BBS News. Some six households of Dupchugang Chiwog at Tsolingkha Gewog in Tsirang are not happy with the Gewog administration for not constructing a farm road along the surveyed stretch. The residents say this has left them without a road. The residents are now requesting the Gewog administration to construct a new road at the earliest. The initial survey was carried out some 4 years ago. The beneficiary households are located along this stretch. But the hopes of the residents were shattered when the Gewog administration constructed the road at a different location, which didn't benefit them. Beneficiaries, along with a team from the Gewog and district administrations, have carried out the farm road survey along this stretch. But later, the road was not constructed as per the survey. We are not happy with the decision. After the road survey, I grew maize, but the Gewog officials told me that the crop will be destroyed by the road construction works. I even left a few decimals of the land fallow, expecting that the road construction would start. We have to walk uphill from here to reach the nearest road point. We are left in between without a road. Like me, we have some other elderly people in this area who are unable to walk properly. We are left in a state of helplessness now. Moreover, the road constructed from the other location has not benefited the residents in that area as intended either. Even the construction works are incomplete. The road construction work has destroyed my farmland and fruit trees, and I couldn't do anything about it. Meanwhile, according to Tsolingkha Gewog administration, the farm road construction could not be executed along the surveyed stretch since some landowners had reservations. It was there in the activity, but because of land donation from three landowners couldn't sign on that paper. So because of that, it was left. If they gave us the signs and all, so we will come, we will start the work very soon. For now, all that six households can do is hope for a road along their desired location to make their lives easier and more comfortable. For Pema Tshewang in Tsirang, Tshering Zam, BBS News. Despite lifting almost all COVID restrictions, business is yet to pick pace in Samdrup Jongkhar town. The residents are now banking on the border reopening to revive their businesses. The government's announcement to reopen borders in September has brought some excitement to the town's residents. The Tourism Council of Bhutan in June announced to reopen borders on September 23rd. With not many people visiting the district, businesses are struggling to stay afloat in Samdrup Jongkhar town. However, the announcement of the reopening of border gates has come as good news to the business owners. We can have visitors from Guwahati if the gate is opened, and the business will go well. Currently, although inter-Dzongkhag movement is allowed, not many people visit the town unlike in the past. Business is not picking up. We hardly get any customers. I thought after lifting the COVID-19 restrictions, businesses would prosper like before, but it hasn't. All of us are now banking on the reopening of border gates. Meanwhile, in preparation for the reopening of the border gates, the Thromde administration is planning to promote tourism in the district by making Samdrup Jongkhar Thromde a clean, green and livable town. ད་ཅི་ང་བཅས་ཀྱིས་ནཱ་ག་རི་ལམ་འདི་ཚུ་ལེགས་ཤོམ་སྦེ་བཟོ་ནི་གི་ཏེ་རྐང་ལམ་འདི་ཚུ། Our responsibility is to provide enough water to the hoteliers. So, for that, we will supply water. We are also maintaining roads, footpaths and parks like recreational and riverfront parks. ད་ལྟོ་ཏེ་ད་ཅོག་ཁ་འདི་ཚུ་འབད་དོ་ཟེར་ཞུ་ནི། Although it is considered the commercial hub in the east, Samdrup Jongkhar town has not seen many economic activities since the country closed its border gates in March 2020. But on the brighter side, things are expected to change. The government announced that Samdrup Jongkhar will become one of the entry points for tourists when Bhutan reopens to tourism. This is expected to bring about the much needed boost to revive the town's dying businesses. For Kinley Wangchuk in Samdrup Jongkhar, Sonam Pem for BBS News. Taking advantage of being one of the oldest members of the popular Zambhala Dairy Group in Pema Gatshel, Samdrup Dorji opened the first private milk processing unit in the district. Just about 6 months into the business, the unit is already a successful venture. 44-year-old Samdrup Dorji starts his day at 7 a.m. He collects about 150 liters of milk every day from his neighbors. Having worked at the dairy group in the district, Samdrup acquired adequate knowledge to operate a processing unit and decided to open his own. There are many dairy farmers who are not able to be part of the group. So, I thought that I will establish a private milk processing unit separately to help them make an income. Spending about 250,000 ngultrum, he established the unit in January this year. He earns about 200,000 ngultrum a month. I am planning to buy more cows and expand the farm. The farm is running well. Thanks to the government, we were provided with CGI sheets and cement for free. With his initiative, it has become easier for those who are not members of the dairy group to sell their milk. The unit is beneficial to us. We don't have to travel anywhere, as the owner comes to collect the milk from our doorstep. He even brings the money here. Now I am thinking of buying more cows. Samdrup's initiative doesn't end here. He also supports farmers by lending advance payments to support them in rearing more cattle to increase milk production. Now I am insisting the farmers here to plant fodders and also advising them on maintaining the hygiene of sheds and cows. I am encouraging my customers to rear more cattle. The unit produces about 5 kilograms of butter and over 100 cheese balls every day and sells them in Nganglam town. Today, Samdrup's milk processing unit is not only providing farmers with an avenue to sell their milk, but is also financially empowering them. For Thinley Dorji in Pemagatshel, Sonam Pem for BBS News. In sports, following the tough win yesterday, Thimphu City FC is now working to sort out the game strategies better in the next match. The fan favourites defeated RTC FC 1-0 in the opening match of the BOB Bhutan Premier League at the Changlimithang yesterday. Although Thimphu City FC won the match, RTC FC put up a fight until the last minute. The match lived up to everyone's expectations, with a late drama featuring a goal in the dying minutes of the game. It was a truly satisfying game, but a disheartening first match for RTC FC, as Thimphu City FC's midfielder Karma Shedrup broke the deadlock by scoring the winning goal in the 87th minute of the game. We won the match, we earned 3 points, but yet we have somewhere something to be improved, so we have to work out. Almost 4,000 people turned up and cheered for the two crosstown rivals. Meanwhile, the new club RTC FC in the league proved to everyone that their reservation spot in the league is not a fluke. Thimphu City is a very good player, team scored a goal against us, and we lost 1-0. And we are not down. We are not down. We will come back very strong. Now we need to work into our attacking side because we are lacking in attacking side, but in defending and midfielder side, we are much, much stronger. Earlier today, the defending champions, Paro FC, took on FC Takin. Tshering Dandup, BBS News. Ukrainian President Zelensky said any Russian soldier who shoots at the Zaporizhzhia nuclear plant or uses it as cover would become a special target. Both countries have blamed each other for shelling the plant, which has prompted the United Nations to warn of a nuclear disaster. Russia seized the plant, which is the largest in Europe, in March and has been accused of turning it into a military base to launch attacks on the nearby towns. In a video address late yesterday night, Ukrainian President Zelensky said Russia had engaged in constant provocations by firing on the plant. He said the forces stationed at the plant had used it as a base to shell the cities of Nikopol and Marhanets on the other bank of the river. The president said this was being done to blackmail Ukraine and the entire world. He added that any Russian soldier who either shoots at the plant or shoots under the cover of the plant will become a special target for the Ukrainian intelligence, special services, and the army. The president said every day of Russia's occupation of the plant increases the radiation threat to Europe. A BBC investigation earlier this week revealed that any Ukrainian workers at the plant are being kept at armed guard amid harsh conditions. On Thursday, foreign ministers of the G7 group of industrial democracies demanded Russian forces to withdraw from the site immediately. The United Nations head also warned that the situation at the plant could lead to disaster. Kelzang Choden, BBS News. The Commerce Minister of Bangladesh today assured that the country will not face Sri Lanka-like crisis. The minister said that Prime Minister Sheikh Hasina had asked everyone to be frugal to overcome the ongoing crisis. Blaming the rising oil prices in the wake of the war in Ukraine, Bangladesh had raised fuel prices by more than 50% in just a week. As a result, thousands of people have taken to the streets in protest. Speaking to journalists at his residence today, the Commerce Minister said the public was suffering due to increase in prices of daily essentials. He said the government is trying its best to alleviate their sufferings. Following the hike in fuel price last week, people with fixed income have cut out many of daily proteins from their diets, such as fish, meat and eggs, to meet daily expenses. The surge in fuel price also led to increase in transportation cost, thereby increasing the price of vegetables and other essentials. According to Bangladeshi media, the prices of almost all essentials, including rice, broiler chicken, eggs, sugar, onion, garlic, and ginger, have been experiencing new hikes every day. The price of petrol in Bangladesh has increased to 130 taka from 86 taka per litre. Price of diesel and kerosene also increased by over 40%. According to BBC, like many other countries, Bangladesh has been at the sharp end of the global rise in oil prices amid the war in Ukraine. The country's energy minister has denied accusations of economic mismanagement by the government. The minister said his administration had already given out subsidies to avoid rise in the past. He said the hikes were unavoidable now. According to BBC, the minister believes his country will avoid the fate of Sri Lanka even though foreign currency reserves are falling. In July, Bangladesh economy had been lauded as one of the fastest growing in the world. But the country now became the third South Asian nation to seek a loan from the International Monetary Fund after Sri Lanka and Pakistan. Kalzang Choden, BBS News. Reminder of the headlines. Bumthang DT proposes Agriculture Ministry to send additional livestock staff to improve productivity. Samdrup Jongkhar town banking on border reopening to revive dying businesses. And Bangladesh government assures the country will not face Sri Lanka-like crisis despite falling foreign currency reserves. In the weather forecast, the next three days will be partly to mostly cloudy with light rain across the country. That brings us to the end of the day's bulletin. All our stories are updated on our website, bbs.bt. We are also on Facebook, Twitter, Instagram, and YouTube. Thank you for watching. As India celebrates its 76th Independence Day on 15th of August, the Bhutan Broadcasting Service would like to extend our heartfelt felicitations and greetings to the government and the people of India. May the bonds of friendship between Bhutan and India become ever stronger. On the happy occasion of the celebration of 76th Independence Day of India, DHI companies extend warm felicitations to the government and the people of the Republic of India. May the bond of friendship between the two nations grow from strength to strength. The Tourism Council of Bhutan joins the nation in offering the best wishes to the people and the government of India on the happy occasion of their 76th Independence Day. May Bhutan and India continue to enjoy close bonds of friendship, goodwill and cooperation. The board, management, shareholders and employees of Bhutan National Bank wishes the people of India perpetual harmony and happiness. They join in joy as India celebrates the Independence Day. On the joyous and historic occasion of the Independence Day of India on 15th of August, the management and the employees of the Bank of Bhutan Limited extend their heartfelt felicitation and greetings to the government and the people of India. May the bond of friendship between the two nations grow from strength to strength. The Board of Directors, management and the employees of the Bhutan Development Bank Limited extend their heartfelt felicitations and greetings to the Government of India and its people for the celebration of 76th Independence Day of India. The Phuentsholing Thromde informs the property owners of Damdara and Kabrethar that the LAP review and infrastructure design of Damdara and Kabrethar LAPs were completed in 2021. However, public consultation could not be carried out during the pandemic due to the restrictions. Therefore, all the landowners of the two LAPs are requested to kindly attend the meeting in the Thromde Conference Hall on the 23rd of August 2022 to discuss any concerns and pertinent issues affecting the two LAPs. Any other interested representatives or private parties and the general public under Phuentsholing Thromde can also attend the same. For further information and clarifications, kindly contact the project focal persons at 77704790 or 17